པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་དེ་ལས་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་གི་ཤུལ་ལུ་མི་མང་གི་གསལ་བསྒྲགས་དང་དེ་ལས་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། གསོ་བའི་ལྷན་ཁག་གིས་བཀོད་མི་ནང་ག་དེམ་ཅིག་སྦེ་ཏེ་རྒྱལ་ཁབ་ནང་ལུ་མང་ཀི་པོགསི་ནད་གཞི་འདི་ཐོན་པ་ཅིན་འདི་ལུ་ཏེ་གདོང་ལེན་འབད་ནི་གི་དོན་ལས་ཁོང་གི་ཁ་ཐུག་ལས་གྲ་སྒྲིག་ཡོད་ཟེར་ཨིན་པས། ཏེ་འཛམ་གླིང་གསོ་བའི་ཚོགས་པ་གིས་འཕྲལ་ཁམས་ཅིག་ཁར་ནད་གཞི་མང་ཀི་པོགསི་འདི་ཏེ་འཛམ་གླིང་ནང་ལུ་ཚ་གྱང་ཆེ་བའི་གི་གནད་དོན་ཅིག་ཨིནམ་སྦེ་གསལ་བསྒྲགས་འབད་དེ་ཡོདཔ་ཨིན། གསོ་བའི་ལྷན་ཁག་གིས་འབད་བ་ཅིན་ཏེ་ཁོང་གི་ཁ་ཐུག་ལས་རྒྱལ་ཁབ་ཀྱི་འཛུལ་སྒོ་ཚུ་ནང་ལུ་ལྟ་རྟོག་གི་ལམ་ལུགས་ཚུ་སྒྲིང་སྒྲི་སྦེ་ར་བཙུགས་ཏེ་ཡོདཔ་མ་ཚད་ཏེ་འཛམ་གླིང་གསོ་བའི་ཚོགས་པ་ལས་བརྟག་དཔྱད་ཀྱི་ཏེ་ཅ་ཆས་ཚུ་ཡང་ལེན་ནི་སྦེ་ཡོད་ཟེར་བཤད་ཅི། ཏེ་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་མདོ་ཆེན་གྱིས་སླབ་མི་ནང་ད་རུང་ཏེ་ནད་འབུབ་འདི་གི་སྐོར་ལས་ཏེ་ཤེས་དགོཔ་ལེ་ཤ་ར་ཡོདཔ་ལས་ནད་གཞི་འདི་ཕྱིར་འགྱོ་ནི་ལས་ཏེ་སྔོན་འགོག་འབད་ནི་གི་དོན་ལུ་གྲ་སྒྲིག་འབད་དགོཔ་འདི་ཁག་ཆེ་ཟེར་ཨིན་པས། དེ་བཞིན་ཏེ་ད་རེས་ལུང་ཕྱོགས་འདི་ནང་ལུ་ནད་འབུབ་འདི་གི་ཉེན་ཁ་འདི་དེ་ཅིག་ར་མེད་རུང་ཏེ་མོ་གིས་བཤད་མི་ནང་ནད་གཞི་འདི་ཕྱིར་འགྱོ་ནི་གི་ཉེན་ཁ་འདི་སྦོམ་སྦེ་ར་ཡོདཔ་སྦེ་ཨིན་པས། ཏེ་ད་རེས་ནད་གཞི་མང་ཀི་པོགསི་འདི་རྒྱལ་ཁབ་75་གི་ནང་ལུ་མི་16000་ལྷགཔ་ཅིག་ལུ་ཐོབ་སྟེ་ཡོདཔ་སྦེ་སྙན་ཞུ་འབད་དེ་འདུག། ཏེ་རྒྱ་གར་ལུ་ནད་གཞི་ཐོབ་མི་གསུམ་དང་ཐའི་ལེནཌ་ལུ་གཅིག་བརྟག་དཔྱད་བྱུང་སྟེ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་རྫོང་ཁག་མ་ཊང་ག་ལུ་ཏེ་སེར་སྦྱངམ་ཚུ་གིས་དུང་རྐྱབ་པའི་གི་ཤུལ་ལུ་ཏེ་སྐྱེས་ལོ་48་ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་གཞན་མི་ཕོ་སྐྱེས་གསུམ་འདི་ཏེ་སྨན་ཁང་ནང་ལུ་སྐྱེལ་བའི་ཤུལ་ལུ་བཏང་སྟེ་འདུག། ཏེ་རྐྱེན་ངན་དེ་ཁ་ཙ་དྲོ་པ་ཆུ་ཚོད་11་དེ་ཅིག་ཁར་ལུ་བྱུང་སྟེ་ཡོདཔ་ད་དེ་ཁར་ཁོང་ཆ་ཁྱབ་ཏེ་ས་གོ་དེ་ནང་ལུ་ཉམས་བཅོས་ཀྱི་ལཱ་ཚུ་འབད་དེ་སྡོད་ནུག། ཏེ་ཕོ་སྐྱེས་བཞི་ཆ་ར་ཏེ་འབྲུག་བརྒྱུད་འཕྲིན་གྱི་ལས་བྱེདཔ་ཚུ་ཨིན་པས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་སེར་སྦྱངམ་ཚུ་བརྒྱུད་འཕྲིན་གྱི་ཏེ་ཀཝ་གུ་ལུ་ཚང་བཅའ་སྟེ་སྦེ་སྡོད་ནུག་ཟེར་ཨིན་པས། ཏེ་ཚེ་འདས་དེ་དབུགས་གཏོང་ལེན་དང་འབྲེལ་བའི་གི་སྟབས་མ་བདེཝ་ཐོན་པའི་གི་ཤུལ་ལུ་སྨན་ཁང་ནང་སྐྱེལ་བའི་གི་ལམ་ཁ་ལུ་གྱོངས་སོཔ་ཨིན་པས། ཨིན་རུང་ཏེ་གཞན་མི་གསུམ་གྱི་གནས་སྟངས་འདི་སྒྲིང་སྒྲི་སྦེ་ར་ཡོདཔ་ཨིན་པས། འདས་པའི་བདུན་ཕྲག་གཅིག་གི་ནང་འཁོད་རྒྱལ་ཁབ་ནང་ལུ་ཏེ་ནད་གཞི་ཀོ་བིཌ་19་ཐོབ་མི་259་ཐོན་ཏེ་འདུག། ཏེ་ནད་གཞི་ཐོབ་མི་ཚུ་ཡང་རྫོང་ཁག་བརྒྱད་ཀྱི་ནང་ལས་བརྟག་དཔྱད་བྱུང་སྟེ་ཡོདཔ་ད་མཐོ་ཤོས་ར་ཆུ་ཁ་ལས་ཏེ་116་ཐོན་མི་འདི་དང་ཏེ་དེ་གི་འོག་ལས་ར་བསམ་གྲུབ་ལྗོངས་མཁར་ལས་52་ཐོན་མི་འདི་ཨིན་པས། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་ནད་གཞི་འདི་ལས་མ་དྲག་མི་ནདཔ་134་ཡོདཔ་ཨིན་རུང་ཏེ་འཚུབ་དྲགས་སྦེ་ན་མི་འདི་གཅིག་ཡང་མེདཔ་སྦེ་ཨིན་པས། ཏེ་རྒྱལ་ཁབ་ནང་ལུ་ནད་ཡམས་འདི་ཐོན་མི་ལས་ཚུར་ད་ལྟོ་ཚུན་ཚོད་མི་60000་ལྷགཔ་ཅིག་ལུ་ཏེ་ནད་གཞི་འདི་ཐོབ་སྟེ་ཡོདཔ་མ་ཚད་མི་21་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན། ཨོསི་ཊེ་ལི་ཡ་ལུ་ཏེ་ད་རེས་ནད་གཞི་ཀོ་བིཌ་19་ལས་བརྟེན་ཏེ་སྦེ་ནདཔ་60600་དེ་ཅིག་སྨན་ཁང་ནང་ལུ་སྐྱེལ་དགོཔ་ཐོན་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་སྦེ་ཐོན་ཏེ་འདུག། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལ་བ་ཅིན་དེ་སྦེ་ཐོན་མི་དེ་འགྱུར་བཅོས་འགྱོ་སྟེ་ཡོདཔ་སྦེ་བཤད་མི་དེ་ནད་འབུབ་ཨོ་མི་ཀྲོན་གྱི་རྣམ་པ་ལས་བརྟེན་ཏེ་ཨིན་མས་ཟེར་བཤད་ཅི། རྒྱལ་ཁབ་འདི་ནང་ནདཔ་གི་གྱངས་ཁ་འདི་འདས་པའི་ཟླཝ་ནང་ལས་ཡར་སེང་འགྱོ་སྟེ་ཡོདཔ་ད་འདི་ཡང་རྣམ་པ་འགྱུར་ཏེ་འགྱོ་མི་ནད་འབུབ་BA.4་དང་BA.5་ལས་བརྟེན་ཏེ་ཨིན་མས། ཏེ་མཁས་མཆོག་ལ་ལུ་ཅིག་གིས་སླབ་མི་ནང་BA.5་འདི་མི་ཛལསི་ཟེར་མི་དམར་ཆེམ་གྱི་ནད་གཞི་བཟུམ་སྦེ་ར་མཆེད་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ད་རེས་ནདཔ་ཚུ་སྨན་ཁང་ནང་སྐྱེལ་དགོ་པའི་གྱངས་ཁ་འདི་དུས་ཅི་སྤྱི་ཟླ་དང་པའི་ནང་མཐོ་ཤོས་ཅིག་སྦེ་ཐོ་བཀོད་འབད་མི་50,400་དེ་ཅིག་ལས་ལྷག་སྟེ་ཡོདཔ་ཨིན་མས། དེ་བཟུམ་སྦེ་ཉིནམ་གཅིག་གི་ནང་འཁོད་ཤི་རྐྱེན་བྱུང་མི་གི་གྱངས་ཁ་འདི་ཡང་ཡར་སེང་སོང་སྟེ་ཡོདཔ་ལས་གཟའ་ཉིམ་གི་ཚེ་མི་100་ལུ་ཤི་རྐྱེན་བྱུང་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་སྦེ་ཐོན་ཏེ་འདུག། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་སྨན་ཁང་ཚུ་ནང་གདོང་ཁར་ཐོན་ཏེ་ཕྱག་ཞུ་མི་ལེ་ཤ་ཅིག་ར་ནདཔ་བཏོན་ཏེ་ཡོདཔ་ལས་གསོ་བའི་ཞབས་ཏོག་གི་གནས་སྟངས་འདི་སྐྱོ་དྲགས་ཅིག་ལུ་གྱུར་ཏེ་འདུག་ཟེར་ཨིན་མས། ཏེ་གནམ་དགུན་ལུ་ནད་འབུབ་ཀོ་རོ་ན་བཱའི་རཱསི་དང་ཚད་རིམས་ཀྱི་ནད་འབུབ་གཉིས་ཆ་ར་ཁྱབ་སྤེལ་འགྱོ་དོ་ཡོདཔ་ལས་དབང་འཛིན་ཚུ་གིས་མི་ཚུ་ལུ་ཁྱིམ་ནང་སྡོད་པའི་སྐབས་ལུ་ཡང་ཁ་རས་ཚུ་ལག་ལེན་འཐབ་དགོཔ་མ་ཚད་སྨན་ཁབ་ཁ་སྐོང་རྐྱབ་ནི་དང་ལཱ་ཚུ་ཁྱིམ་ནང་ལས་འབད་དགོ་པའི་ནན་སྐུལ་འབད་དེ་འདུག། ཨོསི་ཊེ་ལི་ཡ་ལུ་སྐྱེས་ལོ་16་ཡན་ཆད་འབད་མི་མི་རློབས་བརྒྱ་ཆ་95་དེ་ཅིག་ལུ་ཁབ་ཐེངས་གཉིས་པ་འདི་རྐྱབ་ཚར་ཏེ་ཡོདཔ་ཨིན་རུང་སྨན་ཁབ་ཁ་སྐོང་འདི་བརྒྱ་ཆ་71་དེ་ཅིག་ལས་བརྒལ་མ་རྐྱབ་པར་ཡོདཔ་ཨིན་མས། ཏེ་རྒྱལ་ཁབ་འདི་ནང་ད་ལྟོ་ཚུན་ཚོད་མི་ས་ཡ་དགུ་དེ་ཅིག་ལུ་ནད་གཞི་ཀོ་བིཌ་19་འདི་ཐོབ་སྟེ་ཡོདཔ་མ་ཚད་མི་སྟོང་ཕྲག་11་ལྷགཔ་ཅིག་ལུ་ཤི་རྐྱེན་ལས་བྱུང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚར་ཡི། ད་ད་ལས་ཕར་ཉིནམ་གསུམ་གྱི་གནམ་གཤིས་གནས་སྟངས་ཀྱི་སྐོར་ལས་ཞུ་བ་ཅིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་གཞན་མི་ས་གནས་ཚུ་ནང་ལུ་ཡང་ཏེ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་ལྔ་པའི་28་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཏེ་དེ་ལས་ལེགས་པའི་མཐུན་འབྲེལ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་དང་ཕྱི་རུ་ཆུ་ཚོད་4་དང་སྐར་མ་49་ལས་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་29་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཏེ་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་མཐུན་འབྲེལ་འབད་ནི་དང་གཤིན་པོའི་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་6་དང་སྐར་མ་05་ལས་ཏེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་ཏེ་ཉིནམ་གསུམ་གྱི་གནམ་གཤིས་གནས་སྟངས་དེ་ལས་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གི་གསལ་བསྒྲགས་ཁག་དག་པ་ཅིག་ཕུལ་བའི་ཤུལ་ལུ་ཏེ་ལས་རིམ་ཚུ་འཕྲོ་མཐུད་དེ་སྦེ་ར་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་ཀྱི་གོ་སྐབས་འདི་སྤྱི་ཟླ་དགུ་པའི་སྤྱི་ཚེས་1་ལས་སྤྲོད་དེ་ཟེར་ཨིན་མས། ཚོང་འབྲེལ་ངོ་ཚབ་ཀྱི་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་དང་འབྲུག་བརྒྱུད་འཕྲིན་གྱི་འབྲེལ་ཐེབས་ཚུ་ནང་ལས་ཐོབ་ཚུགས་ཟེར་ཨིནམ་ད་འབྲི་ཤོག་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་31་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ར་1600་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇོ་ལང་ཏ་ཡོད་འབྲུག་འཕྲུལ་ཏ་ལོ་ཊི་རྒྱ་ཁྱི་ཨ་ཅོ། ཕ་ཅིག། ད་རིས་ནངས་པ་འདི་ཐིམ་ཆེ་ལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བརྩོན་དགོ་པས་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་ཞབས་ཞབས་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་པའི་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་གི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་ དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་ཟ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ཝེ་ཝེ་ཝེ། སྡོད་སྡོད་ཁོ་རེ། ཞ་ཞ། ཝ། ནཱ་བུ་ག་ཅི་འབད་ཡོད་ཟེར་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་སྡོང་བརྐོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་ཅི་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གི་ནང་ཁོག་པ་ནད་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་ཟེར་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་བ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱོད་ཀྱིས་དར་ཤིང་དང་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་འཇའ་དེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཡང་རེག་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ར་ཙོག་པུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེ་ཁར་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱོད་ཀྱི་ཨ་ནཱ་མ་གི་དར་ཤིང་ཚུ་ཡང་མེ་ཐག་གིས་སྦོ་ལོགས་འཇའ་དེ་ར་འཕྱར་ཏེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བ། ཁྱོད་ཀྱིས་ར་ཧ་གོ་ཆོག་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནེ་སྦེ་ར་མཛད་གནང་སྨ་རེ་ལགས། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ལགས། ད་ད་རེས་ནངས་པ་ང་བཅས་ཀྱི་དོན་ཚན་མང་ཤོས་ཅིག་ར་དོགས་སེལ་འདི་ག་ཅི་གུ་གཞི་བཞག་སྟེ་སྦེ་ཕུལ་ནི་འབད་དོ་གོ་ཞུ་དོ་ཞུ་བ་ཅིན་ང་བཅས་ར་ལྟ་བཤལ་གྱི་སྲིད་བྱུས་བསྒྱུར་བཅོས་དང་འབྲེལ་བ་ཡོད་པའི་གི་ཏེ་ད་གནད་དོན་གུ་ར་གཞི་བཞག་སྟེ་སྦེ་ཏེ་དེ་སྦེ་ད་དོགས་སེལ་ཕུལ་དོ། ཏེ་དེ་བཟུམ་སྦེ་ང་བཅས་ཀྱི་ད་རེས་ཀྱི་གནད་དོན་ནང་ལུ་གཞི་བཞག་དོ་ཞུ་བ་ཅིན་ལྟ་བཤལ་གྱི་སྲིད་བྱུས་བསྒྱུར་བཅོས་འདི་ལས་བརྟེན་ཞིནམ་སྦེ་ང་བཅས་ར་འབྲུག་ལྟ་བཤལ་ལག་ལེན་ཚོགས་པ་ལུ་ཏེ་ད་ཐུགས་འཆར་ཅིག་ག་གསུངས་ནི་ཡོདཔ་ཨིན་ན་ཅིག་དང་ཁོང་ལུ་སྲིད་བྱུས་བསྒྱུར་བཅོས་འདི་ལས་བརྟེན་ཏེ་སྦེ་དོགས་པ་ག་ཅི་ར་ཆགས་ཏེ་ཡོད་དེ་འབད་རུང་དེ་ཅིག་སེལ་ནིའི་དོན་ལུ་སྦེ་ཏེ་ད་རེས་གོ་སྐབས་ཅིག་ཕུལ་འོང་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ད་རེས་ང་བཅས་ར་འབྲུག་ལྟ་བཤལ་ལག་ལེན་ཚོགས་པ་གི་ནང་ལས་ཏེ་བཀོད་ཁྱབ་མདོ་ཆེན་བསོད་ནམས་རྡོ་རྗེ་ཁོ་ར་ནཱ་ལུ་བཞུགས་ཏེ་ཡོད། ནཱ་བཀོད་ཁྱབ་མདོ་ཆེན་གྱིས་དུས་ཚོད་བཏོན་ཏེ་སྦེ་བྱོན་གནངམ་ལུ་བཀའ་དྲིན་ཆེ་ལགས། ད་མ་པ་ལས་རིམ་འདི་ཁག་ལེ་ཤ་ཅིག་ར་ཕུལ་ཏེ་ཡོད། ཏེ་དེ་འབདཝ་ལས་བརྟེན་ཏེ་ནཱ་གིས་གཟིགས་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ཧ་ལམ་ཅོག་ར་འཐད་ཚུགས་ས་ཅིག་ཏེ་ད་ཆ་ཚུགས་ཚུགས་ས་ཅིག་སྦེ་ར་ང་བཅས་ལས་རིམ་འདི་འགོ་འདྲེན་འཐབ་དོ། ཨ་ནི་འབདཝ་ད་ལུ་དང་པ་འདི་ར་ང་བཅས་ར་ད་རེས་ཀྱི་ལྟ་བཤལ་གྱི་སྲིད་བྱུས་བསྒྱུར་བཅོས་དང་ཁྲལ་ལྟ་བཤལ་གྱི་ཏེ་ད་དཔྱད་ཡིག་འཕྲི་སྣོན་མཛད་དེ་ཡོད་མི་འདི་ལུ་ནཱ་གི་ཁ་ཐུག་ལས་ཐུགས་འཆར་ཅིག་ག་གསུང་ནི་ཡོད་ག་གསུང་གནང་ཟེར་བ་ཅིན། ལགས་སོ། སློབ་དཔོན་འཆི་མེད། འབྲུག་རྒྱང་བསྒྲགས་དང་སློབ་དཔོན་འཆི་མེད་ཁྱོད་ར་ལུ་ད་རེས་དོགས་སེལ་གྱི་ལས་རིམ་ནང་ལུ་བཅའ་མར་གཏོགས་ནི་གི་གོ་སྐབས་བྱིན་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། སྐུ་གཟུགས་བཟང་པོ། ཏེ་མ་པ་ལྟ་བཤལ་གྱི་བཅའ་ཁྲིམས་འདི་ཏེ་འཆར་གཞི་གྲུབ་ཞུ་ད་ཨིན། འཆར་གཞི་གྲུབ་པའི་སྒང་ལས་ཁྲིམས་མས། ཏེ་གྲུབ་པའི་མི་ཅིག་འབད་བའི་སྒང་ལས་ཁྲིམས་ལག་ལེན་མ་འཐབ་པར་ཐབས་མེད་ལགས། ང་བཅས་ཁྲིམས་ལུ་རྒྱབ་སྐྱོར་འབད་དགོ། ཏེ་ངོས་ལེན་ནི་འབད་དགོ། ད་ནཱ་ལས་ཕར་གཞི་བཙུགས་འབདཝ་ད་ལུ་ག་དེ་སྦེ་འབད་ནི་ན། ཨ་ནི་ལུ་ཨ་ཙི་ཙི་ང་བཅས་ཀྱི་ཧོངས་ཏོ་ལས་གཙོ་བོ་འདུག་ཟེར་ཞུ་ནི། ད་འགྱུར་བ་ཟེར་སླབ་ད་ལུ་ང་བཅས་ལྟ་བཤལ་ནང་འགྱུར་བ་སྦོམ་སྦེ་ར་འོང་ཡི་ལགས། ཏེ་ཨ་ནི་སྦོམ་སྦེ་འོངམ་ད་ལུ་དེ་དེ་ཏེ་འགྱུར་བ་ག་ཅི་ར་འབད་རུང་ར་ལེགས་ཤོམ་གྱི་ལེགས་ཤོམ་ར་འོང་ཟེར་མནོཝ་མས་ལགས། ཏེ་ང་བཅས་ནཱ་ལྟ་བཤལ་ནང་ལཱ་འབད་མི་འདི་ཚུ་གིས་རྐྱངམ་ཅིག་མེན་པར་ག་ར་ང་བཅས་འབྲུག་རྒྱལ་ཁབ་ག་ར་ལུ་འབྲུག་རྒྱལ་ཁབ་དང་འབྲུག་རྒྱལ་ཁབ་མི་སེར་ག་ར་ལུ་ལེགས་ཤོམ་འོང་ཟེར་མནོ་ཡི་ལགས། ལེགས་ཤོམ་སྦེ་འགྱུར་བ་འོང་ཟེར་མནོ་ཡི་ལགས། དེ་འབདཝ་ད་ལུ་འདི་ནང་ལུ་ད་གསར་ཤོག་ནང་འབད་རུང་རྒྱང་བསྒྲགས་ནང་འབད་རུང་ཨ་ནི་འབདཝ་ད་མང་ཤོས་ཅིག་གིས་ར་ང་བཅས་ལྟ་བཤལ་ལག་ལེན་འཐབ་མི་གི་འདི་ཚུ་གིས་གནམ་མེད་ས་མེད་བཙན་ཤུགས་བསྐྱེད་མ་དགའཝ་ཆགས་ཆགས་ཀྱི་ལོ་རྒྱུས་འདུག། ཏེ་འདི་འདི་ང་ཏེ་རང་བཞིན་འོང་ཟེར་མནོཝ་མས། ཏེ་ལྟ་བཤལ་ལག་ལེན་འཐབ་མི་ཡོདཔ་ཅིག་སྟོང་ཕྲག་གསུམ་ལྷགཔ་ཅིག་འདུག། ཏེ་ཨ་ནཱ་ལས་ལ་ལུ་ཅིག་དགའ་ལ་ལུ་ཅིག་མི་དགའ་ཟེར་ཞུ་ནི་སྦེ་ཨིན། ད་ཁྲིམས་སྦེ་འོང་སྒང་ལས་མ་པ་ལས་ར་ལག་ལེན་འཐབ་དགོ་རྒྱབ་སྐྱོར་བྱིན་དགོ། ཏེ་མ་དགའ་བ་ཅིན་རུང་མ་དགའ་བའི་གི་ལུགས་སྲོལ་གྱིས་སྦེ་ར་ཁྲིམས་བསྒྱུར་བཅོས་རྐྱབ་ནི་གི་ལུགས་སྲོལ་འདུག་ལགས། ཏེ་དེ་མ་རྐྱབ་ཚུན་ཚོད་ང་བཅས་ར་གི་ཧོངས་ཏོ་ལས་ཏེ་རྒྱབ་སྐྱོར་ཕུལ་དགོ་ཟེར་མནོཝ་མས་ལགས། ད་ཨ་ནི་སྲིད་བྱུས་འདི་བསྒྱུར་བཅོས་འབད་བའི་ཉིནམ་ལས་འགོ་བཙུགས་ཞིནམ་ལས་ཁྱོད་ར་ལྟ་བཤལ་ཚོགས་སྡེ་འབྲུག་ལྟ་བཤལ་ལག་ལེན་ཚོགས་པ་གི་འོག་ལུ་ཡོད་པའི་གི་འཐུས་མི་ཚུ་འབད་རུང་ད་གཞན་མི་གི་དེ་ནང་གི་འཐུས་མི་འབད་མི་འདི་འབད་རུང་ཏེ་ནཱ་བུ་དང་གཅིག་ཁར་ལུ་ཕྱག་ལཱ་གཅིག་ཁར་གནང་མི་གི་སྡེ་ཚན་ཅིག་འབད་འབདཝ་ད་ཁྱོད་ར་ག་དེ་སྦེ་ར་ཅིག་གསུང་གྲོས་གནང་ཡི་གོ་ལགས། ད་གསུང་གྲོས་ལྟ་བཤལ་གྱི་ནང་ལུ་དཀའ་ངལ་དང་ཏེ་ཅེ་ལེན་ཇེས་ཨ་ནི་ཚུ་མ་པ་ལས་མ་པ་གསུང་གྲོས་ལེ་ཤ་གནང་ཡི་ལགས། དེ་འབདཝ་ད་ལུ་ད་བཅའ་ཁྲིམས་གུ་ལྷོད་དགོ་ག་ལགས། ད་ལྟོ་གི་བསྒྱུར་བཅོས་གུ་ལྷོད་དགོ་ག་ལགས། ཏེ་དང་པ་ཟེར་ད་ལུ་ཏི་རུ་གི་བཅའ་ཁྲིམས་ཅིག་མས། ཏེ་གསུང་གྲོས་གནང་ནི་གི་གོ་སྐབས་གནམ་མེད་ས་མེད་ཅིག་ཡང་མིན་འདུག་ལགས། དེ་ནང་ལུ་ད་ཧང་སྟོང་སྦེ་ཐོན་འོང་མི་སྒང་ལས་མ་པ་ལས་ར་མི་ཚུ་གིས་མ་པ་ལས་ར་ཨ་ཙི་ཙི་ཙི་ཏེ་ཅ་ཅོ་འཐབ་འོང་ལགས། ག་དེ་སྦེ་འགྱོ་འོང་ག་ཟེར། ཏེ་གོ་བ་བརྡ་སྤྲོད་དེ་ལེགས་ཤོམ་སྦེ་སེལ་མ་ཚུགས། ད་ཨ་ཙི་ཙི་རེ་ཡོད་མི་དེ་ཏེ་ཡར་ཚོགས་འཛོམས་ནང་ལུ་བཙུགས་ཚར་ཞིནམ་ལས་ཨ་ཙི་རེ་སེལ་བར་བློན་ཆེན་གྱི་ཧོངས་ཏོ་ལས་འབད་རུང་དེ་ལས་ཕྱི་འབྲེལ་བློན་པོ་གི་ཧོངས་ཏོ་ལས་འབད་རུང་ཏེ་ཡར་མར་ཡོངས་ཁྱབ་མདོ་ཆེན་གྱི་ཧོངས་ཏོ་ལས་འབད་རུང་ཟེར་ར་ཨ་ཙི་རེ་ང་བཅས་རྒྱང་བསྒྲགས་ལས་གོ་རྐྱངམ་ཅིག་ཨིན། ཏེ་ད་ཨ་ནི་འདི་ཨ་ཙི་ཙི་ལེགས་ཤོམ་སྦེ་ར་ང་བཅས་མཉམ་གཅིག་ཁར་འབྲེལ་བ་འཐབ་ཞིནམ་ད་བཅའ་ཁྲིམས་འདི་མ་པ་ལས་ར་འཆར་གཞི་གྲུབ་ཚར་ནུག། དེ་འབདཝ་ད་ལུ་སྒྲིག་གཞི་གུ་ལྷོདཔ་ད་ལུ་ཏེ་ང་བཅས་འདི་ཚུ་ཨ་ཙི་ཙི་སྤྱི་མཐུན་སྦེ་ཨིན་ཀུ་ལུ་སིབ་སྦེ་ང་བཅས་ལུ་ང་བཅས་གཅིག་ཁར་སྦེ་འབད་ཚུགས་པ་ཅིན་ཨ་ནི་སྨོན་ལམ་བཏབ་སྟེ་ཡོད་པས་ལགས། ད་ལྟོ། མ་པ་དྲི་བ་ཞུ་ནི་འདི་ཕྱིས་སུ་མེན་ན་མནོ་བའི་དོགས་པ་ཅིག་ཟ་དོ། ཨིན་ཏེ་ར་འབད་ཞུ་རུང་ད་རེས་དང་འབྲེལ་བ་ཡོད་པའི་གི་གནད་དོན་ཅིག་འབདཝ་ལས་བརྟེན་ཏེ་སྦེ་ད་ང་བཅས་ཀྱི་རོགས་འབྲེལ་བ་ཡོད་པའི་གི་གཙུག་སྡེ་འབྲུག་ལྟ་བཤལ་ཚོགས་སྡེ་མས་སྨོ་ཤིག་ལགས། ཊི་སི་བི། ཁོང་དང་གཅིག་ཁར་ལུ་ཏེ་ད་དྲི་བ་དྲིས་ལན་རེ་འབད་འབདཝ་ད་ལུ་ང་བཅས་ར་གཞན་མི་ལྟ་བཤལ་ལ་བརྟེན་ཏེ་སྦེ་འབྲེལ་བ་ཡོད་པའི་གི་ཏེ་ད་ལས་སྡེ་དཔེར་ན་ད་རེས་བཟུམ་ཅིག་ཨེབ་ཊོ་ང་བཅས་ར་འབྲུག་ལྟ་བཤལ་ལག་ལེན་ཚོགས་པ་མས། འདི་ཚུ་གཅིག་ཁར་ལུ་བསྟུན་གྲོས་ཅིག་འབད་ཞིནམ་ལས་ཏེ་ད་རེས་ཀྱི་སྲིད་བྱུས་བསྒྱུར་བཅོས་འདི་ནང་ལུ་ནཱ་བུ་ཡང་འབྲེལ་གཏོགས་མེདཔ་མེན། འབྲེལ་གཏོགས་ཡོད་ཟེར་བའི་གི་ལོ་རྒྱུས་རེ་ང་ར་གིས་གོ་ཡི། དེ་ཅིག་མེན་པས་ན་ལགས། ད་མ་པ་ཁོང་ར་རེ་རེ་གཉིས་གཉིས་ལུ་འབདཝ་འོང་ལགས། ད་ཚོགས་པ་སྦེ་འབད་ཞིནམ་ལས་ཏེ་ང་བཅས་ལུ་མ་ལྷོད་ཟེར་ཞུ་ནི་ཨིན། དེ་འབད་རུང་ར་ག་དེ་འབད་རུང་ར་ད་ད་ལས་ཕར་གྱི་ད་ཐོན་ཐལ་སོ་ནུག། ད་ད་ལས་ཕར་གྱི་ག་དེ་སྦེ་ལེགས་ཤོམ་སྦེ་ལག་ལེན་འཐབ་ཚུགས་ག། ཨ་ནི་བཅའ་ཁྲིམས་འདི་ཏེ་ག་དེ་སྦེ་བསྒྱུར་བཅོས་འདི་ཚུ་ཡོད་མི་འདི་ཚུ་ལེགས་ཤོམ་སྦེ་འཐབ་ཚུགས་ག། ཏེ་ང་བཅས་ཧོངས་ཏོ་ལས་གཙོ་བོ་འདི་ཨ་ནི་ར་བསྟན་དགོ་པས་ཟེར་མནོ་ཡི་ལགས། ད་ལས་ཕར་ མ་པ་ནཱ་གིས་གསུང་དོ་བཟུམ་སྦེ་མས། ད་ཁྲིམས་འདི་སྤྱི་ཚོགས་ནང་ལས་བརྒྱུད་དེ་གིས་ཆ་འཇོག་གྲུབ་སྟེ་སྦེ་མཐོང་ཞིནམ་ལས་ཏེ་དེ་ལོག་སྟེ་སྦེ་དོ་རུང་བསྐྱར་ཞིབ་དང་འཕྲི་སྣོན་མ་མཛད་ཚུན་ཚོད་ཀྱི་བར་ན་ལུ་དེ་གུ་ར་གནས་ཏེ་སྦེ་ཕྱག་ལཱ་གནང་དགོ་ནི་མས། ཨ་ནི་འབདཝ་ད་ལུ་ནཱ་བུ་གིས་ཐུགས་བཞེད་ལེགས་ཤོམ་སྦེ་གནང་ཞིནམ་ལས་ནཱ་ལས་ཕར་ག་དེ་སྦེ་ལག་ལེན་འཐབ་ནི་ནཱ་གིས་ཐུགས་བཞེད་གནང་དོ་གོ་ནི་མས། ནཱ་ལས་ཕར་ལག་ལེན་ལེགས་ཤོམ་སྦེ་ར་ཏེ་ལག་ལེན་འཐབ་སྟེ་སྦེ་ལེགས་ཤོམ་སྦེ་ར་འགྱོ་བཏུབ་པའི་གི་བསྟུན་གྲོས་ཅིག་ག་དེ་སྦེ་ར་འདི་འདུག་གོ་ལགས། ད་བསྟུན་གྲོས་ཟེར་རུང་ར་ད་ངོ་མ་འདི་ར་ལྟ་བཤལ་ལག་ལེན་ཚོགས་སྡེ་འདི་མས། ཊི་སི་བི་མཉམ། ད་ཁོང་གིས་འབོ་སྦེ་ང་བཅས་མཉམ་གཅིག་ཁར་བསྟུན་གྲོས་རྐྱབ་པ་ཅིན་ཨིན་མས་ལགས། ད་ཨ་ནི་སྒུག་སྟེ་ཡོད་པའི་ད་ལྟོ་ཁོང་ད་ལྟོ་སྒྲིག་གཞི་ཅིག་བཟོ་བའི་སྒང་ཨིན་མས་ལགས། ཏེ་ཨ་ནི་འདི་ང་བཅས་མཉམ་གཅིག་ཁར་བསྟུན་གྲོས་རྐྱབ་འོང་ཟེར་མནོ་རེ་བ་ཡོད། ཏེ་འདི་ལྟ་ལས་མ་པ་འགྱུར་བ་འདི་ཏེ་ལྟ་བཤལ་རྐྱངམ་ཅིག་མེན་པས་ལགས། ལགས། ཏེ་འགྱུར་བ་འདི་ཁག་ཡོདཔ་ཅིག་11་དེ་ཅིག་ནང་ལས་ཁུངས་དང་ཏེ་ལས་སྡེ་འདི་ཚུ་11་དེ་ཅིག་གི་འགྱུར་བ་འདུག་ལགས། ཏེ་ལྟ་བཤལ་རྐྱངམ་ཅིག་འབད་བ་ཅིན་འདི་ལྟ་བཤལ་རྐྱངམ་ཅིག་འགྱུར་བ་འབད་ཞིནམ་ལྟ་བཤལ་དང་འབྲེལ་བའི་གི་ཡིག་ཚང་འདི་ཚུ་འགྱུར་བ་མ་འགྱོ་བ་ཅིན་འདི་ཨ་ཙི་ང་དང་ད་ལྟོ་གི་འགྱུར་བ་འདི་ལེགས་ཤོམ་སྦེ་འགྱོ་མི་བཏུབ་འོང་ཟེར་མནོཝ་མས་ལགས། ཏེ་ལྟ་བཤལ་གྱི་ག་ཅི་ལོ་འབྲེལ་བ་ཡོད་མི་གི་ལས་སྡེ་ཡོདཔ་ཅིག་11་དེ་ཅིག་ལུ་འགྱུར་བ་འོང་སྟེ། ཏེ་ཨ་ནི་འབདཝ་ད་ལུ་ལེགས་ཤོམ་འགྱོ་འོང་ཟེར་མནོཝ་མས་ལགས། ཏེ་ཁོ་ལྟ་བཤལ་ཚོགས་སྡེ་གི་རྐྱངམ་ཅིག་འགྱུར་བ་གིས་འདི་མི་བཏུབ་འོང་། ལྟ་བཤལ་གྱི་ལཱ་འབད་མི་རྐྱངམ་ཅིག་ལུ་འགྱུར་བ་འབདཝ་ད་མི་བཏུབ་འོང་ལགས། ཏེ་དཔེ་འབད་བ་ཅིན་ང་བཅས་ཀྱི་ནང་སྲིད་ལྷན་ཁག་འདུག། སོ་ནམ་གྱི་འདུག། དེ་ལས་ཨི་མི་གི་རེ་ཤཱན་འདུག། ཀསི་ཊམསི་འདུག། བོར་ཌར་གྱི་འདུག། ཏེ་ཨ་ནི་འདི་ཚུ་ག་ར་གཅིག་ཁར་སྦེ་དེ་ལས་དོ་རུང་ཏི་རུ་གི་པེ་མེནཊ་གེཊ་ཝེསི་འདི་ཚུ་འདུག། ཏེ་ཨ་ནི་ག་ར་གཅིག་ཁར་སྦེ་འོང་པ་ཅིན་ཚར་གཅིག་ཨ་ནི་ག་དེ་སྦེ་འགྱུར་བ་འདི་ལེགས་ཤོམ་འགྱོ་འོང་ག་ཨ་ནི་ཅིག་ཚར་གཅིག་གཟིགས་དགོ་པས་ཟེར་མནོ་ཡི་ལགས། ལགས། ད་ད་རེས་ཀྱི་འགྱུར་བ་འདི་ལག་ལེན་འཐབ་ནི་འགོ་མ་བཙུགས་པར་སྨོ་ཤིག་ལགས། ངོ་སྤྲོད་མཛད་ཚརཝ་ཅིག་ཆ་འཇོག་གནང་ཚརཝ་ཅིག། ལག་ལེན་འཐབ་པའི་སྒང་ལས་འདི་བྱ་སྟབས་བདེ་ཏོག་ཏོ་སྦེ་འགྱོ་ནི་གི་དོན་ལུ་ཁྱོད་ར་གིས་གསུང་དོ་བཟུམ་འབད་ཞིནམ་ལས་ལྟ་བཤལ་དང་འབྲེལ་བ་ཡོད་པའི་གི་ཏེ་ལས་སྡེ་ཁག་དགུ་དེ་ཅིག་འདུག་ཟེར་ནཱ་གིས་གསུངས་ཏེ། ཨ་ནི་ཚུ་གཅིག་ཁར་ལས་ད་ལྟོ་ལས་ར་མ་འོངས་ལས་རིམ་འདི་ཚུ་བརྩམ་མི་སྒང་ལས་ར་གསུང་གྲོས་ཅིག་ལེགས་ཤོམ་སྦེ་གནང་གྲོས་བསྟུན་ཅིག་སྦུག་ལུ་བཙུགས་ཏེ་སྦེ་མཛད་ནི་གི་འོས་འབབ་ཅིག་མི་མཇལ་ག་ལགས། འདི་ང་བཅས་ཀྱི་ཏེ་ལྟ་བཤལ་ཚོགས་སྡེ་གི་ཁྲི་འཛིན་ལུ་ཡང་ཞུ་ཡི་ལགས། ཏེ་དང་ཅ་ཚར་གཅིག་ང་བཅས་ལོ་རྒྱུས་སླབ་སྦེ་ཨ་ནི་འབདཝ་ད་ལུ་ཚར་གཅིག་འདི་ཚར་གཅིག་ང་བཅས་ལོ་རྒྱུས་སྦུག་ན་བཙུགས་སྦེ་ར་འབད་དགོ་པས་ཟེར། ཏེ་སྟབས་བདེཝ་མ་བདེཝ་འདི་མ་པ་ལས་ར་ང་བཅས་ལྟ་བཤལ་ལག་ལེན་འཐབ་མི་འདི་ཚུ་གིས་ཨ་ཙི་ཙི་ཤེས་པས་ལགས། ལགས། ཏེ་མ་གྲའུནཌ་རི་ཡ་ལི་ཊི་ཟེར་སླབ་མས། འདི་ཨའི་ཐིངཀ་འཆར་གཞི་བཟོ་མི་བ་འདི་གཞུང་གཡོགཔ་འདི་སྲིད་ནང་ལཱ་འབད་མི་འདི་ཚུ་བ་དང་གཞུང་གཡོགཔ་འདི་ཚུ་བ་འདི་ང་བཅས་ར་དྲག་འོང་ཟེར་མནོ་ཡི་ལགས། ཨ་ནི་ནང་དཀའ་ངལ་ག་ཚོད་ཡོད་ག། ཏེ་ཨ་ནི་སེལ་ཐབས་ལུ་འདི་ད་ང་བཅས་ཀྱི་ཉམས་མྱོང་འདི་ཚུ་ཚར་གཅིག་སྦུག་ན་བཙུགས་ཞིནམ་འབད་ཚུགས་པ་ཅིན་ལེགས་ཤོམ་སྦེ་སེལ་ཚུགས་ནི་གི་གོ་སྐབས་འདུག་ཟེར་མནོ་ཡི་ལགས། ད་ཅི་ཁ་ཙ་ནི་ང་བཅས་ར་སྲིད་བྱུས་འདི་བསྒྱུར་བཅོས་འབད་དེ་འབདཝ་ད་ལུ་གཞན་མི་སྲིད་བྱུས་བསྒྱུར་བཅོས་འགྱོ་སྟེ་ཡོད་མི་འདི་ཚུ་གནམ་མེད་ས་མེད་ཅིག་ད་སྐད་རྐྱབ་མི་མ་ཐོན་ལགས། དེ་འབདཝ་ད་ལུ་སྲིད་བྱུས་བསྒྱུར་བཅོས་ཀྱི་ནང་ལས་ང་བཅས་ར་SDF་ཡུན་བརྟན་གོང་འཕེལ་གྱི་འཐུས་འདི་ཧེ་མ་69ལས་ཡུ་ཨེསི་ཌོ་ལར་69ལས་ཡུ་ཨེསི་ཌོ་ལར་200གུ་བཀལཝ་ད་ལུ་ཨ་ནི་གུ་ར་གཙོ་བོ་བཏོན་ཏེ་སྦེ་གསུང་གྲོས་གནང་མི་ལེ་ཤ་ཅིག་ར་ཐོན་ཡོདཔ་སྨོ་ཤིག་ལགས། དེ་གི་ལོ་རྒྱུས་ཅིག་ག་ཤེས་འདུག་ག་ལགས། ཁྱེད་ར་ཚོགས་སྡེ་གི་འོག་ལུ་ཡོད་པའི་འཐུས་མི་ཚུ་གིས་ལགས། ད་འདི་མ་པ་ཏེ་ག་ར་གིས་མཁྱེན་ས་མས། ག་ར་གིས་ཡང་ད་རུང་ཟ་ཁང་དང་ཧོ་ཊེལ་འདི་ཚུ་གིས་ཞུ་དེས། དེ་ནང་གའིཌ་འདི་ཚུ་གིས་ཞུ་དེས། ཏེ་ཨ་ཙི་ཙི་མཐོ་རུ་མཐོ་ཡི་ཟེར། ཏེ་འདི་ཡང་དོ་རུང་ཧང་སྟོང་སྦེ་འོང་མི་སྒང་ལས་ལགས། འདི་ཡང་དོ་རུང་ནད་ཡམས་ཀྱི་ཤུལ་ལས་འོང་མི་སྒང་ལས། ཏེ་འདི་ང་བཅས་ཀྱི་ཧོངས་ལས་འབད་རུང་མཐོ་ཡི་ཟེར་མནོ་ཡི་ལགས། ལགས། དེ་འབད་རུང་ར་ད་ཏེ་བློན་ཆེན་གྱིས་འབད་རུང་ར་འདྲ། ཡོངས་ཁྱབ་མདོ་ཆེན་གྱིས་འབད་རུང་འདྲ། དེ་དང་འདྲ་འདྲཝ་གི་སོ་སོ་འགྱུར་བ་ལེ་ཤ་འབག་དོ་ཟེར་མས་ལགས། དཔེ་འབད་བ་ཅིན་མར་ཀེ་ཊིང་གི་ཨིན་ཕ་ར་སི་ཊག་ཅར་གྱི་སར་བི་སེས་ཀྱི་རིན་ཐང་ཆེ་བའི་གི་ཞབས་ཏོག་ག་དེ་སྦེ་གནང་ཚུགས་ག་ཨ་ནི་འདི་ཚུ་འབག་དོ་ཟེར་མས་ལགས། ད་ཨ་ནི་འདི་ཚུ་འདི་ཏེ་ད་ལྟོ་བཅའ་ཁྲིམས་ར་མི་དགོ་པས་ལགས། ཨ་ནི་འདི་ཚུ་འདི་ཧེ་མ་ལས་ར་མཛད་དགོཔ་ཅིག་སྦེ་ཨིན་མས་ལགས། ཏེ་འགྱུར་བ་དགོ་ར་དགོ་པ་ཅིན་ཏེ་ང་དང་མ་TCB་གི་ཧོངས་ལས་སྦེ་ར་འགོ་དང་པ་མ་ལས་ར་འགྱུར་བ་དགོ་པས་ཟེར་མནོ་ཡི་ལགས། ཏེ་ཨ་ནི་འདི་ཏེ་ནཱ་གིས་ཁ་ཙ་ཁ་ཉིནམ་དྲི་བ་ཅིག་བཀོདཔ་ད་ལུ་ལོ་12་དེ་ཅིག་ཡར་སོང་ནུག། ཏེ་ད་ལྟོ་ཚུན་ཚོད་མ་མཛད་པར་འདི་ཨིན་ན་ཟེར་ནཱ་གིས་གསུངས་དོ་བ་ལགས། ཅོག་ར་ཅིག་ལགས། ང་བཅས་ཧོངས་ལས་ཏེ་ཡོདཔ་ཅིག་བཞུགས་བཞུགས་ས་ར་ཡོད་ལགས། ཨ་ནི་འདི་ཚུ་འདི། ད་ཨ་ནི་འདི་ཚུ་ག་ར་ད་ཐད་རི་བ་རི་ཏན་ཏན་ཏོ་ཨིན་འབག་ནི་ཨིན་ཟེར་བ་ཅིན་ཏེ་མ་གཞི་ཨ་ནི་དང་འཁྲིལ་འཁྲིལ་གྱི་ཁེ་ཕན་ཅིག་ཐོན་འོང་མེན་ན་ཟེར་མནོ་ཡི་ལགས། ཏེ་ཡུན་བརྟན་གོང་འཕེལ་གྱི་འཐུས་འདི་ཡར་སེང་རུང་ར་ད་འདི་དང་འཁྲིལ་འཁྲིལ་གྱི་ང་བཅས་ཀྱི་དོགས་སེལ་འདི་ཚུ་འབད་ཚུགས་པ་ཅིན་ཚོང་འབྲེལ་འདི་ཚུ་འབད་ཚུགས་པ་ཅིན་དེ་ལས་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་བྱིན་ཚུགས་པ་ཅིན་ང་བཅས་ར་གི་ཐོན་སྐྱེད་འདི་ཚུ་གི་སྤུས་ཚད་འདི་ཚུ་ཡར་སེང་ཚུགས་པ་ཅིན་དེ་འབདཝ་ད་ལུ་གཞུང་གཡོགཔ་འདི་ཚུ་མཉམ་གཅིག་ཁར་འདི་ཨ་ཙི་ཙི་བློ་གཏད་པར་ལཱ་ཁག་འདུག། ཨ་ནི་འབད་ནི་འདི་གིས་འགྱུར་བ་འདི་ཨ་ནི་སྦེ་མེན་ན་ཟེར་མནོཝ་མས་ལགས། ཏེ་ཨ་ནི་འགྱུར་བ་འདི་ཨ་ཙི་ཙི་ལེགས་ཤོམ་སྦེ་པོ་ཟི་ཊིབ་སྦེ་འོང་ཚུགས་པ་ཅིན་འདི་ང་བཅས་ཀྱི་ཧོངས་ལས་ཏེ་ཚར་གཅིག་བལྟ་གེ་ཟེར་མནོ་ཡི་ལགས། ལགས་སོ། ད་ཐད་ཀར་དུ་སྦེ་གསུང་དགོ་ནི་མས་པ་ལགས། བློ་གཏད་མ་ཚུགས་པའི་གི་གནད་དོན་འདི་ག་ཅི་བཟུམ་ཅིག་ནང་ཐོན་དེས་ག་ཅིག་ལགས། ཏེ་བློ་གཏད་མ་ཚུགས་པ་ཅིན་ནཱ་བུ་ཁ་ཐུག་ལས་ད་ལྟ་བཤལ་ལག་ལེན་འབདཝ་ད་ལུ་ཕྲང་སྟེ་ར་ལྟ་བཤལ་གྱི་ལག་ལེན་འཐབ་མི་གི་ཏེ་ད་བཙུགས་ཏེ་འབད་རུང་ར་དེ་ཚུ་ད་གཅིག་ཁར་འོང་མས་ལགས། ད་ཨ་ནི་བཟུམ་འབད་བ་ཅིན་ཨ་ནི་བཟུམ་ཅིག་ནང་ལུ་འགྱུར་བཅོས་ཨ་ནི་བཟུམ་ཅིག་འདུག་ཟེར། ད་རེས་ད་མ་ཡུན་བརྟན་གོང་འཕེལ་གྱི་འཐུས་SDF་འདི་ཡར་སེང་བཞག་ད་སྦེ་དེ་ད་དེ་དང་འཁྲིལ་ཏེ་གི་ཞབས་ཏོག་འདི་མ་ཕུལ་དོ་ཅིག་འབད་བ་ཅིན་དོ་རུང་ང་བཅས་རྒྱལ་ཁབ་ཀྱི་ངོས་ལེན་དང་རོགས་ཀྱི་ཁ་ཐུག་ལས་ཏེ་ད་ཨ་ཙི་ཙི་སྣ་ཆུང་སུ་ཅིག་སྦེ་བརྩི་ནི་གི་ཉེན་ཁ་འདུག་པ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ད་དེ་ཁ་ཐུག་ལས་ནཱ་གིས་བཀའ་གསུང་ནི་གོ། ད་དེ་གི་ཐད་ཐོག་ཡོདཔ་ད་ལུ་ཏེ་ང་སླབ་དོ་བཟུམ་སྦེ་ལྟ་བཤལ་ཚོགས་སྡེ་འདི་ཏེ་ཞུ་ཚིག་སྦེ་མཇུག་ར་སྦེ་སྦེ་རང་རྐྱང་གི་ཡིག་ཚང་སྦེ་ཏེ་ལོ་12་འདི་བཅའ་སོ་ནུག། ཏེ་རང་རྐྱང་གི་ཡིག་ཚང་བཟོ་མི་དེ་ར་མ་པ་ལས་ར་ཨ་ནི་འགྱུར་བ་འདི་ཚུ་འབག་ནི་གི་དོན་ལས་ཨིན་ལགས། དེ་ད་ལྟོ་ཚུན་ཚོད་མ་མཐོང་ལགས། ད་དཔེ་འབད་བ་ཅིན་ད་བི་ཟ་མས། ལྟ་བཤལ་གྱི་བི་ཟ་འདི་ཚུ་དེ་ཡོདཔ་ཅིག་བདུན་ཕྲག་གཅིག་ཅིག་འགོརཝ་མས། ཏེ་ད་རེས་ནངས་པ་འབད་བ་ཅིན་ད་ཨ་ནི་འགྱུར་བ་ནང་ལུ་ཏེ་གྷན་ཊ་24་ནང་ལུ་ར་བྱིན་ནི་གི་ལོ་རྒྱུས་མས། དེ་འདི་ཏེ་ཧེ་མ་ཡང་བྱིན་ཚུགསཔ་སྦེ་འདུག་པ་ལགས། གོ་སྐབས་འདི་ཏེ་ཕུལ་མ་ཚུགས་པས་ལགས། ད་ད་ལས་ཕར་ཨ་ནི་བཟུམ་བྱིན་ཚུགས་པ་ཅིན་ཅིག་ཨ་ནི་མས་ལགས་ལེགས་ཤོམ། གཅིག་འདི་འགྱོ་ཆོགཔ་དང་འགྱོ་མ་ཆོགཔ་གི་ས་ཁོངས་འདི་ཚུ་མས། དེ་ཏེ་བཞུགས་བཞུགས་ས་ཡོད་པས་ལགས། ད་ཡོདཔ་ཅིག་ལོ་15་དེ་ཅིག་ཡར་སོ་ཡི། ཏེ་ང་བཅས་ལྟ་བཤལ་ཚོགས་སྡེ་གི་གཞན་ཚོགས་མས། ད་ཨ་ནི་གཞུང་ནང་ལུ་ཡོདཔ་ཅིག་དྲུག་བདུན་དེ་ཅིག་ཡར་སོ་ཡི་ལགས། དེ་ནང་བཞུགས་བཞུགས་ས་ཨིན། བདུན་དེ་ཅིག་ཞལ་འཛོམས་འབད་རུང་ར་དེ་ཡང་འགྱུར་བ་འབག་མ་ཚུགས་ལགས། ད་ཨ་ནི་སྦེ་ཏེ་དེ་བཟུམ་གྱི་དཀའ་ངལ་ལེ་ཤ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བཟུམ་གྱི་འགྱུར་བ་འདི་འབག་མ་ཚུགསཔ་ད་ལུ་བཙུགས་མ་ཚུགསཔ་ད་ལུ་འབད་མ་ཚུགསཔ་ད་ལུ་ཏེ་ཨ་ཙི་ཙི་ང་བཅས་བློ་ཕམ་ཡར་སོ་ནུག། ལགས། ཞབས་ཏོག་བཅོལ་མི་འདི་གིས་ཞབས་ཏོག་འདི་རིན་མེད་སྟོང་པ་སྦེ་བཅོལ་འགྱོ་ཅིག་འབད་བ་ཅིན་དེ་ལུ་དབང་ཚད་ཡང་མིན་འདུག། ཏེ་ད་ཞུ་བ་ཕུལ་ནི་གི་དབང་ཚད་ཡང་མིན་འདུག། ཞུ་བ་ཕུལ་ས་གི་ས་གོ་ཡང་མིན་འདུག་ལགས། ཞབས་ཏོག་ཕུལ་མི་འདི་རིན་མེད་སྟོང་པ་སྦེ་ཕུལ་ཞབས་ཏོག་བཞེས་མི་འདི་རིན་མེད་སྟོང་པ་སྦེ་བཞེས་འགྱོ་ཅིག་འབད། ད་ནཱ་བུ་ཁྲལ་ཕུལ་དོ་བ་སྨོ་ཤིག་ལགས། ཁྲལ་ཕུལ་ཞིནམ་ལས་ཁྲལ་དང་ཕུལ་ཕུལ་ཁྲལ་དང་བསྟུན་བསྟུན་མི་གི་ཏེ་ངོས་ལེན་ཐོབ་ནི་ཅིག་དང་ཁྲལ་དང་ཕུལ་ཕུལ་ཁྲལ་དང་བསྟུན་བསྟུན་མི་གི་ཞུ་བ་ཕུལ་ནི། དེ་ལས་ཞུ་བ་ཕུལ་ནི་གིས་མ་ཚད་པར་ཞིནམ་ལས་ཞབས་ཏོག་འདི་ཐད་ཀར་དུ་ཐོབ་ནི་གི་དབང་ཚད་ཅིག་ཏེ་ག་ར་ལུ་ཡོདཔ་བཟུམ་སྦེ་མཇལ་ཡི། ཨ་ནི་འབདཝ་ལས་བརྟེན་ཏེ་སྦེ་དེ་ཅིག་ག་ཅི་སྦེ་བཞེས་མ་ཚུགས་སྨོ། ཏེ་ལགས་ཏེ་གཞུང་གིས་བཙུགས་ཏེ་ཅིག་ཨིན་ཟེརཝ་ཅིག་ཏེ་ད་ཁོང་གིས་ག་སླབ་མི་འདི་གུ་ར་ཏེ་ད་ཞལ་གྱིས་བཞེས་དེ་གུ་ཉན་སྦེ་བཞུགས་ཞིནམ་ལས་ཏེ་ནཱ་གིས་གསུངས་ཏེ་ལོ་12་དེ་ཅིག་གི་རིང་ལུ་དེ་སྦེ་ར་ལུས་སོ་ཡི་ཟེར། ཏེ་ལུས་དགོ་མི་འདི་ཅིག་འདི་ཏེ་ནཱ་ཁྱེད་ར་ལྟ་བཤལ་ལག་ལེན་ཚོགས་པ་གི་ཁ་ཐུག་ལས་གནམ་མེད་ས་མེད་ཅིག་ཨུ་ཚུགས་མ་བསྐྱེད། ལྟ་བཤལ་ལུ་འོངམ་ད་ཚར་གཅིག་ཞུ་དོ་བཟུམ་ཅིག་སྦེ་ལྟ་བཤལ་ལས་རྒྱབ་ཐལ་བ་ཅིན་དེ་ལས་ཏེ་གནམ་མེད་ས་མེད་བཞག་པའི་གི་ལོ་རྒྱུས་བཟུམ་སྦེ་འགྱོ་ནི་ཉེན་ཁ་འདུག་པ་ལགས། ཏེ་ཨ་ནི་གུ་ཏེ་ངོ་མ་ར་མ་པ་གཞུང་མཉམ་གཅིག་ཁར་ལཱ་འབདཝ་ད་ཏེ་དེ་སྦེ་ར་འགྱོཝ་མས་ལགས། ཏེ་ང་བཅས་ཀྱི་ལྟ་བཤལ་ལག་ལེན་འཐབ་མི་གི་ཚོགས་པ་རྐྱངམ་ཅིག་མེན། སྒེར་སྡེ་རྐྱངམ་ཅིག་མེན། གཞན་སྒེར་ག་ཏེ་འབད་རུང་ར་ཨེགསི་པོརཊ་གི་འབད་རུང་འབད་ཨིན་ཌསི་ཊི་གི་འབད་རུང་འབད་མ་ནི་ཏེ་གཞུང་མཉམ་གཅིག་ཁར་ལཱ་འབདཝ་ད་མ་པ་ལས་ར་ཨ་ནི་བཟུམ་དཀའ་ངལ་འདི་མ་པ་ལས་འདུག་ལགས། སེལ་ཚུགས་པ་ཨ་ཙི་ཙི་ལཱ་ཁག་བཏངམ་མས་ལགས། ད་ཨ་ནི་འགྱུར་བ་གིས་སྦེ་ད་ཊེན་སི་ཕོར་མེ་ཤཱན་ཟེར་སླབ་མས་ལགས་སེཀ་ཊར་ནང། ཨ་ནི་འགྱུར་བ་གིས་སྦེ་ཏེ་ཨ་ཙི་ཙི་འོང་སོང་འོང་སོང་མས་ལགས། ད་འདི་ལྟ་ལས་དོ་རུང་ནཱ་གིས་སླབ་དེ་ང་བཅས་ལྟ་བཤལ་ལག་ལེན་ཚོགས་ཅིག་ལུ་འཐབ་མི་འདི་ཚུ་ཁྲལ་བཏབ་མི་ཅིག་མས་ཟེར་ཨིན་ལགས། ད་ཨ་ནི་གི་ཁེ་ཕན་ཅིག་དགོ་པས་པ་ལགས། ཁྲལ་བཏབ་མི་འདི་ཚུ་ལུ་ཁེ་ཕན་ཅིག། ད་ཨ་ནི་ཅིག་ལེགས་ཤོམ་སྦེ་གཟིགས་དགོཔ་འདུག་པ་ལགས། ད་ད་ལྟོ་ཤུགས་བཏོན་རུང་མ་བཏོན་རུང་ར་ང་བཅས་ལྟ་བཤལ་ནང་ལུ་ཨ་ཙི་ཙི་སླབ་ཅིན་ཆབ་གསང་གི་ལོ་རྒྱུས་སླབ་མས། ཆབ་གསང་ཡར་རྒྱས་འབད་ནི་གི། ཏེ་ཆབ་གསང་ལྟ་བ་ཅིན་ག་ཏེ་ལེགས་ཤོམ་མིན་འདུག་ལགས། ཨ་ཙི་འབད་བ་ཅིན་གའིཌ་གི་སྤུས་ཚད་འདི་ཚུ་ཡར་འབད་ནི་ཟེར་མས། འདི་ནི་ཏེ་གནམ་མེད་ས་མེད་འགྱུར་བ་འདི་ནང་ཡང་འབག་མ་ཚུགས་ལགས། ད་སྤུས་ཚད་དང་ཚུ་གི་ང་བཅས་ཏེ་ལྟ་བཤལ་ལག་ལེན་འཐབ་མི་འདི་ཚུ་ལུ་མས། འདི་ནང་ཏེ་ང་བཅས་ཀྱི་ཧོང་ཏེ་ལས་གཞུང་གི་ཧོང་ཏེ་ལས་ག་ཅི་ལོ་སྦྱོང་བརྡར་གྱི་གོ་སྐབས་ཅིག་མེད་ལགས། ད་ལྟོ་ཚུན་ཚོད་ལྟ་བཤལ་ལག་ལེན་འཐབ་མི་འདི་ཚུ་ལུ། ད་སྦྱོང་བརྡར་མང་ཤོས་ར་གཙོ་བོ་ར་གའིཌ་འདི་ཚུ་ལམ་སྟོན་པ་འདི་ཚུ་ལུ། ཏེ་ཟ་ཁང་ནང་ལཱ་འབད་མི་འདི་ཚུ་ཨ་ནི་གུ་གཙོ་བོ་བཏོན་མི་འདི་ནོ་པ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ཏེ་ལྟ་བཤལ་ལག་ལེན་འཐབ་མི་འདི་ཚུ་ཊུར་ཨོ་པ་རེ་ཊརསི་འདི་ཚུ་ཨ་ཙི་ཙི་ཁྱད་ཆོས་སི་ཊེན་ཐི་འབད་ཚུགས་པ་ཅིན་ཨ་ཙི་ཙི་སི་ཊེན་ཐེན་འབད་ཚུགས་པ་ཅིན་ཏེ་ཨ་ནཱི་གཙོ་བོ་བཏོན་དགོ། ཏེ་ང་བཅས་ཀྱིས་ཚོང་འབྲེལ་འབད་རུང་ར་ཞབས་ཏོག་ཕུལ་རུང་ར་ཨ་ཙི་ཙི་སྟབས་བདེ་ནི་མས་པ་ལགས། ཅིག་ལོ་རྒྱུས་ཅིག་ལས་གོ་དོ་བཟུམ་འབད་བ་ཅིན་ཧེ་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ལྟ་བཤལ་འདི་ཚུ་ནང་ན་འོང་པའི་སྐབས་སུ་ག་ར་ང་བཅས་ར་ལྟ་བཤལ་གྱི་ཡིག་ཚང་བཙུགས་ཏེ་སྡོད་མི་དཔེར་ན་ནཱ་ཏེ་ད་ཊུ་རིསཊ་ཨེ་ཇེནཊ་བཙུགས་སྡོད་མི་ཚུ་ཁ་ཐུག་ལས་སྦེ་ཏེ་ནང་ན་ཞུགས་ཞིནམ་སྦེ་ཏེ་ཁོང་ལས་བརྒྱུད་དེ་གིས་སྦེ་ཏེ་ས་ཁང་ནང་ཕར་བཏང་ནི་ཨིན་རུང་གཞན་ཁ་ལུ་བཀྲམ་སྤེལ་འབད་ནི་རུང་དེ་སྦེ་མཛད་དོ། ད་ད་རེས་ནཱ་བུ་གི་ཐུགས་ཀྱི་ས་གི་ཅིག་འདི་ཏེ་ང་བཅས་ར་གཞུང་གི་སྲིད་བྱུས་གསརཔ་དང་འཁྲིལ་ཏེ་སྦེ་དཔེར་ན་རོགས་ཟ་ཁང་འདི་ཚུ་གིས་ཁོང་ར་གི་ལྟ་བཤལ་འདི་ཚུ་ནང་ན་འབོ་ནི་གི་འོས་འབབ་འདི་ཚུ་གནང་སྦེ་འབདཝ་ད་ལུ་ཐུགས་ཚ་གྱང་ཅིག་ཏེ་བཞེས་ཏེ་འདུག་ཟེར་བའི་ལོ་རྒྱུས་གོ་ཡི། འདི་བདེན་ག་ལགས། ཚ་གྱང་འདི་ཐད་རི་བ་རི་བཞེས་འོང་ཟེར་ཞུ་ཡི་ལགས། ཏེ་ད་ལྟོ་ཡོདཔ་ཅིག་ལོ་50་དེ་ཅིག་ལྟ་བཤལ་འགོ་བཙུགས་སྦེ་ལོ་50་དེ་ཅིག་ཡར་སོ་ནུག། ཏེ་སྒེར་སྡེ་ལུ་རྩིས་སྤྲོད་སྦེ་ཡོདཔ་ཅིག་ལོ་31་དེ་ཅིག་ཡར་སོ་ནུག། དེ་ནང་ལས་ཕར་ལོ་31་ཚུན་ཚོད་ཏེ་ད་རུང་ལྟ་བཤལ་ལག་ལེན་འཐབ་མི་འདི་ཚུ་གི་ཁ་ཐུག་ལས་ར་འགོ་འདྲེན་འཐབ་སྦེ་ཡོད་ནི་འདི་གིས་ཏེ་ཧ་ཏོམ་མ་ཨ་ནི་བཟུམ་སྦེ་འོངམ་ད་ལུ་ཏེ་མ་པ་ལས་ར་ཚ་གྱང་བཞེས་འོང་ཟེར་ནི་ཨིན་ལགས། དེ་འབད་རུང་ར་ཨ་ནི་སྦེ་བལྟཝ་ད་ལུ་ཏེ་ང་གིས་འབད་བ་ཅིན་ད་ལྟ་བཤལ་གྱི་ཁྲིམས་གནམ་མེད་ས་མེད་ལི་བི་རལ་སྦེ་ཡངས་ཆག་སྦེ་ཡོད་མི་རྒྱལ་ཁབ་ སྦོམ་འབད་རུང་འབད་འབྲིང་འབད་རུང་འབད་མར་ཆུང་ཀུ་འབད་རུང་འབད་ཏེ་སྦོམ་འབད་བ་ཅིན་ཨ་མེ་རི་ཀ་དང་ཨ་ནི་ཡར་རྒྱས་ཐལ་སོངམ་མས། ཨ་མེ་རི་ཀ་དང་ཡུ་ཀེ་འཇར་མ་ནི་འདི་ཚུ་མས། འབྲིང་འབད་བ་ཅིན་ཏེ་ནཱ་ཐའི་ལེནཌ་དང་ཨིན་ཌི་ཡ་འདི་ཚུ་མས། ཏེ་མར་ང་བཅས་ཁྱིམ་ཚང་རྒྱལ་ཁབ་འབད་བ་ཅིན་ནེ་པཱལ་དང་བང་ལ་དེཤ་འདི་ཚུ་མས། འདི་ནང་གཟིགས་ཤིག་ལགས། ག་ཏེ་འབད་རུང་ར་རུང་ལྟ་ཞིནམ་ལག་ལེན་འཐབ་མི་ཊུར་ཨོ་པ་རེ་ཊརསི་དང་ཊེ་ཝེལ་ཨེ་ཇེནཊསི་འདི་མ་པ་ལས་ཡོད་ལགས། འབད་ཆོག་རུང་ཆོག་མ་ཆོག་རུང་མ་པ་ལས་འདི་ང་བཅས་ལྟ་ཞིནམ་ལག་ལེན་འཐབ་མི་འདི་ཚུ་འདི་མ་པ་ལས་འདི་འོང་ཟེར་མནོ་ཡི་ལགས། ད་ཕྱི་གླིངཔ་འདི་རུང་ད་ཟ་ཁང་འདི་ཚུ་གིས་ལེན་ཆོག་ཟེར་སླབ་ད་ལུ་འདི་ནང་འདི་ང་བཅས་ཁྱད་མིན་འདུག་ཟེར་མནོ་ཡི་ལགས། འདི་ཧེ་མ་ཡང་ཏེ་ཁོང་ར་གིས་ཚ་ཁ་ཚུད་པ་ཅིན་ཁོང་ར་ཚོང་འབྲེལ་ནང་ཚ་ཁ་ཚུད་པ་ཅིན་འདི་ལེན་ཆོགཔ་སྦེ་ཡོད་ལགས། ཏེ་ང་བཅས་ལྟ་ཞིནམ་ལག་ལེན་འཐབ་མི་གི་ཊུར་ཨོ་པ་རེ་ཊར་གྱི་ལའི་སེནསི་འདི་ག་ཡང་ཐོབ་ཆོག་སྟེ་ལགས། འབྲུག་མི་ག་གིས་ཡང་འབད་ཆོག་ལགས། ཏེ་ཨ་ནི་འབདཝ་ད་ལུ་འདི་ནང་ལུ་བཀག་ཆ་མེད་ལགས། བ་ད་ནཱ་ལས་ཕར་ད་འདི་ད་ཨ་ཙི་ཙི་འགྲན་བསྡུར་འདི་འབདན་ཧེལ་ཐི་ཀམ་པི་ཊི་ཤཱན་ཅིག་འོང་ནི་མས། ད་ཨ་ནི་ད་རྒྱབ་སྐྱོར་འདི་ཟེར་ད་འགྱུར་བ་འདི་ཚུ་འོངམ་ད་ལུ་འདི་ནང་ལུ་ང་བཅས་ལུ་རྒྱབ་སྐྱོར་ག་ཅི་ཡོད་ག། ད་དེ་ལས་ཕར་ང་བཅས་ཀྱི་ཚོགས་པ་གི་ཧོངས་ཏོ་ལས་སྦེ་ང་བཅས་ཀྱི་འགན་ཁུར་འདི་ཨ་ཙི་ཙི་དོ་རུང་མང་སུ་ཅིག་སྦེ་འབག་དགོ་པས། ཏེ་ཨ་ནི་ལྟ་བཤལ་ལག་ལེན་འཐབ་མི་འདི་ཚུ་ཁེ་ཕན་ཡོདཔ་སྦེ་བཟོ་དགོ་པས་པ་ལགས། ཏེ་ལྟ་བཤལ་ལག་ལེན་འཐབ་མི་གི་ཧོངས་ཏོ་ལས་འོང་པ་ཅིན་འདི་བཟུམ་ཞབས་ཏོག་ཐོབ་ཟེར། ཁྱོད་བློ་བདེ་བག་ཕབ་སྦེ་སྡོད་དགོ་ཟེར། ནཱ་ལྷོད་པའི་སྒང་ལས་ང་བཅས་ཀྱི་ཧོངས་ཏོ་ལས་ཞབས་ཏོག་ཨ་ནི་བྱིན་ཚུགས་ཕར་ལུ་ཨ་ནི་བྱིན་ཚུགས་ཟེར་གནས་ཚད་འདི་ཚུ་དུས་ཚོད་ནང་བྱིན་ཚུགསཔ་སྦེ། ཏེ་ཨ་ནི་ཁེ་ཕན་འདི་ལེགས་ཤོམ་སྦེ་བཟོ་དགོ་པས། ཏེ་ཨ་ནི་ནང་ལུ་ཡང་ཏེ་ང་བཅས་ཀྱི་ཧོངས་ཏོ་ལས་འབད་བ་ཅིན་གཞུང་མཉམ་གཅིག་ཁར་བསྟུན་གྲོས་རྐྱབ། དེ་ལས་ཨ་ནཱ་ལུ་རྒྱབ་སྐྱོར་ག་དེ་སྦེ་བྱིན་ཚུགས་ག་ཨ་ནི་ཅིག་འཆར་གཞི་བརྩམ་དོ་ཟེར་ཞུ་ནི། ལགས། ད་ཅི་མ་པ་ག་ར་གིས་ལོ་རྒྱུས་དེ་སྦེ་ད་བཤད་དེ་གིས་སྦེ་ང་ར་གིས་མང་ཤོས་ནཱ་འཛོམས་མི་ཚུ་ལུ་དྲི་བ་དེ་སྦེ་ར་ཞུ་ཡི། ནཱ་ལུ་འབད་རུང་ཅོག་ར་འཐདཔ་ར་ཞུ་དགོ་ནི་མས། ཅིག་ད་རེས་ཀྱི་སྲིད་བྱུས་ལས་བརྟེན་ཏེ་གིས་སྦེ་ང་བཅས་ར་ལྟ་བཤལ་གྱི་ཡིག་ཚང་འཆམ་ཞིནམ་བཙུགས་སྡོད་མི་འདི་ཚུ་ལུ་ཐོ་ཕོག་ནི་མས་ཟེར། མང་ཤོས་ཅིག་ཏེ་ཟ་ཁང་འབད་རུང་ཡང་རིན་ཐང་ད་ཧའི་ཨེནཌ་ཧོ་ཊེལ་ཟེར་ང་བཅས་ར་ལྟ་བཤལ་གྱི་ཟ་ཁང་སྦོམ་སྦེ་བཙུགས་ཏེ་སྡོད་མི་དང་དེ་ལས་དེ་བཟུམ་འབད་ཞིནམ་ལས་ལྟ་བཤལ་ལག་ལེན་འཐབ་མི་འབད་རུང་ཡང་ང་བཅས་ར་ལྟ་བཤལ་ལག་ལེན་འཐབ་མི་གི་ཡིག་ཚང་སྦོམ་སྦེ་བཙུགས་ཏེ་ཡོད་མི་ཚུ་ལུ་ཁེ་ཕན་མང་སུ་ཅིག་འགྱོ་ནི་མས། ཏེ་དེ་ཅིག་འཆམ་ཞིནམ་འདི་ཚུ་ཧ་ལམ་ཏེ་དོ་བརྡབ་སུ་ཅིག་སྦེ་ལུས་ནི་མས་ཟེར་བའི་གི་ཏེ་ད་ལོ་རྒྱུས་འདི་ཚུ་ལེ་ཤ་ཅིག་ར་ཏེ་ད་བདེན་ག་མི་བདེན་ང་བཅས་ཞུ་ནི་མེད། ད་ལྟོ་ལག་ལེན་མ་འཐབ་པར་འབད་ནི་དེ་གིས། དེ་འབདཝ་ད་ལུ་སྤྱིར་བཏང་གི་བསམ་འཆར་དེ་སྦེ་བཀོད་དེ་གིས་སྦེ་དྲི་བ་དེ་སྦེ་ར་ཞུ་དོ་བ་ལགས། དེ་ཅིག་ནཱ་ཐུགས་རྗེ་ག་དེ་སྦེ་གནང་དོ། འདི་གི་ཐད་ཁར་ཡོདཔ་ད་ལུ་ཏེ་ད་འདི་ད་ང་བཅས་ལྟ་བཤལ་ལག་ལེན་འཐབ་མི་ཊུར་ཨོ་པ་རེ་ཊར་ཨོབ་ཤ་ནཱལ་ཟེར་བའི་སྒང་ལས་ཏེ་ཆུང་ཀུ་དང་སྦོམ་ཟེར་གྱི་ལོ་རྒྱུས་མིན་འདུག་པ་ལགས། ལགས། ད་ཡོདཔ་ཅིག་ང་ཨ་ནི་སྦེ་བལྟཝ་ད་ཏེ་ཡོདཔ་ཅིག་ཏེ་ད་རུང་ཧོ་ཊེལ་འདི་ཚུ་གིས་ཡང་ལག་ལེན་འཐབ། ཡོདཔ་ཅིག་གའིཌ་གིས་ཡང་ལག་ལེན་འཐབ་མི་གི་ལོ་རྒྱུས་སླབ་སྟེ་ཁ་ཙ་ཁེ། ཏེ་ཁོང་ར་ཡིག་ཚང་ནང་ལུ་ལོ་རྒྱུས་སླབ་དོ་ཟེར་མས་ཏེ་ལགས། ག་དེ་སྦེ་འབད་ན་གི། ཏེ་ཡོདཔ་ཅིག་ལས་ཊེག་སི་ཌ་རའི་བར་འདི་ཚུ་གིས་ཡང་ལག་ལེན་འཐབ། ཏེ་འདི་གང་ཏེ་ང་བཅས་ལུང་ཕྱོགས་ཀྱི་ལྟ་བཤལ་འདི་ཚུ་ནང་འོངམ་ད་ལུ་ཊེག་སི་ཌ་རའི་བར་འདི་ཚུ་གིས་ལག་ལེན་འཐབ་པས་མང་ཤོས་ར། ད་ཨ་ནི་གི་སྒྲིག་གཞི་ཅིག་འདི་ང་དང་ལེགས་ཤོམ་སྦེ་བརྩམ་དོ་འོང་ཟེར་མནོ་ཡི་ལགས། ད་ང་བཅས་ཀྱི་བཅའ་ཁྲིམས་དང་འཁྲིལ་ཏེ་གི་འགྱུར་བ་དང་འཁྲིལ་ཏེ་གི་ད་ཨ་ནི་སྒྲིག་གཞི་འདི་ལེགས་ཤོམ་སྦེ་འོང་དོ་འོང་ཟེར། ད་ཨ་ནི་སྦེ་ར་བཞག་པ་ཅིན་འདི་ང་དང་ལྟ་བཤལ་འདི་ལེགས་ཤོམ་སྦེ་མི་འགྱོ་འོང་ཟེར་མནོ་ཡི། ཏེ་མ་ཕྱི་རྒྱལ་ཁབ་ནང་ལས་ཕར་འབད་བ་ཅིན་ཨེར་པོརཊ་ནང་ལྷོདཔ་ཅིན་ཏེ་ག་ར་གིས་ལྟ་བཤལཔ་ཅིག་མཐོངམ་ཅིན་ང་འབད་སར་ཤོག་ཟེར། ཏེ་ཏཱཇ་མ་ཧལ་དེ་ཅིག་ནང་ལས་ཕར་འགྱོ་བ་ཅིན་ཏེ་ལ་ལུ་ཅིག་གིས་ང་གིས་གའིཌ་འབད་གེ་ཟེར། ཏེ་ཨ་ནི་བཟུམ་འབད་བ་ཅིན་འདི་ང་དང་རིན་ཐང་ཆེ་བའི་གི་ས་གོ་ང་བཅས་འབྲུག་རྒྱལ་ཁབ་འདི་རིན་ཐང་ཆེ་བའི་གི་ས་གོ་ལྟ་བཤལཔ་གི་དོན་ལས་ས་གོ་ཅིག་མི་འོང་མི་འགྱོ་ནི་མས་ཟེར་མནོ་ཡི་ལགས། ད་ཨ་ནི་འདི་ཚུ་ཨ་ཙི་ཙི་ལེགས་ཤོམ་སྦེ་སྤུས་ཚད་བྱ་བ་སྤྱོད་ལམ་འདི་ཚུ་ཨ་ཙི་ཙི་ལེགས་ཤོམ་སྦེ་བཙུགས་དགོ་པས་ཟེར་མནོ་ཡི་ལགས། ཨ་ནཱ་ལུ་ད་ཨ་ནི་འབདཝ་ད་རང་རང་སོ་གི་ཁྱད་ཆོས་ནང་ལུ་གཙོ་བོ་བསྟེན་དགོ་པས་པ་ལགས། ད་ཊུར་ཨོ་པ་རེ་ཊར་ཚུ་ཨོབ་ཤ་ནཱལ་ཟེར་ག་ལས་ཏེ་ཨོ་ཕིསི་བཙུགས་ཏེ་སྡོད་རུང་ར་གནམ་མེད་ས་མེད་ཅིག་རང་གི་ག་ཅི་ལོ་འགྲོ་སོང་རྐྱངམ་ཅིག་ཡར་འགྱོ་ནི་མ་གཏོགས་ཏེ་ད་ཨོབ་ཤ་ནཱལ་འབད་སྒང་ལས་ཡིག་ཚང་བཙུགས་དགོ་པས་མིན་འདུག་པ་ལགས། ད་དེ་འབདཝ་ད་རང་གི་ནང་གི་ག་ཅི་ལོ་སྤུས་ཚད་ག་ཅི་བཟུམ་དགོ་པས་ན་ཀ་རའི་ཊི་རི་ཡ་ག་ཅི་བཟུམ་ཡོད་པས་ན་ཨ་ནཱ་འཁྲིལ་ཞིནམ་ཞབས་ཏོག་འདི་བྱིན་ནི་མ་གཏོགས་གཞན་ཏེ་ད་ཨ་ནི་འདི་ཚུ་ནང་ལུ་ཨ་ཙི་ཙི་ག་ཅི་ལོ་རྩིས་རྐྱབ་དགོ་པས་པ་ལགས། ལགས། ད་ཨ་ནི་ཐད་ཁར་ར་འགྱོ་འོང་ཟེར་མནོ་ཡི་ལགས་ད། ལགས། ད་ད་རེས་ཨ་ནི་ཧེ་མ་འབད་བ་ཅིན་ཡུན་བརྟན་གོང་འཕེལ་གྱི་འཐུས་འདི་ཏེ་ད་65གཞུང་ལུ་ཕུལ། དེ་ལས་ནཱ་རྒྱལ་ཁབ་ནང་འོང་མི་ལྟ་བཤལ་གྱི་ཏེ་ཚད་རྩིས་འདི་ཌོ་ལར་250བཞག་ཡོདཔ་ད་ལུ་ཧ་ལམ་ཅིག་ཏེ་ཅ་ཆས་ཚུ་ཅིག་ང་བཅས་ར་ཏེ་ད་ལྟ་བཤལ་ལག་ལེན་འཐབ་མི་དང་ལྟ་བཤལ་ནང་ན་འཁྱིད་འོང་མི་ཚུ་ལུ་ཡོདཔ་སྨོ་ཤིག་ལགས། ད་ད་རེས་རུང་རང་ག་དེམ་ཅིག་བཞག་ན་གི་ཚད་གཞི་མིན་འདུག་ལགས། ཕྱི་ཁ་ལས་འོངམ་ད་ཡང་ག་དེམ་ཚད་གཞི་མིན་འདུག། དེ་འབདཝ་ད་གཞུང་ལུ་ཐོབ་ལམ་འདི་ཏེ་200ཟུར་བཞག་འབདཝ་ད་ལུ་ནཱ་བུ་གི་ཚད་རྩིས་རྐྱབ་ནི་འབདཝ་ད་འདི་འབདཝ་འདྲཝ་ཅིག་འབད་བ་ཅིན་ལྟ་བཤལ་རེ་རེ་གིས་ག་དེ་རེ་གི་འཐུས་ཏེ་ནཱ་བུ་ལུ་ཕུལ་དགོ་ནི་བཟུམ་ཅིག་སྨོ། ད་འདི་ག་ར་ཚོང་འབྲེལ་མས་ཏེ་ལགས། ལགས། ད་ཚོང་འབད་སྒང་ལས་ཏེ་ག་ང་བཅས་ར་འབད་རུང་ཚོང་རྐྱབ་པའི་སྒང་ལས་ག་དམའ་སུ་ཅིག་ལེགས་ཤོམ་ཅིག་དེ་འབདཝ་ད་དམའ་སུ་ཅིག་སྦེ་ཨ་ནཱ་ར་འགྱོཝ་མས་པ་ལགས། ལགས། ད་ཨ་ནཱ་འཁྲིལ་ཏེ་འགྱོ། ད་ཧེ་མ་འབད་བ་ཅིན་གནམ་མེད་ས་མེད་རྩིས་རྐྱབ་དགོཔ་མིན་འདུག་པ་ལགས། ལགས། ཏེ་རྩིས་རྐྱབ་མི་འདི་ཚུ་ལེགས་ཤོམ་སྦེ་རྩིས་ཕབ་སྦེ་ལེགས་ཤོམ་སྦེ་འབད་མི་འདི་ཚུ་ཞབས་ཏོག་ལེགས་ཤོམ་སྦེ་བྱིན་མི་འདི་ཚུ་ཁེབ་ས་ཡང་འབོར་ཆེ་ཅན་སྦེ་འདུག་ལགས། ཏེ་ད་ཏེ་ཧེ་མ་འབད་རུང་ར་ད་ལྟོ་འབད་རུང་ར་ཏེ་ཌོ་ལར་ཡོདཔ་ཅིག་100ལས་ ཡར་1600ཞག་རེ་རེ་གི་ཨམ་ཅིག་གི་ཞབས་ཏོག་ང་བཅས་འབྲུག་རྒྱལ་ཁབ་ནང་འདུག་ལགས། ད་ཨ་མ་དང་ཨུ་མ་དང་ཚུ་འདི་འབད་བ་ཅིན་ཨམ་ཅིག་འགྱོཝ་མས་ལགས། ཏེ་ཨ་ནི་གི་སྦུག་ན་ག་ཏེ་རུང་ཕྱི་གླིངཔ་གི་གདམ་ཁ་རྐྱབ་ཅིན་ད་འདི་དང་འཁྲིལ་བའི་གི་རྩིས་རྐྱབ་དགོ་པས་ལགས། ད་རང་གི་མ་པ་ལས་ར་ད་ང་སླབ་སྟེ་ཚོང་འབྲེལ་ཨིན་ཟེར་སླབ་འདི་གིས་ཏེ་མ་པ་ལས་ར་འདི་སྒང་ལས་ཏེ་ཌིསི་ཀའུནཊ་འདི་ལེན་འོང་སྨོ་ཤིག་ལགས། ཏེ་ཌིསི་ཀའུནཊ་ལེན་ཏེ་ཧོ་ཊེལ་ལས་ཌིསི་ཀའུནཊ་ལེན་འོང་། ཊཱནསི་པོརཊ་ལས་ཌིསི་འདི་ད་ཨ་ནི་ཤུགས་ཐོན་ནི་མས་པ་ལགས། ད་ཨ་ནི་གི་དེ་ལས་ད་རུང་སྒྲིག་གཞི་ཅིག་ག་དེ་སྦེ་ཡོད་ག་མ་ཤེས། ཏེ་སྤུས་ཚད་བཞག་ནི་གི་དེ་ལས་ལགས། ཏེ་ད་ལྟོ་ང་བཅས་ནཱ་མི་སེར་གྱི་མི་སེར་དམངས་ཀྱི་དེ་ལས་MRPཅིག་ཡང་ནཱ་ལེགས་ཤོམ་སྦེ་ད་བཟུམ་འཐབ་མི་ཚུགས་པས། ཚོང་འབྲེལ་འཐབ་ད་ལུ་ཚོང་ཁང་ནང་ད་ཨ་ནི་ནང་ལུ་ག་དེམ་ཅིག་འདི་འཐབ་ནི་ད། ཏེ་ཨ་ནི་འདི་ག་དེ་སྦེ་འབད་ཚུགས་ག། ད་ང་དང་ལྟ་བཤལ་ཚོགས་སྡེ་གི་ལཱ་གཡོགཔ་འདི་ཚུ་ག་ར་ཊུ་རིསཊ་རེ་རེ་གི་འདི་ང་དང་ཞིབ་དཔྱད་རྐྱབ་མི་ཚུགས་འོང་། ལྟ་རྟོག་འབད་མི་ཚུགས་འོང་། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་སྒེར་འདི་ཚུ་ང་བཅས་ཚོགས་པ་འདི་ཚུ་ལྟ་བཤལ་ནང་ལག་ལེན་ཚོགས་པ་འདི་ཚུ་ཨ་ནི་འདི་ཚུ་གི་འགན་ཁུར་འདི་ཚུ་ག་དེ་སྦེ་འབད་ཚུགས་པ། ཨ་ནི་འདི་ཚུ་ཡང་ད་རུང་ཚར་གཅིག་ལོག་ཅིག་སླབ་དགོཔ། ད་ང་བཅས་འདི་ཚུ་ལོག་ཨ་ཕི་ནང་ལུ་བཙུགས་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ལགས། ད་ཁ་ཙ་ཁ་ཉིནམ་དངུལ་རྩིས་བློན་པོ་དང་དེ་ལས་དེ་བཟུམ་སྦེ་ཞིནམ་ལས་ང་བཅས་ར་ཏེ་ཕྱི་འབྲེལ་བློན་པོ་དེ་ལས་མི་རྗེ་བློན་ཆེན་ནཱ་ལུ་བྱོན་ཏེ་སྦེ་འབད་བའི་སྐབས་སུ་ལུ་ཡུན་བརྟན་གོང་འཕེལ་གྱི་འཐུས་ཌོ་ལར་200ཐོབ་མི་འདི་གིས་ལོག་སྟེ་ར་ང་བཅས་ར་གི་རྒྱལ་ཁབ་འདི་ཏེ་ད་ག་ཅི་སྨོ་རིན་ཐང་ཆེ་བའི་གི་ཞབས་ཏོག་གི་མཐུན་རྐྱེན་གཞི་བཙུགས་འབད་ནི་གི་དོན་ལུ་ཏེ་འགྲོ་སོང་བཏང་ནི་བཟུམ་ཅིག་སྦེ་ཏེ་དེ་སྦེ་གསུངས་དེས་པ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་ལྟ་བཤལ་ལག་ལེན་འཐབ་མི་ཚུ་གིས་དེ་ནང་ལུ་ལྟ་རྟོག་མཛད་ནི་གི་ས་གོ་ཅིག་ག་དེ་སྦེ་མཇལཝ་སྨོ་ག་ལགས། ཏེ་ད་ཞལ་ལས་ཏེ་ཡུན་བརྟན་གོང་འཕེལ་གྱི་འཐུས་ཡར་སེང་མི་འདི་རིན་ཐང་ཆེ་བའི་གི་ཞབས་ཏོག་གི་དོན་ལུ་ཟད་འགྲོ་བཏང་ནི་ཨིན་ཟེར་གསུངས་བཞག། ཏེ་དེ་ཡར་བཞེས་བཞུགས་མར་འགྲོ་སོང་བཏང་ནི་མེད་སྨོ་ཤིག་ལགས། འབདཝ་ད་ལུ་དེ་ལས་ལྟ་བཤལ་འོང་མི་འདི་ཉུང་སུ་ཉུང་སུ་འགྱོ་ནི་གི་ཉེན་ཁ་འདུག་པ་སྨོ་ཤིག་ལགས། ནཱ་བུ་ལུ་བྱོན་ཕོག་ནི་མེད་པ། དེ་ཅིག་ནཱ་བུའི་ཁ་ཐུག་ལས་ཐུགས་བཞེད་ག་དེ་སྦེ་གནང་དོ་ག་ལགས། ད་མ་པ་སྲིད་ལས་ཐོན་མི་འདི་ཚུ་གིས་འདི་ག་ཅི་ཞུ་འོང་ལགས། ཏེ་ད་ལག་ལེན་འཐབ་ཞིནམ་ལས་དབྱིན་ཟླ་དགུ་པ་ནང་ལས་ལག་ལེན་འཐབ་ཞིནམ་ལས་འགྱོ་བའི་སྒང་ལས་ཏེ་ད་ཁ་དང་ལགཔ་མཐུན་ག་མི་མཐུན་ག་ཚར་གཅིག་ང་བཅས་བལྟ་དགོ་པས་ཟེར་ཞུ་ཡི་ལགས། ད་བཙུགས་དགོཔ་འདི་མ་དངུལ་ང་བཅས་ལྟ་བཤལ་ནང་བཙུགས་དགོཔ་འདི་ཐད་རི་བ་རི་ཨིན་ལགས། ཏེ་ད་ཨིན་ཕ་ར་སི་ཊག་ཅར་དང་སར་བི་སེས་རྐྱངམ་ཅིག་མེན་པར་སྦྱོང་བརྡར་འདི་ཚུ་ཡང་སྨོ་ཤིག་ལགས། དེ་ནང་ལུ་དེ་ལས་མར་ཀེ་ཊིང་གི་ད་ཨ་ནཱ་ལུ་མར་ཀེ་ཊིང་འབདཝ་ད་ལུ་ད་མར་ཀེ་ཊིང་ད་རུང་ཕྱི་རྒྱལ་ཁབ་ནང་ལུ་ཡིག་ཚང་བཙུགས་སྦེ་སྦོམ་སྦེ་གནམ་མེད་ས་མེད་འབད་ནི་གི་ལོ་རྒྱུས་སླབ་དེས་ལགས། ད་འདི་དེ་སྦེ་ར་འབད་དགོ་པས་ན་ཟེར་ཞུ་ནི་ལགས། ཏེ་ཧེ་མ་ལས་ཡོད་མི་འདི་ཚུ་ལུ་ཨ་ཙི་ཙི་རྒྱ་སྐྱེད་བཏང་པ་ཅིན་ག་དེ་སྦེ། ད་ད་ལྟོ་ཡོད་མི་གི་ལྟ་བཤལ་ལག་ལེན་འཐབ་མི་འདི་ཚུ་མཉམ་གཅིག་ཁར་ལགཔ་མཐུན་སྦེ་འབད་བ་ཅིན་ག་དེ་སྦེ་དྲག་ག་ཟེར། འདི་ཚུ་ཡང་ཐུགས་བཞེད་གནང་དོ་ག་མིན་འདུག་ག་མ་ཤེས་ལགས། ད་ཨ་ནི་འདི་ཚུ་ག་ར་ཁ་གསལ་གསལ་སྦེ་དགོ་པས་པ་ལགས། ད་ད་ལྟོ་ང་བཅས་ཙ་ཙ་འཐབ་མི་འདི་ག་ཅི་ལོ་ཨ་ནི་ཚ་གྱང་ཚ་གྱང་ལང་ཨ་ནི་སྦེ་ད་ད་འགྱུར་བ་སྦོམ་སྦེ་འོངམ་ད་ལུ་འབད་མི་འདི་ཏེ་ལེགས་ཤོམ་སྦེ་ང་བཅས་མཉམ་གཅིག་ཁར་བསྟུན་གྲོས་མ་རྐྱབ། ལེགས་ཤོམ་སྦེ་ང་བཅས་ལུ་ག་ཅི་ལོ་ཨ་ཝེར་ནེསི་དང་སེན་སི་ཊའི་ཟེ་ཤཱན་མ་བྱིན་པའི་སྒང་ལས་ཏེ་མ་པ་ལས་ར་མི་འདི་ཚུ་ཨ་ཙི་ཙི་ཚ་གྱང་ལང་མས་པ་ལགས། ད་ཏེ་བཙུགས་ནི་ཨིན་ར་ཨིན་པ་ཅིན་འདི་ལེགས་ཤོམ་མས་ལགས། བཙུགས་ས་ལས་དེ་ལས་འོང་འབབ་སྦེ་ཐོན་འོང་མས་ལགས། ཏེ་འོང་འབབ་ཐོན་ས་ནང་ལས་ལོག་རྒྱ་སྐྱེད་མ་བཏང་པ་ཅིན་འདི་དེ་ལས་འདི་མ་པ་ལས་རམ་འགྱོ་འོང་ལགས། ལགས། ད་ཅི་ད་གོ་བ་བརྡ་སྤྲོད་དང་དེ་ལས་དེ་བཟུམ་སྦེ་ང་བཅས་ར་གི་ཨེཌ་ཝར་ཊའིཛ་མེནཊ་འབད་ནི་འདི་ཚུ་ཏེ་ད་ཁྱབ་བསྒྲགས་འབད་ནི་དང་གོ་བརྡ་སྤེལ་ནི་དེ་ལས་ཕྱི་ཁ་ལས་ཕར་ལུ་མར་ཀེ་ཊིང་ཟེར་ང་བཅས་ར་ཚོང་བསྒྲགས་འབད་ནི་འདི་ཚུ་གི་ལོ་རྒྱུས་འདི་ཚུ་ཏེ་འབྲུག་ལྟ་བཤལ་ཚོགས་སྡེ་ཁ་ཐུག་ལས་རྩ་འགེངས་དོ་ཟེར་བའི་གི་ད་ཁོང་གི་དམིགས་གཏད་ཅིག་གཙོ་བོ་ཅིག་དེ་ལུ་བཟུང་ནི་སྦེ་ཕྱག་ལཱ་གནང་ནི་ཟེར་བའི་ལོ་རྒྱུས་གསུངས་ཏེ། ཏེ་འབྲུག་ལྟ་བཤལ་ཚོགས་སྡེ་གིས་ར་མཛད་དགོཔ་འདུག་ག་ཟེར་བའི་གི་དོགས་པ་ཅིག། ག་ཅི་སྨོ་ཟེར་བ་ཅིན་མགྱོནམ་ནང་ན་འཁྱིད་འོང་མི་འདི་ང་བཅས་ར་ལྟ་བཤལ་ལས་སྡེ་འདི་ཚུ་ཨིན་ལགས། ལྟ་བཤལ་ལས་སྡེ་རེ་རེ་བཞིན་དུ་གི་འགན་ཁུར་ལེགས་ཤོམ་སྦེ་བསྣམས་ཞིནམ་ལས་ཚོང་བསྒྲགས་དང་གསལ་བསྒྲགས་འདི་ཚུ་ནཱ་བུའི་ཁ་ཐུག་ལས་མ་བཏུབ་བཏུབ་སྦེ་མཛད་དཔ་འདྲཝ་ཅིག་འབད་བ་ཅིན་དམིགས་བསལ་གྱི་ཟད་འགྲོ་ཐེབས་བཞག་སྟེ་གིས་སྦེ་འབྲུག་ལྟ་བཤལ་ཚོགས་སྡེ་ཁ་ཐུག་ལས་ད་ནཱ་གིས་གསུངས་དོ་བཟུམ་སྦེ་ཕྱི་རྒྱལ་ཁབ་ནང་ཕར་ཡིག་ཚང་བཙུགས་སྦེ་ལོ་རྒྱལ་ཁབ་ནང་ལུ་ཡིག་ཚང་སོ་སོ་སྦེ་བཙུགས་ཞིནམ་ལས་ཚོང་བསྒྲགས་དང་གསལ་བསྒྲགས་མཛད་ནི་འགན་ཁུར་ཅིག་བསྣམ་དགོཔ་འདུག་ག་ཅིག་ནཱ་བུའི་ཉམས་མྱོང་ལས་གཞི་བཞགཔ་འདྲཝ་ཅིག་འབད་བ་ཅིན་ལགས། མ་པ་འབྲུག་ལྟ་བཤལ་ཚོགས་སྡེ་གིས་མ་པ་ང་བཅས་ར་གི་རྒྱལ་ཁབ་ཀྱི་སྣང་བ་འདི་ཨ་ཝེར་ནེསི་འདི་ Bhutan as a destination འདི་ཁོང་འབདཝ་ད་ཁྱད་མིན་འདུག་ཟེར་མནོ་ཡི་ལགས། ཡང་འདི་འབད་འབད་དགོ་ལགས། དེ་འབདཝ་ད་ཚོང་འབྲེལ་འདི་མར་ཀེ་ཊིང་འདི་ཏེ་ང་བཅས་ལྟ་བཤལ་ལག་ལེན་འཐབ་མི་འདི་ཚུ་ལུ་ར་ཅིག་གཙོ་བོ་བཏོན་པ་ཅིན་ཏེ་ཉམས་མྱོང་སྦེ་ཁོང་དེ་ལས་ཁོང་གིས་འདི་ཏེ་མ་པ་ལས་ར་ཏེ་ལྟོ་ཐིང་ས་ར་ཨ་ཕི་ནང་ལས་མས་ལགས། རང་གི་ཐིང་ཁུ་ར་ཕར་ལས་མས་ལགས། བཟའ་ནི་འཐུང་ནི་གི། ཨ་ནི་འབདཝ་ད་རྩ་འགེངས་མས་ལགས་ཧིང་གིས། ཏེ་གཞུང་གཡོག་གིས་ཚོང་འབྲེལ་རྐྱབ་སྟེ་འབད་བ་ཅིན་ཏེ་ནམ་མི་མཐོང་ལགས། ཏེ་རུང་ཚོང་ཕྱི་གླིངཔ་འོང་རུང་འོང་མ་འོང་རུང་མ་འོང་། ཚོང་འབྲེལ་ལེགས་ཤོམ་འགྱོ་རུང་འགྱོ་མ་འགྱོ་རུང་མ་འགྱོ། ཟླཝ་བཞི་ད་མ་པ་ལས་ལྟོ་ལགཔ་ཐོབ་སྟེ་འོང་མས། ཏེ་ང་བཅས་འབད་བ་ཅིན་ཏེ་མ་པ་ལས་ར་ང་བཅས་ར་གི་བཟའ་འཐུང་ཨ་ཕི་ནང་ལས་ཐོན་ནི་འདི་གིས་རྩ་བོ་ཏེ་འོང་། གཅིག། གཉིས་ཟེར་ང་ལས་དེ་ལས་ཟད་འགྲོ་ཡང་བཏང་འོང་ལགས་ང་བཅས་ཀྱིས་འོང་དེ་ལས། ཏེ་ཨ་ནི་འབདཝ་ད་ལུ་ཟད་འགྲོ་ག་ར་གཞུང་ལུ་བཞག་མི་ཚུགས་པས། ཏེ་སྤྱི་རུབ་སྦེ་ཀོསཊ་ཤེ་རིང་སྦེ་ འགྱོ་སྟེ་ནི་མས་པ་ལགས། ཏེ་ཨ་ནི་བཟུམ་གྱི་འཆར་གཞི་བརྩམ་ནི་གལ་ཆེ་ཟེར་མནོ་ཡི་ལགས། ལགས། ད་ཅི་ང་བཅས་ར་ལྟ་བཤལ་གྱི་སྲིད་བྱུས་འདི་ནམ་བརྩམ་དགོ་ཟེར་བ་ཅིན་ནཱ་གིས་གསུངས་ཏེ་ལོ་32ཀྱི་ཧེ་མ་ཟེར་ཏན་ཏན་ར་ཨིན་མས་ལགས། སྤྱི་ལོ་1991གི་སྲིད་བྱུས་འདི་ལག་ལེན་འཐབ་སྟེ་སྦེ་ར་སྡོད་ནུག་སྨོ་ཤིག་ལགས། དེ་གུ་ར་ལག་ལེན་འཐབ། ཁེབ་ས་ཟ་མི་གིས་ཁེབ་ས་ཟ། ཏེ་རྒུད་ཕུག་མི་གིས་རྒུད་ཕུག། དེ་ལས་ད་ཉམས་དགའ་མི་གིས་ཉམས་དགའ། སྤྲོ་བ་སྟོན་མི་སྤྲོ་བ་སྟོན་ཏེ་སྦེ་ར་ལུས་སོ་ནུག་ལགས། སྲིད་བྱུས་འདི་གུ་ར་འཆམ་རྐྱབ་ཞིནམ་ལས་ཏེ་ད་རེས་ཀྱི་སྲིད་བྱུས་འདི་ལ་ལུ་གིས་ཤེས་དོ་བཟུམ་འབད་བ་ཅིན་དུས་ཚོད་ཁར་གྱི་སྲིད་བྱུས་ཅིག་ཨིན་ཟེར། དུས་ཚོད་ཁར་ལུ་འགྱུར་བ་འོང་མི་གི་སྲིད་བྱུས་ཅིག་ཨིན་ཟེར་བའི་གི་བསམ་འཆར་རེ་བཤད་ནི་འདུག། ཏེ་ནཱ་ལྟ་བཤལ་ལག་ལེན་ཚོགས་པའི་ཁ་ཐུག་ལས་འབད་བ་ཅིན་འདི་ག་ཅི་ཨིན་ནི་གོ་ལགས། མ་པ་སྲིད་བྱུས་འགྱུར་བ་ལུ་ང་བཅས་ཀྱིས་རྒྱབ་སྐྱོར་མེད་ཟེར་མེན་ལགས། ད་ཅི་ལས་ཞུ་དོ་བཟུམ་སྦེ་ཨིན། རྒྱབ་སྐྱོར་འདི་ཡོད་འགྱུར་བ་ལུ། ད་འགྱུར་བ་རན་ཆེ། དེ་འབདཝ་ད་ལུ་དུས་ཚོད་འདི་ད་ནད་ཡམས་ཀྱིས་སྦེ་ལོ་གསུམ་དེ་ཅིག་ཚོང་འབྲེལ་ག་ཅི་ཡང་མེད་བསྡམས་བཞག། ད་ཕྱིཝ་ད་ལུ་ཨ་ནེ་སྦེ་འབད་སྒང་ལས་དཔའ་ཆག་མི་འདི་ཨ་ནི་མས་པ་ལགས། ཏེ་འདི་ད་ལས་གསལ་རི་རི་སྦེ་ད་ཨ་ནི་ཨ་ནི་འབད་ནི་ཨིན་མས་ཟེར་ལྟ་བཤལ་ཚོགས་སྡེ་གི་ཁོངས་གཏོགས་ལས་མེད། འབད་སྒང་ལས་ཏེ་ང་བཅས་ཨ་ཙི་ཙི་ཚ་གྱང་ལང་མི་འདི་ཨ་ནི་ཨིན་ལགས། ངོ་མ་འདི་ར། ད་སྲིད་བྱུས་ཀྱི་ཧེ་མ་གི་སྲིད་བྱུས་ཀྱིས་ཕན་མ་ཐོགས་ཟེར་བ་ཅིན་འདི་མི་བདེན་ལགས། ཏེ་ད་ལྟོ་དཔེ་འབད་བ་ཅིན་ཡོདཔ་ཅིག་ང་བཅས་ལྟ་བཤལ་ལག་ལེན་འཐབ་མི་ར་སྟོང་ཕྲག་གསུམ་ལྷགཔ་ཅིག་འདུག། ལམ་སྟོན་པ་ནི་ཡོདཔ་ཅིག་སྟོང་ཕྲག་ལྔ་དེ་ཅིག་འདུག། ཧོ་ཊེལ་འདི་ནཱ་མཐོང་སོང་ག་ཏེ་ཧོ་ཊེལ་རྐྱབ་ས་མེད། འདི་ཧེ་མ་གི་སྲིད་བྱུས་དང་འཁྲིལ་ཏེ་དམ་ཅིག་ཡར་སོང་ནུག་ལགས། ལགས། ད་སྤ་རོ་ཁྲོམ་ཁར་འབད་བ་ཅིན་ཚོང་ཁང་རེ་རེ་བཞིན་ཅིག་ད་ག་ར་ཀེ་ཕེ་དང་ཧེན་ཌི་ཀརེཕ་ནང་ཡར་སོང་ནུག་ལགས། ནཱ་ཐིམ་ཕུག་ནང་འབད་བ་ཅིན་དེ་སྒང་འབད་བ་ཅིན་ཧེན་ཌི་ཀརེཕ་ཅིག་ར་མེད་ལགས། འབྲུག་ལག་བཟོ་ཚོང་ཁང་འདི་ད་ག་དེམ་ཅིག་འདུག་ལགས། ད་ཨ་ནི་ག་ར་ང་དང་ལྟ་བཤལ་གྱི་འཁྲིལ་ཏེ་མས་ཟེར་ག་ཅི་ལྟ་བཤལ་གྱི་ཁོངས་གཏོགས་ལས་འབད་མས་ཟེར་ནི། དེ་འབདཝ་ད་ལུ་ད་ལྟ་བཤལ་ནང་ལེགས་ཤོམ་སྦེ་འགྱུར་བ་འདི་དགོ་པས། ལེགས་ཤོམ་སྦེ་གཅིག་མཐུན་སྦེ་ག་དེ་སྦེ་འབད་ཚུགས་ག་འདི་རེ་ར་རན་ཆི་ཟེར་ནི། ཏེ་ད་ཨ་ནི་འགྱུར་བ་འོང་མི་འདི་ཊེན་སི་ཕོར་མེ་ཤཱན་འོང་མི་འདི་གིས་ག་དེ་སྦེ་ང་བཅས་ལུ་ཕན་ཐོགས་ག་ཨ་ནི་འདི་ཚར་གཅིག་བལྟ་དགོ་པས་ཟེར་ནི། ལགས། ད་མཇུག་ར་ལགས་ནཱ་གི་ཁ་ཐུག་ལས་ད་ད་རེས་ཀྱི་བསྒྱུར་བཅོས་འདི་ལས་བརྟེན་ཞིནམ་ལས་ཁྱོད་རའི་ཁ་ཐུག་ལས་མ་པ་ད་ཁ་ཙ་ངེའི་ཚུ་ལས་ནཱ་ལུ་བྱོན་ཏེ་འབདཝ་ད་ལུ་ཁོ་ར་གིས་གསུངས་ཏེ་ཏེ་སྲིད་བྱུས་བསྒྱུར་བཅོས་འདི་ལས་བརྟེན་ཏེ་སྦེ་དཀའམ་རེ་ཐོབ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཁོང་ཁ་ཐུག་ལས་ལག་པར་བཤེད་ཞིནམ་ལས་ཏེ་དེ་ལམ་སྟོན་གྱི་འགན་ཁུར་འདི་གཞུང་གིས་བསྣམ་ནི་ཟེར་བའི་གི་ཏེ་ད་ཐུགས་འཆར་རེ་ནང་མར་གསུངས་སྦེ་འབདཝ་ད་ལུ་ཏེ་ད་ཐོ་ཕོག་སྟེ་དཀའམ་ཐོབ་སྟེ་ལུས་མི་ཅིག་མེན་ནོ་བའི་གི་ཏེ་རེ་བ་ཅིག་འདི་བསྐྱེད་དོ། ཨིན་དེ་ར་འབད་ཞིནམ་ལས་ནཱ་གི་ཁ་ཐུག་ལས་རེ་བ་ཅིག་བསྐྱེད་དོ་ག་ཅི་ལགས། མ་པ་དེ་སྦེ་འདི་གསུངས་དེས་ལགས། ང་གིས་ཉན་བལྟཝ་ད་ལུ་ཏེ་ད་དཀའམ་ཐོབ་ད་ལུ་ཁོང་གིས་རྒྱབ་སྐྱོར་འབད་ནི་ཟེར། ཏེ་རྒྱབ་སྐྱོར་ར་འབད་བ་ཅིན་འདི་འོས་འབབ་འདུག་ཟེར་ནི། ང་བཅས་ལུ་དགོ་པས་ཟེར་ནི། ཏེ་མ་པ་ལས་ར་སྲིད་བྱུས་གསརཔ་འགོ་བཙུགས་པའི་སྒང་ལས་མ་པ་ལས་ར་དཀའམ་ཐོབ་ནི་དང་དཀའ་ངལ་དང་སྟབས་བདེཝ་མ་བདེཝ་ལེ་ཤ་ཐོན་ནི་གི་ཉེན་ཁ་ཡོད་ལགས། ད་ཨ་ནི་འབདཝ་ད་ལུ་མ་པ་ལས་ར་གཞུང་གི་ཁོངས་གཏོགས་ལས་འབད་རུང་ར་རྒྱབ་སྐྱོར་དགོ་པས་ཟེར་མནོ་ཡི་ལགས། ཏེ་གཅིག་ངོ་མ་འདི་ར་ཨ་ནཱ་ལུ་འགན་འཁྲི་འདི་མས་ལགས། ཨེ་ཀའུན་ཊེ་བི་ལི་ཊི་འདི་ལགས། ཨ་ནི་ག་ལུ་ཕོག་པས་ན་ཅིག་ད་ལྟོ་གསལ་རི་རི་སྦེ་མིན་འདུག་ལགས། ད་ལམ་སྟོན་པ་ལུ་ཕོག་པས་ཟེར་སྒང་ལས་ལམ་སྟོན་པ་འདི་ཁྲལ་བཏབ་མི་གི་ལག་ཁྱེར་མེན་ལགས། ཏེ་ཨ་ནི་འབདཝ་ད་འོས་འབབ་མིན་འདུག་ལགས། ད་ཊུར་ཨོ་པ་རེ་ཊར་འདི་ཨོབ་ཤ་ནཱལ་ལོ། ད་ཧོ་ཊེལ་འདི་ཚུ་ལུ་འགན་འཁྲི་སྤོ་གེ་ཟེརཝ་ད་ཧོ་ཊེལ་འདི་ཚུ་སྡོད་ས་ས་གོ་ནང་ལུ་རྐྱངམ་ཅིག་མེན་པ་ལགས། རྒྱལ་ཡོངས་ཀྱི་མེན་པ་ལགས། ཏེ་ཧོ་ཊེལ་ལུ་འགན་འཁྲི་བཀལ་གེ་ཟེར་སླབ་ད་འགོ་དང་པ་གི་ཞག་དང་པ་གི་ཧོ་ཊེལ་གདམ་ཁ་རྐྱབ་མི་གི་ལུ་འགན་འཁྲི་བཀལ་ན། མཇུག་གི་ཧོ་ཊེལ་འདི་ལུ་འགན་འཁྲི་བཀལ་ན་ག་ལུ་བཀལ་ན། ལགས། ཏེ་ཧོ་ཊེལ་གཅིག་ལས་གཅིག་ནང་འགྱོཝ་ད་སྦུག་ན་ལུ་འགན་འཁྲི་ག་ལུ་བཀལ་ནི་སྨོ་ལགས། ཏེ་ད་ལྟོ་ཧེ་མ་གི་འབད་བ་ཅིན་ཏེ་ང་བཅས་ལྟ་བཤལ་ལག་ལེན་འཐབ་མི་འདི་ཚུ་གིས་འགན་འཁྲི་འབག་སྟེ་ཡོད་པ་ལགས། ལགས། སྟབས་མ་བདེཝ་ཐོན་རུང་ར་ནཝ་ཚཝ་འབད་རུང་ར་ཅ་ལ་འདི་ཚུ་བྱང་སྟེ་ཡང་ཅིན་ཨརཝ་ཤོར་ཏེ་འབད་རུང་ར་ག་ར་ཏེ་རེསི་ཀིའུ་འབད་དགོ་པ་ཅིན་ག་ར་ལྟ་བཤལ་ལག་ལེན་འཐབ་མི་གིས་འགན་འཁྲི་འབག་སྟེ་ཡོད་པ་ལགས། ད་ད་ལས་ཕར་འགྱོ་བའི་སྒང་ལས་འགན་འཁྲི་འདི་ག་དེ་སྦེ་ཨིན་ན་ག་གིས་ལེན་ནི་ཨིན་ན་ཨ་ནི་གསལ་རི་རི་ཅིག་མིན་འདུག་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་གཞན་གསུང་ནི་ཡོད་པས་ན་ལགས། ཡོད་པ་ཅིན་གོ་སྐབས་ཕུལ་ནི། མེད་པ་ཅིན་ང་བཅས་ཀྱིས་གྲོས་བསྡུར་དང་བཅས་བཞག་གེ་ལགས། གཞན་ལགས་ལགས། བཀའ་དྲིན་ཆེ་ལགས། ད་རིས་ང་བཅས་ར་འབྲུག་ལྟ་བཤལ་ལག་ལེན་ཚོགས་པ་ནང་ལས་ཏེ་སྐུ་ཞབས་རྡོ་ཆེན་བསོད་ནམས་རྡོ་རྗེ་ཁོ་ར་ནཱ་བྱོན་ཞིནམ་ལས་ཏེ་ནཱ་གི་ཁ་ཐུག་ལས་སྤྱིར་བཏང་ཁོ་ར་གི་ཐུགས་འཆར་ཨིན་པའི་ཁར་ལུ་དེ་ལས་ལྷག་གི་སྦེ་ང་བཅས་ར་གི་འབྲུག་ལྟ་བཤལ་ལག་ལེན་ཚོགས་པ་ནང་ལུ་ཡོད་མི་འདི་ཚུ་གི་ཏེ་ད་འཐུས་མི་ཡོངས་ཀྱི་ཏེ་ཁ་ཐུག་ལས་སྦེ་ཐུགས་འཆར་གསུངས་པར་བྱོན་གནང་མི་ལུ་བཀའ་དྲིན་ཆེ། གཙོ་བོ་འདི་ར་ཏེ་ད་རིས་ནཱ་བྱོན་སྦེ་འབདཝ་ད་ལུ་ང་བཅས་ར་འགན་འཁྲི་བཀལ་ཐངས་དང་དེ་ལས་ལམ་ལུགས་དང་ཁྲིམས་ལུགས་འདི་ཚུ་དྭངས་གསལ་དང་ཧིང་སངས་ས་སྦེ་བཟོ་ཐབས་འདྲཝ་ཅིག་འབད་བ་ཅིན་ཁོང་ཁ་ཐུག་ལས་ངོས་ལེན་སྦོམ་སྦེ་ཡོདཔ་ད་དེ་བཟུམ་ནང་ཕར་ཕྱག་ལཱ་མཛདཔ་ད་སྟབས་བདེ་ཏོག་ཏོ་སྦེ་འགྱོ་བའི་གི་རེ་བ་ཅིག་བསྐྱེད་དེ་སྦེ་ཡོདཔ་ལས་བརྟེན་ཏེ་སྦེ་ཏེ་ད་རེས་བསྒྱུར་བཅོས་འདི་དང་འཁྲིལ་བའི་གི་ཏེ་འགན་འཁྲི་འབད་རུང་འདྲ་དེ་ལས་སྲིད་བྱུས་འདི་ལས་ཀྱི་ཁེ་ཕན་བྱུང་ནི་གི་དོན་ལུ་ཏེ་དེ་ནང་ཕར་ལུ་ཏེ་ད་བྱ་ཐབས་བདེ་ཏོག་ཏོ་དང་གུ་ཡངས་ཏོག་ཏོ་སྦེ་བཟོ་དགོཔ་འདི་ཏེ་གནམ་མེད་ས་མེད་ཅིག་ཏེ་ཁག་ཆེ་ཏོག་ཏོ་ཅིག་སྦེ་མཇལཝ་མས་ཟེར་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ཞུ་ནི་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་ཀྱི་གོ་སྐབས་འདི་སྤྱི་ཟླ་དགུ་པའི་སྤྱི་ཚེས་1ལས་སྤྲོད་དེ་ཟེར་ཨིན་མས། ཚོང་འབྲེལ་ངོ་ཚབ་ཀྱི་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་དང་འབྲུག་བརྒྱུད་འཕྲིན་གྱི་འབྲེལ་མཐུད་ཚུ་ནང་ལས་ཐོབ་ཚུགས་ཟེར་ཨིནམ་ད་འབྲི་ཤོག་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་1600ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇོ་ལང་ཏ་ཡོད་འབྲུག་སྦྲུལ་སྟག་ལུག་སྤྲེལ་བྱ་ཁྱི་ཨ་ཅོ། ཕག་འཇིགས། ད་རིས་ནངས་པ་འདི་ཐུན་ཆད་བཏང་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་གསརཔ་སྦེ་གང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧུད་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པའི་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་སྤྱི་སྐྱོན་དགུན་དབྱར་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་གི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁྱེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ཝེ་ཝེ་ཝེ་ཝེ། སྡོད་ཤིག་སྡོད་ཤིག་ཁོ་རེ། བཞག་བཞག་ཤིག། ཝ། ནཱ་བུ་ག་ཅི་འབད་ཚུགས་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་གདོང་བཀོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་ཅི་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཨིན་ཏེ་ལགས། ནཱ་བུ་གི་ནཱ་ཁོག་པ་ནད་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་ཚུགས་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་བ་ག་ཅི་མེད་པས་ལགས། ཨ་ཡ་ས་གཟིགས་ཤིག་ལགས། ཁྱོད་ཀྱིས་དར་ཤིང་དང་ནཱ་ཕྱག་ད་མི་ཐ་དེ་གི་སྦོ་ལོགས་འཇའ་དེ་ར་མེད་དེ་ལགས། རལ་གྲི་འཁོར་ལོ་དང་ཨ་ཡ་རེག་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ར་ཙོག་ཕུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེག་ག་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱོད་ཀྱིས་ཨ་ནཱ་མ་གི་དར་ཤིང་ཚུ་ཡང་མི་ཐ་གི་སྦོ་ལོགས་འཇའ་དེ་ར་ཕྱག་སྟེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་ཕྱག་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བར་ཁྱོད་ཀྱིས་ར་ཧ་གོ་ཆི་བ་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནེ་སྦེ་ར་མཛད་གནང་སྨ་རེ་ལགས། ང་བཅས་ཀྱི་རྫོང་ཁ་སླབ་ཐངས་ཀྱི་ལས་རིམ་འདི་ནང་ལུ་དོན་ཚན་སོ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 ་སྦེ་ཏེ་འཐུ་སྟེ་གི་སྦེ་འབད་ཞིནམ་ད་ད་ད་རིས་ལས་རིམ་འགོ་བཙུགས་པའི་གི་སྐབས་འདི་ལུ་ཏེ་གཞི་ག་ཅི་ལུ་བཞག་ཡི་ཟེར་བ་ཅིན་ད་ཁྲོམ་ལུ་བཞག་ཡི་ཟེར་ཞུ་ནི་སྦེ་ཨིན། ད་དང་པ་ར་ཁྲོམ་དང་འབྲེལ་བའི་མིང་ཚིག་གི་ཁ་ཐུག་ལས་ཞུ་དོ་ཅིག་འབད་བ་ཅིན་ཊེག་སི་ཟེར་མི་འདི་རོགས་ཀྱི་ཁ་སྐད་ཨིན་པས་ཟེར་ཞུ་ནི་སྦེ་ཨིན། ད་ག་ཏེ་ར་འབད་དེ་འབད་ཟེར་ཅི་རུང་ཊེག་སི་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི་ལགས། ཨིན་རུང་ང་བཅས་ར་གི་ཁ་སྐད་ནང་ལུ་ག་དེ་སྦེ་ཡོད་ཟེར་བ་ཅིན་གླ་འཁོར་ཟེར་ཡོད་ལགས། ད་ཨ་ནི་ད་ད་ལྟོ་སླབ་སྲོལ་ཡོད་པའི་གི་ཊེག་སི་ཟེར་མི་འདི་ཕར་བཞག་ཞིནམ་ད་གི་སྦེ་གླ་འཁོར་ཟེར་དར་ཁྱབ་བཏང་དགོ་པའི་གི་ཚིག་འདི་གླ་འཁོར་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་དོ་ཅིག་འབད་བ་ཅིན་ཨ་ནི་གླ་འཁོར་གྱི་དེད་གཡོགཔ་འདི་བསམ་པ་བཟང་ར་བཟང་པས་ཟེར། ད་ཨ་ནི་གླ་འཁོར་ཟེར་མི་འདི་དར་ཁྱབ་བཏང་དགོ་པའི་གི་ཚིག་ཨིན། ཊེག་སི་ཟེར་མེན་པར་འབད་ཞིནམ་ད་དར་ཁྱབ་བཏང་དགོ་པའི་གི་ཚིག་འདི་གླ་འཁོར་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། ད་སི་ཊི་བཱསི་ཟེར་ལགས། ད་ཨ་ནི་སི་ཊི་བཱསི་ཟེར་མི་འདི་རོགས་ཀྱི་ཁ་སྐད་ཨིན་པས་ལགས། ད་ང་བཅས་ར་གིས་དར་ཁྱབ་བཏང་དགོ་པའི་གི་ཚིག་འདི་ཨིནམ་འདྲཝ་ཅིག་འབད་བ་ཅིན་ཁྲོམ་སྡེ་སྐྱེལ་འདྲེན་གྱི་སྣུམ་འཁོར་ཟེར། ཁྲོམ་སྡེ་སྐྱེལ་འདྲེན་སྣུམ་འཁོར་ཟེར་སླབ་དགོ་ལགས། དོ་རུང་ཚར་གཅིག་ཞུ་དོ་ཅིག་འབད་བ་ཅིན་རོགས་ཀྱི་ཁ་སྐད་ནང་ལུ་སི་ཊི་བཱསི་ཟེར་བ་ཅིན་ང་བཅས་ར་གི་ཁ་སྐད་ནང་ལུ་དར་ཁྱབ་བཏང་དགོ་པའི་གི་ཚིག་འདི་ཁྲོམ་སྡེ་སྐྱེལ་འདྲེན་སྣུམ་འཁོར་ཟེར། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་དོ་ཅིག་འབད་བ་ཅིན་ཁྲོམ་སྡེ་སྐྱེལ་འདྲེན་སྣུམ་འཁོར་འདི་གནམ་མེད་ས་མེད་སྦོམ་འདུག་ཟེར། ཁྲོམ་སྡེ་སྐྱེལ་འདྲེན་སྣུམ་འཁོར་འདི་གནམ་མེད་ས་མེད་སྦོམ་འདུག་ཟེར། ཨའུ་སི་ཊི་བཱསི་འདི་གནམ་མེད་ས་མེད་སྦོམ་ཅིག་ཨིན་པས་སྨ་རེ་ཟེར་མེན་པར་འབད་ཞིནམ་ད་སི་ཊི་བཱསི་ཟེར་མི་འདི་ཕར་བཏོག་སྟེ་གི་སྦེ་ཁྲོམ་སྡེ་སྐྱེལ་འདྲེན་སྣུམ་འཁོར་ཟེར་ལགས། ཨ་ནི་སྦེ་ཞུ་དགོ་ཟེར་ཞུ་ནི་སྦེ་ཨིན། དེ་ལས་ད་ཊོའི་ལེཊ་ཟེར་མི་འདི་དར་ཁྱབ་ཡར་སོ་ཡི་ལགས། ག་ར་གིས་མཁྱེན། ང་ཊོའི་ལེཊ་འགྱོ་དགོ་པས་ཟེར། ཝའི་ཊོའི་ལེཊ་ནང་ལུ་མི་ཡོདཔ་འདྲས་མེན་ན་ཟེར། ཊོའི་ལེཊ་ནང་ལུ་ཏེ་ད་ཧིང་སངས་ས་སྦེ་འདུག་ག་ཟེར། ད་ཨ་ནི་ཊོའི་ལེཊ་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། ང་བཅས་ར་གི་ཁ་སྐད་ནང་ལུ་ཆབ་གསང་ཟེར་ཞུ་དགོ་ལགས། ཆབ་གསང་ཟེར། ཨ་ནི་མ་ངོ་མི་འདི་ཊོའི་ལེཊ་འདི་ཕར་བཏོག་བཞག་ཞིནམ་ད་གི་སྦེ་ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་དར་ཁྱབ་བཏང་དགོ་པའི་གི་ཚིག་འདི་ཏེ་ཆབ་གསང་ཟེར། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་དོ་ཅིག་འབད་བ་ཅིན་ཆབ་གསང་འབད་བའི་གི་སྐབས་འདི་ལུ་ཆབ་གསང་ཕྱི་ཁར་བཏང་མ་ད་ཟེར། ཨ་ནི་ཊོའི་ལེཊ་ཟེར་མི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་ཆབ་གསང་ཟེར་ཞུ་དགོ་ཟེར་ཞུ་ནི་སྦེ་ཨིན། ད་རོགས་ཀྱི་ཁ་སྐད་ནང་ལུ་སླབ་སྲོལ་ཡོད་མི་འདི་རའུནཌ་ཨེ་བའུཊ་ཟེར། འདི་རོགས་ཀྱི་ཁ་སྐད་ནང་ལུ་ཨིན་པས་ལགས། རའུནཌ་ཨེ་བའུཊ་ཟེར་མི་འདི་ང་བཅས་ར་གི་དར་ཁྱབ་བཏང་དགོ་པའི་གི་ཁ་སྐད་ཚིག་ནང་ལུ་ག་དེ་སྦེ་ཡོད་ཟེར་བ་ཅིན་སྒོར་ལམ་ཟེར་ལགས། སྒོར་ལམ་ཟེར། ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་དོ་ཅིག་འབད་བ་ཅིན་སྒོར་ལམ་ཁར་ལྷོདཔ་ད་ལུ་སྣུམ་འཁོར་འགྲེམས་སྟོན་ཏེ་གི་སྦེ་བཏང་ཟེར། སྒོར་ལམ་ཁར་ལྷོདཔ་ད་ལུ་ཟེར་སྨོ་ལགས། སྒོར་ལམ་ཡོདཔ་ཏེ། ཨ་ནི་འདི་རའུནཌ་ཨེ་བའུཊ་ཟེར་མེན་པར་འབད་ཞིན་ན་སྒོར་ལམ་ཟེར། སྒོར་ལམ་གུ་ལུ་ལྷོདཔ་ད་ཉེན་ཁ་ཡོད། སྣུམ་འཁོར་འགྲེམས་སྟོན་ཏེ་གི་སྦེ་བཏང་ཟེར། ཨ་ནི་ང་བཅས་ར་གི་དར་ཁྱབ་བཏང་དགོ་པའི་གི་ཚིག་འདི་སྒོར་ལམ་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། ད་ཡིག་ཚང་གི་མིང་ཨིན་པས་ལགས། RSTA ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི། ད་རིས་RSTA ནང་ཚར་གཅིག་འགྱོ་དགོ་པས་ཟེར། RSTA ཟེར་མི། RSTA ཟེར་མི་འདི་རོགས་ཀྱི་ཁ་སྐད་ནང་ཨིན་པས། འདི་གི་ཕར་RSTA ཟེར་མི་འདི་Road Safety and Transport Authority ཟེར་མས་ལགས། ད་ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་ཟེར། RSTA ཟེར་ཚུར་བསྡུ་སྟེ་གི་སྦེ་ཨིན་པས་ལགས། ད་ཨ་ནི་Road Safety and Transport Authority ཟེར་མི་འདི་མ་སླབ་པར་འབད་ཞིན་ན་RSTA གི་ཚབ་མ་འདི་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་ནང་ལུ་ང་ཡིག་ཆ་ཅིག་ལེན་པར་འགྱོ་ནི་ཡོད་པས་ཟེར། ང་བཅས་ར་གིས་དར་ཁྱབ་བཏང་དགོ་པའི་གི་ཚིག་འདི་འདི་ཨིན་ཟེར་ཞུ་ནི་སྦེ་ཨིན། RSTA ཟེར་མེན་པར་འབད་ཞིན་ན་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་ཟེར། ལགས་སོ། ད་ད་རིས་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ནང་ལུ་དོན་ཚན་འདི་ཁྲོམ་དང་འབྲེལ་བའི་གི་ཁ་ཐུག་ལས་གཞི་བཞག་སྟེ་གི་སྦེ་རྫོང་ཁ་སླབ་ཐངས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན། ད་ནཱ་བུ་གིས་ཏེ་ང་བཅས་ར་རྫོང་ཁ་སླབ་པའི་གི་སྐབས་འདི་ལུ་ང་བཅས་རའི་གི་རྫོང་ཁ་ཉ་ཆ་སྦེ་ར་སླ་བསྲེ་མེད་པར་འབད་དེ་གི་སྦེ་ཏེ་སླབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཨ་ནི་ཁག་ཆེ་དགོ་པའི་གི་གནད་དོན་འདི་ང་བཅས་ར་ག་ར་གིས་མཁྱེན་དགོ། འཛམ་བུ་གླིང་ནང་ལུ་ག་ར་གིས་ཆ་བཞག་ས་ཅིག་དང་ཏེ་དཔེ་ལྟ་ས་ཅིག་ཨིན་མི་འདི་ང་བཅས་རའི་གི་སྐད་ཡིག་དང་ལམ་སྲོལ་འདི་གཉིས་ཨིན་པ་ལས་བརྟེན་ཏེ་གི་སྦེ་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འཐབ་སྟེ་གི་སྦེ་དར་ཁྱབ་མ་བཏངམ་འདྲཝ་ཅིག་འབད་བ་ཅིན་ཤུལ་ལས་འདི་གི་གནོད་ཉེན་སྦོམ་སྦེ་ར་ཏེ་ཐོན་འོང་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ཕུལ་མི་འདི་དོན་དག་གཙོ་བོ་འདི་ལས་བརྟེན་ཏེ་གི་སྦེ་ཨིན། རྫོང་ཁ་སླབ་ཐངས་ཀྱི་ལས་རིམ་འདི་ལུ་སྤྲོ་བ་དང་འདོད་བསྐྱེད་དེ་གིས་སྦེ་དར་ཁྱབ་མཛད་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གིས་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974ལོ་ཚུ་བརྩིས་ཏེ་གིས་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གིས་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིབ་ཚུ་བཞུགས་ས་དང་རྫོང་ཁ་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་རྟེན་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། ཀྲོང་གསར་རྫོང་ཁག་འདི་རྒྱལ་ཁབ་ནང་ལུ་རྩ་ཅན་གྱི་རྫོང་ཁག་ཅིག་ཨིན། ཏེ་རྒྱལ་ཁབ་ཀྱི་དབུས་ཕྱོགས་ལུ་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་ཁར་ཆགས་ཡོདཔ་ཨིན། རྫོང་ཁག་ནང་ལུ་རྒེད་འོག་ལྔ་ཡོདཔ་ད་ས་གོ་ལ་ལུ་ཅིག་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ལུ་ཡང་ཚུད་དེ་ཡོདཔ་ཨིན། དེ་མ་ཚད་འཕྲལ་ཁམས་ཅིག་ཁ་ལས་ལཱ་བཀོད་དེ་ཡོད་མི་མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འཛིན་འདི་ཡང་རྫོང་ཁག་འདི་ནང་ཡོདཔ་ལས་རྒྱལ་ཁབ་དང་ས་གནས་ཀྱི་མི་སེར་གཉིས་ཆ་ར་ལུ་ཕན་ཐོགས་འབྱུང་བའི་བསྒང་ར་ཡོད། ཏེ་ཀྲོང་གསར་ལས་འཕྲལ་གྱི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་པ་སངས་ང་གིས་བསྡུ་ལེན་འབདཝ་ཨིན། ཏེ་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གསོ་བའི་ལྷན་ཁག་གིས་བཀོད་མི་ནང་ག་དེ་ཅིག་སྦེ་ཏེ་རྒྱལ་ཁབ་ནང་ལུ་མང་ཀི་པོགསི་གི་ནད་གཞི་རེ་ཐོན་པ་ཅིན་གདོང་ལེན་འབད་ནི་གི་དོན་ལུ་གྲ་སྒྲིག་ཡོད་ཟེར་ཨིན་པས། བསམ་གྲུབ་ལྗོངས་མཁར་ལུ་ཕོ་སྐྱེས་ཅིག་ཏེ་སེར་སྦྱངམ་ཚུ་གིས་དུང་རྐྱབ་པའི་གི་ཤུལ་ལུ་ཤི་རྐྱེན་བྱུང་སྟེ་འདུག། ཐིམ་ཕུག་ལུ་ཨམ་སྲུའི་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་མི་གི་ནང་ལུ་ཏེ་གི་རིན་ཏཱ་ར་དང་ཡུ་ནའི་ཊེཌ་ལེ་ཌིསི་འདི་མཐའ་དཔྱད་འགྲན་བསྡུར་གྱི་ནང་ལུ་ལྷོད་དེ་འདུག། ད་གནས་ཚུལ་ཁ་གསལ། གསོ་བའི་ལྷན་ཁག་གིས་བཀོད་མི་ནང་ག་དེ་ཅིག་སྦེ་རྒྱལ་ཁབ་ནང་ལུ་མང་ཀི་པོགསི་གི་ནད་གཞི་རེ་ཐོན་པ་ཅིན་དེ་ལུ་གདོང་ལེན་འབད་ནི་གི་དོན་ལས་ཁོང་གི་ཁ་ཐུག་ལས་གྲ་སྒྲིག་ཡོད་ཟེར་ཨིན་པས། ཏེ་འཛམ་གླིང་གསོ་བའི་ཚོགས་པ་གིས་འཕྲལ་ཁམས་ཅིག་ཁར་ནད་གཞི་མང་ཀི་པོགསི་འདི་འཛམ་གླིང་ནང་ལུ་ཚ་གྱང་ཆེ་བའི་གི་ཏེ་གནད་དོན་ཅིག་ཨིན་པའི་གསལ་བསྒྲགས་འབད་དེ་ཡོདཔ་ཨིན། ཏེ་གསོ་བའི་ལྷན་ཁག་གིས་འབད་བ་ཅིན་ཁོང་གི་ཁ་ཐུག་ལས་ཏེ་རྒྱལ་ཁབ་ཀྱི་འཛུལ་སྒོ་ཚུ་ནང་ལྟ་རྟོག་གི་ཏེ་ལམ་ལུགས་ཚུ་སྒྲིང་སྒྲིང་སྦེ་ར་བཙུགས་ཏེ་ཡོདཔ་མ་ཚད་འཛམ་གླིང་གསོ་བའི་ཚོགས་པའི་གི་ནང་ལས་ཏེ་བརྟག་དཔྱད་ཀྱི་ཅ་ཆས་ཚུ་ཡང་ལེན་ནི་སྦེ་ཡོད་ཟེར་བཤད་ཅི། ཏེ་ཤར་ལྷོ་ཨེ་ཤི་ཡ་གི་ལུང་ཕྱོགས་མདོ་ཆེན་གྱི་ལྷ་མི་ནང་ལུ་ད་རུང་ནད་འབུབ་དེ་གི་སྐོར་ལས་ཏེ་ཤེས་དགོཔ་ལེ་ཤ་ར་ཡོདཔ་ལས་ནད་གཞི་འདི་ཏེ་ཕྱིར་འབྱུང་ནི་ལས་ཏེ་སྔོན་འགོག་འབད་ནི་གི་དོན་ལུ་གྲ་སྒྲིག་འབད་དགོཔ་འདི་ཁག་ཆེ་ཟེར་ཨིན་པས། ཏེ་དེ་བཞིན་ད་རེས་ལུང་ཕྱོགས་འདི་ནང་ལུ་ཏེ་ནད་འབུབ་འདི་གི་ཉེན་ཁ་འདི་དེ་ཅིག་ར་མེད་རུང་ཏེ་མོ་གིས་བཤད་མི་ནང་ནད་གཞི་འདི་ཕྱིར་འབྱུང་ནི་གི་ཉེན་ཁ་འདི་སྦོམ་སྦེ་ར་ཡོདཔ་ཨིན་པས། ཏེ་ད་རེས་ནད་གཞི་མང་ཀི་པོགསི་འདི་རྒྱལ་ཁབ་75གི་ནང་ལུ་ མི་སྟོང་ཕྲག་16་ལྷགཔ་ཅིག་ལུ་ཐོབ་སྟེ་ཡོདཔ་སྦེ་སྙན་ཞུ་འབད་དེ་འདུག། ཏེ་རྒྱ་གར་ལུ་ནད་གཞི་འདི་ཐོབ་མི་གསུམ་དང་ཐའི་ལེནཌ་ལུ་གཅིག་བརྟག་དཔྱད་བྱུང་སྟེ་ཡོདཔ་ཨིན་པས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་ཆུ་ཚོད་8་ཀྱི་གནས་ཚུལ་གྱི་ནང་ལུ་ཞུ་འོང་ཞུ་ནི། འདས་པའི་བདུན་ཕྲག་གཅིག་གི་ནང་འཁོད་ལུ་ཏེ་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19་ཐོབ་མི་259་ཐོན་ཏེ་འདུག། ཏེ་ནད་གཞི་ཐོབ་མི་ཚུ་ཡང་རྫོང་ཁག་བརྒྱད་ཀྱི་ནང་ལས་བརྟག་དཔྱད་བྱུང་སྟེ་ཡོདཔ་ད་ཏེ་དེ་ནང་ལས་མཐོ་ཤོས་ར་ཏེ་ཆུ་ཁ་ལས་116་ཐོན་མི་དང་ཏེ་དེ་གི་འོག་ལས་ར་བསམ་གྲུབ་ལྗོངས་མཁར་ལས་52་ཐོན་མི་འདི་ཨིན་པས། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་ནད་གཞི་འདི་ལས་མ་དྲག་མི་ནདཔ་134་ཡོདཔ་ཨིན་རུང་ཏེ་འཚུབ་དྲགས་སྦེ་ན་མི་འདི་གཅིག་ཡང་མེདཔ་སྦེ་ཨིན་པས། ཏེ་རྒྱལ་ཁབ་ནང་ནད་ཡམས་འདི་ཐོན་མི་ལས་ཚུར་ད་ལྟོ་ཚུན་ཚོད་མི་སྟོང་ཕྲག་60་ལྷགཔ་ཅིག་ལུ་ཏེ་ནད་གཞི་འདི་ཐོབ་སྟེ་ཡོདཔ་མ་ཚད་མི་20་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན། བསམ་གྲུབ་ལྗོངས་མཁར་རྫོང་ཁག་མ་ཊང་ག་ལུ་ཏེ་སེར་སྦྱངམ་ཚུ་གིས་དུང་རྐྱབ་པའི་གི་ཤུལ་ལུ་ཏེ་སྐྱེས་ལོ་48་ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་མ་ཚད་གཞན་མི་ཏེ་ཕོ་སྐྱེས་གསུམ་འདི་སྨན་ཁང་ནང་ལུ་སྐྱེལ་བའི་ཤུལ་ལུ་བཏང་ནུག། ཏེ་རྐྱེན་ངན་འདི་ཁ་ཙ་དྲོ་པ་ཆུ་ཚོད་11་དེ་ཅིག་ཁར་ལུ་བྱུང་སྟེ་ཡོདཔ་ད་ཏེ་དེ་ཁར་ཁོང་ཆ་ཁྱབ་ས་གོ་འདི་ནང་ལུ་ཉམས་བཅོས་ཀྱི་ལཱ་ཚུ་འབད་བའི་སྒང་ཨིན་པས། ཏེ་ཁོང་ཕོ་སྐྱེས་བཞི་ཆ་ར་ཏེ་འབྲུག་བརྒྱུད་འཕྲིན་གྱི་ལས་བྱེདཔ་ཨིན་པས། གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཏེ་སེར་སྦྱངམ་ཚུ་བརྒྱུད་འཕྲིན་གྱི་ཀཝ་གུ་ལུ་ཏེ་ཚང་བཅའ་སྟེ་སྦེ་སྡོད་ནུག་ཟེར་ཨིན་པས། ཏེ་ཚེ་འདས་དེ་དབུགས་གཏོང་ལེན་དང་འབྲེལ་བའི་གི་སྟབས་མ་བདེཝ་ཐོན་པའི་ཤུལ་ལུ་སྨན་ཁང་ནང་སྐྱེལ་བའི་གི་ལམ་ཁ་ལུ་བྱོན་སོཔ་ཨིན་པས། ཨིན་རུང་ཏེ་གཞན་མི་གསུམ་གྱི་གནས་སྟངས་འདི་སྒྲིང་སྒྲིང་སྦེ་ར་ཡོདཔ་ཨིན་པས། ཐིམ་ཕུག་ལུ་ཨམ་སྲུའི་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་མི་འདི་ཏེ་མཐའ་དཔྱད་འགྲན་བསྡུར་གྱི་ནང་ལུ་ལྷོད་དེ་འདུག། ཏེ་མཐའ་དཔྱད་འགྲན་བསྡུར་འདི་ནངས་པ་གིརིན་ཏཱ་ར་དང་ཡུ་ནའི་ཊེཌ་ལེ་ཌིས་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ནི་ཨིན་པས། ཏེ་སྡེ་ཚན་གཉིས་ཆ་ར་གིས་ཁོང་ར་གི་སྡེ་ཚན་གྱི་དབྱེ་ཁག་ནང་ལས་སྐུགས་མཐོ་ཤོས་ཐོབ་སྟེ་སྦེ་ཏེ་མཐའ་དཔྱད་འགྲན་བསྡུར་གྱི་ནང་ལུ་ལྷོད་དེ་འདུག། ཁ་ཙ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ཡུ་ནའི་ཊེཌ་ལེ་ཌིས་སྡེ་ཚན་གྱིས་པཉ་ཅ་ལི་ཨམ་སྲུའི་སྡེ་ཚན་ལུ་གོལ་3་བཙུགས་ཏེ་རྒྱལ་ཁ་ཐོབ་ཅི། དེ་བཟུམ་སྦེ་གཟའ་ཉིམ་གི་ཚེ་གིརིན་ཏཱ་ར་གིས་ཡང་འབྲུག་གཱརལསི་ལུ་གོལ་8་དང་1་སྦེ་རྒྱལ་ཁ་ཐོབ་སྟེ་མཐའ་དཔྱད་འགྲན་བསྡུར་ནང་ལྷོད་ནུག། ཏེ་སྡེ་ཚན་གཉིས་ཆ་ར་གིས་ད་ལྟོ་ཚུན་ཚོད་ཁོང་རའི་དབྱེ་ཁག་གི་རྩེད་འགྲན་ཚུ་ནང་ལས་ཚར་གཅིག་ར་མ་ཕམ་པར་རྒྱལ་ཁ་ཐོབ་སྟེ་ཡོདཔ་ཨིན་མས། དེ་འབདཝ་ལས་སྡེ་ཚན་གཉིས་ཀྱི་བར་ན་མཐའ་དཔྱད་འགྲན་བསྡུར་འདི་དོ་འགྲན་ཅན་ཅིག་འོང་ནི་བཟུམ་ཅིག་ཡོདཔ་ཨིན་མས། ཏེ་ཨམ་སྲུའི་རྐང་རྩེད་འགྲན་བསྡུར་འདི་ཡང་རྒྱལ་ཁབ་ནང་ཨམ་སྲུ་ཚུ་གི་རྐང་རྩེད་ཡར་དྲག་གཏང་ནི་དང་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་བཞག་ཐབས་ལུ་ཨམ་སྲུ་ཚུ་གི་རྐང་རྩེད་ལུ་སེམས་ཤུགས་བསྐྱེད་བཅུག་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ཨོསི་ཊེ་ལི་ཡ་ལུ་ཏེ་ད་རེས་ནད་གཞི་ཀོ་བིཌ་19་ལས་བརྟེན་ཏེ་ནདཔ་སྟོང་ཕྲག་ཕྱེད་དང་དྲུག་དེ་ཅིག་སྨན་ཁང་ནང་ལུ་སྐྱེལ་དགོཔ་ཐོན་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་སྦེ་ཐོན་ཏེ་འདུག། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལ་བ་ཅིན་དེ་སྦེ་ཐོན་མི་འདི་ཡང་ཏེ་འགྱུར་བཅོས་འགྱོ་སྟེ་ཡོདཔ་སྦེ་བཤད་མི་ནད་འབུབ་ཨོ་མི་ཀྲོན་གྱི་ཏེ་རྣམ་པ་ཚུ་ལས་བརྟེན་ཏེ་ཨིན་མས་ཟེར་བཤད་ཅི། རྒྱལ་ཁབ་འདི་ནང་ནདཔ་གི་གྱངས་ཁ་འདི་འདས་པའི་ཟླཝ་ནང་ལས་ཡར་སེང་འགྱོ་སྟེ་ཡོདཔ་ད་འདི་ཡང་རྣམ་པ་འགྱུར་ཏེ་འགྱོ་མི་ནད་འབུབ་BA.4་དང་BA.5་ལས་བརྟེན་ཏེ་ཨིན་མས། ཏེ་མཁས་མཆོག་ལ་ལུ་ཅིག་གིས་སླབ་མི་ནང་BA.5་འདི་མི་ཛལསི་ཟེར་མི་དམར་ཆེམ་གྱི་ནད་གཞི་བཟུམ་སྦེ་ར་མཆེད་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ད་རེས་ནདཔ་ཚུ་སྨན་ཁང་ནང་སྐྱེལ་དགོ་པའི་གྱངས་ཁ་འདི་དུས་ཅི་སྤྱི་ཟླ་དང་པའི་ནང་མཐོ་ཤོས་ཅིག་སྦེ་ཐོ་བཀོད་འབད་མི་5,400་དེ་ཅིག་ལས་ལྷག་སྟེ་ཡོདཔ་ཨིན་མས། དེ་བཟུམ་སྦེ་ཉིནམ་གཅིག་གི་ནང་འཁོད་ཤི་རྐྱེན་བྱུང་མི་གི་གྱངས་ཁ་འདི་ཡང་ཡར་སེང་སོང་སྟེ་ཡོདཔ་ལས་གཟའ་ཉིམ་གི་ཚེ་མི་100་ལུ་ཤི་རྐྱེན་བྱུང་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་སྦེ་ཐོན་ཏེ་འདུག། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་སྨན་ཁང་ཚུ་ནང་གདོང་ཁར་ཐོན་ཏེ་ཕྱག་ཞུ་མི་ལེ་ཤ་ཅིག་ར་ནདཔ་བཏོན་ཏེ་ཡོདཔ་ལས་གསོ་བའི་ཞབས་ཏོག་གི་གནས་སྟངས་འདི་སྐྱོ་དྲགས་ཅིག་ལུ་གྱུར་ཏེ་འདུག་ཟེར་ཨིན་མས། ཏེ་གནམ་དགུན་ལུ་ནད་འབུབ་ཀོ་རོ་ན་བཱའི་རཱསི་དང་ཚད་རིམས་ཀྱི་ནད་འབུབ་གཉིས་ཆ་ར་ཁྱབ་སྤེལ་འགྱོ་དོ་ཡོདཔ་ལས་དབང་འཛིན་ཚུ་གིས་མི་ཚུ་ལུ་ཁྱིམ་ནང་སྡོད་པའི་སྐབས་ལུ་ཡང་ཁ་རས་ཚུ་ལག་ལེན་འཐབ་དགོཔ་མ་ཚད་སྨན་ཁབ་ཁ་སྐོང་རྐྱབ་ནི་དང་ལཱ་ཚུ་ཁྱིམ་ནང་ལས་འབད་དགོ་པའི་ནན་སྐུལ་འབད་དེ་འདུག། ཨོསི་ཊེ་ལི་ཡ་ལུ་སྐྱེས་ལོ་16་ཡན་ཆད་འབད་མི་མི་རློབས་བརྒྱ་ཆ་95་དེ་ཅིག་ལུ་ཁབ་ཐེངས་གཉིས་པ་འདི་རྐྱབ་ཚར་ཏེ་ཡོདཔ་ཨིན་རུང་སྨན་ཁབ་ཁ་སྐོང་འདི་བརྒྱ་ཆ་71་དེ་ཅིག་ལས་བརྒལ་མ་རྐྱབ་པར་ཡོདཔ་ཨིན་མས། ཏེ་རྒྱལ་ཁབ་འདི་ནང་ད་ལྟོ་ཚུན་ཚོད་མི་ས་ཡ་དགུ་དེ་ཅིག་ལུ་ནད་གཞི་ཀོ་བིཌ་19་འདི་ཐོབ་སྟེ་ཡོདཔ་མ་ཚད་མི་སྟོང་ཕྲག་11་ལྷགཔ་ཅིག་ལུ་ཤི་རྐྱེན་ལས་བྱུང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་ཚར་ཅིག་ཞུ་གེ། གསོ་བའི་ལྷན་ཁག་གིས་བཀོད་མི་ནང་ག་དེ་ཅིག་སྦེ་རྒྱལ་ཁབ་ནང་མང་ཀི་པོགསི་གི་ནད་གཞི་རེ་ཐོན་པ་ཅིན་གདོང་ལེན་འབད་ནི་གི་དོན་ལས་གྲ་སྒྲིག་ཡོད་ཟེར་ཨིན་པས། བསམ་གྲུབ་ལྗོངས་མཁར་ལུ་ཕོ་སྐྱེས་ཅིག་སེར་སྦྱངམ་ཚུ་གིས་དུང་རྐྱབ་པའི་གི་ཤུལ་ལུ་གྱོངས་སོ་ཤི་རྐྱེན་བྱུང་སྟེ་སྦེ་འདུག། ཐིམ་ཕུག་ལུ་ཨམ་སྲུའི་རྐང་རྩེད་འགྲན་བསྡུར་གྱི་འགོ་འདྲེན་འཐབ་མི་གི་ནང་ལུ་གི་རིན་ཏཱ་ར་དང་ཡུ་ནའི་ཊེཌ་ལེ་ཌིསི་འདི་མཐའ་དཔྱད་འགྲན་བསྡུར་གྱི་ནང་ལུ་ལྷོད་དེ་འདུག། འཕྲོ་མཐུད་དེ་སྦེ་གནམ་གཤིས་གནས་སྟངས་ཀྱི་སྐོར་ལས་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཏེ་ནངས་པ་ལས་ ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ཀྱི་ལྷོ་ཕྱོགས་ཀྱི་ས་གནས་ཚུ་ནང་ས་སྨུག་སྤུབས་ཞིནམ་ལས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་གཞན་མི་ས་གནས་ཚུ་ནང་ལུ་ཡང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་ལྔ་པའི་28་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་དང་དེ་ལས་ཕྱི་རུ་ཆུ་ཚོད་4་དང་སྐར་མ་49་ལས་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་རང་ཟླ་ལྔ་པའི་29་ཏེ་གཟའ་ཕུརཔ་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་གཤིན་པོའི་གི་ལཱ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་6་དང་ཏེ་སྐར་མ་25་ལས་ཏེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་ཏེ་གནམ་གཤིས་གནས་སྟངས་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་ཀྱི་གོ་སྐབས་འདི་སྤྱི་ཟླ་དགུ་པའི་ཕྱི་ཚེས་1་ལས་སྤྲོད་དེ་ཟེར་ཨིན་མས། ཚོང་འབྲེལ་ངོ་ཚབ་ཀྱི་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་དང་འབྲུག་བརྒྱུད་འཕྲིན་གྱི་འབྲེལ་ཐེངས་ཚུ་ནང་ལས་ཐོབ་ཚུགས་ཟེར་ཨིནམ་ད་འབྲི་ཤོག་ཚུ་སྤྱི་ཟླ་8་པའི་སྤྱི་ཚེས་31་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་1600་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇོ་ལང་ད་ཡོད་འབྲུག་སྦྲུལ་རྟ་ལོ་ཏི་རྒྱ་ཁྱི་ཨ་ཅོ། ཕག་ཅིག། ད་རིས་ནངས་པ་འདི་ཐུན་ཆད་བཏང་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་པའི་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་སྐྱོན་དགུ་ནད་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་ མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་ཚུད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ཝེ་ཝེ་ཝེ། སྡོད་སྡོད་ཁོ་རེ། བཞག་བཞག། ཝ། ནཱ་བུ་ག་ཅི་འབད་ཡོད་སོང་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་དོང་བརྐོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་སོ་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གི་ནང་ཁོག་པ་ནད་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་སོ་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་ག་ཅི་མེད་པས་ལགས། ཨ་ཡ་ས་གཟིགས་ཤིག་ལགས། ཁྱོད་ཀྱིས་དར་ཤིང་དང་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་འཇའ་སྟེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཨ་ཡ་རེག་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ར་ཙོག་པུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེག་ག་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱོད་ཀྱིས་ཨ་ནཱ་མ་གི་དར་ཤིང་ཚུ་ཡང་མེ་ཐག་གིས་སྦོ་ལོགས་འཇའ་སྟེ་ར་འཕྱར་ཏེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བ། ཁྱོད་ཀྱིས་ར་ཧ་གོ་ཆོག་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནེ་སྦེ་ར་མཛད་གནང་སྨ་རེ་ལགས། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཏེ་ཚ་བ་ང་གིས་སྦེ་སྐུ་གཟུགས་བཟང་པོ་དང་ཇོ་མོ་ལེགས་ཞུ་གེ། ད་ད་རེས་ཏེ་མ་པ་ད་ང་བཅས་ར་སྤྱི་ཚོགས་བདུན་པ་འདི་ཏེ་མཇུག་བསྡུ་སྟེ་ར་འབད་རུང་ཏེ་ང་བཅས་ནཱ་ལས་མར་ཏེ་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་ཏེ་དང་ཞག་ང་བཅས་སྤྱི་ཚོགས་ཀྱི་སྐབས་ལུ་ཏེ་གསུང་གྲོས་གནང་མ་ཚར་མི་གི་ཏེ་འཕྲོ་བཟུམ་ཅིག་སྦེ་ཏེ་འདི་དང་འབྲེལ་བ་ཡོད་པའི་གི་ཏེ་ལས་རིམ་འདི་ཚུ་ང་བཅས་ནཱ་ལས་མར་འཕྲོ་མཐུད་དེ་ར་ཕུལ་ནི་སྦེ་ཏེ་ང་བཅས་ཀྱིས་ཞུ་བ་འབདཝ་བཞིན་དུ་སྦེ་ད་རེས་ང་དང་གཅིག་ཁར་ལུ་ནཱ་སྐུ་མགྲོན་གཉིས་བྱོན་ཏེ་ཡོད་ཞུ་ནི། ད་ད་རེས་ཀྱི་དོན་ཚན་འདི་གཙོ་བོ་ར་ད་ག་ར་གིས་ཏེ་དང་ཞག་གསུང་གྲོས་ག་དེམ་ཅིག་མཇལ་བྱོན་འོང་ལགས། ཏེ་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་ཡང་གསུང་གྲོས་གནང་ཡི། ཚོགས་འདུ་ནང་ལུ་ཡང་གསུང་གྲོས་གནང་ཡི། དེ་བཟུམ་སྦེ་སྤྱི་ཚོགས་ལྷན་བཞུགས་ནང་ལས་ཕར་ཏེ་འདི་ཚུ་གསུང་གྲོས་འདི་ཚུ་རྒྱས་ཤིང་རྒྱས་པ་རེ་གནང་ཡི་ཞུ་ནི། གཙོ་བོ་ཅིག་ག་ཅི་གུ་གནང་ཡི་ཟེར་བ་ཅིན་ད་རེས་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་བཟའ་འཐུང་ཉེན་སྲུང་གི་ཏེ་ལོ་རྒྱུས་འདི་ཚུ་ད་ང་བཅས་ར་མི་སེར་སོ་ནམ་པ་འདི་ཚུ་དེ་ལས་བརྟེན་ཏེ་གིས་སྟབས་བདེཝ་མ་བདེཝ་གི་ལོ་རྒྱུས་ཏེ་ལོ་རྒྱུས་མ་འོངས་པ་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་བཟའ་འཐུང་ལས་བརྟེན་ཏེ་གིས་སྦེ་ཏེ་དཀའ་ངལ་དང་འདི་ཚུ་ག་དེ་སྦེ་འབྱུང་ག། དེ་གི་གྲ་སྒྲིག་ཅིག་ག་དེ་སྦེ་ཚུད་དེ་ཡོད་ག། ད་དེ་གི་ཆ་རྐྱེན་ག་གིས་བསྣམ་དགོཔ་ཨིན་ན། ད་རེས་ཁྲིམས་ལུགས་འདི་ཚུ་ག་དེ་སྦེ་བརྩམས་ཏེ་ཡོད་ག། ཨ་ནི་གུ་གཞི་བཞག་སྟེ་གིས་སྦེ་ཏེ་གསུང་གྲོས་འདི་ཚུ་རྒྱས་ཤིང་རྒྱས་པ་ར་ཏེ་སྤྱི་ཚོགས་ནང་ལས་ཕར་དེ་སྦེ་གནང་ཡི་ཞུ་ནི། ཏེ་ད་རེས་ཏེ་དོན་ཚན་འདི་གི་ཐོག་ལུ་ཏེ་གྲོས་བསྡུར་གྱི་དོན་ལུ་ཏེ་ད་ང་བཅས་ཀྱིས་ཞུ་བ་འབདཝ་བཞིན་དུ་སྦེ་ང་དང་གཅིག་ཁར་ལུ་ཏེ་ནཱ་ང་བཅས་ར་སོ་ནམ་བློན་པོ་བྱོན་ཏེ་དེ་བཟུམ་སྦེ་ར་ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་ཏེ་བར་དོ་ཀྲོང་འདེམས་ཁོངས་ཀྱི་ཏེ་འཐུས་མི་རྒན་པོ་ཚེ་རིང་ནཱ་བྱོན་ཏེ་ཡོད་ཞུ་ནི། ད་རེས་ནཱ་གཉིས་ཀྱི་ཁ་ཐུག་ལས་ཏེ་ང་བཅས་ཀྱིས་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། དང་པ་ར་ནཱ་མི་རྗེ་སོ་ནམ་བློན་པོ་ལུ་ཅིག་ཨ་ནི་ད་ང་བཅས་ར་ད་བཟའ་འཐུང་ཉེན་སྲུང་གི་ལོ་རྒྱུས་སླབ་སྟེ་གིས་སྦེ་ཧ་ལམ་ཅིག་ཡར་སོ་ཡི་ལགས། ད་རེས་ལོ་རྒྱུས་འདི་ཐོན་ཐོན་ས་ར་མེན། ཨ་ནི་འབདཝ་ད་ལུ་ད་རེས་ང་བཅས་ར་འབྲུག་རྒྱལ་ཁབ་ནང་ལུ་བཟའ་འཐུང་ཉེན་སྲུང་གི་གནས་ཚད་ཅིག་ག་དེ་བཟུམ་ཅིག་གུ་ལྷོད་དེ་ག། དང་པ་ར་ང་བཅས་ད་ང་བཅས་ར་མི་སེར་གྱིས་ཧ་གོ་ནི་གི་དོན་ལུ་ཨ་ནི་ཅིག་ད་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་ད་དེ་ཞིབ་རྟོག་ཅིག་བྱུང་བྱུངམ་འོང་པ་ལགས། ཨ་ནི་ཅིག་ག་དེ་སྦེ་ག་དང་པ་ར་ཨ་ནི་ཅིག་མདོར་བསྡུས་ཅིག་སྦེ་ང་བཅས་གོ་འཇམ་ཏོག་ཏོ་ཅིག་སྦེ་གསུང་གནང་ཟེར་མར་ཨ་ནི་ཅིག་ང་རའི་ཁ་ཐུག་ལས་གསོལ་འདེབས་ཅིག་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ད་གནད་དོན་གཞན་དང་གཞན་ཡང་ཁག་མི་ཆེ་ས་ཞུ་ནི་ཨིན་ལགས། ཏེ་ད་ང་བཅས་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་གི་གནད་དོན་འདི་ཏེ་ག་ནི་བ་གལ་ཆེཝ་ཏེ་ད་ང་བཅས་ར་མི་ཚེ་གཅིག་སྐྱོང་བའི་གི་གནས་སྟངས་ནང་ལུ་ཏེ་ད་འདི་གལ་ཆེཝ་ཨིནམ་མཁྱེན་དང་མཁྱེན་བཞིན་པ་ཏེ་ད་ལྟོ་ནཱ་ལུ་སྦེ་ཚ་བ་ཁྱོད་ར་གིས་གསུང་དོ་བཟུམ་སྦེ་ཏེ་ད་ང་བཅས་ར་ཚོགས་ཁང་ནང་གསུང་གྲོས་ཅིག་གནང་སྟེ་འབད་རུང་ར་ཚོགས་ཁང་གོང་འོག་གཉིས་ཆ་ར་ནང་ལུ་དེ་སྦེ་ར་ཏེ་ད་གསུང་གྲོས་བྱུང་དང་འབྱུང་བཞིན་པ་ཡོད་ཟེར་ཞུ་ནི་ལགས། ད་ལྟོ་ནཱ་གི་ཐད་ཀར་དུ་ནཱ་གི་དྲི་བ་གི་ལན་ཨིན་པས་ཞུ་བ་ཅིན་ཏེ་ད་དང་པ་ར་ད་ང་བཅས་ར་བཟའ་འཐུང་གི་ཉེན་སྲུང་ཟེརཝ་ད་ལུ་ཏེ་ད་ཅིག་ཧ་གོ་དགོཔ་འདི་ད་བཟའ་འཐུང་གི་ཉེན་སྲུང་གི་ནང་ལུ་ཏེ་ད་ཨིན་ཅི་མིན་ཅི་ཡོད་རིགས་ཡོད་ཚད་ཅིག་རང་གི་ནང་ལས་ཏེ་ལཱ་འབད་དེ་གིས་སྦེ་སྟོན་དགོཔ་བཟུམ་མའི་གི་ཏེ་ད་སྣང་བ་ཡང་ཤར་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ད་ཨ་ནི་འདི་མེན་ཟེར་ཞུ་ནི་ལགས། ད་བཟའ་འཐུང་གི་ཉེན་སྲུང་ཟེརཝ་ད་ལུ་ཏེ་ང་བཅས་ར་མཐུན་རྐྱེན་རང་གི་ནང་འཁོད་ནང་ལས་ཐོན་ཚུགས་མི་འདི་འབོར་ཚད་ཆེ་ཏོག་ཏོ་སྦེ་སྟོན་ཞིནམ་ལས་དང་པ་རང་གི་ནང་ལངམ་སྦེ་བཟོ་ནི་དང་ཏེ་གཉིས་པ་ཟེརཝ་ད་ལུ་ཏེ་ཕྱིར་ཚོང་འབད་དེ་གིས་སྦེ་ ཏེ་ད་འདི་གི་འོང་འབབ་ཅིག་མ་དངུལ་གྱི་འོང་འབབ་ཅིག་ལེགས་ཤོམ་སྦེ་བཟོ་འབད་ཞིནམ་ལས་ཏེ་དེ་ལས་ང་བཅས་ར་གི་ནང་ལས་ཐོན་མ་ཚུགས་མི་འདི་ཚུ་ནང་འདྲེན་འབད་འབད་ཏེ་ནང་འདྲེན་འབད་ནི་གི་ཟད་འགྲོ་འདི་ཏེ་ཨ་ནི་ཕྱིར་ཚོང་རྐྱབ་མི་འདི་གི་མ་དངུལ་འདི་གིས་ཏེ་ནང་འདྲེན་འབད་ནི་གི་མཐུན་རྐྱེན་འདི་ཚུ་གི་ཟད་འགྲོ་ལང་སོང་པ་ཅིན་ཏེ་བཟའ་འཐུང་གི་ཉེན་སྲུང་ཟེར་མི་ཅིག་ཁ་སྐོང་དགོཔ་འདི་འདི་གལ་ཆེ་བས་ཟེར་ཞུ་ནི་ལགས། ད་ཨ་ནི་བཟུམ་འབདཝ་ད་ལུ་ད་ལྟོ་ད་ང་བཅས་ནང་འདྲེན་འབད་མི་གི་ལོ་རྒྱུས་མ་སླབ་པར་ཏེ་ང་བཅས་ར་ནང་འཁོད་ནང་ལས་ཐོན་ཚུགས་པའི་གི་གནས་སྟངས་ད་རང་གིས་སྦེ་རང་གི་ནང་ལས་རང་ཏེ་ཐོན་ཚུགས་པའི་གི་གནས་སྟངས་ཅིག་གི་ཏེ་ད་དྲི་བ་བཟུམ་ཅིག་སྦེ་ཨ་ནེམ་སྦེ་ཏེ་ད་ཞུ་བ་ཅིན་ད་སྤྱིར་སྙོམས་ཀྱི་ད་གནས་ཚད་ཀྱི་ལོ་རྒྱུས་སྦེ་སླབ་པ་ཅིན་ཏེ་ད་ང་བཅས་ར་ད་ལྟོ་ནཱ་ལས་ནང་འཁོད་ནང་ལས་ཐོན་པའི་གི་མཐུན་རྐྱེན་འདི་ཚུ་གིས་ཏེ་ང་བཅས་ར་གི་བཟའ་འཐུང་གི་ཉེན་སྲུང་ལུ་ཏེ་བརྒྱ་ཆ་47དེ་ཅིག་གིས་རྩིས་ཨིན་པས་ཟེར་ཞུ་ནི་ལགས། ཏེ་བརྒྱ་ཆ་ཡོདཔ་ཅིག་ཧ་ལམ་53དེ་ཅིག་འདི་ཏེ་ད་ལྟོ་བར་ན་ཡང་ང་བཅས་ཏེ་ད་ནང་འདྲེན་ལུ་ར་བརྟེན་དགོ་པས་ཟེར་ཞུ་ནི་ལགས། ད་འདི་ཚུ་ནང་ལུ་ཏེ་ད་ཨ་ཙི་ཅིག་ད་ང་བཅས་ར་གི་སྤྱིར་བཏང་གི་ལོ་ཐོ་འདི་ཚུ་གི་ཨ་ནེམ་སྦེ་གཟིགས་པ་ཅིན་ལགས། ཏེ་ད་ང་བཅས་ར་ཆུམ་གྱི་ཐད་ཁར་འབད་བ་ཅིན་ཏེ་ང་བཅས་ར་ནང་འཁོད་ནང་ལས་ཐོན་མི་འདི་གིས་ཏེ་ཡོདཔ་ཅིག་བརྒྱ་ཆ་35ལང་མི་ལང་ཅིག་གི་གནས་ཚད་ཁར་ཨིན་པས་ཟེར་ཞུ་ནི་ལགས། ཏེ་ད་གེ་ཛ་བཟུམ་ཅིག་འབད་བ་ཅིན་ཏེ་བརྒྱ་ཆ་72ལྷགཔ་ཅིག་གི་གནས་ཚད་ཁར། ད་ཚོད་བསྲེ་གི་རིགས་དང་འབད་བ་ཅིན་ཏེ་ད་འདས་པའི་གི་ལོ་ངོ་གསུམ་ནང་འདི་ཏེ་ང་བཅས་ར་ཀོ་བིཌ་19གི་ནད་ཡམས་ཀྱིས་སྦེ་ཏེ་ད་ནང་འདྲེན་འབད་ནི་འདི་ཚུ་ཨ་ཙི་བཀག་ཆ་བྱུང་། ཏེ་མི་སེར་འདི་ཚུ་གི་ཁ་ཐུག་ལས་ཏེ་རྩ་འགེངས་ཏེ་གིས་སྦེ་ཕྱག་ལཱ་གནང་སྦེ་ཨ་ནེམ་འབདཝ་ད་ལུ་ཏེ་ང་བཅས་ཀྱི་ཚོད་བསྲེ་གི་རིགས་དང་འབད་བ་ཅིན་ཏེ་ད་ལྟོ་ད་སྤྱིར་སྙོམས་སྦེ་ད་ཚོད་བསྲེ་སོ་སོ་སོ་སྦེ་དབྱེ་ཡར་སོང་པ་ཅིན་དོ་རུང་ར་དེ་གི་ཚད་གཞི་སོ་སོ་འོང་པ་ལགས། ད་ལྟོ་སྤྱིར་སྙོམས་ཀྱི་འབད་བ་ཅིན་བརྒྱ་ཆ་84དེ་ཅིག་ཏེ་ང་བཅས་ར་གི་ཏེ་རང་གི་ནང་ལས་ཐོན་མི་འདི་གིས་རང་ལུ་ལངམ་སྦེ་དེ་སྦེ་ཨིན་ཟེར་ཞུ་ནི་ལགས། ཏེ་སྒོ་ནོར་གྱི་མཐུན་རྐྱེན་འབད་བ་ཅིན་འདི་ཏེ་བརྒྱ་ཆ་92དེ་ཅིག། ཏེ་ད་སྒོ་ནོར་གྱི་མཐུན་རྐྱེན་ཏེ་དེ་ལས་ཤ་གི་འབད་བ་ཅིན་བརྒྱ་ཆ་44དེ་ཅིག། ཏེ་ད་སྒོང་རྡོག་འདི་ད་ལྟོ་མ་གཞི་ང་བཅས་ཏེ་ད་ཚད་གཞི་དང་ཨ་ནེམ་སྦེ་སྙན་ཞུ་དང་འཁྲིལ་བ་ཅིན་ནི་བརྒྱ་ཆ་ལས་བརྒྱ་ཆ་ལངམ་སྦེ་ཡོད་པའི་གི་དེ་སྦེ་གནས་ཚད་ཨིན་ཟེར་ཞུ་ནི་ལགས། ད་ཨིན་རུང་ཡང་དེ་ཚུ་ཡང་དོ་རུང་ལེགས་ཤོམ་སྦེ་ར་དབྱེ་བ་ཅིག་ཕྱེ་བ་ཅིན་ཏེ་ཡང་ཅིན་བརྒྱ་ཆ་ལས་བརྒྱ་ཆ་མ་ལངམ་ཡང་ཐོན་འོང་མི་ཤེས། ཡང་ཅིན་བརྒྱ་ཆ་ལས་ལྷགཔ་སྦེ་ཐོན་འོང་ཡང་མི་ཤེས་ལགས། ད་ལྟོ་གི་ཏེ་རུང་ད་ལོ་ལྟར་གྱི་བརྟག་ཞིབ་ཀྱི་ཏེ་ད་གནས་ཚད་སྙན་ཞུ་དང་འཁྲིལ་བ་ཅིན་ཨ་ནི་སྦེ་ཨིན་པས་ཟེར་ཞུ་ནི་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་སོ་ནམ་བློན་པོའི་ཁ་ཐུག་ལས་ད་ང་བཅས་ར་སྤྱིར་བཏང་གི་སྙན་ཞུ་ཅིག་དེ་སྦེ་གནང་མི་འདི་ལུ་དེ་བཟུམ་སྦེ་ར་ང་བཅས་ར་ཆེ་མཐོ་ཅན་གྱི་འཐུས་མི་ལུ་ད་ནཱ་ཡང་ཏེ་ང་བཅས་ར་སོ་ནམ་ནང་ལུ་མཁས་མཆོག་ཅིག་སྦེ་ཏེ་ནཱ་གིས་ཏེ་འདི་ཚུ་ནང་ལས་ཕར་ཏེ་དང་ཞག་ལས་ད་རང་སོ་གི་ད་འདི་ནང་ལུ་ལྟ་བ་དང་འདི་ཚུ་ཡང་སོ་སོ་སྦེ་ར་ཡོད། ད་རང་གི་བསམ་འཆར་ཅིག་བཀོད་ནི་གི་ཅིག་ཟེར་འདི་ཚུ་ལས་ར་གསུངས་གནང་ད་ཨ་ནི་འབདཝ་ལས་བརྟེན་ཏེ་གིས་སྤྱིར་བཏང་གི་ཏེ་ནཱ་གིས་ད་རེས་ང་བཅས་ར་བཟའ་འཐུང་ཉེན་སྲུང་དང་འབྲེལ་བའི་གི་ཏེ་ནཱ་འདི་གི་ནང་ལུ་མཁས་མཆོག་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་འབྲུག་རྒྱལ་ཁབ་ཀྱི་གནས་ཚད་ཅིག་ག་དེ་སྦེ་གཟིགས་དོ་ག། ཧེ་མ་ར་ཨ་ནི་ཅིག་ནཱ་གིས་སྤྱིར་བཏང་གི་བསམ་འཆར་ཅིག་གསུངས་གནང་ཟེར་ཞུ་ནི་ཨིན་ལགས། ལགས་ལགས། འབྲུག་རྒྱང་བསྒྲགས་ལུ་ཏེ་ད་རེས་དངོས་མཐོང་གི་ཏེ་གྲོས་བསྡུར་ནང་ཏེ་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། ཏེ་འབྲུག་མི་ཡོངས་ལུ་ཏེ་ནཱ་གཟིགས་མི་ཡོངས་ལུ་ཡང་ཏེ་དངོས་མཐོང་ནང་གཟིགས་མི་ཡོངས་ལུ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་ངེའི་ཁ་ཐུག་ལས་ཞུ་ནི་ཟེར་རུང་ཏེ་སོ་ནམ་གྱི་ཏེ་བཟའ་འཐུང་འབད་རུང་འདྲ་ཏེ་རང་གི་བཟའ་འཐུང་གི་ཉེན་སྲུང་གི་ཐད་ཁར་འབད་བ་ཅིན་ཏེ་ང་གིས་མནོ་བསམ་བཏང་དོ་ད་ལྟོ་ནཱ་རང་གིས་མནོ་མི་ཅིག་རང་གིས་ཤེས་མི་ཅིག་ཞུ་བ་ཅིན་ཏེ་ངེའི་ཁ་ཐུག་ལས་འབད་བ་ཅིན་ཏེ་མ་པ་ད་ལྟོ་སོ་ནམ་བློན་པོ་གིས་ཡང་ཧིང་སངས་ས་སྦེ་ར་ཏེ་ནཱ་ཞུ་དེས། ཏེ་བཟའ་འཐུང་ཉེན་སྲུང་འདི་ཏེ་ངོ་མ་ར་ཏེ་རང་གི་ནང་ལས་ཏེ་ཐོན་ཚུགས་མི་འདི་ཏེ་ནང་ན་ལས་བཏོན། དེ་ལས་ཐོན་མ་ཚུགས་མི་འདི་ཏེ་ཕྱི་རྒྱལ་ཁབ་ལས་ནང་འདྲེན་འབད་སྦེ་འདི་ཏེ་དེ་ལས་འདི་ཕྱིར་ཚོང་འབད་མི་དང་ནང་འདྲེན་འབད་མི་གི་འདི་འདི་གིས་རྒབ་ཚུགས་པ་ཅིན་འདི་ཏེ་བཟའ་འཐུང་ཉེན་སྲུང་ཟེར་ཏེ་སྲིད་བྱུས་འདི་ལུ་ཨིན་ཟེར་ཏེ་ཨ་ནི་སྦེ་ཧིང་སངས་ས་སྦེ་གསུངས་དེས་ཟེར་ཞུ་ནི་སྦེ་ལགས། ཏེ་ང་གི་ཁ་ཐུག་ལས་འབད་རུང་ཏེ་མ་པ་ད་བཟའ་འཐུང་ཉེན་སྲུང་གི་ཐད་ཁར་འདི་ཏེ་ག་ཅི་ར་ལས་ཟེར་ཞུ་བ་ཅིན་ཏེ་རང་གི་མནོ་བསམ་ནང་རང་གི་མནོ་དོ་བཟུམ་ཅིག་འབད་བ་ཅིན་ཏེ་ཨ་ནི་སྲིད་བྱུས་འདི་ར་ཧིང་སངས་ས་དགོ་ཟེར་ཞུ་ནི་སྦེ་ལགས། ཏེ་སྲིད་བྱུས་འདི་ར་ཏེ་ཧིང་སངས་ས་ཡོད་པ་ཅིན་ཏེ་དེ་ལས་ཏེ་སྲིད་བྱུས་དང་འཁྲིལ་ཏེ་དེ་ལས་ཏེ་ང་བཅས་ཀྱི་ཨ་ནི་ཁྲིམས་དང་སྒྲིག་གཞི་ལམ་ལུགས་ཚུ་ཏེ་སྒྲིང་སྒྲིང་དགོཔ་ཁག་ཆེ་ཟེར་ཨ་ནི་སྦེ་མནོཝ་མས་ལགས། ཏེ་དཔེ་བཟུམ་ཅིག་འབད་བ་ཅིན་ཏེ་བཟའ་འཐུང་གི་ཁྲིམས་2005ལུ་ཨིན་པས་ཟེར་ཞུ་ནི་སྦེ་ལགས། Food Act of Bhutan 2025 ཨིན་པས་ཟེར་ཞུ་ནི་སྦེ། 2005 ཨིན་པས་ཟེར་ཞུ་ནི་སྦེ་ལགས། འདི་ཡང་འདི་གནམ་མེད་ས་མེད་ཏེ་རྙིངམ་སྦེ་ར་ཡར་སོ་ནུག་ཟེར་ཏེ། འདི་ཁྲིམས་ནང་ར་ཏེ་ཧིང་སངས་ས་ཡོད་པ་ཅིན་ཏེ་དེ་ལས་སྲིད་བྱུས་དང་ཁྲིམས་ཧིང་སངས་ས་ཡོད་པ་ཅིན་ཏེ་ལཱ་འབདཝ་ད་སྟབས་བདེ་ཡོད་པ་ལགས། ད་དཔེ་བཟུམ་ཅིག་འབད་བ་ཅིན་ཏེ་སོན་གྱི་རིགས་མས་ལགས། སོན་གྱི་ཁྲིམས་འདི་ཏེ་ གནམ་ལོ་2000གི་ཨིན་པས་ཟེར་ཞུ་ནི་སྦེ་ལགས། Seed Act of Bhutan 2000གི་ཨིན་པས་ཟེར་ཏེ། དེ་ཨ་ནི་ཡང་གནམ་མེད་ས་མེད་རྙིངམ་ཡར་སོ་ནུག། ཏེ་དུས་ཀྱི་འགྱུར་བ་དང་བསྟུན་ཏེ་ཏེ་ཨ་ཙི་བསྒྱུར་བཅོས་འབད་ནི་ཡང་མ་རན་ག་ཟེར་མནོཝ་མས་ཟེར་ཞུ་ནི་སྦེ་ལགས། ཏེ་སོ་ནམ་ལེགས་ཤོམ་འགྱོ་དགོ་པ་ཅིན་ཏེ་སོན་ལས་འགོ་བཙུགས་དགོ་ཟེར་ཞུ་ནི་སྦེ་ལགས། ཏེ་སོན་འདི་ར་ཏེ་ལེགས་ཤོམ་ཡོད་པ་ཅིན་ཏེ་དེ་ལས་འདི་ཏེ་ང་བཅས་འཛིན་སྐྱོང་ཚུ་ཡང་ལེགས་ཤོམ་འཐབ། ཏེ་ཨ་ནི་བཟུམ་ཅིག་འབད་འབདཝ་ད་ཏེ་དེ་ལས་གྲུབ་འབྲས་ལེགས་ཤོམ་ཐོན་འོང་ཟེར་ཞུ་ནི་སྦེ་ལགས། ཏེ་ཨ་ནི་སོན་གྱི་ཡང་ཏེ་ཨ་ནི་བཟུམ་ཅིག་འདུག། དེ་ལས་དོ་རུང་ཏེ་ཐོན་སྐྱེད་ཤན་ཡང་ཏེ་སོ་ནམ་ལུ་ལཱ་འབདཝ་ད་ཏེ་ཤན་ག་ཅི་ཡོད་ག་ཟེར་བ་ཅིན་སྨན་རྫས་དེ་ལས་ལུད་དང་ཨ་ནི་ཚུ་གི་ཡང་ཡོད་པས། ཏེ་འདི་ཚུ་གི་ཡང་ཏེ་ Pesticides Act of Bhutan 2020 འདི་ཡང་ཏེ་ད་ལོ་22དེམ་ཅིག་ཡང་ཏེ་ཨ་ནི་སྦེ་ཡར་སོ་ནུག། ཏེ་ཨ་ནི་བཟུམ་ཅིག་ཁྲིམས་དང་ཨ་ནི་ཚུ་ཡང་ཏེ་དུས་དང་དུས་སུ་འབདཝ་ད་ཏེ་བསྒྱུར་བཅོས་འབད། ཏེ་སྲིད་བྱུས་དང་ཨ་ནི་ཚུ་ཡང་ཏེ་ཧིང་སངས་ས་སྦེ་བཟོ་ཞིནམ་ལས་ཏེ་ཐབས་བྱུས་ཚུ་དེ་ཡང་ཏེ་འདྲ་མིན་སྣ་ཚོགས་བརྩམས་འབདཝ་ད་ཏེ་དེ་ལས་གསོ་རིམ་སྒྲིག་འབདཝ་ད་ཏེ་མ་རྩ་ཤེད་ཚུ་བཟུམ་ཅིག་ཡང་ཏེ་སྒྲིང་སྒྲིང་སྦེ་འབད་འབད་བ་ཅིན་ཏེ་དཔེ་བཟུམ་ཅིག་འབད་བ་ཅིན་ཏེ་མ་རྩ་ཤེད་ཚུ་ཏེ་འཆར་གཞི་12གི་འཆར་ལོ་བརྩམ་པའི་སྒང་ཏེ་ང་གིས་ཚོགས་ཁང་ནང་ཞུ་ཡི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་འཆར་གཞི་12ཀྱི་ཏེ་འཆར་གཞི་དང་མ་དངུལ་ཚུ་ཏེ་ཡར་ལས་ཆ་འཇོག་གྲུབ་ད་ཏེ་སོ་ནམ་ལུ་ཏེ་གསོ་རིམ་འདི་ཝའི་སྦོམ་ལེགས་ཤོམ་ཅིག་ར་ཏེ་མ་འགྱོ་ནུག། ག་ཅི་སྨོ་ཟེར་བ་ཅིན་ཏེ་གསར་སྒྲུབ་ཀྱི་མ་དངུལ་འདི་ཏེ་ཐེར་འབུམ་གསུམ་ལས་བརྒལ་ལོ་ལྔ་གི་རིང་ལུ་ཨ་ནེམ་ཅིག་ལས་བརྒལ་མིན་འདུག་ཟེར་ཏེ། ཏེ་ཨ་ནི་ནང་འབད་འབདཝ་ད་ཏེ་ང་བཅས་ར་འབྲུག་མི་འདི་ཏེ་བརྒྱ་ཆ་51དེམ་ཅིག་འདི་ཏེ་སོ་ནམ་འཚོ་བ་སོ་ནམ་སྒོ་ནོར་ལུ་བརྟེན་ཏེ་ཏེ་སྡོད་མི་ཨིན་པས། དེ་འབདཝ་ད་ཏེ་ཨ་ཙི་གསོ་རིམ་སྒྲིག་ཐངས་དང་ཏེ་མ་དངུལ་བགོ་བཀྲམ་འབདཝ་ད་ཏེ་ཨ་ཙི་ཏེ་ཉུངམ་མེན་ན་ཟེར་ཏེ་ང་གིས་ཚོགས་ཁང་ལུ་ཡང་ཞུ་ཡི་ཟེར་ཞུ་ནི་སྦེ་ལགས། ཨིན་ཏེ་ར་འབད་རུང་ཏེ་ཀོ་བིཌ་19གི་ཏེ་ཨ་ནི་བཟུམ་ཅིག་ཐོན་འབདཝ་ད་ཏེ་སོ་ནམ་ལུ་གསོ་རིམ་སྒྲིག་ཨ་ནི་བཟུམ་ཅིག་འབད་འབདཝ་ད་ཏེ་ད་རེས་ནངས་པ་འབད་བ་ཅིན་ཏེ་གསོ་རིམ་ཡང་ལེགས་ཤོམ་སྦེ་སྒྲིག། དེ་ལས་ཏེ་མ་དངུལ་གྱི་རྒྱབ་སྐྱོར་ཡང་ཏེ་ལེགས་ཤོམ་སྦེ་ར་ཐོབ་སྟེ་ཡོད་ཟེར་ཞུ་ནི་སྦེ་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་ནཱ་ལུ་མོ་ལུ་ཅིག་ཨ་ནི་ཞུ་ད་གེ་ལགས། ད་ད་ལྟོ་མ་པ་ནཱ་འཐུས་མི་གིས་གསུངས་གནང་སྟེ་ད་ང་བཅས་ར་ཁྲིམས་ལུགས་ཅིག་སྒྲིང་སྒྲིང་མེདཔ་ལས་བརྟེན་ཏེ་གིས་སྦེ་ཟེར། ད་ད་རེས་ང་བཅས་ཀྱི་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་ད་ལྟོ་ཚུན་ཚོད་ཏེ་ང་བཅས་ར་མ་དངུལ་འདི་ཚུ་ཏེ་འཆར་གཞི་གི་མ་དངུལ་འདི་ཚུ་བགོ་བཀྲམ་གནངམ་ད་སོ་ནམ་ལྷན་ཁག་ནང་ལུ་ཨ་ཙི་མང་སུ་ཅིག་འགྱོ་ཡི་གི་ལོ་རྒྱུས་ཏེ་དུས་ཅི་ཚོགས་ཁང་ནང་ལུ་ཏེ་ག་ར་གིས་བཀའ་དྲིན་དགའ་ཚོར་ཞུ་སྟེ་ལགས། ད་ང་བཅས་ར་སོ་ནམ་གྱི་ཐད་ཁར་ཡོདཔ་ད་ལུ་ཏེ་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་ར་བཞག་པའི་གི་འབད་འབདཝ་ད་རྒྱལ་ཡོངས་ཚོགས་འདུ་ནང་ལུ་ཡང་དེ་སྦེ་ར་གསུང་གྲོས་གནང་སྟེ་གིས་སྦེ་མ་དངུལ་བཞག་པའི་གི་ལོ་རྒྱུས་དེ་ལས་ཚོགས་འདུ་ནང་ལུ་ཡང་དེ་སྦེ་གནང་སྟེ། ཨ་ནི་འབདཝ་ད་ལུ་ད་ང་བཅས་ཀྱི་ལོ་རྒྱུས་གཞན་ཁ་ལས་གོ་སྟེ་འབད་རུང་ཡང་ཁེ་ཕྱོགས་འདི་ཚུ་གི་དབང་དུ་བཏང་འགྱོ་བ་ཅིན་ང་བཅས་ར་ནཱ་ལུ་མཁས་དབང་སྦྱང་མི་དེ་བཟུམ་སྦེ་ཏེ་ང་བཅས་ནཱ་གཙུག་ལག་གི་ཏེ་ཤེས་ཡོན་ཡོད་མི་དང་དེ་བཟུམ་སྦེ་ཏེ་མཱསི་ཊརསི་ཌིག་རི་ཡོད་མི་ཨ་ནི་བཟུམ་གྱི་ཁེ་ཕྱོགས་འདི་ཚུ་ག་ར་ཏེ་ང་བཅས་ར་སོ་ནམ་ལྷན་ཁག་ནང་ལུ་ཏེ་འབོར་ཆེ་ཏོག་ཏོ་སྦེ་ར་ཡོད་པའི་གི་ལོ་རྒྱུས་འདི་ཚུ་ང་བཅས་ཀྱིས་དེ་སྦེ་གོ། ཨ་ནི་འབདཝ་ད་ལུ་ད་འདི་ཚུ་ཅིག་ག་དེ་སྦེ་ཨིན་ན་ཟེར། ད་སྟབས་མ་བདེ་བའི་གི་གནས་སྟངས་དང་དེ་ལས་ང་བཅས་ར་ཁྲིམས་ལུགས་དང་འདི་ཚུ་ཅིག་ར་ཏེ་ཧེ་མ་གི་ཁྲིམས་ལུགས་འདི་གུ་ར་གནས་ཏེ་གིས་སྦེ་ཏེ་ད་རེས་ཀྱི་ཏེ་ལོ་རྒྱུས་འདི་ང་བཅས་ར་སོ་ནམ་ལུ་བརྟེན་པའི་གི་ཏེ་བཟའ་འཐུང་གི་ལོ་རྒྱུས་འདི་ཚུ་ལོག་ལོག་སྟོན་པ་ལུ་འདི་ཚུ་ཅིག་ད་མ་པ་མི་རྗེ་ཁ་ཐུག་ལས་འདི་ལུ་ཅིག་ག་དེ་སྦེ་བསམ་འཆར་ཅིག་ག་དེ་སྦེ་ཡོད་ག་ཟེར་ལགས། ལགས། ད་མ་གཞི་ང་བཅས་ར་ད་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་གི་ཏེ་ད་འདི་གི་ཐད་ཁར་ཡོདཔ་ད་ལུ་ཏེ་ད་མ་གཞི་ད་ལྟོ་ར་ནཱ་ཆེ་བསྟོད་ཅན་གྱི་འཐུས་མི་གི་ཁ་ཐུག་ལས་ཏེ་ད་ཞུ་དོ་བཟུམ་སྦེ་ཏེ་ད་བཅའ་ཁྲིམས་འདི་ཚུ་གི་ཐད་ཁར་ཡོད་པ་ཅིན་ནི་ཏེ་ག་ར་ད་གནམ་མེད་ས་མེད་ལོ་ངོ་ལེ་ཤ་ཡར་སོ་ནུག་ལགས། རྙིངམ་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ད་འདི་ཚུ་ཏེ་ད་དུས་ཚོད་ཀྱི་གནས་སྟངས་དང་བསྟུན་པ་ཅིན་ནི་འདི་ཏེ་ད་བསྐྱར་གསོ་འབད་རན་ནུག་ཟེར་ཞུ་ནི་ལགས། ད་ཨིན་རུང་ཡང་ད་རེས་ང་བཅས་ད་གནམ་ལོ་2018ལས་ད་ལྟོ་གི་གཞུང་དབུ་བརྙེས་ཞིནམ་ལས་ཏེ་ང་བཅས་ཀྱི་བཅའ་ཁྲིམས་འདི་ཚུ་ག་ར་དབྱེ་ཞིབ་འབད་ཏེ་དེ་ལས་ད་འདི་ཚུ་བསྐྱར་གསོ་འབད་དགོ་ག་མི་དགོ་ག་ད་འདི་ཚུ་གི་ཨ་ནེམ་སྦེ་འབདཝ་ད་ལུ་ཏེ་ང་བཅས་བཟའ་འཐུང་ཉེན་སྲུང་གི་ད་ཕུཌ་སེ་ཀུ་རི་ཊི་གི་ཏེ་བཅའ་ཁྲིམས་འདི་ཏེ་ད་བསྐྱར་གསོ་འབད་དགོ་པས། ཏེ་རོགས་མ་གཞི་ཏེ་ད་ལཱ་འབད་ནི་ཅིག་འགོ་བཙུགས་ཏེ་འདུག་ལགས། འདི་ཚུ་ནེམ་སྦེ་འབད་འབད་ཏེ་ད་ང་བཅས་ཚོགས་ཁང་ནང་ལུ་ཕུལ་ནི་གི་གནས་སྟངས་ནང་ལྷོདཔ་ད་ལུ་ཏེ་ད་རེས་ད་ག་ར་གིས་མཁྱེན་གསལ་ཨིན་པས་ལགས། ད་ང་བཅས་ར་གི་ནཱ་རྒྱལ་ཡོངས་ཀྱི་གཞི་བསྒྱུར་གྱི་ཕྱག་ལཱ་གནམ་མེད་ས་མེད་སྦོམ་སྦེ་གནང་མི་ག་འབདཝ་ད་ལུ་ཏེ་ལྷན་ཁག་འདི་ཚུ་ཡང་ཏེ་ཕར་དང་ཚུར་བདེ་སྒྲིག་འབད་ནི་གི་གནས་སྟངས་སྦེ་ཏེ་འབད་འབདཝ་ད་ལུ་ཏེ་ད་ཨ་ནི་གི་སྦེ་ཏེ་ད་ང་བཅས་བཟའ་འཐུང་གི་བཅའ་ཁྲིམས་འདི་ཏེ་ད་སྦེ་ཕུལ་མ་ཚུགས་ཞུ་ནི་ལགས། ཨིན་རུང་ཡང་ད་ང་བཅས་ལེགས་ཤོམ་སྦེ་དབྱེ་བ་ཕྱེ་བ་ཅིན་བཅའ་ཁྲིམས་འདི་ཚུ་ལུ་ཏེ་ད་འདི་ཚུ་ལེགས་བཅོས་མ་འབད་བར་སྦེ་ལཱ་འབད་ནི་ལུ་སྟབས་མ་བདེཝ་ཆགས་ཏེ་ཡོད་ག་ཟེར་བ་ཅིན་ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་མིན་འདུག་ཟེར་ཞུ་ནི་ལགས། ངོ་མ་འདི་ར་ང་བཅས་ར་ལཱ་འབད་ནི་གི་དོན་ལུ་འདི་བཅའ་ཁྲིམས་འདི་མེན་པར་འབད་ཞིནམ་ལས་ཏེ་ང་བཅས་ར་འཆར་གཞི་ལམ་སྟོན་འདི་ཚུ་ད་ཨིང་སྐད་ནང་འབད་སི་ཊེ་ཊི་ཇི་ཟེར་ཞུཝ་མས་ལགས། ད་ཨ་ནི་ཚུ་ནེམ་སྦེ་འདི་ཚུ་ལེགས་བཅོས་འབད་དགོ་པས། དེ་སྦེ་མཇལ་ཞིནམ་ལས་ཏེ་ད་ལྟོ་གི་ གཞུང་གིས་ཏེ་སྔོན་མ་གནམ་ལོ་2018ལུ་ཏེ་ད་ང་བཅས་ར་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་གི་སྲིད་བྱུས་ཡོད་མི་འདི་ཏེ་ད་ལེགས་བཅོས་འབད་དེ་གིས་སྦེ་ཏེ་ད་འདི་ཚུ་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི་ལགས། ད་འདི་དབྱེ་ཞིབ་རྐྱབ་ལྟ་བའི་སྒང་ལས་ཏེ་ང་བཅས་ཀྱི་ནང་འཁོད་ནང་དོ་རུང་ར་འདི་དང་བསྟུན་པའི་གི་ཏེ་ད་ཡན་ལག་ཏེ་ད་སྲིད་བྱུས་ལེ་ཤ་ཅིག་ར་ཏེ་གསརཔ་བརྩམ་དགོཔ་དེ་ལས་འདི་ཚུ་ལེགས་བཅོས་འབད་དགོཔ་དེ་སྦེ་འདུག་ཟེར་ཞུ་ནི་ལགས། ད་བཟའ་འཐུང་དང་ཉེན་སྲུང་གི་ནང་འབད་བ་ཅིན་དེ་ལས་ང་བཅས་འདི་ནང་ལུ་ཏེ་ད་ང་བཅས་ར་སོ་ནམ་སྒོ་ནོར་ནགས་ཚལ་གྱི་རང་བཞིན་མཐུན་རྐྱེན་འདི་ཚུ་ག་ར་གི་ནང་འབད་བའི་སྒང་ལས་ཏེ་ད་ང་བཅས་ཀྱི་ད་ཨིང་སྐད་ནང་འབདན་ཏེ་R&R strategy, Renewable Natural Resource Strategy ཟེར་ད་ཨ་ནི་འདི་ཏེ་ད་འདི་གི་ཨ་ནི་ད་འཆར་གཞི་སྲིད་བྱུས་ཅིག་ཏེ་དེ་སྦེ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ཏེ་ད་ང་བཅས་ནཱ་ལས་ཕར་ལོ་ངོ་གནམ་ལོ་2030ཚུན་ཚོད་ཀྱི་ནང་འཁོད་ནང་ལུ་ད་ཨ་ནི་ང་བཅས་ར་གི་རང་བཞིན་མཐུན་རྐྱེན་འདི་ཚུ་ག་དེ་སྦེ་ཡུན་བརྟན་གྱི་དོན་ལུ་དང་ཕན་རླབས་ཆེ་བའི་གི་ཐོག་ལས་སྦེ་ག་དེ་སྦེ་ལཱ་འབད་དགོཔ་ཨིན་ན་གི་དེ་གི་ལམ་སྟོན་སྒྲིག་གཞི་བཟོ་ནི་སྦེ་འགྱོ་བའི་སྒང་ལས་དེ་ལས་འདི་གི་ནང་ཚན་ནང་ལུ་ཏེ་ཅིག་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ར་རང་གི་ནང་ལས་ཐོན་མི་གི་ཐོན་ཤུགས་མཐུན་རྐྱེན་འདི་ཚུ་འབོར་ཚད་ཆེ་ཏོག་ཏོ་སྦེ་བཏོན་ཞིནམ་ལས་རང་གི་ནང་དགོ་མི་འདི་བཞག་གཞན་མི་འདི་ཕྱིར་ཚོང་རྐྱབ། དེ་ལས་ནང་འཁོད་ནང་གི་འདི་ཚུ་ཡང་ཏེ་རྫོང་ཁག་གཅིག་ལས་གཅིག་ལུ་ག་དེ་སྦེ་བཀྲམ་སྤེལ་འབད་ན་འདི་ཚུ་ག་ར་ཨ་ནེམ་སྦེ་འབད་དགོ་པས་ལགས། ད་ཨ་ནི་ལུ་མར་ཀེ་ཊིང་སི་ཊེ་ཊི་ཇི་ཟེར་སླབ་མས་ལགས། ཨ་ནི་མར་ཀེ་ཊིང་སི་ཊེ་ཊི་ཇི་ཟེར་མི་འདི་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ཡང་ག་ར་ཨ་ནེམ་སྦེ་བཟོ། དེ་དང་འདྲཝ་སྦེ་ཏེ་ང་བཅས་ད་ང་བཅས་ར་གི་མཐུན་འགྲིག་ཡོད་པའི་གི་རྒྱལ་སྤྱི་གི་ལས་རིམ་རྒྱལ་སྤྱི་གི་ལས་འགུལ་འདི་དང་འདྲ་བའི་གི་ཏེ་ང་བཅས་ར་མཐུན་ལམ་ཡོད་པའི་གི་རྒྱལ་ཁབ་འདི་ཚུ་དང་གཅིག་ཁར་ཨ་ནེམ་སྦེ་ཡོད་སྒང་ལས་ད་འདི་ཚུ་ལུ་ཡང་ང་བཅས་ར་གིས་ཏེ་ཐད་རི་བ་རི་ངེས་ཏིག་སྦེ་ཆ་རོགས་འབད་དགོ་པའི་གི་གནད་དོན་ག་ཏེ་ལས་ཕར་ཡོད་ག་གི་འདི་ཚུ་གི་ལམ་སྟོན་ཅིག་ཡང་ཏེ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་རེས་དོན་ཚན་བརྒྱད་ཀྱི་ཐོག་ལུ་ཏེ་ང་བཅས་ར་གི་མཐུན་ལམ་ཡོད་པའི་གི་རྒྱལ་ཁབ་དང་དེ་ལས་ཏེ་ང་བཅས་ར་གཏན་འཇགས་ཀྱི་རྒྱབ་སྐྱོར་ཐོབ་སྟེ་ཡོད་པའི་གི་རྒྱལ་སྤྱི་གི་ལས་རིམ་ལས་འགུལ་འདི་ཚུ་དང་གཅིག་ཁར་ཏེ་ག་ཅི་གི་ཐོག་ལས་འབད་ཞིནམ་ལས་ཁོང་དང་གཅིག་ཁར་མཐུན་འགྲིག་འབད་ནི་ན་གི་ཏེ་ད་Food Systems Pathway ཟེར་ད་ཨ་ནི་ཅིག་ཨ་ནེམ་འབད་ཞིནམ་ལས་ཏེ་ང་བཅས་ད་རེས་དང་ཞག་འཛམ་གླིང་སྤྱི་ཚོགས་ཀྱི་ཏེ་རྒྱལ་སྤྱི་གི་ཞལ་འཛོམས་ནང་ར་ཕུལ་ཏེ་གི་སྦེ་ཏེ་རོགས་ཕར་ལས་ཆ་འཇོག་གནང་སྦེ་སྦེ་ཏེ་ད་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་ག་ར་གཅིག་ཁར་མཐུན་འགྲིག་འབད་ཞིནམ་ལས་དེ་ལས་ང་བཅས་ཏེ་R&R སི་ཊེ་ཊི་ཇི་འདི་ཏེ་ཡོངས་རྫོགས་སྦེ་ཨ་ནེམ་སྦེ་འབད་དགོ་པས་ལགས། ད་དཔེ་ད་ནཱ་ང་བཅས་ར་འཐུས་མི་གི་ཁ་ཐུག་ལས་ཚོགས་ཁང་ནང་ལུ་ཡང་ལོག་ཅི་ར་དྲི་བ་བཀོད་གནང་ཡི། ང་བཅས་ར་གི་ཅིག་ད་རེས་མི་སེར་སོ་ནམ་པ་འདི་ཚུ་ལུ་གནོད་ཉེན་ཆེ་ཤོས་ཅིག་ང་བཅས་རི་དྭགས་སེམས་ཅན་དང་གཅིག་ཁར་གི་དཀའ་ངལ། ད་ཨ་ནི་རི་དྭགས་སེམས་ཅན་གྱི་དང་གཅིག་ཁར་གི་མཐུན་འགྲིག་གི་སྲིད་བྱུས་ཅིག་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ཡང་ག་ར་བཟོ་ཞིནམ་ལས་ཏེ་ཨ་ནི་ཚུ་ག་ར་དེ་ལས་ཡན་ལག་གི་སྲིད་བྱུས་འདི་ཚུ་ག་ར་བསྡུ་སྒྲིག་འབད་ཞིནམ་ལས་དེ་ལས་ཏེ་རྒྱལ་ཡོངས་ཀྱི་R&R སི་ཊེ་ཊི་ཇི་ཟེར་ཏེ་རང་བཞིན་མཐུན་རྐྱེན་གྱི་ཏེ་འདི་བཟོ་དགོ་པས་ཟེར་ཞུ་ནི་ལགས། ད་ཨ་ནཱ་ལས་གཞི་འགྱམ་འདི་ཨ་ནི་གུ་བཞག་པའི་ཤུལ་ལས་དེ་ལས་ང་བཅས་ར་རྒྱལ་ཡོངས་ཀྱི་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་གི་ཏེ་སྲིད་བྱུས་འདི་ཨ་ནེམ་སྦེ་འབད་བའི་སྒང་ལས་ཏེ་ཨ་ནི་དང་འཁྲིལ་ཏེ་གི་སྦེ་དེ་ལས་རྐྱངམ་ཅིག་བཅའ་ཁྲིམས་འདི་ཚུ་ཏེ་ལེགས་བཅོས་འབད་བ་ཅིན་ཏེ་ཕན་རླབས་ཆེ་ནི་མས་ཟེར་ཏེ་གི་སྦེ་ད་ལྟོ་ཨ་ནི་གུ་གཞི་ཨ་ནི་གུ་ཡོད་ཟེར་ཞུ་ནི། ལགས་ལགས་བཀའ་དྲིན་ཆེ། ལགས་ཅིག་ནཱ་འཐུས་མི་ལུ་ཨ་ནི་ཞུ་ད་གེ་ལགས། ད་མ་པ་ད་ནཱ་མི་རྗེ་ཁ་ཐུག་ལས་ཧིང་སངས་ས་སྦེ་ར་གསན་གནང་། ཨིན་རུང་ང་བཅས་མི་སེར་ཚུ་གིས་ལོ་རྒྱུས་ཅིག་ག་ཅི་སླབ་སྨོ་ཟེར་བ་ཅིན་ད་རེས་ད་ཅི་ང་ཞུ་དོ་བཟུམ་སྦེ་ཏེ་སོ་ནམ་ལྷན་ཁག་ནང་ལུ་ཁྱད་ཆོས་འདི་ཚུ་ཏེ་མ་བཏུབ་བཏུབ་སྦེ་མ་ལང་ལངམ་སྦེ་ཡོད་དེ་འབད་རུང་ཏེ་ཁྱད་ཆོས་ཚུ་གི་སྦྱོང་བརྡར་འདི་ཚུ་གནང་མི་ཚུ་ག་ར་རང་སོའི་ཡུལ་ས་ནང་ར་བཞུགས། ད་ཨ་ནི་འདི་ཁོང་གིས་སྦྱང་མི་གི་ཏེ་ཡོན་ཏན་འདི་ང་བཅས་ར་མི་སེར་སོ་ནམ་པ་ལུ་ལྷོད་མ་ཚུགས་པར་སྦེ་དེ་ལས་བརྟེན་ཏེ་གི་སྦེ་སྟབས་མ་བདེཝ་ཐོན་པའི་གི་ལོ་རྒྱུས་སྦེ་ལ་ལུ་ཅིག་ཨ་ནི་སྦེ་བཤདཔ་མས་ལགས། ད་ནཱ་བུ་ད་མི་སེར་དང་ཡང་འབྲེལ་བ་འཐབ་ཧེ་མ་ད་འདི་ཚུ་ནང་ལས་ཕར་ཏེ་དངོས་གཞི་སྦེ་ཕྱག་ལཱ་ཡང་གནང་སྦེ་འབདཝ་ད་ག་དེ་སྦེ་གཟིགསཔ་སྨོ་ལགས། འདི་ཚུ་ཅིག་ཏེ་ནཱ་ཡང་འདི་ཚུ་ནང་ལས་ཕར་མཁས་པ་སྦྱང་མི་ཅིག་མས་ལགས། ཨ་ནི་འབདཝ་ད་ལགས། ལགས་བཀའ་དྲིན་ཆེ། ད་མ་པ་ལོགས་ཅིག་ཁ་ལས་གཞན་གྱིས་བལྟ་བ་ཅིན་འདི་ཏེ་སོ་ནམ་ལྷན་ཁག་ལུ་ཏེ་ཁྱད་ཆོས་དང་ཁྱད་རིག་ཏེ་ཡོད་པའི་གི་ཁྱད་རིག་དང་ལྡན་པའི་གི་ཏེ་མི་ངོམ་ཚུ་ཡང་ལེ་ཤ་ཡོདཔ་བཟུམ་ཅིག་ཡང་མཇལ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ལོགས་ཅིག་ཁ་ལས་བལྟ་བ་ཅིན་འདི་ཏེ་མ་པ་ལས་ར་ལམ་སྦེ་མེདཔ་སྦེ་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ཡང་ཏེ་ག་དེ་སྦེ་སྨོ་ཟེར་བ་ཅིན་འདི་ད་རོགས་རྒྱལ་སྤྱི་ནང་ལས་ཕར་འབད་བ་ཅིན་འདི་ཏེ་ཐོག་རེ་རེ་ལུ་འདི་མི་ཁྱད་ཆོས་རེ་རེ་ཏེ་ཨ་ནི་བཟུམ་ཅིག་འབད་བའི་འདི་ཨ་ནི་སྦེ་འོངམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་འདི་མི་གཅིག་གིས་འདི་ག་ར་ཁྱད་ཆོས་བཟུམ་འབད་བའི་འདི་ཆ་ཨ་ནི་སྦེ་ཞུ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་མི་ཡང་གནམ་མེད་ས་མེད་ཅིག་མེད། ཨ་ནི་བཟུམ་འབད་འབདཝ་ད་ད་ངོ་མ་འདི་ར་འདི་ང་གི་ཁ་ཐུག་ལས་འདི་སྲིད་བྱུས་འདི་ར་རག་ལས་པས་ཟེར་མནོཝ་མས་ལགས། ཏེ་སྲིད་བྱུས་དང་དེ་ལས་ཁྲིམས་དེ་ལས་འདི་ཨ་ནི་ཚུ་སྒྲིང་སྒྲིང་སྦེ་དཔེ་བཟུམ་ཅིག་སྦེ་ཞུ་བ་ཅིན་ལགས། ད་ཨ་ནི་སྨན་གྱི་རིགས་ཀྱི་འདི་བཅའ་ཁྲིམས་འདི་2000གི་ཨིན་པས། ཏེ་འདི་དང་གཅིག་ཁར་འདི་མ་པ་སྲིད་བྱུས་དང་ཨ་ནི་ཚུ་འདི་གཞུང་གི་ཁ་ཐུག་ལས་བརྩམས་ཏེ་ར་འདུག། བརྩམས་ཏེ་ར་འབད་རུང་ཏེ་ད་ལྟོ་ ཏེ་ང་བཅས་ཀྱིས་ནཱ་དཔེ་བཟུམ་ཅིག་སྦེ་ཞུ་གེ། ཀེ་བ་འབད་རུང་འདྲ་ཏེ་ཨེ་མ་འབད་རུང་འདྲ་མེ་ཏོག་མ་ཤར་བའི་སྔོན་མ་ཏེ་ཨ་ནི་ནད་གཞི་འོང་པ་ཅིན་ཏེ་ཐོག་མ་པ་ལས་ར་བསྡུ་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་འབྲུག་ང་བཅས་ར་མི་ལུ་འདི་ཏེ་ཀོ་བིཌ་19་ཐོབ་དོ་བཟུམ་སྦེ་ཏེ་ཐོག་རེ་རེ་ལུ་ཏེ་ནད་གཞི་ཨ་ནི་སྦེ་ནད་འབུཔ་དང་ནད་གཞི་ཨ་ནི་སྦེ་ཐོབ་ནི་ཡོད་ཟེར་ཞུ་ནི་སྦེ་ལགས། ད་ཀེ་བ་ལུ་འབད་བ་ཅིན་ཏེ་ལེཊ་བླའིཊ་ཟེར། ཏེ་ཨ་ནི་ཡང་ཏེ་ཕང་གཱསི་གི་ཌི་ཟིས་ཅིག་ཨིན། ནད་གཞི་ཅིག་ཨིན། འདི་ནད་གཞི་འདི་ཏེ་སྔོན་འགོག་ལས་བཀག་ནི་དང་དེ་ལས་ཏེ་བསམ་འཛིན་འབད་ནི་དེ་ལས་ཏེ་ལེགས་བཅོས་འབད་ནི་ཏེ་དུས་ཚོད་ཁར་འབད་དགོ་པ་ཅིན་ཏེ་སྨན་དགོ་པས་ཟེར་ཞུ་ནི་སྦེ་ལགས། ད་སྨན་འདི་ཏེ་ང་བཅས་འབྲུག་རྒྱལ་ཁབ་ནང་ཏེ་ཡང་ཅིན་འབདན་ཏེ་རང་བཞིན་གྱི་སོ་ནམ་གྱི་ཐོག་ལས་འབད་ནི་ཨིན་ན་ཏེ་ཡང་ཅིན་འབདན་ཏེ་མ་པ་ར་ཏེ་རྒྱལ་སྤྱི་གི་ལམ་ལུགས་དང་གཅིག་ཁར་འབད་དེ་འབད་ནི་ཨིན་ན་སོ་ནམ་གྱི་ལཱ་འདི་ཏེ་ཨ་ནི་ཚུ་ཧིང་སངས་ས་སྦེ་མ་བཟོ་བ་ཅིན་ཏེ་ཨ་ནི་ནད་གཞི་ཐོན་པ་ཅིན་ཏེ་ཀེ་བ་འདི་མེ་ཏོག་མ་ཤརཝ་ཅིག་ཁར་ཨ་ནི་ནད་གཞི་ཐོན་པ་ཅིན་ཏེ་འབྲུག་རྒྱལ་ཁབ་ནང་མཐའ་མེད་པར་ཀེ་བ་ག་ར་མེདཔ་འགྱོ་འོང་ཟེར་ཞུ་ནི་སྦེ་ལགས། འདི་ཀེ་བ་མེདཔ་འགྱོ་ཨ་ནི་ཡང་ནད་གཞི་ཐོན་ནི་གི་ཡང་སའི་འདུ་ཤེས་དང་ཏེ་གནམ་གཤིས་ཀྱི་གནས་སྟངས་ཏེ་ཆརཔ་གི་ཏེ་ཨ་ནི་ཚུ་ག་ར་གཅིག་ཁར་བསྟུནམ་ད་ཏེ་ས་གཅིག་གུ་འབྲུག་རྒྱལ་ཁབ་མཐའ་མེད་པར་ཏེ་ནད་གཞི་ཨ་ནི་སྦེ་ཐོན་འོང་ཟེར་ཞུ་ནི་སྦེ་ལགས། ཏེ་ཨ་ནི་འདི་ཏེ་བཀག་མ་ཚུགས་པ་ཅིན་ཏེ་དེ་ལས་ཨ་ནི་གི་འོང་འབབ་འདི་ཏེ་བརྒྱ་ཆ་ལས་50་དེམ་ཅིག་ཏེ་མ་པ་ལས་ར་འབབ་འགྱོ་འོང་། ཏེ་སྤུས་ཚད་འདི་མ་པ་ལས་ར་མེདཔ་འགྱོ་འོང་ལགས། ག་ཅི་སྨོ་ཟེར་བ་ཅིན་ཏེ་ཀེ་བ་ཡང་སྦོམ་སྦེ་མེད་ས་སྦོམ་འདི་མེད་ས་པ་ལགས། ཏེ་ཨ་ནི་ནང་འབདཝ་ད་སྤུས་ཚད་ལུ་མེདཔ་འགྱོཝ་མ་ཚད་ཏེ་ཐོན་ཤུགས་བརྒྱ་ཆ་ལས་50་དེམ་ཅིག་ཕབ་འགྱོ་འོང་ཟེར་ཞུ་ནི་སྦེ། ཏེ་ཨེ་མ་འབད་རུང་ཨ་ནི་སྦེ་ཨིན། ཏེ་ད་ལྟོ་ས་གོ་ལ་ལུ་ནང་ལས་ཕར་ཏེ་ཨེ་མ་མ་པ་ལས་ར་ཏེ་སྔོན་མ་འཚོ་ས་འདི་ད་ལྟོ་འཚོ་མ་བཏུབ་པར་ཏེ་ཆུ་ཚན་བླུག་དོ་བཟུམ་སྦེ་སྦེ་ཏེ་ཤུ་འགྱོཝ་མས་ཟེར་ཏེ་མི་སེར་གྱིས་ཨ་ནི་སྦེ་སླབ་ནི་འདུག་པ་ལགས། འདི་ཡང་ཏེ་ནད་གཞི་གིས་ཨིན་ཟེར་ཞུ་ནི་སྦེ་ལགས། ཏེ་ཨ་ནི་བཟུམ་ཅིག་བཀག་ནི་གི་འབད་བ་ཅིན་ཡང་ཅིན་འབདན་རང་བཞིན་གྱི་སོ་ནམ་ཨིན་ཟེར་འབད་བ་ཅིན་རང་བཞིན་གྱི་སོ་ནམ་ལུ་བརྟེན་ཏེ་ཏེ་ཕྱག་ལཱ་གནང་ནི་གི་ཏེ་སྨན་རྫས་ཚུ་ཡང་ཏེ་ཨ་ནི་གི་ལམ་ལུགས་འདི་ལམ་ལུགས་འཐབ་སྟེ་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ནང་མཐའ་མེད་པར་ཏེ་མི་སེར་ལུ་ཞབས་ཏོག་ཕུལ་དགོཔ་ཁག་ཆེ་བས་ལགས། དེ་མེན་ཟེར་འབད་བ་ཅིན་རྒྱལ་སྤྱི་གི་ལམ་ལུགས་དང་གཅིག་ཁར་སྦེ་ར་ཏེ་ང་བཅས་ཀྱི་ཚོང་འབྲེལ་གྱི་ཏེ་སོ་ནམ་གྱི་ལཱ་ཀོ་མར་ཤཱལ་ཕར་མིང་འབད་ནི་ཟེར་འབད་བ་ཅིན་དེ་གུ་འདི་ཏེ་ཨ་ནི་དུས་ཚོད་ཁར་ཏེ་ཨ་ནི་ཚུ་ལག་ལེན་མ་འཐབ་པ་ཅིན་ཏེ་ཨ་ནི་ག་ར་མེདཔ་སྦེ་ཨ་ནི་སྦེ་འགྱོ་འོང་ཟེར་ཞུ་ནི་སྦེ་ལགས། ཏེ་རང་མགོ་རང་འདྲོངས་ཐོབ་ནི་གི་དོན་ལས་ཏེ་སོ་ནམ་ལྷན་ཁག་གི་ཁ་ཐུག་ལས་རྐྱངམ་ཅིག་ཕྱག་ལཱ་གནང་རུང་མི་བཏུབ་པས། ཏེ་ཕྱག་ལཱ་གནང་མི་འདི་ཏེ་ག་ར་མི་སེར་ཚུ་སྦེ་ཨ་ནི་བཟུམ་ཅིག་འབདཝ་ད་མི་སེར་ཚུ་གིས་ཡང་ཏེ་ཨ་ནི་ནད་གཞི་གི་དང་ཨ་ནི་ཚུ་གི་སྐོར་ལས་གོ་བརྡ་དང་ཨ་ནི་ཚུ་ཡང་ཏེ་སྤྲོད་ནི་སྤྲོད་དེ་ར་ཡོད། དེ་འབདཝ་ད་སྨན་དང་ཨ་ནི་ཚུ་འདི་ཏེ་དུས་ཚོད་ཁར་ཏེ་དཔེ་བཟུམ་ཅིག་འབད་བ་ཅིན་སྨན་ཐོབ་དགོ་པ་ཅིན་ཏེ་དུས་ཅི་སྨན་ཐོབ་དགོ་པ་ཅིན་ཏེ་ན་ཧིང་ལས་ར་ཏེ་ལོ་གཅིག་གི་སྔོན་མ་ཏེ་ཌི་མཱནཌ་བཙུགས་དགོ་ཟེར་ཞུ་ནི་སྦེ་ལགས། དེ་མ་བཙུགས་པ་ཅིན་ཏེ་ང་བཅས་འབྲུག་རྒྱལ་ཁབ་ནང་མ་པ་ལས་མི་ཐོབ་ཟེར་ཞུ་ནི་སྦེ་ལགས། ཏེ་སྲིད་བྱུས་འདི་ཨ་ནི་སྦེ་ཡོད་པས་ལགས། ཏེ་ལོ་གཅིག་གི་སྔོན་མ་ཏེ་ང་ལུ་སྨན་ཨ་ནི་དགོ་པས། ནད་གཞི་ཨ་ནི་གི་དོན་ལས་ཨ་ནི་དགོ་པས་ཟེར་མི་སེར་གྱིས་ཐོ་མ་བཀོད་པ་ཅིན་ཏེ་ཨ་ནི་ནད་གཞི་ཐོནམ་ད་སྨན་མི་ཐོབ་ལགས། ཏེ་ཨ་ནི་བཟུམ་ཅིག་སྲིད་བྱུས་ཚུ་ཡང་ཡོད་པས། ཏེ་ཨ་ནི་ཚུ་ཡང་ཏེ་ཨ་ཙི་ལེགས་བཅོས་འབད་ཚུགས་འབད་དེ་འབད་ནི་གི་ཐབས་དང་གནས་སྐབས་ཡོད་པ་ཅིན་ཏེ་དེ་གིས་ཏེ་ཁེ་ཕན་སྦོམ་སྦེ་ར་འབྱུང་འོང་ཟེར་ཞུ་ནི་སྦེ་ཨིན། ལགས། ལགས་སོ། ད་མ་པ་ནཱ་འཐུས་མི་ལུ་ཅིག་ཞུ། ད་ནཱ་བུ་ཏེ་ད་ཕྱག་ལཱ་གནང་ས་ཁྲིམས་བཟོ་ལྷན་སྡེ་ནང་ལུ་མི་ད་འདི་ཚུ་ད་ང་བཅས་ཁྲིམས་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ང་བཅས་ར་བཟའ་འཐུང་ཉེན་སྲུང་གི་ཏེ་བཅའ་ཁྲིམས་འདི་ཚུ་འབད་རུང་འདྲ་ད་ཏེ་སྒྲིག་གཞི་ལམ་ལུགས་ག་ཅི་ར་འབད་རུང་ཨ་ནི་ཚུ་ཨ་ཙི་ཙི་ཏེ་ཁྲིམས་དང་འདི་ཚུ་གནང་ནི་གི་དོན་ལུ་ཏེ་གསུང་གྲོས་རེ་མ་གནང་ག་ལགས། ག་དེ་སྦེ་འདུག། དེ་ལས་གཞན་དུས་ཅི་ད་འདི་ཚུ་གནམ་མེད་ས་མེད་ཁག་ཆེ་བའི་གི་གནད་དོན་ཅིག་མས། ཨ་ནི་འབདཝ་ད་ལུ་ད་ད་རེས་ང་བཅས་སྟབས་མ་བདེ་བའི་གནས་སྟངས་ཤརཝ་ད་གསུང་གྲོས་གནང་མ་ཚུགས་པས། འདི་ཧེ་མ་ལས་འདི་བཟུམ་གྱི་ལོ་རྒྱུས་མ་ཐོན་ག་ལགས། སྤྱི་ཚོགས་ནང་ལུ་ག་དེ་སྦེ་བྱུང་ཡི་ལགས་འདི་ཚུ། ད་མ་པ་སྤྱི་ཚོགས་ནང་འབད་རུང་རང་གི་ཤེསཔ་མཐོངམ་འདི་ཚུ་འདི་ཏེ་མ་པ་ཐུགས་སྒྲིག་གཞི་གི་ཐོག་ལས་འབད་བའི་འདི་གྲོས་འདེབས་འདི་མ་ཕུལ། ཏེ་སྒྲིག་གཞི་གི་ཐོག་ལས་ཏེ་གཞན་ཏེ་གསུང་གྲོས་ཕྱི་ཁ་ལས་ཕར་གནང་ཨ་ནི་བཟུམ་ཅིག་འབད་འབདཝ་ད་ཏེ་ཨ་ནི་བཟུམ་ཅིག་ཏེ་གསུང་གྲོས་བྱུང་ཡི་ཟེར་ཞུ་ནི་སྦེ་ལགས། དེ་འབདཝ་ད་ཏེ་རྒྱལ་ཁབ་ནང་གསོ་རིམ་སྒྲིག་འབདཝ་ད་ཏེ་གཞུང་གི་ཁ་ཐུག་ལས་གསོ་རིམ་སྒྲིག་དགོ་པས་ལགས། ཏེ་གསོ་རིམ་སྒྲིགཔ་ད་ཏེ་གསོ་རིམ་དང་འཁྲིལ་འབདཝ་ད་ཏེ་དེ་བ་ཡང་ཏེ་ཁག་ཆེཝ་སྦེ་ཏེ་གཞན་ཐོན་རྐྱབ་ཏེ་ཨ་ནི་བཟུམ་ཅིག་སྦེ་མ་ཁོམ་པར་འབདཝ་ད་ཏེ་ཨ་ནི་སྦེ་ལུས་ལུས་འོང་ཟེར་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་གཞུང་གི་ཁ་ཐུག་ལས་ཏེ་མཛད་དེ་ར་འདུག། ཏེ་མཛད་པའི་སྒང་ཡོད། བསྐྱར་ཞིབ་འབད་བའི་སྒང་ཡོད་ཟེར་ཨ་ནི་སྦེ་སོ་ནམ་བློན་པོ་གིས་ཨ་ནི་སྦེ་གསུངམ་ཨིན་པས་ཟེར་ཞུ་ནི་སྦེ་ལགས། ཏེ་ཨ་ནི་ནང་འབད་འབདཝ་ད་ཏེ་གཞུང་འབྲེལ་གྱི་ཐོག་ལས་སྦེ་ཏེ་མེན་པ་ཅིན་ཏེ་སྒེར་གྱི་ཐོག་ལས་སྦེ་ཏེ་ཨ་ནི་འོང་དགོ་པས་ལགས། ཏེ་ཨ་ནི་ཁྲིམས་ལེགས་བཅོས་འབད་ནི་གི་ཏེ་བསྐྱར་ཞིབ་འབད་ནི་གི་ལམ་ལུགས་གཉིས་འདུག་ཟེར་ཞུ་ནི་སྦེ་ལགས། གཞུང་འབྲེལ་གྱི་ཐོག་ལས་གཅིག་དང་ཏེ་སྒེར་གྱི་ཐོག་ལས་གཅིག། ཏེ་སྒེར་གྱི་ཐོག་ལས་འབདཝ་ད་ཏེ་ལཱ་འདུག། ཏེ་ག་ར་ཏེ་རང་གི་མི་གཅིག་དང་གཉིས་ཀྱིས་ཏེ་གཅིག་གིས་འབད་བ་ཅིན་ཏེ་ཁྱད་ཆོས་འདི་ནང་རང་གིས་བཏོན་འབད་བ་ཅིན་འབད་དགོ་པས་ལགས། ཏེ་གཞུང་འབྲེལ་གྱི་ཐོག་ལས་འོང་པ་ཅིན་ཏེ་ཁྱད་ཆོས་ཡོད་མེད་དེ་ག་ར་ ད་གཅིག་ཁར་ཏེ་འབད་འབད་དེ་ཏེ་འདི་ནང་ཏེ་གཞུང་འབྲེལ་གྱི་ཐོག་ལས་འོང་པ་ཅིན་འདི་ར་ཏེ་ལེགས་ཤོམ་འོང་ནི་མས་ཟེར་ཨ་ནི་སྦེ་ཞུ་དོ། ལགས་ལགས། སོ་ནམ་བློན་པོ་ལུ་ཨ་ནི་ཞུ་ད་གེ་ལགས། ད་མ་གཞི་ན་ཧིང་གཞེས་ཧིང་འབད་བ་ཅིན་ང་བཅས་སོ་ནམ་ལས་བརྟེན་སྡོད་མི་འདི་བརྒྱ་ཆ་60 དང་70 ཡོདཔ་ཨིན་ན། ད་ད་རེས་འབདཝ་ད་ལུ་ཧ་ལམ་བརྒྱ་ཆ་50 ལྷགཔ་ཅིག་ར་འོང་ནི་མས་ལགས། ཨ་ནི་འབདཝ་ད་ད་ང་བཅས་ས་གཞི་གུ་བཟའ་སྤྱོད་འབད་མི་འདི་ཉུང་སུ་ཉུང་སུ་སྦེ་འགྱོ་དོ་ཡོདཔ་མས། ཨ་ནི་ཅིག་ད་ང་བཅས་བཟའ་འཐུང་གི་སྟབས་མ་བདེཝ་གི་གནས་སྟངས་ཤར་མི་འདི་འདི་ལས་བརྟེན་ཏེ་གིས་མེན་ན་ཟེར་ལགས། ཨ་ནི་ཅིག་ག་དེ་སྦེ་ཨིན་ན་ཟེར་ལགས། ལགས། བཀའ་དྲིན་ཆེ་ལགས། ད་ལྟོ་ནཱ་སློབ་དཔོན་ཚེ་དབང་ཁྱོད་ར་གིས་དྲི་བ་བཀོད་དོ་བཟུམ་སྦེ་ར་དེ་སྦེ་ར་ང་བཅས་ཀྱི་ལྷན་ཁག་གི་ཚ་གྱང་འདི་ཡང་འདི་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་ལོགས་གཅིག་ཁ་ལས་བཟའ་འཐུང་གི་ཉེན་སྲུང་འདི་ཏེ་ད་དམིགས་བསལ་གྱིས་ད་ང་བཅས་ར་གི་ནང་འཁོད་ནང་ལས་ཐོན་ཚུགས་པའི་གི་ཐོན་ཤུགས་འདི་ཚུ་ཡར་འཕར་བཏང་དགོ་ཟེར་ཡར་དྲག་བཏང་དགོ་ཟེར་ར་དེ་སྦེ་ར་ཏེ་ད་གསུང་གྲོས་འདི་དེ་སྦེ་ར་གནང་། ཏེ་ད་ཕར་གཡུས་སྒོ་ནང་ལས་ཕར་འགྱོ་བ་ཅིན་ཏེ་ད་ང་བཅས་ར་གཡུས་སྒོ་ནང་ལས་ཕར་ཏེ་ད་ས་གཞི་ཁ་ལུ་ལཱ་འབད་ཚུགས་པའི་གི་མི་ལྕོགས་གྲུབ་ཅན་གྱི་མི་འདི་ཏེ་ད་ཉུང་སུ་ཉུང་སུ་ར་ཏེ་ད་ང་བཅས་ར་གྲོང་གསེབ་ལས་ཁྲོམ་ཁ་ལུ་གནས་སོ་སྤོ་མི་གི་མི་འདི་ལོ་ལྟར་བཞིན་དུ་མང་སུ་མང་སུ་འགྱོ་བའི་སྒང་ལས་ཏེ་གཡུས་སྒོ་ནང་ལས་ཕར་ཏེ་ས་གཞི་སྟོངམ་འདི་ལོ་གཅིག་བ་ལོ་གཅིག་མང་སུ་འགྱོ། ཏེ་ཁྱིམ་ནང་ལས་ལཱ་འབད་ཚུགས་པའི་གི་མི་ངོམ་གྱི་གྱངས་ཁ་འདི་ལོ་གཅིག་བ་ལོ་གཅིག་ཉུང་སུ་ཉུང་སུ་འགྱོ་བའི་སྒང་ལས་ད་འདི་གིས་བཟའ་འཐུང་གི་མཐུན་རྐྱེན་ད་བཟའ་འཐུང་གི་ཉེན་སྲུང་ལུ་འདི་ཏེ་གནོད་པ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ལགས། ད་འདི་གི་གུ་ཧེང་སྐལ་ཏེ་ད་ཨ་ནི་སྦེ་ས་གཞི་འདི་ཏེ་ས་གཞི་ལཱ་མ་འབད་བར་དེ་ལུས་མི་འདི་མང་སུ་མང་སུ་འགྱོ་བའི་སྒང་ལས་ལཱ་འབད་དེ་ཡོད་མི་འདི་གུ་ཏེ་ད་རི་དྭགས་སེམས་ཅན་འདི་ཚུ་ཏེ་ཨ་ནི་ལཱ་མ་འབད་བར་བཞག་མི་གི་ས་གཞི་འདི་ཚུ་ཚལ་མ་ལུ་འགྱོ། འདི་ནང་ལུ་ཏེ་ད་རི་དྭགས་སེམས་ཅན་འདི་ཚུ་འདི་ནང་ལུ་ཏེ་གནས་བཅགས་ཏེ་ཡོད་པའི་སྒང་ལས་ཏེ་ལཱ་འབད་ཚུགས་མི་གི་ཏེ་ས་གཞི་ནང་གི་མཐུན་རྐྱེན་འདི་ཚུ་ཡང་ཏེ་ད་ལོ་གཅིག་བ་ལོ་གཅིག་ཏེ་རི་དྭགས་སེམས་ཅན་གྱི་གནོད་ངན་འདི་མང་སུ་མང་སུ་བྱུང་བའི་སྒང་ལས་ཏེ་དང་པ་ལཱ་འབད་བའི་གི་ས་གོ་འདི་ཆུང་སུ་ཆུང་སུ་འདི་གི་འབོར་ཐོན་ནི་གི་ཐོན་ཤུགས་འདི་ལོ་གཅིག་བ་ལོ་གཅིག་ཉུང་སུ་ཉུང་སུ་གུ་ལུ་ཧེང་སྐལ་རི་དྭགས་སེམས་ཅན་གྱི་གནོད་ངན་འདི་འབད་འབདཝ་ད་ལུ་ཏེ་ད་འདི་གིས་གནམ་མེད་ས་མེད་ཏེ་ད་སྐྱོན་རྐྱབ་སྟེ་གིས་སྦེ་ཏེ་ད་ང་བཅས་བཟའ་འཐུང་གི་སྲུང་སྐྱོབ་ལུ་གནོད་ངན་ཏེ་ངོ་མ་གཙོ་བོ་འདི་འདི་ཨིན་ཟེར་ཞུ་ནི་ལགས། ད་ནཱ་ཆེ་མཐོ་ཅན་གྱི་འཐུས་མི་གིས་གསུངས་མི་གི་ཏེ་ནད་འབུབ་དང་འདི་ཚུ་འདི་ཏེ་ད་གཅིག་ང་བཅས་ར་གནམ་གཤིས་འགྱུར་བའི་གི་ཏེ་རྐྱེན་ངན་ཨིན་པས། གཅིག་འདི་ཏེ་ད་ང་བཅས་ར་ནི་སྨན་དང་སྨན་རྫས་འདི་ཚུ་ཏེ་ད་དུས་ཚོད་ཁར་ཐོན་མ་ཚུགས་པའི་གི་རྐྱེན་ཨིན་པས། ཨིན་རུང་ཡང་འདི་ཚུ་བ་ལྷག་པའི་གི་མི་སེར་འདི་ཚུ་ལུ་གི་ཏེ་དཀའ་ངལ་ཆེ་ཤོས་འདི་འདི་རི་དྭགས་སེམས་ཅན་འདི་དང་ཏེ་ཨ་ནི་ས་གཞི་གི་ཏེ་ལཱ་འབད་ས་གི་ས་གོ་རྒྱ་ཚད་ཆུང་ཀུ་འགྱོ་མི་འདི་འདི་ཨིན་ཟེར་ཞུ་ནི་ལགས། ད་ཨ་ནི་ནང་ལུ་ཏེ་ད་ད་ལྟོ་ནཱ་ཆེ་མཐོ་ཅན་གྱི་འཐུས་མི་གིས་གསུངས་མི་གི་ནད་འབུབ་ད་འདི་ཚུ་གིས་ཏེ་ད་གདོང་ལེན་འབད་མ་ཚུགས་པའི་གི་འདི་ཏེ་ད་མ་གཞི་ལན་ཅིག་རུང་ད་ཅི་ལས་ར་ཁོ་ར་གིས་གསུངས་དེས་ལགས། ད་ང་བཅས་སོ་ནམ་གྱི་ད་བཟའ་འཐུང་གི་མཐུན་རྐྱེན་ཟེར་བའི་སྒང་ལས་སོ་ནམ་སྒོ་ནོར་ཏེ་ནང་ས་གི་རང་བཞིན་ག་ར་རང་བཞིན་གྱི་མཐུན་རྐྱེན་འདི་ཚུ་ག་ར་ཚངམ་སྦེ་འགྱོཝ་མས་པ་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཁྱད་ཆོས་འདི་མཐུན་རྐྱེན་རེ་རེ་ལུ་ཏེ་ད་ཁྱད་ཆོས་མཐུན་རྐྱེན་གཅིག་གི་ནང་ན་ལས་ད་དཔེར་ན་ང་བཅས་ར་སྒོ་ནོར་གྱི་མཐུན་རྐྱེན་ཅིག་གི་ཐོག་ཁར་ཡོད་པ་ཅིན་སྒོ་ནོར་གྱི་མཐུན་རྐྱེན་འདི་འབོར་ཚད་ཆེ་ཏོག་ཏོ་སྦེ་ཐོན་ནི་གི་ཡར་དྲག་བཏང་ནི་གི་ཁྱད་ཆོས་སོ་སོ། ད་ཨ་ནི་ནད་གཞི་སྒོ་ནོར་གྱི་སེམས་ཅན་འདི་ཚུ་ལུ་ནད་གཞི་ཕོག་པ་ཅིན་ནད་གཞི་གི་ནད་གཞི་སོ་སོ་ལུ་ཁྱད་ཆོས་སོ་སོ་ཨ་ནི་སྦེ་དགོཔ་ཨིན་པས་ལགས། ད་ང་བཅས་ར་སྤྱིར་བཏང་གི་མཐོང་སྣང་ནང་ལུ་འདི་ཏེ་ད་སོ་ནམ་ལྷན་ཁག་ནང་ལུ་ཡོན་ཏན་ཅན་མི་ལེ་ཤ་ཡོད་ཟེར། དེ་འབདཝ་ད་ལུ་ད་འདི་ཚུ་ཏེ་ད་གཅིག་འདི་ད་སྔོན་མ་ཡོདཔ་འོང་ནི་མས་ལགས། ཏེ་ད་རེས་འདི་ད་ཡོན་ཏན་ཅན་ཡང་ཏེ་གྱངས་ཁ་ཉུང་སུ་ཅིག། དེ་གུ་ཡོད་མི་འདི་ཚུ་གིས་ཏེ་ད་འགན་ཁུར་འདི་ཏེ་ད་རང་གི་ཁྱད་ཆོས་མེན་པའི་གི་ས་གོ་ནང་ལས་ཕར་ག་ར་འགན་ཁུར་ཁོང་གིས་འབག་དགོ་པས། དེ་ལས་འདི་དང་འདྲཝ་སྦེ་ཡོན་ཏན་ཁྱད་ཆོས་ཡོད་མི་ཚུ་མང་ཤོས་ཅིག་གཞུང་ལྟེ་བ་ལུ་ཏེ་ང་བཅས་ར་གྲོང་གསེབ་ནང་མི་སེར་གྱི་མཐའ་མ་གོ་ས་ལུ་འདི་ཏེ་ཐ་ན་ཏེ་ཌིབ་ལོ་མ་རྐྱབ་རྐྱབ་པའི་གི་མི་ཡང་གྱངས་ཨ་ནི་ཁྱབ་མ་ཚུགས་པའི་སྒང་ལས་ཏེ་དཀའ་ངལ་འདི་ལེ་ཤ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་མི་སྟོབས་འཛིན་སྐྱོང་གི་འགན་ཁུར་འདི་ང་བཅས་ར་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཨིན་པས། ཏེ་ང་བཅས་ཚན་རིག་གི་ཞིབ་འཚོལ་དང་འདི་ཚུ་གི་འདི་ཚུ་གི་ད་ཞིབ་འཚོལ་པ་ཚུ་གི་འགན་ཁུར་ཨིན་པས། ཏེ་འདི་ལག་ལེན་འཐབ་སྟེ་གིས་སྦེ་འབད་མི་འདི་ཏེ་ང་བཅས་ར་རྫོང་ཁག་སྡེ་ཚན་འགོ་དཔོན་དང་རྒེད་འོག་གི་རྒྱ་སྐྱེད་འགོ་དཔོན་འདི་ཚུ་ཨིན་པས། ད་ཨ་ནི་འདི་ཚུ་ག་ར་གཅིག་ཁར་མཐུན་སྒྲིག་སྦེ་འབད་མ་ཚུགས་ནི་འདི་གིས་ཏེ་དཀའ་ངལ་འདི་ཏེ་ལེ་ཤ་ར་ཡོད་ཟེར་ཞུ་ནི་ལགས། ཨིན་རུང་ཡང་ཏེ་ད་མ་གཞི་ཏེ་ད་དེ་སྦེ་ཞུཝ་ད་ལུ་དོ་རུང་གནམ་མེད་ས་མེད་བཟའ་འཐུང་གི་མཐུན་རྐྱེན་ཐོན་ཤུགས་ནང་ལུ་འཐུས་སྦོམ་སྦེ་ཤོར་སོངམ་བཟུམ་སྦེ་དེ་སྦེ་ཏེ་གཟིགས་འོང་ལགས། ཏེ་ཐོན་ཤུགས་ཀྱི་ཐད་ཁར་ལྷོདཔ་ད་འདི་ཏེ་ད་སྔོན་མ་དང་ཕྱདཔ་ཅིན་སྤུས་ཚད་ཀྱི་ཐད་ལས་འབད་རུང་འབོར་ཚད་ཀྱི་ཐད་ལས་འབད་རུང་དེ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ད་ལཱ་འབད་མི་འདི་ཚུ་གིས་འདི་རྩ་འགེངས་ཏེ་ར་འབད་དེ་ཐོན་ཤུགས་བཏོན་དོ། དེ་འབདཝ་ད་ལུ་འདི་གི་ཟུར་ཁ་ལས་ཀྱི་རྒྱབ་སྐྱོར་མཐུན་རྐྱེན་འདི་ཚུ་ཏེ་ད་ད་རེས་གཞུང་གི་ཁ་ཐུག་ལས་དམིགས་བསལ་གྱིས་ང་བཅས་ཨ་ནི་རི་དྭགས་སྲུང་སྐྱོབ་ཀྱི་རི་དྭགས་སེམས་ཅན་གྱི་སྲུང་སྐྱོབ་ཀྱི་འདི་གུ་དང་ཏེ་ས་གཞི་ལེགས་བཅོས་དང་ཏེ་དེ་ལས་འཕྲུལ་རིག་གི་ཐོག་ལས་སྦེ་ལཱ་འབད་ནི་གི་ཏེ་ང་བཅས་ར་ཚོང་འབྲེལ་གྱི་སོ་ནམ་གྱི་ལཱ་འདི་ཚུ་གུ་ཨ་ཙི་བརྩོན་ཤུགས་བསྐྱེད། དེ་ལས་འདི་ནང་ལས་མཐུན་རྐྱེན་ཐོན་མི་འདི་ཚུ་སྤུས་ཚད་ལེགས་བཅོས་འབད་ནི་གི་ཐབས་ལམ་ལུ་ཏེ་ཨ་ཙི་བརྩོན་ཤུགས་བསྐྱེད་དགོ་མི་འདི་གནད་དོན་འདི་འདི་ཚུ་ཨིན་ཟེར་ཞུ་ནི་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་འདི་ནང་ཧ་ལམ་ང་བཅས་ལས་རིམ་ཕུལ་ནི་དུས་ཚོད་དེ་ཅིག་སྦེ་ཚང་མས་ཞུ་ནི། ད་ད་ལྟོ་འདི་ནང་ལུ་གཙོ་བོ་ར་ང་བཅས་ད་བཟའ་འཐུང་གི་ཉེན་སྲུང་འདི་ག་ཅི་ལས་བརྟེན་ཏེ་ཨིན་ན་འདི་ང་བཅས་ར་གནས་ཚད་ག་བཟུམ་ཅིག་གུ་ལྷོད་དེ་ཡོད་ག། ཨ་ནི་གུ་གཞི་བཞག་སྟེ་གི་སྦེ་འདི་ག་ཅི་ལས་བརྟེན་ཏེ་གི་སྦེ་སྟབས་མ་བདེཝ་བྱུང་དོ་ག། ཨ་ནི་གུ་ཏེ་ད་རེས་ད་ལྟོ་ཏེ་གསུང་གྲོས་དེ་སྦེ་གནང་ཡི་ཞུ་ནི། ད་ལྟ་མ་ང་བཅས་ཆུ་ཚོད་8ཀྱི་གནས་ཚུལ་ལུ་ཕུལ་ཚར་ཞིནམ་ད་ད་ལས་ཕར་ང་བཅས་ར་ཏེ་ལྷན་ཁག་གིས་འབད་རུང་འདྲ་སྤྱིར་བཏང་ང་བཅས་མི་སེར་ཚུ་གི་ཁ་ཐུག་ལས་འབད་རུང་འདྲ་ཐབས་ལམ་འདི་ཚུ་ག་དེ་སྦེ་བཏོནམ་དྲག་ག། ཏེ་ང་བཅས་ར་མི་སེར་གྱི་ཁ་ཐུག་ལས་འདི་གུ་མཉམ་འབྲེལ་ག་དེ་སྦེ་འབདཝ་དྲག་ག། འདི་གུ་གཞི་བཞག་ཞིནམ་ལས་སྦེ་ཏེ་ལྷན་ཁག་གི་ཁ་ཐུག་ལས་ཏེ་རོགས་སྲིད་བྱུས་ཐབས་ལམ་ཅིག་ཡོདཔ་འོང་། དེ་བཟུམ་སྦེ་ང་བཅས་ར་སྤྱི་ཚོགས་ཀྱི་འཐུས་མི་སྦེ་མཁས་མཆོག་ཚུ་གི་ཁ་ཐུག་ལས་འབད་རུང་ཏེ་འདི་ནང་ལུ་སྲིད་བྱུས་ལམ་ལུགས་ཅིག་ག་དེ་སྦེ་ཡོད་ག། ཨ་ནི་ཚུ་སེལ་ཐབས་ཀྱི་གདོང་ལེན་ག་དེ་སྦེ་འབདཝ་དྲག་ག། འདི་གུ་གཞི་བཞག་ཞིནམ་ལས་སྦེ་ཏེ་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་ཕུལ་གེ་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཞུ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་ཕྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་ཀྱི་གོ་སྐབས་འདི་སྤྱི་ཟླ་9པའི་ཕྱི་ཚེས་1ལས་སྤྲོད་དེ་ཟེར་ཨིན་མས། ཚོང་འབྲེལ་ངོ་ཚབ་ཀྱི་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་དང་འབྲུག་བརྒྱུད་འཕྲིན་གྱི་འབྲེལ་མཐུད་ཚུ་ནང་ལས་ཐོབ་ཚུགས་ཟེར་ཨིནམ་ད་འབྲི་ཤོག་ཚུ་སྤྱི་ཟླ་8པའི་ཕྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་1600ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇོ་ལང་ཏ་ཡོད་འབྲུག་སྦྲུལ་ཏ་ལོ་ཏི་ཇ་ཁྱི་ཨ་ཅོ། ད་རིས་ནངས་པ་འདི་ཐུན་ཆད་ལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པའི་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་སྤྱི་སྐྱོན་དགུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་གི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེངས་བྱ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ཝེ་ཝེ་ཝེ། སྡོད་ཤིག་སྡོད་ཤིག་ཁོ་རེ། བཞག་བཞག་ཤིག། ཝ། ནཱ་བུ་ག་ཅི་འབད་ཡོད་སོང་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་ གདོང་བཀོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་སོ་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གིས་ནཱ་ཁུ་པ་ནད་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་སོ་ལགས། ཝའེ་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་བ་ག་ཅི་མེད་པས་ལགས། ཨ་ཡ་ས་གཟིགས་ཤིག་ལགས། ཁྱེད་ཀྱིས་ད་ཅི་ད་ནཱ་ཕྱག་ད་མི་ཐ་དེ་གི་སྦོ་ལོགས་འཇའ་དེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཨ་ཡ་རེག་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ར་བཙོག་ཕོ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེ་ཁར་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱེད་ཀྱི་ཨ་ནཱ་མ་གིས་ད་ཅི་ཚུ་ཡང་མི་ཐ་གི་སྦོ་ལོགས་འཇའ་དེ་ར་ཕྱག་སྟེ་མས། ཏེ་ད་ཅི་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་ཕྱག་དགོ་ལགས། ཝའེ་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བར་ཁྱེད་ཀྱིས་ར་ཧ་གོ་ཆི་བ་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནེ་སྦེ་ར་མཛད་གནང་སྨ་རེ་ལགས། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རལ་ཟེར་བའི་གི་བྲག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་འདི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་ཧུམ་རལ་རྫོང་ཟེར་མི་འདི་བཞེངས་གནང་སྟེ་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་བླམ་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་གནམ་ལོ་1644ལུ་ཞབས་དྲུང་རིན་པོ་ཆེ་མཆོག་གིས་རྫོང་གཞིས་འདི་དེ་ཞིནམ་ལས་ལོག་སྟེ་སྦེ་བཞེངས་ནི་གི་འཇམ་བཙུགས་འདི་གནང་ཡོདཔ་མ་ཚད་གནམ་ལོ་1646ལུ་རྫོང་གཞིས་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་མི་འདི་ད་རེས་ནངས་པ་རྫོང་གཞིས་འདི་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་དེ་ལས་སྤ་རོ་རྫོང་ཁག་གི་རྒེད་འོག་10གྱི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་མ་ཚད་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གསོ་བའི་ལྷན་ཁག་གིས་བཀོད་མི་ནང་ག་དེམ་ཅིག་སྦེ་རྒྱལ་ཁབ་ནང་ལུ་མང་ཀི་པོགསི་གི་ནད་གཞི་རེ་ཐོན་པ་ཅིན་གདོང་ལེན་འབད་ནི་གི་དོན་ལས་གྲ་སྒྲིག་ཡོད་ཟེར་ཨིན་པས། བསམ་གྲུབ་ལྗོངས་མཁར་ལུ་ཕོ་སྐྱེས་ཅིག་ཏེ་སེར་སྦྱངམ་ཚུ་གིས་རྡུང་རྐྱབ་པའི་གི་ཤུལ་ལུ་ཤི་རྐྱེན་བྱུང་སྟེ་འདུག། ཐིམ་ཕུག་ལུ་ཨམ་སྲུའི་རྐང་རྩེད་འགྲན་བསྡུར་གྱི་འགོ་འདྲེན་འཐབ་མི་གི་ནང་ལུ་གི་རིན་ཏཱ་ར་དང་ཡུ་ནའི་ཊེཌ་ལེ་ཌིས་ཟེར་མི་གི་སྡེ་ཚན་གཉིས་མཐའ་དཔྱད་འགྲན་བསྡུར་གྱི་ནང་ལུ་ལྷོད་དེ་འདུག། ད་གནས་ཚུལ་ཁ་གསལ། གསོ་བའི་ལྷན་ཁག་གིས་བཀོད་མི་ནང་ག་དེམ་ཅིག་སྦེ་ཏེ་རྒྱལ་ཁབ་ནང་ལུ་མང་ཀི་པོགསི་གི་ནད་གཞི་རེ་ཐོན་པ་ཅིན་དེ་ལུ་གདོང་ལེན་འབད་ནི་གི་དོན་ལས་ཏེ་ཁོང་གི་ཁ་ཐུག་ལས་གྲ་སྒྲིག་ཡོད་ཟེར་ཨིན་པས། ཏེ་འཛམ་གླིང་གསོ་བའི་ཚོགས་པ་གིས་འཕྲལ་ཁམས་ཅིག་ཁར་ལུ་ཏེ་ནད་གཞི་མང་ཀི་པོགསི་དེ་འཛམ་གླིང་ནང་ལུ་ཏེ་ཚ་གྱང་ཆེ་བའི་གི་གནད་དོན་ཅིག་ཨིནམ་སྦེ་ཏེ་གསལ་བསྒྲགས་འབད་དེ་ཡོདཔ་ཨིན། ཏེ་གསོ་བའི་ལྷན་ཁག་གིས་འབད་བ་ཅིན་ཁོང་གི་ཁ་ཐུག་ལས་ཏེ་རྒྱལ་ཁབ་ཀྱི་འཛུལ་སྒོ་ཚུ་ནང་ལུ་ལྟ་རྟོག་གི་ལམ་ལུགས་ཚུ་སྒྲིང་སྒྲི་སྦེ་ར་བཟོ་སྟེ་ཡོདཔ་མ་ཚད་འཛམ་གླིང་གསོ་བའི་ཚོགས་པ་ལས་ཏེ་བརྟག་དཔྱད་ཀྱི་ཅ་ཆས་ཚུ་ཡང་ལེན་ནི་སྦེ་ཡོད་ཟེར་བཤད་ཅི། ཏེ་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་ཏེ་མདོ་ཆེན་གྱི་སླབ་མི་ནང་ད་རུང་ནད་འབུབ་འདི་གི་སྐོར་ལས་ཏེ་ཤེས་དགོཔ་ལེ་ཤ་ར་ཡོདཔ་ལས་ཏེ་ནད་གཞི་འདི་འཕེལ་འགྱོ་ནི་ལས་སྔོན་འགོག་འབད་ནི་གི་དོན་ལུ་གྲ་སྒྲིག་འབད་དགོཔ་འདི་ཁག་ཆེ་ཟེར་ཨིན་པས། དེ་བཞིན་ད་རེས་ཏེ་ལུང་ཕྱོགས་འདི་ནང་ལུ་ནད་འབུབ་འདི་གི་ཉེན་ཁ་འདི་དེ་ཅིག་ར་མེད་རུང་ཏེ་མོ་གིས་བཤད་མི་ནང་ནད་གཞི་འདི་འཕེལ་འགྱོ་ནི་གི་ཉེན་ཁ་འདི་སྦོམ་སྦེ་ར་ཡོད་ཟེར་ཨིན་པས། ཏེ་ད་རེས་ནད་གཞི་མང་ཀི་པོགསི་འདི་རྒྱལ་ཁབ་75གི་ནང་ལུ་མི་སྟོང་ཕྲག་16ལྷགཔ་ཅིག་ལུ་ཐོབ་སྟེ་ཡོདཔ་སྦེ་སྙན་ཞུ་འབད་དེ་འདུག། ཏེ་རྒྱ་གར་ལུ་ནད་གཞི་ཐོབ་མི་གསུམ་དང་ཐའི་ལེནཌ་ལུ་ཏེ་གཅིག་བརྟག་དཔྱད་བྱུང་སྟེ་ཡོདཔ་སྦེ་ཨིན་པས། ཏེ་གནད་དོན་འདི་གི་སྐོར་ལས་ཏེ་ཁ་གསལ་སྦེ་ཞུ་ནི་གི་དོན་ལས་གསོ་བའི་ལྷན་ཁག་གིས་ མི་དམངས་གསོ་བའི་ལས་ཁུངས་ཀྱི་ནང་ལས་ཏེ་མདོ་ཆེན་ངོ་ཚབ་ཏེ་རིག་འཛིན་ང་བཅས་ཀྱི་ནང་ལུ་བཞུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་དེ་འབདཝ་ལས་ཏེ་ད་རིས་དེ་གི་སྐོར་ལས་ཏེ་ཁ་གསལ་སྦེ་ཞུ་གེ་ཟེར་ཞུ་ནི་ལགས། ད་དང་པ་ལུ་ཏེ་ད་ཅི་ཞུ་དོ་བཟུམ་སྦེ་ལགས། ཏེ་གཙོ་བོ་ཅིག་འདི་ཏེ་ང་བཅས་ར་ད་འཛམ་གླིང་གསོ་བའི་ཚོགས་པ་གི་ཁ་ཐུག་ལས་ཏེ་ནད་གཞི་འདི་ཏེ་ཉེན་ཁ་ཆེ་བའི་གི་ཏེ་ད་ཚ་གྱང་ཆེ་བའི་གི་གནད་དོན་ཅིག་སྦེ་གསལ་བསྒྲགས་འབད་དེ་ཡོད་པའི་གི་ཁར་ལུ་ཏེ་ང་བཅས་ར་གི་ད་ཁྱིམ་ཚང་རྒྱལ་ཁབ་ཏེ་ཐག་ཉེ་ཤོས་རྒྱ་གར་དང་ཏེ་ཐའི་ལེནཌ་ལུ་ཡང་ཏེ་ནད་གཞི་ཐོན་མི་གཉིས་གསུམ་ཅིག་ཏེ་ཐོན་སྦེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཏེ་དུམ་གྲ་ཅིག་ཏེ་ད་ཉེན་ཁ་ཅིག་ཏེ་ད་མི་འོང་ག་ཟེར་བའི་གི་ཏེ་ད་ཚ་གྱང་ཏེ་དེ་སྦེ་ར་འདུག། ཏེ་ཨ་ནི་འབདཝ་ད་ལུ་ཏེ་དང་པ་ལུ་ད་ནད་མ་འོངམ་ལས་རིམ་གྲོ་དང་ཏེ་ཆུ་མ་འོངམ་ལས་གཡུར་བ་ཟེར་དོ་བཟུམ་སྦེ་ཏེ་ད་ག་དེ་ཅིག་སྦེ་ནད་གཞི་འདི་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དེ་གི་ད་སྔོན་འགོག་དང་ཏེ་དེ་བཀག་ཐབས་ཀྱི་ཏེ་ཐབས་ལམ་འདི་ཚུ་ཏེ་གྲ་སྒྲིག་འདི་ཚུ་འབད་དགོཔ་ཁག་ཆེ། ཏེ་གསོ་བའི་གི་ལྷན་ཁག་གི་ཁ་ཐུག་ལས་གྲ་སྒྲིག་ཡོད་ཟེརཝ་ད་ལུ་ཏེ་གྲ་སྒྲིག་འདི་ཚུ་ག་དེ་སྦེ་ར་འབད་དེ་ཡོད་ག་ཨ་ནི་ཅིག་ལགས། ལགས། དང་པ་ར་ང་བཅས་རྒྱང་མཐོང་གཟིགས་བཞུགས་མི་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་དང་བཅས་ཏེ་ནཱ་རྒྱང་བསྒྲགས་ལས་འཛིན་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས། ད་ཐད་ཀར་ཏེ་ང་བཅས་ཀྱི་མང་ཀི་པོགསི་ནད་གཞི་ནི་མང་ཀི་པོགསི་གི་ད་གྲ་སྒྲིག་གི་སྐོར་ལས་ཞུ་བ་ཅིན་ད་དང་ཞག་ཟླཝ་གཉིས་ཀྱི་སྔོན་མ་ད་འདི་ཐོན་པའི་གི་ཚེ་ལས་ར་ཏེ་ང་བཅས་ཨ་ཙི་རེ་ཏེ་གྲ་སྒྲིག་འདི་འབད་དེ་ར་ཡོདཔ་ཨིན་ཟེར་ཞུ་ནི། ལགས། གཙོ་བོ་ར་ཏེ་ང་བཅས་ཀྱི་སར་ཝེ་ལེནསི་ལགས། ད་ག་དེམ་ཅིག་སྦེ་ནཱ་ཐོན་འོང་པ་ཅིན་ད་ངན་བྱུས་ག་དེ་སྦེ་འབད་ནི་ཨིན་ན་ཏེ་ལགས། འཛིན་སྐྱོང་འདི་ག་དེ་སྦེ་འབད་ནི་ཨིན་ན་ད་འདི་ཚུ་སྒྲིག་ནི་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལགས། ཏེ་ང་བཅས་འཛིན་སྐྱོང་འབད་ནི་གི་དོན་ལས་ཏེ་གའིཌ་ལའིནསི་ཏེ་ལམ་སྟོན་གྱི་ཀི་དེབ་ཅིག་ཡང་པར་སྐྲུན་འབད་དེ་བཀྲམ་སྤེལ་འབད་དེ་གི་སྦེ་ཏེ་ང་བཅས་གསོ་བའི་གི་ཆ་རོགས་འདི་ཚུ་ག་ར་སྦྱོང་བརྡར་བྱིན་ཏེ་འདི་ཚུ་ག་ར་གྲ་སྒྲིག་འབད་ཡི་ཟེར་ཞུ་ནི། ལགས། ཏེ་ག་དེམ་ཅིག་སྦེ་ཏེ་ནང་ན་འོངམ་ད་ལུ་ད་ང་བཅས་ངོས་འཛིན་འབད་དགོཔ་འདི་ཁག་ཆེ་བས། ད་ཨ་ནི་འདི་ད་ང་བཅས་སར་ཝེ་ལེནསི་སིས་ཊམ་འདི་ད་སྔོན་མ་ལས་ར་གཞི་བཙུགས་འབད་དེ་ཡོདཔ་ཨིན། ད་འདི་ད་མང་ཀི་པོགསི་གི་འདི་ད་སོ་སོ་སྦེ་ཨ་ཙི་ཅིག་ངན་བྱུས་འབད་དགོཔ་འདི་ཁག་ཆེ་བས་ལགས། ལགས། ད་ཨ་ནི་གི་དོན་ལས་ད་ག་དེམ་ཅིག་སྦེ་དོགས་པ་ཅན་ཅིག་མཐོངམ་འདྲཝ་ཅིག་འབད་བ་ཅིན་ད་ང་བཅས་ལུ་ངན་བྱུས་འབད་ནི་གི་ལགས། ད་ནད་བརྟག་གི་ལྟེ་བ་ཟེར་RCDC་ཟེར་ཡོད་པ་ལགས། ལགས། ད་ང་བཅས་ཨ་ནཱ་ལུ་ད་ང་བཅས་ཀྱིས་སིས་ཊམ་ཅིག་བཟོ་སྟེ་ཡོདཔ་ཨིན་ལགས། ལགས། ད་ཁོང་གིས་སྦེ་ད་ག་དེམ་ཅིག་སྦེ་ད་ང་བཅས་ནཱ་གཙོ་བོ་ར་མར་གཟིགས་སྒོ་ནང་ལས་ཕར་ཨིན་མས་ལགས། ལགས། གནམ་གྲུ་ཐང་གི་ཅིག་ཏེ་མར་ལས་ང་བཅས་ལྷོ་མཚམས་ཁ་ཐུག་གི་ཏེ་ནང་ན་གཟིགས་ས་གི་གཟིགས་སྒོ་འདི་ཚུ། ལགས། ད་ཨ་ནི་འདི་ཚུ་ནང་ལུ་ཏེ་ང་བཅས་མ་བཏུབ་བཏུབ་སྦེ་ར་ད་གཞི་བཙུགས་འབད་དེ་ཡོད་ཟེར་ཞུ་ནི་ལགས། ལགས། ད་ནཱ་ལུ་ད་སྙན་ཞུ་འབད་ཐངས་ཟེརཝ་ད་ལུ་ད་མ་གཞི་གི་ཏེ་སྙན་ཞུ་འདི་ཚུ་ཏེ་ནཱ་གི་ད་ནད་རིགས་བཀག་ཐབས་ལྟེ་བ་གི་ནང་ལུ་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་གལ་སྲིད་ཀྱི་ད་མི་ངོམ་ཅིག་ལུ་ད་ནད་གཞི་འདི་གི་རྟགས་མཚན་རེ་སྟོན་ཏེ་ནད་གཞི་འདི་ཡོད་པའི་གི་དོགས་པ་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ད་བརྒྱུད་འཕྲིན་འདི་ཚུ་གནང་སྟེ་གི་སྦེ་འབྲེལ་བ་འཐབ་ས་གི་ཏེ་འདི་ཚུ་ཡང་ཡོདཔ་ཨིན་ན་འདི་ཚུ་ག་དེ་སྦེ་ཡོད་ག་ཅིག་ལགས། ལགས་ལགས། ད་འདི་ཡང་ཨིན་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ད་ང་བཅས་སྨན་ཁང་གི་རྫོང་ཁག་སྨན་ཁང་འབད་རུང་འདྲ་ནཱ་སྤ་རོ་ཨེར་པོརཊ་གནམ་གྲུ་ཐང་འབད་རུང་འདྲ་ད་ང་བཅས་དྲུང་འཚོ་འདི་ཚུ་གིས་ག་དེམ་ཅིག་སྦེ་ཏེ་དོགས་པ་ཨིན་མས་ཟེར་ད་ཁོང་ར་གིས་ཨ་ནེ་སྦེ་ངོས་འཛིན་འབད་བ་ཅིན་ད་དེ་འཕྲལ་ལས་བརྒྱུད་འཕྲིན་ཡང་བཏངམ་ཨིན་ལགས། ད་དེ་མ་ཚད་ད་ང་བཅས་ཀྱི་སིས་ཊམ་དེ་གློག་བརྙན་གྱི་ཐོག་ལས་སྦེ་ལགས་ཀམ་པིའུ་ཊར་གྱི་ཐོག་ལས་སྦེ་ཏེ་ང་བཅས་ནཱ་ད་ང་བཅས་ལུ་སྙན་ཞུ་ལྷོད་ནི་གི་ད་འདི་ལམ་ལུགས་ཅིག་ཡོདཔ་ཨིན་ཟེར་ཞུ་ནི། ད་འདི་ཡང་ཡོད་ཟེར་ཞུ་ནི་ལགས། ད་གཙོ་བོ་ར་ད་མ་པ་ང་བཅས་ལྷོ་མཚམས་ཀྱི་ཁ་ཐུག་འབད་བ་ཅིན་ད་ལྟོ་ང་བཅས་ལཱ་འབད་མི་མང་ཟེརཝ་ཅིག་ཏེ་ནང་འདྲེན་འབདཝ་མས། ཏེ་ང་བཅས་འབྲུག་མི་འདི་ཚུ་ཡང་ཡར་མར་རྒྱུག་སྡོདཔ་མས། ཏེ་གནམ་གྲུ་ནང་འབད་བ་ཅིན་ད་ང་བཅས་འབྲུག་པའི་མི་དང་ཏེ་ཕྱི་ཁ་གི་མགྱོནམ་འདི་ཚུ་ཡང་འོང་ནི་གི་ད་ཁོང་ནང་གཅིག་ཁར་འོང་ནི་གི་ཉེན་ཁ་འདུག་ཟེར། ཏེ་ང་བཅས་འབྲི་ཤོག་བཀང་ནི་ཅིག་ཡོདཔ་ཨིན་ལགས། ཨིང་སྐད་ནང་ལུ་Health Declaration Form ཟེར། ཏེ་ཨ་ནི་ནང་ལུ་ད་རྟགས་མཚན་རེ་ཡོད་ག་མེད་ག་ཏེ་འདི་ཚུ་ཏེ་ང་བཅས་གསོ་བའི་ལས་རོགསཔ་འདི་ཚུ་ཡང་བཙུགས་སྦེ་ཏེ་བརྟག་དཔྱད་འབད་མི་ཡོད་ཟེར་ཞུ་ནི། ཏེ་མར་ལྷོ་མཚམས་ཁ་ཐུག་འབད་བ་ཅིན་ད་འདི་ང་བཅས་རྒྱ་གར་རྒྱལ་ཁབ་ནང་ཡང་མིན་འདུག་ཟེར་མནོ་སྟེ་གི་སྦེ་ཏེ་ད་ལྟོ་ཚུན་ཚོད་འགོ་མ་བཙུགས་ལགས། ཏེ་ནངས་པ་ལས་ར་ད་འགོ་བཙུགས་ནི་སྦེ་བཞག་ཡི་ཟེར་ཞུ་ནི་ལགས། ལགས། ད་ཅི་འདི་ད་ང་བཅས་ར་འཕྲལ་ར་ཏེ་ད་སྒོ་སྲུང་འདི་ཚུ་ཡང་ཏེ་ད་འཛུལ་སྒོ་འདི་ཚུ་ཡང་ག་ར་ཏེ་སྒོ་ཕྱེ་ནི་སྦེ་ཡོད་པས། འབདཝ་ད་ལུ་ད་ང་བཅས་ར་གི་ད་ཁྱིམ་ཚང་རྒྱ་གར་ལུ་ཡང་ཏེ་ནད་གཞི་འདི་ཐོན་མི་ཐོན་སྦེ་འབདཝ་ད་ལུ་དུམ་གྲ་ཅིག་ཏེ་ཨ་ནི་ད་སྒོ་སྲུང་འདི་ཚུ་འཛུལ་སྒོ་འདི་ཚུ་སྒོ་ཕྱེཝ་ད་ལུ་ཏེ་ཉེན་ཁ་ཅིག་ཏེ་དེ་སྦེ་མཐོངམ་མས་ལགས། ད་ཨ་ནི་འབདཝ་ད་ལུ་མ་གཞི་གི་ནཱ་གི་ཁ་ཐུག་ལས་ཏེ་ད་འབྲི་ཤོག་འདི་ཚུ་བཀང་འབད་ནི་གི་ཏེ་ད་ལམ་ལུགས་འདི་ཚུ་ཏེ་དེ་སྦེ་བཟོ་སྟེ་འདུག་པ་ལགས། ཨིན་རུང་གལ་སྲིད་ཀྱི་ཏེ་ད་མི་ངོམ་ཅིག་ལུ་ཨ་ནི་ད་ནད་གཞི་འདི་ཏེ་ཡོདཔ་སྦེ་ཏེ་བརྟག་དཔྱད་བྱུང་སྟེ་དེ་གི་རྟགས་མཚན་རེ་སྟོན་དོ་འདྲཝ་ཅིག་འབད་བ་ཅིན་དེ་ཚུ་ད་ང་བཅས་ར་ད་ཧེ་མ་ད་ནད་ཡམས་ཀོ་བིཌ་བཟུམ་སྦེ་ར་ཏེ་ཟུར་བཞག་ནང་ལུ་བཞག་དགོ་པའི་གི་ཏེ་ལམ་ལུགས་དང་དེ་ཚུ་ཡང་ག་དེ་སྦེ་ར་ཡོད་ག་ཨ་ནི་ཚུ་ག་དེ་སྦེ་ཨིན་ན་ཅིག་ལགས། ལགས་ལགས། ད་གཙོ་བོ་ར་ད་ང་བཅས་ཀྱིས་འཛིན་སྐྱོང་འཐབ་ནི་གི་ འདི་ལམ་ལུགས་འདི་གཙོ་བོ་ར་ང་ཉེན་ཁ་ལུ་རག་ལས་པས་ཟེར་ཞུ་ནི། ལགས། ད་ཉེན་ཁ་ལས་འབད་བ་ཅིན་ད་ལྟོ་ཚུན་ཚོད་ཧ་ལམ་ཟླཝ་གསུམ་ཡང་ལངམ་མས་ཨ་ནི་ནད་གཞི་འདི་ཐོན་ཏེ་གིས་ལགས། ལགས། ད་ད་ལྟོ་ཡོངས་བསྡོམས་འབད་བ་ཅིན་16000་དེ་ཅིག་ཨིན་མས། ད་ཤི་རྐྱེན་ལུ་བལྟ་བ་ཅིན་ད་ད་ལྟོ་ཚུན་ཚོད་འདི་གསུམ་ལས་བརྒལ་མེད་ཟེར་ཞུ་ནི། ལགས། ཏེ་ཁྱིམ་ཚང་རྒྱ་གར་ལུ་ཡང་ཏེ་མི་ངོམ་གསུམ་དེ་ཅིག་གིས་ཐོབ་ཅི་ཟེར། ཏེ་ལགས། རྒྱལ་ཁབ་ཐའི་ལེནཌ་ནང་འབད་བ་ཅིན་གཅིག་རྐྱངམ་ཅིག་ཨིན་ཟེར། ཏེ་ཧེ་མ་ཧེ་མ་ཀོ་བིཌ་19་བཟུམ་སྦེ་ཏེ་ཉིནམ་གཅིག་བ་ཉིནམ་གཅིག་གནམ་མེད་ས་མེད་ཡར་འགྱོ། ཤི་རྐྱེན་འདི་ཡང་གནམ་མེད་ས་མེད་ཉིནམ་གཅིག་བ་ཉིནམ་གཅིག་ཡར་འགྱོ་ནི་གི་ཏེ་འདི་ནེམ་ཅིག་འདི་མིན་འདུག་ཟེར་ཞུ་ནི། ལགས། ད་གཙོ་བོ་ར་ཏེ་ཨ་ནི་ནད་གཞི་འདི་ད་ནད་འབུབ་འདི་ད་ཀོ་བིཌ་19་སཱརསི་ཀོབ་2་ཟེར་ད་ནད་འབུབ་འདི་ཨ་ནི་ཨིན་མས། ཨ་ནི་བཟུམ་སྦེ་ཏེ་རླུང་མ་གིས་གཅིག་གཅིག་ལུ་རླུང་མ་གིས་འབུ་བའི་གི་ནད་གཞི་མེན་ནི་འདི་གིས་ལགས། ཏེ་གནམ་མེད་ས་མེད་ཉེན་ཁ་ནེམ་ཅིག་འདི་མིན་འདུག་ཟེར་ཞུ་ནི། ལགས། ཏེ་ག་དེམ་ཅིག་སྦེ་ད་ཐོན་འོང་རུང་ཡང་ཏེ་ང་བཅས་ཀྱིས་ད་ལྟོ་གྲ་སྒྲིག་ཡོད་པའི་གི་ལམ་ལུགས་འདི་ཚུ་ཡོད་མི་འདི་ཚུ་འདི་གིས་ཧ་ལམ་ཅིག་བཏུབ་ཨིན་ཟེར་ཞུ་ནི་ལགས། ཨིན་རུང་ཡང་ཏེ་ག་དེམ་ཅིག་སྦེ་ཏེ་མངམ་སྦེ་ཐོན་འོང་པ་ཅིན་ཟེར་མནོ་སྟེ་གིས་ད་འདི་ང་བཅས་ད་ལྟོ་ཚུན་ཚོད་ཡོད་པའི་གི་གྲ་སྒྲིག་གི་གུ་ཏེ་ཨ་ཙི་ཅིག་ལེགས་བཅོས་ཅིག་རྐྱབ་སྦེ་ཏེ་ཡར་དྲག་བཏང་ནི་ཨིན་ཟེར་ཞུ་ནི། ལགས། ཏེ་ག་དེམ་ཅིག་སྦེ་རེ་རེ་གཉིས་རེ་ཐོན་འོང་པ་ཅིན་ད་ཅི་ད་ང་ཧེ་མ་བཟུམ་སྦེ་ཟུར་བཞག་ཀོ་རན་ཊིན་ལོ་ཏེ་ཨའི་སོ་ལེ་ཤཱན་ལོ་ཏེ་ང་བཅས་ཕེ་སི་ལི་ཊི་ཀོ་རན་ཊིན་ཟེར་ཨ་ནེ་སྦེ་ལོགས་སུ་སྦེ་བཞག་དགོཔ་མེད་ཟེར་ཞུ་ནི་ལགས། ལགས། ད་ག་དེམ་ཅིག་ཐོན་འོང་པ་ཅིན་ད་རྟགས་མཚན་འདི་ང་བཅས་ཀྱིས་མཐོངམ་མས་པ་ལགས། ལགས། ལག་པ་དང་ཏེ་གདོང་ཁར་ཨིན་མས། ཏེ་གནམ་མེད་ས་མེད་མར་འཐེན་ཨ་ནི་འབད་ནི་འདི་གིས་ཏེ་ང་བཅས་འཚོལ་ཞིབ་འབད་བ་ལུ་ཀོན་ཊེཀཊ་ཊེ་སིང་འདི་འཇམ་མས་ཟེར་ཞུ་ནི། ལགས། ཨ་ནི་འབད་ནི་འདི་གིས་ད་ཧོམ་ཨའི་སོ་ལེ་ཤཱན་ཟེར་ཁྱིམ་ནང་ལུ་ག་དེ་སྦེ་སྡོད་ནི་ཨིན་ན་ད་ཨ་ནི་ད་ཉེན་སྲུང་དང་འཁྲིལ་ཏེ་གིས་སྦེ་ད་ང་བཅས་ཀྱི་སྒྲིག་གཞི་དང་འཁྲིལ་ཏེ་གིས་སྡོད་པ་ཅིན་ད་བཏུབ་ར་བཏུབ་ཨིན་ཟེར་ཞུ་ནི་ལགས། ལགས། ད་ཅི་འདི་ང་བཅས་ར་གི་རྒྱལ་ཁབ་ནང་ལུ་ཨ་ནི་ནད་གཞི་མང་ཀི་པོགསི་འདི་ཏེ་ལྷོད་ནི་གི་ཉེན་ཁ་འདི་ཚུ་ག་དེ་སྦེ་ར་ཡོད་ག་ཅིག་དང་ཏེ་ད་ཅི་འདི་ང་བཅས་ར་ད་ནཱ་གསོ་བའི་ལྷན་ཁག་གི་ཁ་ཐུག་ལས་ཏེ་བཀག་ཐབས་ཀྱི་ད་ལམ་ལུགས་སྒྲིག་གཞི་འདི་ཚུ་ག་དེ་སྦེ་བཟོ་སྟེ་ར་འབད་རུང་ཧ་ཚད་འགྱོ་མིན་ནུག། གཙོ་བོ་ཅིག་འདི་ང་བཅས་ར་མི་སེར་ཆ་ཁྱབ་ཀྱིས་ནད་གཞི་འདི་གི་སྐོར་ལས་ཏེ་ཤེས་དགོཔ་འདི་ཁག་ཆེ། མ་གཞི་གིས་ཧ་ལམ་ཅིག་གིས་འདི་ཤེས་དོ་འོང་ལགས། ཏེ་ཨིན་དེ་ར་འབད་རུང་ནཱ་གི་ཁ་ཐུག་ལས་ཏེ་ནད་གཞི་འདི་གི་ད་ནད་རྟགས་འདི་ཚུ་ག་དེ་སྦེ་ར་སྟོན་དོ་ཡོདཔ་ཨིན་ན་ཨ་ནི་ཅིག་ལགས། ལགས་ལགས། ད་མ་པ་ནད་གཞི་གི་ཉེན་ཁ་འདི་ད་ཅི་ཞུ་དོ་བཟུམ་སྦེ་ཨིན། ད་ཁ་ཙ་ཟེརཝ་ད་ལུ་ད་རུང་འཛམ་གླིང་གསོ་བའི་ལྷན་ཚོགས་ཀྱིས་ཡང་གློ་བུར་ཅན་ཅིག་ཨིན་ཟེར་འཚུབ་ཅན་ཅིག་ཨིན་ཟེར་ད་ཁྱབ་བསྒྲགས་འབད་མི་འདི་ཡང་ད་ག་ཅི་སྨོ་ཟེར་བ་ཅིན་ད་ལྟོ་རྒྱལ་ཁབ་འབད་བ་ཅིན་75་དེ་ཅིག། ལགས། ཏེ་རྒྱལ་ཁབ་ལ་ལུ་ནང་ལུ་གནམ་མེད་ས་མེད་མགྱོགས་དྲགས་སྦེ་འགྱོ་དོ་བཟུམ་ཅིག། ལགས། ཏེ་ཐོབ་མི་ཡང་གྱངས་ཁ་ཡང་ཨ་ཙི་ཅིག་མང་སུ་ཅིག་སྦེ། ཏེ་ཨ་ནི་གིས་ད་ཨ་ཙི་ཅིག་ཉེན་ཁ་འདུག་ཟེར། ཏེ་གཅིག་གཅིག་ལུ་འབུཝ་ད་ལུ་ད་ཡང་ད་ཁོང་ར་གི་ད་མ་ཟིན་པའི་གི་ནདཔ་ཡང་འོང་ནི་མས་ཟེར། ཏེ་ད་ཨ་ནི་འབད་ནི་དེ་གིས་ད་ཁོང་ད་འཛམ་གླིང་གསོ་བའི་ལྷན་ཚོགས་ཀྱིས་ད་ཨ་ནེ་སྦེ་ངོས་འཛིན་འབད་དགོ་མི་འདི་ཨ་ནི་ཨིན་མས་ཟེར་ཞུ་ནི། ལགས། ཏེ་ང་བཅས་ཀྱིས་ཡང་ཏེ་ང་བཅས་ནཱ་འབྲུག་རྒྱལ་ཁབ་འབྲུག་མི་འདི་ཚུ་ཏེ་མར་ཕྱི་ཁར་འགྱོ་མི་ལེ་ཤ་ཡོད། ཏེ་ནང་ན་འགྱོ་མི་ཡང་ལེ་ཤ་ཡོད་ལགས། ཏེ་ད་ཨ་ནི་རྒྱལ་ཁབ་ཡོད་མི་འདི་ཚུ་ནང་ལུ་འགྱོཝ་ད་ལུ་ཏེ་ནང་ན་འབག་འོང་ནི་གི་ཏེ་ཉེན་ཁ་འདུག་ཟེར། ལགས། ཏེ་ཨ་ནི་ཨིན་ཟེར་ཞུ་ནི་ལགས། ལགས། ད་ནད་རྟགས་ཅིག་བཅུད་བསྡུ་སུ་ཅིག་སྦེ་ལགས། ལགས་ལགས། ད་རྒྱལ་ཁབ་ཀྱི་གནས་སྟངས་འདི་ར་འབད་བ་ཅིན་ད་ཉེན་ཁ་གི་གནས་སྟངས་ཨིན་སྨོ་ལགས། ལགས། ང་བཅས་ད་ནད་གཞི་འདི་གི་ནད་རྟགས་འདི་ཚུ་འབད་བ་ཅིན་ག་དེ་སྦེ་ར་སྟོན་དོ་ག་ཅིག་ལགས། ད་གལ་སྲིད་ཀྱི་ད་ནད་གཞི་འདི་ཐོབ་ཆུགཔ་འདྲཝ་ཅིག་འབད་བ་ཅིན་རྟགས་མཚན་འདི་ཚུ་ག་དེ་སྦེ་ར་སྟོན་དོ་ག་ཅིག་ལགས། ད་ལགས། ད་ནད་གཞི་གི་རྟགས་མཚན་འདི་འབད་བ་ཅིན་ཧ་ལམ་ཅིག་ཀོ་བིཌ་19་གི་ཅོག་འཐདཔ་བཟུམ་ཅིག་སྦེ། ལགས། དྲོད་འབར་ཏེ་རྐང་ཚིགས་ལག་ཚིགས་འདི་ཚུ་ན། ཏེ་ཨ་ནཱ་ལུ་ལིམཕ་ནོཌ་ཟེར། ལགས། ཨིང་སྐད་ནང་ལུ་ལིམཕ་ནོཌ་ཟེར་སླབ་མས། ཨ་ནི་རྩ་ཅིག་ཨིན་མས། ལགས། ཁྲག་ལམ་གྱི་རྩ་ཅིག་ལགས། ད་ཨ་ནཱ་ལུ་ད་སྦོ་ཏོ་བཟུམ་ཅིག་སྐྱེ། ཏེ་ཨ་ནི་བཟུམ་འབདཝ་མས་ཟེར་ཞུ་ནི། ལགས། ཏེ་གཙོ་བོ་ར་ཏེ་ཞག་གྲངས་ལྔ་ལྷགཔ་ད་ལུ་ད་གཟུགས་ལུ་རྨ་ཐོན། ཏེ་ཨ་ནཱ་ལས་རྨ་འདི་ད་ཨ་ནཱ་ལས་ཆུ་སེར་ཐོན། ཏེ་ཨ་ནེ་སྦེ་འབདཝ་མས་ཟེར་ཞུ་ནི་ལགས། ལགས། ཏེ་ད་ཞག་གྲངས་འབད་བ་ཅིན་དྲུག་དང་13་ནང་ལུ་ཏེ་རྨ་འདི་མངམ་སྦེ་ཐོན་ནི་མས། ཏེ་ལགས། དྲག་པ་ཅིན་ད་ཧ་ལམ་ཞག་གྲངས་21་དེ་ཅིག་ཁར་ལུ་ཏེ་ཧིང་སངས་ས་དྲགཔ་མས་ཟེར་ཞུ་ནི་ལགས། ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ང་བཅས་ད་རྒྱང་བསྒྲགས་ཀྱི་ནང་ལས་སྦེ་ཏེ་སྤྱིར་བཏང་གི་ང་བཅས་ར་ད་འཛམ་བུ་གླིང་ནང་ལུ་ཡང་ཏེ་ད་ནད་གཞི་ཅིག་ཏེ་མང་ཀི་པོགསི་ཟེར་མི་འདི་དར་ཁྱབ་འགྱོ་སྦེ་འབདཝ་ད་ལུ་དེ་གིས་ང་བཅས་ར་གི་རྒྱལ་ཁབ་ནང་ལུ་ཉེན་ཁ་འདི་ཚུ་ག་དེ་སྦེ་ར་ཡོད་ག་ནད་རྟགས་འདི་ཚུ་ག་དེ་སྦེ་ར་ཏེ་སྟོན་དོ་ཡོདཔ་ཨིན་ན་གི་སྐོར་ལས་ཏེ་མི་དམངས་གསོ་བའི་ལས་ཁུངས་ཀྱི་ནང་ལས་ཏེ་མདོ་ཆེན་ངོ་ཚབ་རིག་འཛིན་རྒྱ་མཚོ་ནཱ་བྱོན་ཏེ་གིས་སྦེ་ཏེ་མི་མང་ཡོངས་ལུ་ཁ་གསལ་སྦེ་ཏེ་ཞུ་མི་ལུ་དགའ་ཚོར་ཡོད་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཏེ་སྤྱིར་བཏང་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་དང་མི་དབང་ཡབ་སྲས་ཀྱི་ཏེ་སྐུ་ཚེ་དབང་ཐང་དེ་བཟུམ་སྦེ་ཏེ་ཆོས་སྐྱོང་སྲུང་མའི་གི་ནུས་མཐུ་དང་མི་སེར་ཡོངས་ཀྱི་བསོད་ནམས་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་མི་ལུས་འོང་ནི་གི་རེ་བ་ཡོད། ད་གནས་ཚུལ་གཞན་ཚུ་འཕྲོ་མཐུད་དེ་སྦེ་ར་རྒྱང་བསྒྲགས་ཞུ་གེ་ཟེར་ཞུ་ནི། འདས་པའི་བདུན་ཕྲག་གཅིག་གི་ནང་འཁོད་ལུ་རྒྱལ་ཁབ་ནང་ནད་གཞི་ཀོ་བིཌ་19ཐོབ་མི་259ཐོན་ཏེ་འདུག། ཏེ་ནད་གཞི་ཐོབ་མི་ཚུ་ཡང་རྫོང་ཁག་བརྒྱད་ཀྱི་ནང་ལས་བརྟག་དཔྱད་བྱུང་སྟེ་ཡོདཔ་ད་ཏེ་དེ་ཡང་མཐོ་ཤོས་ར་ཆུ་ཁ་ལས་116དང་ཏེ་དེ་གི་འོག་ལས་ར་བསམ་གྲུབ་ལྗོངས་མཁར་ལས་52ཐོན་མི་འདི་ཨིན་པས། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་ནད་གཞི་འདི་ལས་མ་དྲག་མི་ནདཔ་134ཡོདཔ་ཨིན་རུང་ཏེ་འཚུབ་དྲགས་སྦེ་ན་མི་འདི་གཅིག་ཡང་མེདཔ་ཨིན་པས། ཏེ་རྒྱལ་ཁབ་ནང་ལུ་ནད་ཡམས་འདི་ཐོན་མི་ལས་ཚུར་ད་ལྟོ་ཚུན་ཚོད་མི་སྟོང་ཕྲག་60ལྷགཔ་ཅིག་ལུ་ནད་གཞི་འདི་ཐོབ་སྟེ་ཡོདཔ་མ་ཚད་མི་21ལུ་ཤི་རྐྱེན་བྱུང་སྟེ་ཡོདཔ་ཨིན། བསམ་གྲུབ་ལྗོངས་མཁར་རྫོང་ཁག་མ་ཊང་ག་ལུ་ཏེ་སེརཔ་འཇམ་ཚུ་གིས་སྦེ་དུང་རྐྱབ་པའི་གི་ཤུལ་ལུ་སྐྱེས་ལོ་48ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་མ་ཚད་ཏེ་གཞན་མི་ཕོ་སྐྱེས་གསུམ་འདི་སྨན་ཁང་ནང་བསྐྱལ་བའི་ཤུལ་ལུ་བཏང་སྟེ་འདུག། ཏེ་རྐྱེན་ངན་དེ་ཁ་ཙ་དྲོ་པ་ཆུ་ཚོད་11དེ་ཅིག་ཁར་ལུ་བྱུང་སྟེ་ཡོདཔ་ད་དེ་སྒང་ཁོང་ཆ་ཁྱབ་ཏེ་ས་གོ་འདི་ནང་ལུ་ཉམས་བཅོས་ཀྱི་ལཱ་ཚུ་འབད་བའི་སྒང་ཨིན་པས། ཏེ་ཁོང་ཕོ་སྐྱེས་བཞི་ཆ་ར་འབྲུག་བརྒྱུད་འཕྲིན་གྱི་ལས་བྱེདཔ་ཚུ་ཨིན་པས། གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཏེ་སེརཔ་འཇམ་ཚུ་གིས་བརྒྱུད་འཕྲིན་གྱི་ཀཝ་གུ་ལུ་ཚང་བཅག་སྟེ་སྦེ་སྡོད་ནུག་ཟེར་ཨིན་པས། ཏེ་ཚེ་འདས་དེ་དབུགས་གཏོང་ལེན་དང་འབྲེལ་བའི་གི་སྟབས་མ་བདེཝ་ཐོན་པའི་གི་ཤུལ་ལུ་སྨན་ཁང་ནང་བསྐྱལ་བའི་གི་ལམ་ཁ་ལུ་གྱོངས་སོཔ་ཨིན་པས། ཨིན་རུང་ཏེ་གཞན་མི་ཕོ་སྐྱེས་གསུམ་གྱི་གནས་སྟངས་དེ་སྒྲིང་སྒྲིང་སྦེ་ར་ཡོདཔ་ཨིན་པས། ཆེ་མཐོ་ཁྲིམས་ཀྱི་འདུན་ས་གིས་ནུབ་རི་མ་རྩ་འཛིན་སྐྱོང་ལས་སྡེའི་མ་རྩ་དང་འབྲེལ་བའི་གི་ཏེ་རྩོད་གཞི་ནང་ལུ་རྫོང་ཁག་ཁྲིམས་འདུན་གྱིས་གནང་མི་གི་འཁྲུན་ཆོད་ལུ་ཏེ་ཆ་གནས་མཛད་དེ་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཧེ་མའི་བཀོད་ཁྱབ་མདོ་ཆེན་དང་ཡོངས་ཁྱབ་འཛིན་སྐྱོང་པ་གཉིས་ལུ་ཏེ་ཉེས་པ་མེད་པའི་གི་འཁྲུན་ཆོད་བཏོན་ཏེ་འདུག། ཏེ་འཁྲུན་ཆོད་དེ་ཧེ་མའི་བདུན་ཕྲག་གི་ནང་ལུ་བཏོན་ཏེ་ཡོདཔ་ཨིན་པས། ཏེ་ཧེ་མའི་བཀོད་ཁྱབ་མདོ་ཆེན་དང་ཡོངས་ཁྱབ་འཛིན་སྐྱོང་པ་གཉིས་ལུ་ནུབ་རི་མ་རྩ་འཛིན་སྐྱོང་ལས་སྡེ་གི་ནང་ལུ་རྒྱུ་མཚན་དང་མ་ལྡན་པའི་གི་ཏེ་མ་རྩ་བཙུགས་ཡོད་པའི་གི་ཉེས་འཛུགས་བཀལ་ཡོདཔ་ཨིན་པས། རྩོད་དཔོན་ཡོངས་ཁྱབ་ཡིག་ཚང་གི་ཁོངས་འགོ་དཔོན་གསུམ་གྱིས་ཁེ་ཕན་བརྟག་དཔྱད་གསལ་སྟོན་མ་འབད་མི་དང་དབང་ཚད་ལོག་སྤྱོད་འབད་མི་དེ་ལས་རྫུན་ལག་འབད་ཡོད་པའི་ཉེས་འཛུགས་བཀལ་ཏེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ད་རུང་ཡིག་ཚང་དེ་གིས་སྤྱི་ལོ་2013སྤྱི་ཟླ་2པའི་ནང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་མ་རྩ་གཞི་བཙུགས་ཀྱི་ལམ་སྟོན་གུ་མ་གནས་པར་དངུལ་ཀྲམ་ས་ཡ་100ནུབ་རི་མ་དངུལ་འཛིན་སྐྱོང་ལས་སྡེ་ནང་ལུ་སྐྱེད་བརྒྱ་ཆ་9སྦེ་བཙུགས་ནུག་ཟེར་ཨིན་མས། ཨིན་རུང་ཉིནམ་གསུམ་གྱི་རྒྱབ་ལས་ནུབ་རི་མ་དངུལ་འཛིན་སྐྱོང་ལས་སྡེ་གིས་འབྲུག་རྒྱལ་ཉེན་སྲུང་ལས་འཛིན་ལུ་སྐྱེད་བརྒྱ་ཆ་11དང་ཆ་ཀྲམ་75སྦེ་དངུལ་ཀྲམ་ས་ཡ་108བཙུགས་ཡོདཔ་ཨིན་མས། དེ་འབདཝ་ལས་རྩོད་དཔོན་ཡོངས་ཁྱབ་ཡིག་ཚང་གིས་དེ་སྦེ་འབད་མི་དེ་འགན་འཛིན་སྤྲོད་ལེན་གྱི་སྒྲིག་གཞི་2012ཅན་མ་ལས་འགལ་ཡོདཔ་སྦེ་བཀོད་ནུག། ཏེ་འཁྲུན་ཆོད་དང་འཁྲིལ་བ་ཅིན་ནུབ་རི་མ་རྩ་འཛིན་སྐྱོང་ལས་སྡེ་ནང་མ་རྩ་གཞི་བཙུགས་འབད་མི་དེ་འབྲུག་རྒྱལ་ཉེན་སྲུང་ལས་འཛིན་གྱི་རྒྱུ་དངུལ་དང་ལས་འགན་ཚོགས་ཆུང་གི་འཐུས་མི་མང་རབས་ཅིག་གིས་གྲལ་ཁར་གཏོགས་ཏེ་ཐག་བཅད་དེ་འདུག་ཟེར་ཨིན་མས། ད་རུང་འཁྲུན་ཆོད་ནང་ལུ་ཚོགས་ཆུང་གིས་ལས་འཛིན་གྱི་དངུལ་རྩིས་དང་རྩིས་འཛིན་ལས་ཁུངས་ལུ་དངུལ་ཁང་དང་དངུལ་འབྲེལ་འཛིན་སྐྱོང་ལས་སྡེ་ཚུ་ནང་དངུལ་གྱི་སྐྱེད་ཀྱི་ཚད་གཞི་ཚུ་ཁྱད་པར་ག་དེ་སྦེ་འདུག་ག་བལྟ་དགོཔ་སྦེ་སླབ་ཡོད་པའི་སྒྲུབ་བྱེད་འདུག་ཟེར་ཨིན་མས། དེ་མ་ཚད་ནུབ་རི་མ་དངུལ་འཛིན་སྐྱོང་ལས་སྡེའི་སྐྱེད་དེ་དངུལ་འབྲེལ་གཞན་ཚུ་དང་ཕྱདཔ་ད་ལུ་མཐོ་སུ་སྦེ་ཡོདཔ་ཨིནམ་མ་ཚད་ཧེ་མའི་བཀོད་ཁྱབ་མདོ་ཆེན་བསོད་ནམས་རྡོ་རྗེ་གིས་མ་རྩ་གཞི་བཙུགས་འབད་དགོ་པའི་སྐོར་ལས་འཛིན་སྐྱོང་ལུ་སླབ་སླབ་མིན་འདུག་ཟེར་ཨིན་མས། དེ་འབདཝ་ལས་སྒྲུབ་བྱེད་ཚུ་དང་འཁྲིལཝ་ད་དེ་ཚུ་ག་ར་སྒྲིག་གཞི་ཚུ་དང་འཁྲིལ་ཏེ་ར་འབད་ནུག་ཟེར་བཀོད་ནུག། ད་རུང་ནུབ་རི་ལས་སྡེ་གཞི་བཙུགས་མ་འབད་བའི་ཧེ་མ་ལས་ཧེ་མའི་བཀོད་ཁྱབ་མདོ་ཆེན་དེ་འབྲུག་རྒྱལ་ཉེན་སྲུང་ལས་འཛིན་ནང་ལས་དགོངས་ཞུའི་ཡི་གུ་བཙུགས་ཏེ་འདུག་ཟེར་བཀོད་ནུག། ཨིན་རུང་བཀོད་ཚོགས་ཀྱི་ཁ་ཐུག་ལས་ཁོ་ལུ་བཀོད་ཁྱབ་མདོ་ཆེན་གྱི་གོ་གནས་ཡར་སེང་འབད་དེ་ལས་འཛིན་དེ་ནང་འཕྲོ་མཐུད་དེ་ར་ཕྱག་ཞུ་སྡོད་དགོ་པའི་སླབ་ནུག་ཟེར་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་བསོད་ནམས་རྡོ་རྗེ་གིས་འབྲུག་རྒྱལ་ཉེན་སྲུང་ལས་འཛིན་འཛིན་སྐྱོང་ལུ་ལས་འཛིན་གྱི་འགན་འཛིན་སྐྱོབ་ཐབས་མ་དངུལ་དེ་ནུབ་རི་མ་དངུལ་འཛིན་སྐྱོང་ནང་ལུ་མ་རྩ་གཞི་བཙུགས་འབད་ནི་ནང་བཙན་དབང་འབདཝ་མིན་འདུག་ཟེར་ཨིན་མས། ཏེ་འཁྲུན་ཆོད་དང་འཁྲིལ་བ་ཅིན་བསོད་ནམས་རྡོ་རྗེ་གིས་དངུལ་སྤྲོད་ལེན་གྱི་ཡི་གུ་ནང་ཚེས་གྲངས་བསྒྱུར་བཅོས་འབདཝ་མིན་འདུག་ཟེར་ཨིན་མས། དེ་ཡང་རྩོད་དཔོན་ཡོངས་ཁྱབ་ཡིག་ཚང་གིས་འབད་བ་ཅིན་ཧེ་མའི་བཀོད་ཁྱབ་མདོ་ཆེན་དེ་གིས་ཚེས་གྲངས་བསྒྱུར་བཅོས་འབད་ཡོད་པའི་ཡི་གུ་ཅིག་རྫུན་མ་བཟོ་ཞིནམ་ལས་ཁེ་ཕན་བརྟག་དཔྱད་གསལ་སྟོན་འབད་ནུག་ཟེར་ཨིནམ་མ་ཚད་མ་རྩ་གཞི་བཙུགས་ཀྱི་ཁག་འབག་གན་ཡིག་གུ་ས་ཡིག་རྐྱབ་ནིའི་དབང་ཆ་དེ་ཡོངས་ཁྱབ་འཛིན་སྐྱོང་པ་ཚུ་ལུ་བྱིན་བྱིནམ་བཟུམ་སྦེ་བཟོ་ནུག་ཟེར་ཨིན་མས། ད་རུང་ཚེས་གྲངས་བསྒྱུར་བཅོས་འབད་ཡོད་པའི་དུས་ཚོད་དེ་ལོ་གསར་གྱི་ངལ་གསོ་གུ་ཕོག་ནུག་ཟེར་ཨིན་མས། ཨིན་རུང་འཁྲུན་ཆོད་ནང་ལུ་ཡིག་ཚང་དེ་ངལ་གསོ་གི་སྐབས་ལུ་ཡང་རྩིས་ཞིབ་འབད་བའི་སྒང་འབདཝ་ལས་ལཱ་འབད་དེ་ར་སྡོད་ནུག་ཟེར་ཨིན་མས། ཏེ་ཁྲིམས་ཀྱི་འདུན་ས་ལས་ཧེ་མའི་བཀོད་ཁྱབ་མདོ་ཆེན་དེ་ལུ་རྫུན་ལཱ་དང་དབང་ཚད་ལོག་སྤྱོད་ཀྱི་ཉེས་འཛུགས་ཕོག་མི་དེ་ཉེས་པ་མེདཔ་སྦེ་འཁྲུན་ཆོད་གནང་ཡོདཔ་ཨིན་མས། དེ་བཟུམ་སྦེ་དོ་རུང་ཁྲིམས་འདུན་གྱིས་ཡོངས་ཁྱབ་འཛིན་སྐྱོང་པ་གཉིས་ལུ་དབང་ཚད་ལོག་སྤྱོད་ཀྱི་ཉེས་འཛུགས་བཀལ་མི་དེ་ཡང་གྲོས་ཐག་ག་ར་ཚོགས་ཆུང་གིས་བཅད་དེ་ཡོདཔ་ལས་ཉེས་པ་མེདཔ་ཨིན་མས། ཏེ་རྩོད་གཞི་དེ་ཡང་སྤྱི་ལོ་2019ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་རྫོང་ཁག་དབུ་ཟུར་རོང་རྒེད་འོག་གི་ནང་ལུ་ལོ་10དེ་ཅིག་གི་རིང་ལུ་ཏེ་འཐུང་ཆུ་མ་ལང་པའི་གི་དཀའ་ངལ་ཐོན་མི་དེ་ད་རེས་སེལ་ཚུགས་ཏེ་འདུག། དེ་ཡང་ཏེ་ན་ཧིང་སྤྱི་ཟླ་6པའི་གི་ནང་ལུ་འགོ་བཙུགས་མི་བདེ་སྲུང་ཆུའི་ལས་འགུལ་ལུ་བརྟེན་ཏེ་ཨིནམ་ད་ལས་འགུལ་དེ་ཁ་ཙ་སྒོ་འབྱེད་འབད་ནུག། དབུ་ཟུར་རོང་རྒེད་འོག་ནང་ཡོད་པའི་སྤྱི་འོག་བཞི་གི་མི་སེར་ཚུ་ལུ་བློ་གཏད་ཚུགས་པའི་འཐུང་ཆུ་བཀྲམ་སྤེལ་མེད་པར་ལོ་10ལྷགཔ་ཅིག་འགྱོ་སྟེ་འདུག། དེ་ཡང་ཆུ་དུང་དང་ཆུ་མཛོད་ཁང་ཚུ་ནང་ལས་ཆུ་འཛག་འགྱོ་མི་གིས་མ་དོ་བར་ཆུའི་རྐ་ཚུ་ར་སྐམ་འགྱོ་མི་དེ་གིས་ཆུ་བཀྲམ་སྤེལ་ལུ་དོ་ཕོག་སྟེ་འདུག། ཏེ་དཀའ་ངལ་འདི་སེལ་ནི་གི་དོན་ལུ་བདེ་སྲུངཔ་100ལྷགཔ་ཅིག་གིས་རྒེད་འོག་འདི་ནང་ལས་ཀི་ལོ་མི་ཊར་27དེ་ཅིག་གི་ས་ཁར་ལས་ཆུ་འཐེན་མི་དང་བསྟུན་ཆུ་མཛོད་ཁང་13དེ་ཅིག་རྐྱབ་ནུག། ད་རེས་ལས་འགུལ་འདི་མཇུག་བསྡུ་སྟེ་ཡོདཔ་ལས་མི་ཚུ་གིས་འཐུང་ཆུ་འདི་སྒོ་ཡི་རྩ་བ་ལས་ར་དབོག་ཚུགས་ཏེ་འབད་འདུག། པ་ཡ་བུ་ཐེད་པུ་ཐེད་མྱོང་པ་ཅ་མེ་ལ། ཧེ་མ་འབད་བ་ཅིན་ཁག་འབག་འདི་གིས་ཆུ་དུང་སྲབ་ཤོས་ཤོས་ཚུ་ལག་ལེན་འཐབ་སྟེ་ཡོདཔ་ལས་འཇམ་ཏོང་ཏོ་སྦེ་མེདཔ་ཐལཝ་མས། ཏེ་མི་ཚུ་ལུ་ཆུ་བཀྲམ་སྤེལ་འབད་ནི་གི་དོན་ལས་ཉིན་ལྟར་བཞིན་དུ་ར་ཉམས་བཅོས་འབད་དགོཔ་ཐོན་ཡོད། དཀའ་ངལ་ཆུང་ཆུང་ལ་དགོ་པ། ཉོ་མ་ནེ་ལ་ཤོང་ཤོ་ལ། ཆུ་མེད་པའི་སྒང་ལས་གནས་སྟངས་འདི་ལཱ་ཁག་ཅན་ཅིག་འདུག། ཨིན་རུང་ད་རེས་ཆུ་བཀྲམ་སྤེལ་གསརཔ་ཐོབ་སྟེ་ཡོདཔ་ལས་སེམས་དགའ་ཡི། དེ་འབདཝ་ལས་ཚོད་བསྲེ་གི་ལཱ་ཚུ་འབད་ནི་སྦེ་ཡོད། ཀ་གི་ད་ཟེ་རེ་ཕི་བ་ཉི་ཨོམ་ཏུ་ཕི་ལེ་རེ་བི་ལ། ཨ་མི་ས་མི་ཤོ་ནང་བོ་ལ་ཨ་ཐ་བ། ཧོར་རིའུ་ཏོ་ཤིང་ལེ་ཨ་ལེ་བོ་མ་ཁི་བ་ཅབ། ཆུ་བཀྲམ་སྤེལ་གསརཔ་ཐོབ་མི་ལུ་གནམ་མེད་ས་མེད་སེམས་དགའ་ཡི། ཏེ་ཆུ་འཐེན་ནི་གི་དོན་ལུ་མི་དབང་མངའ་ཞབས་མཆོག་གིས་བདེ་སྲུངཔ་ཚུ་བཙུགས་ཏེ་ཡོདཔ་ལས་རྒྱབ་སྐྱོར་དེ་སྦེ་གནང་མི་ལུ་བསམ་ལས་འདས་པའི་དགའ་ཚོར་ཡོད་ཟེར་ཞུ་ནི། ས་མི་ཨ་ཧ་ཐ་མི་སེར་ག་རྒྱབ་སྐྱོར་གནམ་མེད་ས་མེད་ཨ་ར་གནང་མ་ལ། དེ་བཞིན་ལས་འགུལ་འདི་དུས་ཅི་ལོ་འགོ་བཙུགས་ཁམས་ཅིག་ཁར་མཇུག་བསྡུ་དགོ་པའི་དུས་ཡུན་ཨིན་རུང་ཆུ་དུང་ཚུ་ས་གོ་རྩུབ་དྲགས་ཚུ་ནང་ལས་འཐེན་དགོཔ་ཐོན་མི་ལུ་བརྟེན་ཞག་དུས་ཁར་མཇུག་བསྡུ་ནི་ལས་ཕྱིས་སོཔ་ཨིན་མས། གནད་དོན་འདི་ལས་བརྟེན་ལས་འགུལ་གྱི་འགྲོ་སོང་འདི་ཡང་ཧེ་མ་དངུལ་ཀྲམ་ས་ཡ་10འབད་ས་ལས་དངུལ་ཀྲམ་ས་ཡ་28ལྷགཔ་ཅིག་ལུ་ཡར་སེང་སོང་སྟེ་འདུག། ཏེ་ལས་འགུལ་འདི་གིས་སྤྱི་འོག་འདི་ནང་གི་ཁྱིམ་གུང་པ་442དེ་ཅིག་ལུ་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་ཆུ་འཛོམས་རྒེད་འོག་བྱང་ཆུ་ལེམ་གཡུས་ཚན་གྱི་ནང་ལུ་ཏེ་ད་རེས་ཞིང་ཆུ་བཏོན་པའི་སྒང་འབདཝ་ལས་དུས་ཅི་ལྕང་ལཱ་འདི་ཨ་རྟག་བཟུམ་སྦེ་དུས་ཚོད་ཁར་ལུ་རྐྱབ་མ་ཚུགས་པར་འདུག། དེ་དང་གཅིག་ཁར་ཏེ་ད་རེས་ཞིང་ཆུ་གི་ཏེ་ཆུ་དུང་བཙུགས་མི་འདི་གི་ཤུལ་ལས་ཞིང་ཆུ་ལངམ་སྦེ་ཐོབ་ཚུགས་པར་ལཱ་ཁག་བཏང་ནི་མས་ཟེར་བཤད་ཅི། ཨ་རྟག་འབད་བ་ཅིན་བྱང་ཆུབ་གླིང་གཡུས་ཚན་ནང་ལུ་ལྕང་ལཱ་འདི་སྤྱི་ཟླ་6པ་བར་ཁམས་ཅིག་ལས་སྤྱི་ཟླ་7པ་བར་ཁམས་ཚུན་ཚོད་ལུ་རྐྱབ་ད་ཡོདཔ་ཨིན། ཨིན་རུང་དུས་ཅི་ཁྱིམ་གུང་པ་12ཀྱི་ས་གཞི་ཨེ་ཀར་25དེ་ཅིག་ནང་ལྕང་ལཱ་འདི་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ལས་ཀྱི་འགོ་བཙུགས་མ་ཚུགསཔ་ལས་ལྕང་ལཱ་རྐྱབ་ནི་གི་དུས་ཚོད་འདི་བདུན་ཕྲག་གཉིས་དེ་ཅིག་གི་ཕྱིས་སོཔ་ཨིན་མས། དེ་དང་གཅིག་ཁར་མདང་ཞག་སྤྱི་ཟླ་4པའི་ནང་ལུ་འགོ་བཙུགས་མི་ཞིང་ཆུ་བཏོན་ནི་གི་ལཱ་འདི་མི་ཚུ་ལྕང་ལཱ་རྐྱབ་ནི་གི་དོན་ལས་སྐབས་ཅིག་བཀག་ཆ་འབད་དེ་སྦེ་བཞག་ནུག། ཏེ་མི་ཚུ་ལྕང་ལཱ་འགོ་བཙུགས་ནི་ཕྱིས་སོང་པའི་ཁར་ཞིང་ཆུའི་ཆུ་དུང་གཅིག་ལས་བརྒལ་བཙུགས་དོ་མེདཔ་ལས་དེ་ནང་ལས་མི་ག་ར་ལུ་ཞིང་ཆུ་ལངམ་སྦེ་ཐོབ་མི་ཚུགས་ནི་མས་ཟེར་བཤད་ཅི། དེ་གིས་སྦེ་མི་ཚུ་གིས་འགོ་དཔོན་ཚུ་ལུ་ད་རེས་ཀྱི་ཆུ་དུང་གི་ཚབ་ཆུ་དུང་སྦོམ་བཙུགས་ནི་དང་ཡང་ན་ཆུ་དུང་ཐེབས་བཙུགས་དགོ་པའི་སྐོར་ལས་སླབ་དོ་ཡོདཔ་ཨིན་མས། ཏེ་ཞིང་ཆུའི་རྐ་འདི་ཡང་ཞིང་ཆུ་གི་ས་གོ་ནང་ལས་ཀི་ལོ་མི་ཊར་2དེ་ཅིག་གི་ས་ཁར་ཨིན་མས། यो सिङ्गल पाइपले चाहिँ अब बेलैमा भयो भने पनि अब ཆུ་དུང་གཉིས་སྦེ་བཙུགས་ད་པ་ཅིན་དེ་གིས་ཆུ་ཚུ་ལང་ཚུགས་ནི་མས། ཏེ་ཆུ་དུང་ཆུང་ཀུ་བཙུགས་དོ་ཡོདཔ་ལས་དེ་གིས་ང་བཅས་ལུ་ཕན་སྦོམ་ཅིག་ཐོགས་མི་ཚུགས་ནི་མས། कति सुख लागेको थियो, मन खुसी लागेको थियो हजुर। जुलाई 1मा मात्रै पानी छोड्यो। ཆུ་དུང་ཚུ་ཟླཝ་འདི་གི་སྤྱི་ཚེས་1ལས་ར་ང་བཅས་ཀྱི་ཨ་རིག་ཚུ་གི་སྦོ་ལོགས་ཁ་ལས་ཕར་བཙུགས་ད་ཡི། ཨིན་རུང་ཆུ་དུང་ཆུང་ཀུ་འབདཝ་ལས་ཨ་རིག་ག་ར་ནང་ཞིང་ཆུ་འདི་ཁྱབ་མི་ཚུགས། लाग्यो मेरो विचारमा चाहिँ। ཏེ་ད་རེས་ཞིང་ཆུ་ལྷོད་མ་ཚུགསཔ་ལས་ཞིང་མཇུག་གི་ཁྱིམ་གུང་པ་གཉིས་དུས་ཅི་ལྕང་ལཱ་རྐྱབ་མ་ཚུགསཔ་ཨིན་མས། कुलोबाट आउँदाखेरि चाहिँ हामीलाई पुग्थ्यो। सबैलाई पानी। ཧེ་མའི་ཞིང་ཆུ་བཏོན་མི་དེ་ལས་ཆུ་ལངམ་སྦེ་ར་ཐོབ་མ་ཚུགས། དུས་ཅི་ཆུ་མེདཔ་ལས་ལྕང་ལཱ་དུས་ཚོད་ཁར་རྐྱབ་མ་ཚུགས། དེ་ཡང་ཆུ་དུང་ཆུང་ཀུ་འབད་ནི་དེ་གིས་ཨིནམ་འོང་ནི་མས། त्यसमा पाइप पनि अब सानो भएर होला, पानी पुगेन र अब यसरी बाँझो रह्यो सर। ཨིན་རུང་ཆུ་འཛོམས་རྒཔོ་གིས་སླབ་མི་ནང་ཞིང་ཆུ་ལངམ་སྦེ་གི་ཆུ་དུང་ར་བཙུགས་ཡི་ཟེར་ཨིན་མས། ཆུ་རྫིང་ཡོད་རུང་ཡོད་ཚད་ཚུ་གི་ནང་ལུ་ས་ཙམ་ཅིག་མེན་པར་རྡོ་ཡང་ནང་ཁོངས་ནང་ལས་ཕར་ཡོད་པའི་གི་རྟགས་མཚན་ཅིག་མེན་ན་ཟེར། ཏེ་རྡོ་ཡོད་པ་ཅིན་ཏེ་ཆུ་འདི་ཟེར་ན་ཨིང་སྐད་ནང་འབད་སི་པེཇ་ཟེར་སླབ་མས་པ་ལགས། ཏེ་ཨ་ནི་ཆུ་འདི་སོའིལ་གྱིས་སྦེ་ཨེབ་སོརབ་འབད་མར་ད་འཐོན། ཏེ་ཨ་ནི་སྦེ་སྦེ་མར་མཇུག་ལས་མར་གྱི་ཨ་རིང་འདི་ཚུ་ནང་ལས་ཕར་འདི་ལྷོད་ར་མི་ཚུགས་པས་ལགས། ཏེ་རྫོང་ཁ་བཟོ་རིག་འགོ་དཔོན་གྱིས་སླབ་མི་ནང་ཁོང་གིས་ལཱ་འདི་འབད་ནི་འགོ་བཙུགས་པའི་སྒང་ལས་སྟབས་མ་བདེཝ་ཡོད་མི་ཚུ་སེལ་འོང་ཟེར་བཤད་ཅི། ལས་འགུལ་འདི་ཡང་རྒྱ་གར་གཞུང་གིས་མ་དངུལ་ས་ཡ་8ལྷགཔ་ཅིག་རྒྱབ་སྐྱོར་གནང་མི་འདི་ཟད་འགྲོ་བཏང་སྟེ་སྦེ་ལཱ་འབད་དོ་ཡོདཔ་ད་ལས་འགུལ་འདི་ཡང་ཤུལ་མའི་ཟླཝ་ནང་ལུ་མཇུག་བསྡུ་ཚུགས་པའི་གི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཐིམ་ཕུག་ལུ་ཨམ་སྲུའི་རྐང་རྩེད་འགྲན་བསྡུར་གྱི་འགོ་འདྲེན་འཐབ་མི་འདི་མཐའ་དཔྱད་འགྲན་བསྡུར་གྱི་ནང་ལུ་ལྷོད་དེ་འདུག། ཏེ་མཐའ་དཔྱད་འགྲན་བསྡུར་འདི་ཡང་ནངས་པ་གི་རིན་ཏཱ་ར་དང་ཡུ་ནའི་ཊེཌ་ལེ་ཌིས་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ནི་ཨིན་པས། ཏེ་སྡེ་ཚན་གཉིས་ཆ་ར་གིས་ཁོང་ར་གི་སྡེ་ཚན་གྱི་དབྱེ་ཁག་ནང་ལུ་སྐུགས་མཐོ་ཤོས་ཐོབ་སྟེ་མཐའ་དཔྱད་འགྲན་བསྡུར་གྱི་ནང་ལུ་ལྷོད་ནུག། ཁ་ཙ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ཡུ་ནའི་ཊེཌ་ལེ་ཌིས་སྡེ་ཚན་གྱིས་པཉ་ཅ་ལི་ཨམ་སྲུའི་སྡེ་ཚན་ལུ་གོལ་3 བཙུགས་ཏེ་རྒྱལ་ཁ་ཐོབ་ཅི། དེ་བཟུམ་སྦེ་གཟའ་ཉིམ་གི་ཚེ་གི་རིན་ཏཱ་ར་གིས་ཡང་འབྲུག་གཱརལསི་ལུ་གོལ་8དང་1 སྦེ་རྒྱལ་ཁ་ཐོབ་སྟེ་མཐའ་དཔྱད་འགྲན་བསྡུར་ནང་ལྷོད་ནུག། ཏེ་སྡེ་ཚན་གཉིས་ཆ་ར་གིས་ད་ལྟོ་ཚུན་ཚོད་ཁོང་རའི་དབྱེ་ཁག་གི་རྩེད་འགྲན་ཚུ་ནང་ལས་ཚར་གཅིག་ར་མ་ཕམ་པར་རྒྱལ་ཁ་ཐོབ་སྟེ་ཡོདཔ་ཨིན་མས། དེ་འབདཝ་ལས་སྡེ་ཚན་གཉིས་ཀྱི་བར་ན་མཐའ་དཔྱད་འགྲན་བསྡུར་འདི་དོ་འགྲན་ཅན་ཅིག་འོང་ནི་བཟུམ་ཅིག་ཡོདཔ་ཨིན་མས། ཏེ་ཨམ་སྲུའི་རྐང་རྩེད་འགྲན་བསྡུར་འདི་ཡང་རྒྱལ་ཁབ་ནང་ཨམ་སྲུ་ཚུ་གི་རྐང་རྩེད་ཡར་དྲག་གཏང་ནི་དང་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་བཞག་ཐབས་ལུ་ཨམ་སྲུ་ཚུ་གི་རྐང་རྩེད་ལུ་སེམས་ཤུགས་བསྐྱེད་བཅུག་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་ཚར་ཅིག་ཞུ་གེ། གསོ་བའི་ལྷན་ཁག་གིས་བཀོད་མི་ནང་ག་དེ་ཅིག་སྦེ་རྒྱལ་ཁབ་ནང་མང་ཀི་པོགསི་གི་ནད་གཞི་རེ་ཐོན་པ་ཅིན་གདོང་ལེན་འབད་ནི་གི་དོན་ལས་གྲ་སྒྲིག་ཡོད་ཟེར་ཨིན་པས། བསམ་གྲུབ་ལྗོངས་མཁར་ལུ་ཕོ་སྐྱེས་ཅིག་སེར་སྦྱངམ་ཚུ་གིས་དུང་རྐྱབ་པའི་གི་ཤུལ་ལུ་ཤི་རྐྱེན་བྱུང་སྟེ་འདུག། ཐིམ་ཕུག་ལུ་ཨམ་སྲུའི་རྐང་རྩེད་འགྲན་བསྡུར་གྱི་འགོ་འདྲེན་འཐབ་མི་ནང་ལུ་གི་རིན་ཏཱ་ར་དང་ཡུ་ནའི་ཊེཌ་ལེ་ཌིས་ཀྱིས་མཐའ་དཔྱད་འགྲན་བསྡུར་གྱི་ནང་ལུ་ལྷོད་དེ་འདུག། འཕྲོ་མཐུད་དེ་སྦེ་གནམ་གཤིས་གནས་སྟངས་ཀྱི་སྐོར་ལས་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ས་སྨུག་སྤུབ་ཞིནམ་ལས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་གཞན་མི་ས་གནས་ཚུ་ནང་ལུ་ཏེ་ས་སྨུག་སྤུབ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ནཱ་ལས་མར་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་ཕྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་ཀྱི་གོ་སྐབས་འདི་སྤྱི་ཟླ་9པའི་ཕྱི་ཚེས་1ལས་སྤྲོད་དེ་ཟེར་ཨིན་མས། ཚོང་འབྲེལ་ངོ་ཚབ་ཀྱི་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་དང་འབྲུག་བརྒྱུད་འཕྲིན་གྱི་འབྲེལ་ཐད་ཚུ་ནང་ལས་ཐོབ་ཚུགས་ཟེར་ཨིནམ་ད་འབྲི་ཤོག་ཚུ་སྤྱི་ཟླ་8པའི་ཕྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་1600གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇོ་ལང་ཏ་ཡོད་འབྲུག་འབྲུག་ཏ་ལུ་ཏི་ཇ་ཁྱི་ ཨ་ཅོ། ད་རིས་ནངས་པ་འདི་ཐུན་ཆད་བཏང་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་དགོ་པས་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་པའི་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་ཟ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། ད་རེས་ས་དྲོད་བལྟ་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅིག་སྐྱོན་འགོ་ནི་ཡང་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་གི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁྱེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱགས་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་ལྟ་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ཝེ་ཝེ་ཝེ། སྡོད་ཤིག་སྡོད་ཤིག་ཁོ་རེ། བཞག་བཞག་ཤིག། ཝ། ནཱ་བུ་ག་ཅི་འབད་ཚུགས་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་གདོང་བརྐོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་སོ་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གི་ནཱ་ཁོག་པ་ནད་འདི་ཨ་ནེ་སྦེ་གྱིས་ཞིནམ་ད་ནཱ་ཐེབས་སྦེ་བལྟ་དགོ་ཚུགས་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱོད་ཀྱིས་དར་ཅིག་ད་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་འཇའ་དེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཡང་རེག་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ལུ་ཡང་བཙོག་ཕོ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེག་ག་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱོད་ཀྱིས་ཨ་ནཱ་མ་གི་དར་ཤིང་ཚུ་ཡང་མེ་ཐག་གིས་སྦོ་ལོགས་འཇའ་དེ་ར་འཕྱར་ཏེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བར་ཁྱོད་ཀྱིས་ར་ཧ་གོ་ཆི་བ་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནེ་སྦེ་ར་མཛད་གནང་སྨ་རེ་ལགས། ལགས། ཡང་བསྐྱར་དུ་སྐུ་གཟུགས་བཟང་པོ་དང་ཇ་མོ་ལེ་ཟེར་ཞུ་གེ་ལགས། ད་ད་ཅི་ང་བཅས་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ཏེ་བཟའ་འཐུང་རང་མགོ་རང་འདྲོངས་ཏེ་ང་བཅས་ར་རྒྱལ་ཁབ་ནང་ལུ་ད་འདི་ཚུ་གི་གནས་སྟངས་ཅིག་ག་དེ་སྦེ་ཡོད་ག། ད་འདི་ང་བཅས་བཟའ་འཐུང་གི་ཏེ་སྙན་ཞུ་ཅིག་ང་བཅས་ར་མི་རྗེ་སོ་ནམ་བློན་པོ་གིས་སྦེ་ཕུལ་གནང་ཡི། དེ་བཟུམ་སྦེ་ར་ཏེ་ང་བཅས་ར་ནཱ་ཆེ་མཐོ་ཅན་གྱི་འཐུས་མི་གི་ཁ་ཐུག་ལས་ཡང་ད་འདི་ཚུ་གུ་ལུ་ཏེ་ད་རེས་ང་བཅས་ར་རྒྱལ་ཁབ་ནང་ལུ་དཀའ་ངལ་དང་སྟབས་མ་བདེཝ་ཚུ་ག་ཅི་ར་ཐོན་ཏེ་ཡོད་ག། ག་ཅི་ལས་བརྟེན་ཏེ་ཨིན་ན། ད་འདི་གི་ཁྲིམས་ལུགས་འདི་ཚུ་ནམ་གྱི་ཨིན་ན་འདི་ཚུ་ཏེ་གསལ་རི་རི་སྦེ་ར་གསུངས་གནང་ཡི་ཞུ་ནི། ད་ད་ལྟོའི་འདི་ནང་ང་བཅས་ལས་རིམ་འདི་འཕྲོ་མཐུད་དེ་ར་ཨིན་ཞུ་ནི་ལགས། ད་ད་ལྟོའི་འདི་ནང་ལུ་ཏེ་ང་རའི་སྐུ་མགྲོན་འདི་ཚུ་ང་གིས་ངོ་སྤྲོད་ལོགས་སུ་སྦེ་ཞུ་དགོཔ་མེད། ད་ཅི་ལས་ཞུ་ཚར་ཡི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཕྲང་ཕྲང་ས་ར་ང་བཅས་ལས་རིམ་གུ་འགྱོ་གེ། ད་ད་ལྟོའི་ནང་གཙོ་བོ་ཅིག་ད་ད་ལས་ཕར་ད་འདི་ཚུ་གདོང་ལེན་ག་དེ་སྦེ་འབད་ནི་ཨིན་ན། འདི་སེལ་ཐབས་ག་དེ་སྦེ་འབད་ནི་ཨིན་ན། འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་གེ་ཞུ་ནི། ལོག་སྟེ་ར་ནཱ་སོ་ནམ་བློན་པོ་ལུ་ཅིག་ཨ་ནི་ཞུ་གེ་ལགས། ད་ད་ལྟོ་ང་ནཱ་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ད་ང་བཅས་ར་བཟའ་འཐུང་ལས་བརྟེན་ཏེ་གིས་སྟབས་བདེཝ་མ་བདེཝ་གི་གནས་སྟངས་ག་དེ་སྦེ་ཡོད་ག་འདི་ཚུ་ད་ཅི་ལས་ར་གསལ་རི་རི་སྦེ་ར་གསུངས་གནང་དེ་ལགས། ད་ད་ལས་ཕར་ང་བཅས་ར་ལྷན་ཁག་གི་ཁ་ཐུག་ལས་ད་འདི་ཚུ་གདོང་ལེན་འབད་ནི་འབད་རུང་ཏེ་འདི་སེལ་ཐབས་འབད་ནི་གི་ད་འདི་གི་འཆར་གཞི་ཅིག་ག་དེ་སྦེ་བཀྲམ་གནང་དོ་ག་ཟེར་ལགས། ལགས། ད་ནཱ་ལས་ཕར་ང་བཅས་ར་འཕྲོ་མཐུད་དེ་གིས་སྦེ་ཏེ་ཕྱག་ལཱ་གནང་ནི་དང་དེ་ལས་ཏེ་ནཱ་ལས་ཕར་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་འདི་ཏེ་ད་སྒྲིང་སྒྲིང་བཟོ་ནི་གི་ཐབས་ལམ་འདི་ཏེ་ད་མ་གཞི་ཏེ་ག་ར་གིས་མཁྱེན་ས་ཨིན་ལགས། གཅིག་འདི་ཏེ་ང་བཅས་ར་ཞིབ་འཚོལ་དང་ཏེ་གོང་འཕེལ་གྱི་ཏེ་འདི་གུ་ར་གཙོ་བོ་བཏོན་དགོ་ཟེར་ཞུ་ནི་ལགས། ད་ཨ་ནི་འདི་འཕྲོ་མཐུད་དེ་ར་ཏེ་ཞིབ་འཚོལ་དང་ད་ཅི་ནཱ་ང་བཅས་ར་གསུང་གྲོས་བྱུང་དོ་བཟུམ་སྦེ་ཏེ་ད་ཐོན་ཤུགས་ཡར་དྲག་གཏང་ནི་ཨིན་དེ་འབད་རུང་འདྲ། དེ་ལས་འདི་དང་འདྲཝ་སྦེ་ཏེ་ང་བཅས་ར་ནད་འབུབ་དང་ནད་གཞི་འདི་ཚུ་བཀག་ཐབས་འབད་ནི་གི་ཨིན་རུང་འདྲ། ཏེ་དེ་ལས་ང་བཅས་ར་མཐུན་རྐྱེན་གསརཔ་མ་འདྲཝ་ཏེ་ད་སྤུས་ཚད་དང་ལྡན་ཏོག་ཏོ་བཅུད་ཀྱི་ཐད་ལས་འབད་དེ་འབད་རུང་དེ་ལས་ཐོན་ཤུགས་ཀྱི་འབོར་ཚད་ལས་འབད་དེ་འབད་རུང་ཏེ་ག་ཅི་ར་འབད་རུང་ཏེ་ཐོན་ཤུགས་གསརཔ་ཏེ་ག་ཅི་ལོ་ འདི་ཚུ་ངོ་སྤྲོད་འབད་ནི་གི་ཐད་ཁར་འབད་དེ་འབད་རུང་ག་ཅི་ར་འབད་རུང་ཏེ་ཞིབ་འཚོལ་འབད་ཞིནམ་ལས་ཏེ་ལེགས་ཤོམ་ཡོད་མི་རང་ལུ་ཕན་རླབས་ཅན་སྦེ་མཐོང་མི་འདི་ཚུ་ཏེ་གོང་འཕེལ་བཏང་ནི་གི་འདི་ཏེ་འདི་གུ་ར་གཙོ་བོ་སྟོན་དགོ་ཟེར་ཞུ་ནི་ལགས། ད་གཉིས་པ་འདི་ཏེ་ང་བཅས་ར་ལཱ་འབད་མི་གི་མི་སྟོབས་འདི་ལུ་ཏེ་ལྕོགས་གྲུབ་ཡར་འཕར་བཏང་ནི་ཡོན་ཏན་གྱི་གཞི་རྩ་ལས་འབད་རུང་དེ་ལས་ཏེ་ལཱ་འབད་ནི་གི་གནས་སྟངས་ལས་འབད་རུང་ར་ཏེ་ད་ག་ཅི་གི་ཐད་ལས་འབད་དེ་འབད་རུང་ར་མཐུན་རྐྱེན་ཚང་སྒྲིག་བཟོ་ནི་དང་ཏེ་དེ་ལས་ལྕོགས་གྲུབ་ཡར་འཕར་བཏང་ནི་འདི་གུ་ར་ཏེ་འདི་གུ་ར་བརྩོན་ཤུགས་བསྐྱེད་དགོ་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ཏེ་ད་ཨ་ཙི་རེ་གནས་སྐབས་གསརཔ་ཏེ་རིག་པ་གསརཔ་གི་ཐོག་ལས་ཏེ་དེ་སྦེ་འབད་དགོ་མི་གི་གནད་དོན་ངོ་མ་འདི་ཏེ་ང་བཅས་ལག་ལེན་འཐབ་པའི་གི་སྐབས་འདི་ལུ་ད་ད་ཅི་ནཱ་གསུང་གྲོས་བྱུང་དོ་བཟུམ་སྦེ་ཏེ་ཁྲིམས་ལུགས་ཀྱི་ཐོག་ལས་སྲིད་བྱུས་ཀྱི་ཐོག་ལས་དེ་ལས་འཆར་གཞི་ལས་སྣ་གི་ཐོག་ལས་སྦེ་ནེམ་འབད་དགོ་མི་འདི་ང་བཅས་ལག་ལེན་འཐབ་ཐངས་འདི་ཏེ་ཨ་ནི་ད་ཞིབ་འཚོལ་གྱི་ཐོག་ལས་ཏེ་ངེས་སྦྱོར་འབྱུང་མི་འདི་ཚུ་ཏེ་ད་གོང་འཕེལ་བཏངམ་ད་ལུ་འདི་ཚུ་གོང་འཕེལ་གྱི་ལག་ལེན་འདི་ག་དེ་སྦེ་འཐབ་ནི་ཨིན་ན། ཏེ་མི་སྟོབས་གོང་འཕེལ་ཟེར་སླབ་ད་ལུ་མི་སྟོབས་གོང་འཕེལ་འདི་ག་དེ་སྦེ་བཏང་ནི་ཨིན་ན་འདི་གི་ལག་ལེན་འཐབ་ཐངས་ཏེ་འདི་དང་འདྲཝ་སྦེ་ཏེ་ང་བཅས་ར་ད་མི་སྡེ་ལུ་ཕན་ཐོགས་སྦེ་ཏེ་ད་ང་བཅས་ཕྱག་ཞུ་མི་གི་ཏེ་ཞུ་ཡིག་འདི་ཚུ་ས་གནས་ཁར་ལུ་ཏེ་མི་སེར་ལུ་ག་དེ་སྦེ་ཕན་ཐོགས་སྦེ་བཟོ་ནི་ཨིན་ན་ཏེ་ཨ་ནི་ཚུ་ག་ར་ལག་ལེན་འཐབ་ཐངས་ཀྱི་ཏེ་གུ་གཙོ་བོ་སྟོན་དགོ་པས། དེ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ད་ཨ་ནི་བཟུམ་འབདཝ་ད་ལུ་ཏེ་ད་ང་བཅས་བཟའ་འཐུང་གི་ཉེན་སྲུང་གི་སྲུང་སྐྱོབ་ཟེར་སླབ་ད་ལུ་ཏེ་ད་ཨ་ནི་བཟུམ་གནད་དོན་འདི་གསུམ་འདི་ཏེ་ད་དང་པ་སོ་ནམ་གྱི་ཏེ་འདི་གུ་འགྱོ་དགོ་པས་ལགས། ཏེ་གཉིས་པ་ཟེརཝ་ད་ལུ་ཏེ་སྒོ་ནོར་དེ་ལས་རང་བཞིན་གྱི་མཐུན་རྐྱེན་འདི་ཚུ་ག་དེ་སྦེ་ཏེ་ད་ཞིབ་འཚོལ་གྱི་ཐོག་ལས་འབད་ཞིནམ་ལས་འདི་ཚུ་ལེགས་བཅོས་ག་དེ་སྦེ་འབད་ན། ད་གཅིག་འདི་ང་བཅས་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ད་ང་བཅས་ར་ཨ་ཙི་ཅིག་ད་འཐུས་ཤོར་ཟེར་སླབ་རུང་འདྲ་ལགས། ཏེ་ད་ཨ་ཙི་ཅིག་ང་བཅས་ར་འཛག་ལུས་ཤོར་མི་འདི་ཏེ་ང་བཅས་ཀྱི་མཐུན་རྐྱེན་འདི་ཚུ་ཐོན་ཤུགས་བཏོན་ནི་གི་ཐད་ཁར་འདི་ཏེ་གནམ་མེད་ས་མེད་རྩ་འགེངས་ཏེ་ར་ཕྱག་ལཱ་གནང་དང་གནང་བཞིན་པ་འདུག་ལགས། དེ་འབདཝ་ད་ལུ་ཨ་ནི་ཐོན་ཤུགས་འདི་ཐོན་ཞིནམ་ལས་འདི་ཚོང་སྒྱུར་འཐབ་ནི་གི་ནང་ལུ་འབད་བ་ཅིན་དང་པ་རང་གི་ནང་འཁོད་ནང་ལུ་ཏེ་ད་མཐུན་སྒྲིག་འབད་དེ་གིས་སྦེ་རྫོང་ཁག་གཅིག་ལས་ཐོན་མི་གཅིག་ནང་ལུ་བཀྲམ་སྤེལ་འབད་ནི་གི་ཐད་ཁར་རང་གི་ནང་འཁོད་ནང་ལས་ཐོན་མི་གི་མཐུན་རྐྱེན་འདི་ཚུ་ཏེ་ད་གོ་བརྡ་ལེགས་ཤོམ་སྦེ་སྤྲོད་ཞིནམ་ལས་རང་གི་ནང་འཁོད་ནང་སྤྱོད་ནི་གི་ཐབས་ལམ་ཏེ་ད་ཕྱིར་ཚོང་རྐྱབ་དགོ་དེ་འབད་རུང་ར་ཕྱིར་ཚོང་རྐྱབ་ད་ལུ་ཏེ་རྒྱལ་སྤྱི་གི་གནས་ཚད་ནང་ལུ་སྤུས་ཚད་དང་ལྡན་ཏོག་ཏོ་སྦེ་ཕྱིར་ཚོང་རྐྱབ་ནི། དེ་ནང་ལུ་གོང་ཚད་ལེགས་ཤོམ་ཐོབ་ནི་གི་དོན་ལུ་ཏེ་ང་བཅས་ར་བཟོ་སྐྲུན་གྱི་ཐོག་ལས་འབད་ཞིནམ་ལས་ཏེ་སྤུས་ཚད་ལེགས་བཅོས་བཟོ་སྟེ་གིས་སྦེ་ཏེ་ད་དང་པ་ཐོན་ས་ལས་ཐོན་པའི་སྒང་ལས་ར་ཏེ་ད་ལེགས་བཅོས་འབད་དེ་གིས་སྦེ་ཏེ་ད་ང་བཅས་ར་ཚོང་སྒྱུར་ཚོང་རྐྱབ་ས་གི་ཏེ་ས་གོ་ནང་མ་ལྷོད་ཚུན་ཚོད་ཀྱི་བར་ན་ལུ་ཏེ་ས་གོ་འདི་ག་ཏེ་ལས་ཏེ་མཐུན་རྐྱེན་འདི་ཚོང་སྒྱུར་འཐབ་ཚུགས་པས་གོ། མཐུན་རྐྱེན་འདི་གོང་ཚད་ལེགས་ཤོམ་སྦེ་ག་དེ་སྦེ་ཐོབ་ཚུགས་པས་གོ། ཨ་ནི་འདི་ཚུ་གི་ས་གོ་འདི་ཚུ་ངོས་འཛིན་འབད་འབདཝ་གི་ནེམ་ཅིག་ཡང་མེད། དེ་ལས་འདི་ཚུ་གི་སྤུས་ཚད་ལེགས་བཅོས་འབད་ནི་གི་བཟོ་སྐྲུན་གྱི་གནས་སྟངས་འདི་ཚུ་ཡང་ཏེ་ང་བཅས་ར་སྒེར་སྡེ་གི་ཐོག་ལས་སྦེ་ཡང་གོང་འཕེལ་མ་བཏང་མས་ལགས། ཏེ་དེ་ལས་འདི་བཟུམ་སྦེ་ང་བཅས་ར་གཞུང་འབྲེལ་གྱི་ཐོག་ལས་འབད་དེ་གིས་འབད་རུང་ཡང་འདི་ཚུ་ནེམ་སྦེ་གོང་འཕེལ་གནམ་མེད་ས་མེད་ཅིག་དེ་སྦེ་མ་བཏང་ནི་འདི་གིས་ད་ཨ་ནི་ནཱ་ལས་ཕར་ང་བཅས་ར་གི་བརྩོན་ཤུགས་ཅིག་ཚོང་སྒྱུར་གྱི་ཐབས་ལམ་ཚོང་སྒྱུར་ལུ་ཕན་རླབས་ཆེ་བའི་གི་ཏེ་ད་ཐབས་ལམ་འདི་ཚུ་ལེགས་ཤོམ་སྦེ་གོང་འཕེལ་བཏང་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ལགས་ལགས། འཐུས་མི་ལགས་ཞུ་ད་གེ་ལགས། ད་ཅིག་ང་བཅས་ར་རྒྱལ་ཁབ་ནང་ལུ་ང་བཅས་ཀྱི་ཨ་ནི་སྦེ་གནས་སྟངས་ལྟ་འབདཝ་ད་ལུ་ཏེ་ད་སོ་ནམ་པའི་གི་ལཱ་འབད་མི་དང་འདི་ཚུ་ཏེ་ལོ་ལྟར་བཞིན་དུ་མར་ཕབ་ར་འགྱོ་ཡི་གི་ཏེ་སྙན་ཞུ་དེ་སྦེ་ར་མཇལཝ་མས་ལགས། ཨ་ནི་འབདཝ་ད་ལུ་ད་ད་རེས་ཏེ་ང་བཅས་ར་གཞུང་གི་ཁ་ཐུག་ལས་ཁྲིམས་ལུགས་དང་འདི་ཚུ་སྒྲིང་སྒྲིང་བཟོ་ཨ་ནི་སྦེ་འབད་དེ་འབད་ཞུ་རུང་ཏེ་ང་བཅས་བཟའ་འཐུང་ཉེན་སྲུང་གི་ཐད་ཁར་འབདཝ་ད་ལུ་ཏེ་མ་འོངས་པ་ལུ་སྒྲིང་སྒྲིང་ཅིག་འོང་ནི་བཟུམ་དང་འདི་ཚུ་མཇལཝ་མས་ལགས། ག་དེ་སྦེ་འདི་ཚུ་ཅིག་ནཱ་བུ་ཅིག་གསུང་ད་ལུ་ཕར་གསུང་གྲོས་ཅིག་ག་དེ་སྦེ་གནང་དོ་ག། ཏེ་ད་ལྟོ་ནཱ་ང་བཅས་ར་སོ་ནམ་བློན་པོ་གིས་གསུང་གནང་དོ་བཟུམ་སྦེ་ཚོང་ལམ་དང་འདི་ཚུ་གི་ཐབས་ལམ་འདི་ཚུ་ཡང་ཏེ་གནམ་མེད་ས་མེད་ཅིག་ལེགས་ཤོམ་ཅིག་མེདཔ་ལས་བརྟེན་ཏེ་གིས་སྦེ་ད་ང་བཅས་མི་འདི་ལུ་སྤྲོ་བ་སྐྱེ་མི་ཉུང་སུ་ཉུང་སུ་འགྱོ་དོ་བཟུམ་སྦེ་ང་བཅས་ར་གིས་འདི་ཚོར་སྣང་ཅིག་ཨ་ནི་སྦེ་བྱུང་དོ་ལགས། འདི་ཚུ་ཅིག་ག་དེ་སྦེ་གསུང་གྲོས་གནང་དོ་ག་ཟེར་ལགས། ད་འདི་ང་བཅས་ཀྱིས་ར་གིས་ཨ་ནི་སྦེ་ད་ང་ར་བཟུམ་ཅིག་གི་བསམ་འཆར་བཟུམ་ཅིག་སྦེ་བཤདཔ་འདྲཝ་འབད་བ་ཅིན་ཏེ་ཉེན་ཁ་ཆེ་སུ་ཅིག་སྦེ་མི་འགྱོ་ག་མནོ། ང་ར་གིས་འདི་དོགས་པ་ཅིག་དེ་སྦེ་ཟཝ་མས་ཞུ་ནི། ཨིན་རུང་མཁས་མཆོག་ནཱ་བུ་ཨིན་མས། ནཱ་བུའི་ཁ་ཐུག་ལས་འདི་ཚུ་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་ཚེ་དབང་གིས་ཏེ་གསུང་དོ་བཟུམ་ཅིག་ར་ཨིན་པས། ཏེ་ག་ཅི་སྨོ་ཟེར་བ་ཅིན་ཏེ་རྒྱལ་ཡོངས་ཀྱི་སྲིད་བྱུས་ཀྱི་ཏེ་སྲིད་བྱུས་བཀོད་འཛིན་གྱི་ཏེ་ལོ་བསྟར་གྱི་སྙན་ཞུ་ནང་གཟིགས་པ་ཅིན་ཏེ་2020དང་ཏེ་2021ནང་ཏེ་གཟིགས་པ་ཅིན་ཏེ་21ནང་ཏེ་ཐོན་སྐྱེད་འབྲུ་སྣ་དགུ་གི་འབད་རུང་འདྲ་ཤིང་འབྲས་ཀྱི་འབད་རུང་འདྲ་སོ་སོ་གི་འབད་རུང་འདྲ་ཏེ་ཨ་ནི་ཚུ་ཏེ་སྙན་ཞུ་ནང་འཁྲིལ་བ་ཅིན་ཏེ་ཐོན་སྐྱེད་འདི་ཏེ་གནམ་མེད་ས་མེད་འབབ་ཡར་སོ་ནུག་ཟེར་ཞུ་ནི་སྦེ་ཨིན། ཏེ་ཨ་ནི་སྦེ་འབབ་འགྱོ་ཨ་ནི་བཟུམ་ཅིག་འབད་འབདཝ་ད་ཏེ་དཀའ་ངལ་འདི་ག་ཅི་ཡོད་ག་ཏེ་ངོ་མ་ར་འདི་ཏེ་ང་བཅས་ལེགས་བཅོས་འབད་དགོ་པ་ཅིན་ཏེ་དཀའ་ངལ་འདི་ངོས་འཛིན་འབད་དགོ་པས་ལགས། ལགས། ཏེ་དཀའ་ངལ་འདི་ག་ཅི་ཡོད་ག་ཟེར་བ་ཅིན་ཏེ་ད་ང་ར་གི་ཏེ་རང་གི་རིག་པ་ལས་དཔྱད་དོ་བཟུམ་འབད་བ་ཅིན་ཏེ་ད་དཀའ་ངལ་སྦོམ་ཤོས་སྦོམ་ཤོས་ར་ཏེ་སོ་ནམ་པ་ལུ་ཏེ་ཚོང་སྒྱུར་འཐབ་ནི་འདི་ཨིན་པས་ཟེར་ཞུ་ནི་སྦེ་ལགས། ཏེ་རང་གི་ནང་འཁོད་ནང་འབད་བ་ཅིན་ཏེ་མི་ལུ་དགའ་མི་ནུག་པ་ལགས། ཏེ་དཔེ་བཟུམ་ཅིག་འབད་བ་ཅིན་ཀེ་བ་བཟུམ་ཅིག་ཨིན་པས་ལགས། ད་ཕོརཔ་ཅིག་ཁར་བུམ་དང་དེ་ལས་ཏེ་རོགས་ཁ་འཐོར་ས་གི་ཀེ་བ་ཚུ་འདི་ཏེ་ནཱ་ང་བཅས་ཐིམ་ཕུག་ཁྲོམ་ཁར་གནམ་མེད་ས་མེད་ཅིག་འབག་མི་འོང་ཟེར་ཞུ་ནི་སྦེ་ལགས། ཏེ་འབག་མ་འོང་མི་འདི་ཏེ་ཚོང་སྒྱུར་འཐབ་ནི་གི་དོན་ལས་ཏེ་ཊཱག་གཅིག་དང་གཉིས་ལས་བརྒལ་འབད་མི་ཚུགས་པས་ལགས། འདི་ནི་གུང་པ་གཅིག་དང་གཉིས་ཀྱིས་ར་བཏོན་དོ་མས། ཏེ་ཨ་ནི་ནང་འབདཝ་ད་ཏེ་ཀེ་བ་གི་ཐོན་སྐྱེད་འབད་བ་ཅིན་ཏེ་ཊོན་38,000ལྷགཔ་ཅིག་ཏེ་ལོ་གཅིག་ལུ་ཨ་ནི་སྦེ་བཏོནམ་ཨིན་པས་ཟེར་ཞུ་ནི་ལགས། འདི་ག་ར་ཕྱིར་ཚོང་འཐབ་དགོ་ཟེར་ཞུ་ནི་སྦེ་ལགས། ཏེ་ཨ་ནི་ནང་འབདཝ་ད་ཏེ་ནང་འཁོད་ནང་ཚོང་འབྲེལ་འཐབ་ནི་གི་ལམ་ལུགས་ཅིག་དང་ཏེ་ཕྱི་གི་ཧབ་ནང་ཏེ་ཚོང་འབྲེལ་འཐབ་ནི་གི་ཕྱིར་ཚོང་འབད་ནི་གི་ལམ་ལུགས་ཚུ་ཡང་ཏེ་སྒྲིང་སྒྲིང་མ་བཟོ་བ་ཅིན་ཏེ་འདི་གིས་དཀའ་ངལ་སྦོམ་སྦེ་ར་ཏེ་ང་བཅས་ཀེ་བ་འབད་རུང་འདྲ་ཚོད་བསྲེ་འབད་རུང་འདྲ་ཤིང་འབྲས་འབད་རུང་འདྲ་ཏེ་ང་སེ་ལོ་འབད་རུང་འདྲ་ཨ་ལན་ཅི་འབད་རུང་འདྲ་རྡོག་མ་འབད་རུང་འདྲ་ཏེ་ས་ག་འབད་རུང་འདྲ་ཏེ་སྟབས་བདེཝ་མ་བདེཝ་ཨ་ཙི་ཐོན། ཏེ་ནད་ཡམས་ལས་བརྟེན་ཏེ་ཅིག་ཨིན་པས། ཏེ་ཅིག་འདི་ཏེ་ཅ་ཆས་དང་ཞབས་ཏོག་གི་ཁྲལ་མར་རྒྱ་ལུ་འདི་བཙུགས་ནི་འདི་གིས་ཏེ་ང་བཅས་ཀྱིས་མར་ཕྱིར་ཚོང་འབད་ནི་འདི་ཡང་ཏེ་ལམ་ལུགས་འགྱུར་བཅོས་འགྱོཝ་ལས་བརྟེན་ཏེ་ཨིན་པས། འདི་སེལ་དགོཔ་འདི་གནམ་མེད་ས་མེད་དཀའ་ངལ་སྦོམ་སྦེ་ར་ཐོན་ཏེ་ཡོད། ཏེ་ད་ལྟོ་འབོར་ཆེ་ཏོག་ཏོ་འབདཝ་ད་ང་བཅས་གྲོང་གསེབ་ནང་འོང་འབབ་ཐོན་སྐྱེད་སྦོམ་སྦེ་བཏོན། སོ་ནམ་གྱི་ཐོན་སྐྱེད་སྦོམ་སྦེ་བཏོན། མི་སེར་ལུ་འོང་འབབ་ཡང་ལེགས་ཤོམ་སྦེ་ཐོན། ཏེ་ཨ་ནི་བཟུམ་ཅིག་འབད་མི་འདི་ཏེ་ཉམས་འགྱོ་ནི་གི་ཉེན་ཁ་འདི་མཐོངམ་མས། ཏེ་ཚོང་འབྲེལ་གྱི་ལམ་ལུགས་མ་སེལ་བ་ཅིན་ཏེ་དཀའ་ངལ་སྦོམ་སྦེ་ར་ཅིག་འདུག་ཟེར་ཞུ་ནི་སྦེ་ལགས། གཉིས་པ་ནང་ལྷོདཔ་ད་ཏེ་ང་བཅས་ཀྱི་རི་དྭགས་སེམས་ཅན་དང་མི་གི་བར་ན་ཏེ་དགྲར་འཛིན་གྱི་སྟབས་བདེཝ་མ་བདེཝ་འདི་ཨ་ནི་འདི་གཞུང་གི་ཁ་ཐུག་ལས་ཏེ་ད་རེས་ནངས་པ་དམིགས་བསལ་གྱི་ལམ་ལུགས་ཅིག་བརྩམས་སྦེ་ཏེ་ཡང་ཏེ་ལྕགས་ཀྱི་དྲ་མིག་དང་ཏེ་ལྕགས་ཀྱི་ཚུ་ཏེ་ཨ་ནི་མོ་བཏབ་ཀྱི་ཐོག་ལས་འབད་སྦེ་ཏེ་སྦོམ་སྦེ་ཏེ་ག་ར་ལུ་ཏེ་ཁྱབ་མི་ཚུགས་པས་སྨོ་ལགས། ཏེ་འགོ་ཅིག་ཏེ་བཙུགསཔ་ཨིན་པས་ཟེར་ཞུ་ནི་སྦེ་ལགས། དེ་ལས་གཅིག་འདི་ཨ་ནི་ཨིན་པས། གཅིག་འདི་ཏེ་ནད་ཡམས་ཀྱི་ཏེ་འབྲུ་སྣ་དགུ་ནང་འབད་རུང་འདྲ་ཚོད་བསྲེ་གི་ནང་འབད་ཤིང་འབྲས་ཀྱི་ནང་ཏེ་ནད་ཡམས་འདི་བཀག་ཐབས་དང་ཏེ་ནད་འབུབ་བཀག་ཐབས་འདི་མ་འབད་བ་ཅིན་ཏེ་མི་སེར་ལུ་གྱོང་གུད་སྦོམ་སྦེ་ར་འདི་གིས་ཕོགཔ་ཨིན་པས་ཟེར་ཞུ་ནི་སྦེ་ལགས། ད་གསུམ་པ་ལྷོདཔ་ད་ཏེ་ང་བཅས་ར་གི་ཞབས་ཏོག་ཞུ་ཐངས་ཀྱི་ལམ་ལུགས་ཚུ་ཡང་ཏེ་ཨ་ཙི་སྲིད་བྱུས་དང་ལམ་ལུགས་ནང་ཡང་ཏེ་འགྱུར་བ་ཨ་ཙི་མཛད་སྦེ་ཏེ་ཨ་ནི་ཡང་ཏེ་དུས་ཀྱི་འགྱུར་བ་དང་བསྟུན་ཏེ་ཏེ་མར་ཚོང་འབྲེལ་གྱི་ཏེ་སོ་ནམ་ཞིང་ལམ་ལཱ་འབདཝ་ད་ཏེ་འདི་གི་འགྱུར་བ་དང་བསྟུན་ཏེ་ཏེ་ཕུལ་དགོཔ་འདི་ཚུ་ཡང་ཏེ་ཨ་ནེ་སྦེ་འདུག་མཇལཝ་མས་ཟེར་ཞུ་ནི་སྦེ་ལགས། ཏེ་ང་གི་ཁ་ཐུག་ལས་འབད་བ་ཅིན་ཏེ་ད་ནཱ་ལས་ཕར་ད་འབད་བ་ཅིན་ཏེ་སོ་ནམ་གྱི་ཐོན་སྐྱེད་འདི་ཧའི་ཝེ་ལུ་ལོ་ཝོ་ལུམ། རིན་ཐང་ཆེ་བ་ཏེ་འབོར་ཚད་ཉུང་བ། ཏེ་ཨ་ནི་ཚུ་རོགས་དང་གཅིག་ཁར་འགྲན་བསྡུར་འབད་མ་དགོ་མི་ལགས། ང་བཅས་འབྲུག་རྒྱལ་ཁབ་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས། ཏེ་ཞབས་དྲུང་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས། དེ་ལས་ཏེ་ང་བཅས་ར་མི་དབང་མངའ་བདག་རིམ་བྱོན་ཚུ་གིས་ཏེ་སྐུ་ཚེ་དབང་ཐང་ལས་བརྟེན་ཏེ་ས་མཐོ་དམན་མཐོ་ས་བར་ན་སྐོམ་དམའ་ས་ཏེ་འཛམ་བུ་གླིང་ནང་ཏེ་སོ་ནམ་གྱི་ཐོན་སྐྱེད་འདི་ཐོན་མི་ཚུ་འདི་ང་བཅས་འབྲུག་རྒྱལ་ཁབ་ནང་ཐོན་མ་ཚུགསཔ་མ་པ་ལས་ར་མེད། དེ་ལས་གཅིག་འདི་ཏེ་འགྲན་བསྡུར་ཡང་འབད་མ་དགོཔ་སྦེ་ཏེ་རོགས་རྒྱ་དང་གཅིག་ཁར་ཡང་ཏེ་འགྲན་བསྡུར་འབད་མ་དགོ་མི་གི་ཐོག་ཚུ་འདི་ཨ་ནི་གསོ་རིམ་སྒྲིག་སྟེ་སྦེ་ཏེ་ཨ་ནི་མི་སེར་ལུ་ཡང་ཏེ་འདི་ཚུ་ཏེ་ང་བཅས་ལག་ལེན་ལེགས་ཤོམ་སྦེ་འཐབ། ཐོན་སྐྱེད་ཚུ་གོང་འཕེལ་བཏང་། ཀམ་པེ་རེ་ཊིབ་ཨེཌ་ཝན་ཊེཇ་ཟེར་སླབ་མས་ལགས། ཏེ་རོགས་ཀྱི་དུས་ཚོད་དང་ང་བཅས་ཀྱི་དུས་ཚོད་མི་འདྲ་བས་ལགས། མར་སེར་པ་གིས་སྦེ་དེ་ལས་ཆརཔ་གནམ་མེད་ས་མེད་གནམ་བྱཱར་ཆརཔ་སྦོམ་སྦེ་རྐྱབ། ཨ་ནི་བཟུམ་ཅིག་ནང་འབདཝ་ད་རོགས་རྒྱ་ལུ་ཐོན་མ་ཚུགས་མི་འདི་ང་བཅས་ནཱ་འབྲུག་ལུ་ཐོན་ཚུགས་པས་ལགས། ཏེ་ཨ་ནི་ཚུ་ག་ར་ཕྱིར་ཚོང་འཐབ་ཚུགས་པ་ཅིན་ཏེ་ཚོང་འབྲེལ་གྱི་ལམ་ལུགས་ལེགས་ཤོམ་བཟོ་བ་ཅིན་ཏེ་ང་བཅས་གོ་སྐབས་སྦོམ་སྦེ་འགྱོཝ་མས་ཟེར་ཞུ་ནི་སྦེ་ལགས། ཧའི་ཝེ་ལུ་ལོ་ཝོ་ལུམ་གྱི་པྲོ་ཌག་ཨ་ནི་འབྲུ་སྣ་དགུ་ནང་འབད་རུང་འདྲ་ཤིང་འབྲས་ཀྱི་ཐོག་ནང་འབད་རུང་འདྲ་དངུལ་ཐོག་ནང་འབད་རུང་འདྲ་སོ་སོའི་ནང་ག་ཅི་ར་འབད་རུང་འདི་གུ་འདི་ང་བཅས་ཤུགས་བཏོན་གསོ་རིམ་སྒྲིག་སྟེ་སྦེ་ཏེ་བཟའ་འཐུང་གི་སྲུང་སྐྱོབ་འདི་ཏེ་རྒྱལ་ཁབ་ཀྱི་སྲུང་སྐྱོབ་དང་འདྲ་ཟེར་ཏེ། ཏེ་བཟའ་འཐུང་གི་སྲུང་སྐྱོབ་འདི་སྒྲིང་སྒྲིང་མ་བཟོ་བ་ཅིན་ཏེ་རྒྱལ་ཁབ་ཀྱི་སྲུང་སྐྱོབ་ལུ་ཡང་སྟབས་བདེཝ་མ་བདེཝ་ག་དེ་སྦེ་ཐོནམ་ཨིན་ན་ཏེ་ནད་ཡམས་ཀྱི་སྐབས་ལུ་འདི་ཧ་གོ་ཡི་ཟེར་ཞུ་ནི་སྦེ་ལགས། ཏེ་ཨ་ནི་བཟུམ་ཅིག་ཨིན་པ་ཅིན་ཏེ་གསོ་རིམ་ཡང་ཏེ་གསོ་རིམ་ལེགས་ཤོམ་སྦེ་སྒྲིག་སྦེ་ཏེ་དེ་ལས་ཏེ་མ་དངུལ་འཆར་དངུལ་བགོ་བཀྲམ་འབདཝ་ད་འདི་གི་ནང་འབད་སྦེ་ཏེ་ཞིནམ་ལས་དེ་ལས་དེང་སང་གི་ལམ་ལུགས་དང་འཁྲིལ་ཏེ་སྦེ་ཏེ་འཕྲུལ་ཆས་ཀྱི་ཐོག་ལས་སྦེ་ཏེ་མི་ལུ་ཨ་ནི་ལས་མི་འདི་ཏེ་བརྒྱ་ཆ་ལས་འབད་བ་ཅིན་70 80དེམ་ཅིག་ར་མར་ཕབ་སྦེ་ཏེ་འཕྲུལ་ཆས་ཀྱི་ཐོག་ལས་པྲི་སི་ཤཱན་ཕར་མིང་ཟེར་ཏེ་ལུད་བླུག་ནི་གི་ཆུ་སྤར་ནི་གི་ག་ར་འདི་འཕྲུལ་ཆས་ཀྱི་ཐོག་ལས་སྦེ་ཏེ་ཏེ་ཨ་ནི་ང་བཅས་སྒོ་ནོར་གྱི་སེམས་ཅན་ལུ་ཡང་ཏེ་ཤེལ་སྒོ་དང་ཆུ་ཚུ་བྱིན་ནི་ཡང་ཏེ་ག་ར་ཀམ་པིའུ་ཊར་གྱི་ཐོག་ལས་སྦེ་ཏེ་དུས་ཚོད་དང་བསྟུན་ཏེ་སྦེ་ཏེ་ནམ་བྱིན་ནི་ན་ག་དེམ་ཅིག་བྱིན་ནི་ན་ཏེ་ཨ་ནི་ཚུ་ཡང་ཏེ་ག་ར་ཀམ་པིའུ་ཊར་གྱིས་ཀོན་ཊོལ་འབད་སྦེ་ཏེ་ཨ་ནི་སྦེ་འབད་བཏུབ་སྦེ་ཏེ་ཨ་ནི་ ཚན་རིག་གི་ཐོག་ལས་ཨ་ནི་སྦེ་ཡོད། ཏེ་ཨ་ནི་ཚུ་ལག་ལེན་འཐབ་སྦེ་ཏེ་འབད་བ་ཅིན་ཏེ་ང་བཅས་ཀྱི་བཟའ་འཐུང་གི་ཉེན་སྲུང་འདི་ཏེ་ལེགས་བཅོས་འབད་ཚུགསཔ་སྦེ་ཏེ་ཨ་ནི་སྦེ་མཇལཝ་ཨིན་པས་ཟེར་ཞུ་ནི་སྦེ་ཨིན། ལགས་ལགས་ལགས། ནཱ་མི་རྗེ་ལུ་ཅིག་ཞུ་ད་གེ་ལགས། ད་ད་ལྟོ་ནཱ་ང་བཅས་ར་འཐུས་མི་ཁ་ཐུག་ལས་གསུངས་གནང་ཨིན་རུང་ཅིག་ད་རེས་ང་བཅས་ར་གཞུང་གི་ཁ་ཐུག་ལས་ན་ཧིང་ཅིག་ཁར་ལུ་ཏེ་ཁྱབ་བསྒྲགས་ཅིག་ནང་ཏེ་བའི་བེཀ་པོ་ལི་སི་ཟེར་ཏེ་གིས་སྦེ་ཏེ་ཐོན་ས་ལས་ར་ཏེ་འདི་ཚུ་ད་གཞུང་གི་ཁ་ཐུག་ལས་ཤེས་ཤེས་ནང་སྦེ་ཏེ་ཚོང་ལམ་འདི་ཚུ་ལེགས་ཤོམ་བཟོ་ནི། ཏེ་ད་རེས་འབདཝ་ད་འདི་ཚུ་སྦེ་ཆ་མེད་འགྱོ་ཡི་གི་ལོ་རྒྱུས་འདི་ཚུ་གོ་འབདཝ་ད་འདི་ཚུ་ལས་བརྟེན་ཏེ་གིས་ཨ་ཙི་ཅིག་ཏེ་ང་བཅས་ར་མི་སེར་འདི་ཚུ་སོ་ནམ་པ་འདི་ཚུ་ཐུགས་དང་མ་ལྡནམ་བཟུམ་ཅིག་སྦེ་ད་འདི་ཚུ་ཅིག་ག་དེ་སྦེ་ཨིན་ན་ཨ་ནི་ཅིག་ནཱ་མི་རྗེ་ཁ་ཐུག་ལས་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་རོགས་ནཱ་འཐུས་མི་གིས་ཏེ་ད་འབོར་ཚད་ཆུང་བ་ཏེ་ད་རིན་ཐང་ཆེ་བ་འདི་ཏེ་རོགས་ཨ་ནི་ང་བཅས་ར་ལྟ་བཤལ་གྱི་སྲིད་བྱུས་ཨིན་པས་ཟེར་ཞུ་ནི་ལགས། ད་ང་བཅས་བཟའ་འཐུང་གི་ཉེན་སྲུང་གི་སྲུང་སྐྱོབ་ནང་འབད་བ་ཅིན་ཏེ་ད་ང་བཅས་ད་ཨ་ནི་འབོར་ཚད་ཆེ་བ་གོང་རིན་ཐང་ཆེ་བ་དེ་འབདཝ་ད་ལུ་ཏེ་ད་ཨ་ནི་གྱངས་ཁ་འདི་གདམ་ཁ་འདི་ཉུང་སུ་ཅིག་སྦེ་ཏེ་ད་རྐྱབ་ནི་འདི་ད་ཨ་ནི་ཨིང་སྐད་ནང་ཞུ་བ་ཅིན་ཏེ་ high volume, high price and limited commodities. ད་ཨ་ནི་འདི་ཨིན་ཟེར་ཞུ་ནི་ལགས། ད་མཐུན་རྐྱེན་འདི་ང་བཅས་ར་གི་ནང་ག་ཅི་ལེགས་ཤོམ་ཐོནམ་མས་གོ་ཨ་ནི་གདམ་ཁ་རྐྱབ་ཞིནམ་ལས་ད་འདི་ཚུ་ང་བཅས་རྫོང་ཁག་ཁལ་གཅིག་ནང་གསལ་བསྒྲགས་འབད་དེ་ཡོད་ཟེར་ཞུ་ནི་ལགས། རྫོང་ཁག་ག་ཏེ་ལས་མཐུན་རྐྱེན་ག་ཅི་འདི་ཐོནམ་མས་གོ་ཨ་ནི་རང་གི་གྱངས་ཁ་ཏེ་གྱངས་ཁ་ད་མཐུན་རྐྱེན་གྱངས་ཁ་གསུམ་དང་ལྔ་གི་ལྔ་ལས་ཡར་མ་པ་ལས་མ་བརྒལཝ་འབད་ཞིནམ་ལས་འདི་ཐོན་མི་འདི་ཡོངས་རྫོགས་སྦེ་རྫོང་ཁག་འདི་ནང་ལས་ཏེ་མཐུན་རྐྱེན་འབོར་ཆེ་ཏོག་ཏོ་སྦེ་དེ་སྦེ་བཏོན་ཞིནམ་ལས་འདི་ཚོང་སྒྱུར་འཐབ་པའི་སྐབས་འདི་ལུ་ཏེ་ང་བཅས་ར་རིན་ཐང་ཆེ་ཏོག་ཏོ་སྦེ་ཐོབ་པའི་གི་ཐབས་ལམ་ཏེ་ད་ཨ་ནི་ཨིན་ཟེར་ཞུ་ནི་ལགས། ད་ཏེ་ད་དེ་ཚུ་གི་ཐབས་ལམ་གྱི་དོན་ལུ་འདི་ཏེ་ད་ཅི་ཞུ་དོ་བཟུམ་སྦེ་ངོ་མ་འདི་ར་ང་བཅས་ཚོང་སྒྱུར་ག་ཅི་ལེགས་ཤོམ་འཐབ་ཚུགས་པས་གོ་ཨ་ནི་གི་མཐུན་རྐྱེན་འདི་ཏེ་ད་ནང་འཁོད་ཚོང་སྒྱུར་ཟེརཝ་ད་ལུ་ནང་འཁོད་ནང་གི་བཀྲམ་སྤེལ་གྱི་ཐད་ཁར་འབད་རུང་ང་བཅས་ར་གི་འབྲུག་པའི་མི་སེར་འདི་ཚུ་ལུ་གཟུགས་ཁམས་ལུ་ཕན་རླབས་ཆེ་ཏོག་ཏོ་མཐུན་རྐྱེན་ག་ཅི་འདུག་གོ། དེ་ལས་ནང་འཁོད་ནང་ལུ་ཏེ་མི་མང་གིས་ག་ཅི་དགའ་བས་གོ། ཨ་ནི་གདམ་ཁ་མངམ་ག་ཅི་གུ་རྐྱབ་མས་གོ། ཨ་ནི་མཐུན་རྐྱེན་འདི་ཚུ་ད་ཕྱིར་ཚོང་རྐྱབ་སྟེ་འབད་བ་ཅིན་ཕྱིར་ཚོང་འཇམ་ཏོང་ཏོ་སྦེ་ག་ཅི་རྐྱབ་ཚུགས་པས་གོ། གོང་ཚད་ལེགས་ཤོམ་སྦེ་ལེགས་ཤོམ་འདི་མཐུན་རྐྱེན་ག་ཅི་གིས་ཐོབ་པས་གོ། ཚོང་སྒྱུར་འཐབ་ས་གི་ས་གོ་འདི་ཏེ་ག་ཅི་ལོ་ག་ཏེ་ལུ་ཏེ་ཉེ་འདབས་ལས་ཕར་ག་ཏེ་ཏེ་ང་བཅས་ར་གི་སྐྱེལ་འདྲེན་གྱི་གོང་ཚད་ཉུང་དྲགས་སྦེ་ག་ཏེ་ལྷོད་ཚུགས་པས་གོ། ད་ཨ་ནི་བཟུམ་མའི་གི་གནས་སྟངས་གུ་ལས་དབྱེ་ཞིབ་རྐྱབ་ཞིནམ་ལས་ཏེ་ད་ཨ་ནི་གུ་སྦེ་ཚོང་སྒྱུར་གྱི་ཐབས་ལམ་ཟེརཝ་ད་ནང་འཁོད་ནང་གི་བཀྲམ་སྤེལ་དང་ཕྱིར་ཚོང་གཉིས་ཆ་ར་གི་ཨ་ནེ་སྦེ་བལྟ་དགོ་པས་ལགས། ད་ཨ་ནི་འདི་ཚུ་གི་ཐོག་ལས་འབད་ཞིནམ་ལས་ཏེ་ད་ཨིང་སྐད་ནང་འབད་བ་ཅིན་ export facilitation དེ་ལས་ཏེ་ད་ internal distribution system ཟེར་ཏེ་དེ་ལས་འདི་དང་འདྲཝ་སྦེ་ཏེ་ང་བཅས་ཏེ་ད་ག་ཅི་ལོ་གཞན་མི་ཏེ་ད་ནང་འཁོད་ནང་གི་ཚོང་སྒྱུར་འཐབ་ས་འདི་ད་དཔེ་ད་རེས་གཞུང་གི་ཁ་ཐུག་ལས་ང་བཅས་ར་གི་ནང་འཁོད་ནང་ལས་ཐོན་མི་གི་མཐུན་རྐྱེན་འདི་ཚུ་ད་སློབ་གྲྭ་ཁག་ལས་ཕར་སློབ་གྲྭ་ཚུ་དང་གཅིག་ཁར་མཐུན་འགྲིག་འབད་དེ་གིས་སྦེ་སྔོན་མ་འབད་བ་ཅིན་སློབ་གྲྭ་གི་ཏེ་ད་ང་བཅས་ར་གི་སློབ་དཔོན་དབུ་འཛིན་དང་བཟའ་འཐུང་སྲུང་སྐྱོབ་བཟའ་འཐུང་གི་བདག་འཛིན་འཐབ་མི་གི་སློབ་དཔོན་ཚུ་གི་ཐོག་ལས་འབད་ཞིནམ་ལས་གོང་ཚད་འགྲན་བསྡུར་གྱི་ཐོག་ལུ་སྦེ་ཏེ་ད་གསལ་བསྒྲགས་འབད་འབད་ནེམ་འབད་བའི་སྒང་ལས་ཏེ་གོང་ཚད་ཀྱི་འགྲན་བསྡུར་གུ་ཐོན་ལྷོད་པའི་སྒང་ལས་ཏེ་རང་བཞིན་གྱིས་ར་གོང་ཚད་ཆུང་ཀུ་འདི་ཏེ་ད་དེ་ལས་འདི་གོང་ཚད་ཆུང་ཀུ་འབད་བའི་སྒང་ལས་སྤུས་ཚད་ལེགས་ཤོམ་མེད། དེ་རང་ནང་འདྲེན་འབད་མི་འདི་གུ་ཤུགས་ཆེ་སུ་ཅིག་ར་ཡོད་མི་འདི་ད་རེས་ཏེ་གཞུང་གི་ཁ་ཐུག་ལས་ཏེ་དང་པ་དུ་སློབ་གྲྭ་ནང་ཏེ་བཟའ་འཐུང་གི་ཏེ་མཐུན་རྐྱེན་གྱི་མ་དངུལ་འདི་ཡང་ཏེ་ཡར་སེང་སྟེ་གིས་སྦེ་ཕུལ། དེ་ལས་འདི་དང་འདྲཝ་སྦེ་ཏེ་ང་བཅས་ར་བཟའ་འཐུང་གི་མཐུན་རྐྱེན་འདི་ཚུ་ལས་དང་པ་གདམ་ཁ་འདི་ནང་འཁོད་ནང་ལས་ཀྱི་མཐུན་རྐྱེན་འདི་ཚུ་ར་རྐྱབ་དགོ་པས། དེ་སྦེ་བཟོ་སྟེ་གིས་སྦེ་ད་ཨ་ནི་བཟུམ་མའི་གི་ཐབས་ལམ་འདི་ཚུ་ཨིན་ཟེར་ཞུ་ནི་ལགས། ད་སློབ་དཔོན་ཚེ་དབང་གིས་གསུངས་མི་གི་ཏེ་བའི་བེཀ་ཟེར་མི་འདི་ང་བཅས་ཨ་ནི་ཐབས་ཆག་ཆག་པའི་གི་ཐབས་ལམ་ཅིག་མས་པ་ལགས། ཐབས་ཆག་པའི་གི་ཚོང་སྒྱུར་ཅིག། ད་དཔེ་ང་བཅས་ཀོ་བིཌ་19གི་ནད་ཡམས་ཐོན་ཏེ་གིས་སྦེ་སྡོད་པའི་སྐབས་དེ་ལུ་ཏེ་ད་ས་མཚམས་འདི་ཚུ་བཀག་དམ་རྐྱབ། དེ་ལས་འདི་བཟུམ་སྦེ་ད་ཅི་ནཱ་འཐུས་མི་གིས་ཞུ་གནང་དོ་བཟུམ་སྦེ་ཏེ་ང་རོགས་མ་ང་བཅས་ར་གི་ཚོང་སྒྱུར་འཐབ་ས་གི་ཤུགས་ཆེ་ཤོས་འདི་ར་ཏེ་རྒྱ་གར་གཞུང་ལུ་ཨིན་མས། རྒྱ་གར་གཞུང་ལུ་རོགས་ད་སྲིད་བྱུས་ལམ་ལུགས་འདི་ཚུ་ལེགས་བཅོས་འགྱོ་སྟེ་གིས་སྦེ་ཏེ་ད་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་འགོ་བཙུགས། དེ་ལས་འདི་དང་མཐུན་པའི་གི་ཏེ་ད་ཚོང་སྒྱུར་འཐབ་པའི་གི་མཐུན་རྐྱེན་འདི་ཚུ་ག་ར་ཏེ་རོགས་གློག་རིག་གི་ཐོག་ལས་སྦེ་ཚད་ཐོ་བཀོད་རྐྱབ་དགོཔ་འབདཝ་ད་ལུ་དེའི་སྤུས་ཚད་དང་ལྡན་ཏོག་ཏོ་སྦེ་མེད་པ་ཅིན་ཏེ་འདི་ཚུ་ག་ཅི་ལོ་ནེམ་འབད་མ་ཚུགསཔ་འབདཝ་ད་ལུ་ཏེ་ཨ་ནི་བཟུམ་མའི་གི་དཀའ་ངལ་ཐོན་མི་འདི་ཚུ་ཨིན་པས་ལགས། ད་ཨ་ནི་འདི་ཐབས་ཆག་ཆག་པའི་གི་བའི་བེཀ་འདི་མེན་པར་འབད་ཞིནམ་ལས་ད་རེས་ང་བཅས་ incentive based production ཟེར་ད་འོང་འབབ་དང་བསྟུན་པའི་གི་ཏེ་རང་གི་ག་ཅི་ལོ་འོང་འབབ་ཀྱི་སྤྲོ་བ་དང་བསྟུན་པའི་གི་མཐུན་རྐྱེན་སྟོན་ནི་འདི་ཨ་ནི་འདི་ཨ་ནི་གུ་བརྩོན་ཤུགས་བསྐྱེད་དེ་གིས་སྦེ་འདི་ག་ཅི་སྨོ་ཟེར་ང་བཅས་དང་པ་ར་ཏེ་ཚོང་སྒྱུར་འཐབ་དགོ་པ་ཅིན་སྤུས་ཚད་དང་ལྡན་ཏོག་ཏོ་དགོ་པས་ཟེར་མི་འདི་ཏེ་ད་དཔེར་ན་ཏེ་ང་བཅས་ར་ད་མི་སེར་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་དགོཔ་ཁག་ཆེ་ཏོག་ཏོ་ཅིག་ད་དཔེ་ཀེ་བ་སྦེ་བཞག་གེ་ལགས། ཀེ་བ་ཚོང་སྒྱུར་འཐབ་དགོ་པ་ཅིན་དང་པ་ར་ཀེ་བ་འདི་ཧིང་སངས་ས་སྦེ་ ཕྱག་དང་རྐྱབ་སྟེ་གི་སྦེ་ཏེ་དགོ་པས་ལགས། ཏེ་འདི་ཀེ་བ་འདི་སྦོམ་ཆུང་སྦོམ་དང་ཆུང་ཀུ་འདི་ཚུ་ག་ར་ཏེ་བསལ་ཏེ་གི་སྦེ་ཏེ་སྦོམ་སྦོམ་གྱི་སྒམ་རྐྱབ་ཆུང་ཀུ་ཆུང་ཀུ་གི་སྒམ་རྐྱབ་སྦེ་ཨ་ནེ་འབད་བ་ཅིན་འདི་ཏེ་ཚོང་སྒྱུར་འཐབ་པའི་སྐབས་དེ་ལུ་བདག་འཛིན་འཐབ་པའི་སྐབས་དེ་ལུ་ས་འདི་ཡོད་པ་ཅིན་འགྱོ་བར་རིཝ་མས། ས་འདི་ལེགས་ཤོམ་སྦེ་ཕྱག་སྟེ་གི་སྦེ་བཞག་པ་ཅིན་ཏེ་ཨ་ཙི་ཅིག་སྐམ་སྦེ་ཨ་ནེ་འབད་བ་ཅིན་ཏེ་ཡོདཔ་ཅིག་ཟླཝ་གཉིས་གཉིས་གསུམ་གསུམ་བཞག་བཏུབ་པས་ལགས། ད་ཨ་ནི་བཟུམ་སྦེ་དེ་ལས་འདི་ཏེ་ང་བཅས་ར་རོགས་མར་ཏེ་ཅིག་ནཱ་འཐུས་མི་གིས་ཞུ་དོ་བཟུམ་སྦེ་ཏེ་རོགས་མར་དགོ་པའི་གི་དུས་ཚོད་ཁར་ལུ་ཚོང་སྒྱུར་འཐབ་ཚུགས་ནི་མས་པ་ལགས། ད་ཨ་ནི་སྐབས་དེ་ལུ་འབད་བ་ཅིན་གོང་ཚད་འདི་ཐོབ་ནི་མས་ལགས། ཏེ་ང་བཅས་ད་ལྟོ་གི་གནས་སྟངས་ནང་བཟུམ་འབད་བ་ཅིན་ཀེ་བ་འདི་ཀོཝ་ཅིག་ཏེ་ཕད་ཙི་ནང་ལས་ཕར་སྒམ་རྐྱབ་ཅིག་ཏེ་སྣུམ་འཁོར་ནང་བཙུགས་མར་ས་མཚམས་ཁར་ཁྱེར་སྦེ་སྦེ་ཏེ་ཨོག་ཤཱན་རྐྱབ་ནི་ཅིག་མས་ལགས། ཏེ་ཨོག་ཤཱན་རྐྱབ་པའི་སྒང་ལས་ཏེ་ང་བཅས་ཀྱི་ཀེ་བ་འདི་ས་དང་སྦྲགས་ཏེ་གི་སྦེ་འགྱོ་བར་རུལ་ནི་གི་ཉེན་ཁ་ཅིག་ཡོད་པའི་སྒང་ལས་རོགས་ཉོ་མི་གིས་ཏེ་ཉོ་བར་འོང་ནི་གི་དུས་ཚོད་འདི་ཕར་ཕར་ཕར་རྐྱབ་པའི་སྒང་ལས་ནཱ་ང་བཅས་རུལ་ནི་གི་ས་ཆ་ལང་སྦེ་སྦེ་ཏེ་དེ་འཕྲོ་ལས་བང་བཙོང་སྟེ་རོགས་ཏེ་ཉོ་བར་ཤོག་ད་ཤོག་ཟེར་བའི་སྒང་ལས་ཏེ་གོང་ཚད་འདི་རོགས་ཀྱིས་རྐྱབ་པའི་སྒང་ལས་ཏེ་ཨ་ནི་བཟུམ་མའི་གི་གནས་སྟངས་ཡོད་པས་ལགས། ད་ཨ་ནི་བཟུམ་འབདཝ་ད་ལུ་ད་ཝེ་ལུ་ཨེ་ཌི་ཤཱན་ཟེར་མི་འདི་ར་ཏེ་དང་པ་ཏེ་ས་ཁ་ལས་ཐོན་ས་ལས་ར་ཕྱག་དང་རྐྱབ་ནི་ཅིག་ལས་འགོ་བཟུང་སྦོམ་ཆུང་བསལ་ནི་ཅིག་ལས་འགོ་བཟུང་དེ་ལས་ང་བཅས་ར་ཀེ་བ་དང་འདི་ཚུ་འབད་བ་ཅིན་ཕྱི་འཐག་བཏུབ་པས་ལགས། ཅིབསི་བཟོ་བཏུབ་པས། ཨ་ནི་ཚུ་གི་བཟོ་སྐྲུན་གྱི་ཐོག་ལས་འབད་ཞིནམ་ལས་ཨ་ནེམ་འབད་ཞིནམ་ལས་ཏེ་ང་བཅས་ར་དུས་ཡུན་རིངམོ་སྦེ་བདག་འཛིན་འབད་ཚུགསཔ། ཕར་རོགས་ཀྱིས་དགོས་འདོད་མ་བསྐྱེད་ཚུན་ཚོད་ར་རོགས་ཀྱིས་འདོད་པ་མ་བསྐྱེད་ཚུན་ཚོད་ར་ཏེ་རང་གིས་བདག་འཛིན་འབད་བཞག་ཞིནམ་ལས་ཕར་ལས་དགོས་འདོད་བསྐྱེད་པའི་ཚེ་ཌི་མཱནཌ་འདི་འོང་མི་ཚེ་བཙོང་པ་ཅིན་ཏེ་རང་གི་གོང་ཚད་རྐྱབ་ནི་གི་དབང་ཚད་རང་ལུ་འདུག་ལགས། ད་ཕྱི་འཐག་འཐགཔ་འདྲཝ་ཅིག་འབད་བ་ཅིན་ཏེ་ཀེ་བ་ཊཱན་1000གི་ཏེ་ཡོདཔ་ཅིག་པེ་ཀེཊ་རྐྱབ་པའི་སྒང་ལས་ཏེ་མར་ས་ག་ཅི་ལོ་འབོར་ཚད་འདི་ཏེ་ཉུང་དྲགས་པའི་སྒང་ལས་ང་བཅས་ཀྱིས་ཏེ་གནམ་གྲུ་ནང་ཕྱི་ས་རྒྱལ་ཁབ་གཞན་ཁར་ཚོང་སྒྱུར་འཐབ་ཚུགས་ནི་གོ་སྐབས་འདུག་ལགས། ཏེ་ད་ལྟོ་བཟུམ་མའི་གི་ཀེ་བ་གི་གནས་སྟངས་སྦེ་ཏེ་གནམ་གྲུ་ནང་འབད་བ་ཅིན་ཏེ་གནམ་གྲུ་གི་གླ་ཆ་གི་གོང་ཚད་ར་མ་ཐོན་པའི་གི་ཨ་ནི་བཟུམ་སྦེ་ཏེ་ང་བཅས་ར་ཏེ་ངོ་མ་འདི་ར་ཚོང་སྒྱུར་འཐབ་པའི་གི་ཏེ་ཐབས་ལམ་གྱི་རྒྱབ་སྣོན་ཕུལ་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་འདི་ཏེ་ནཱ་ང་བཅས་ར་གི་ཚོང་སྒྱུར་འདི་ཉེ་འདབས་ཀྱི་རྒྱལ་ཁབ་ནང་དེ་ལས་རྒྱལ་ཁབ་གཞན་ཁར་ཡང་ཚོང་སྒྱུར་འཐབ་ཚུགས་པའི་གི་གནས་སྟངས་ཅིག་བཟོ་སྦེ་ཨ་ནེམ་འབད་ད་པ་ཅིན་ཏེ་ད་ཨ་ནི་ཌི་མཱནཌ་བེསཌ་པྲོ་ཌག་ཤཱན་ཏེ་ཕར་དགོས་འདོད་དང་འཁྲིལ་ཅིག་འཁྲིལ་ཅིག་ནཱ་ལས་ང་བཅས་ར་མཐུན་རྐྱེན་འདི་སྟོནམ་འདྲཝ་ཅིག་འབད་བ་ཅིན་གོང་ཚད་འདི་འབོར་ཆེ་ཏོག་ཏོ་སྦེ་ཐོབ་པའི་སྒང་ལས་ཏེ་ང་བཅས་ར་མི་སེར་འདི་ཚུ་ཡང་ལཱ་འབད་ནི་ཧིང་སྐལ་ར་སྤྲོ་བ་སྐྱེ་ནི་གི་གོ་སྐབས་འདུག་ཟེར་ཞུ་ནི་མས། ལགས། ཅིག་འཐུས་མི་ལུ་ཨ་ནི་ཞུ་དེ་གི་ལགས། ད་ད་ལྟོ་ནཱ་མ་པ་མི་རྗེ་ཁ་ཐུག་ལས་གསུངས་གནང་སྟེ་ད་རྫོང་ཁག་ད་ནང་ལས་ཏེ་མཐུན་རྐྱེན་འདི་ད་འཁྲིལ་ཏེ་གི་སྦེ་ཏེ་ཚོང་འབྲེལ་འདི་འབད་དགོ་ཟེར། ད་རེས་ང་བཅས་ར་གིས་ཨ་ནི་སྦེ་བལྟ་སྟེ་འབད་འབདཝ་ད་ལུ་ད་རྫོང་ཁག་ཅིག་ནང་ལས་ད་ང་བཅས་ར་ཐོན་ཤུགས་ག་དེ་སྦེ་ཡོད་དེ་འབད་རུང་ད་ག་ར་གིས་སོ་ནམ་གྱི་ལཱ་ཨིན་ཟེར་ཅོག་ར་འཐདཔ་སྦེ་ཨེ་མ་གི་ནམ་དུས་ལུ་རྫོང་ཁག་20ག་ར་ནང་ཨེ་མ་གི་ལཱ་ར་འབད། ཀེ་བ་གི་ནམ་དུས་ལུ་ཀེ་བ་དེ་ར་དེ་སྦེ་རང་སོ་གི་ཨ་ནི་རྫོང་ཁག་ནང་ལས་ད་ང་བཅས་རྫོང་ཁག་ནང་ད་དཔྱེ་འབད་བ་ཅིན་ད་བུམ་ཐང་བཟུམ་ཅིག་འབད་བ་ཅིན་ཇོ་གེ་རེ་དང་ཀེ་བ་འདི་ཚུ་ཐོན་ཤུགས་སྦོམ་སྦེ་ཐོནམ་མས། ད་ཨ་ནི་ཚུ་གུ་རྐྱངམ་ཅིག་གུ་བརྩོན་ཤུགས་བསྐྱེདཔ་མེན་པར་འབྲུ་སྣ་དགུ་ཡོད་ཚད་ཅིག་ཏེ་ཐོན་བཏུབ་མི་རིགས་འདི་ག་ར་ལཱ་འབད་དོ་བཟུམ་ཨ་ནི་བཟུམ་མི་འདུག་པ་ལགས། ཨ་ནི་འབདཝ་ད་དེ་ལས་བརྟེན་ཏེ་གིས་ཏེ་ང་བཅས་ཚོང་འབྲེལ་ལུ་ཐོ་ཕོགཔ་མེན་ན་ཟེར་ང་བཅས་མི་སེར་ང་བཅས་ཆ་རོགས་ནང་དུ་ལོ་རྒྱུས་སླབ་སྟེ་འབད་རུང་ག་ར་ཨ་ནི་ད་ང་བཅས་ནཱ་ལུ་ད་རོགས་རྒྱལ་ཁབ་གཞན་ཁར་ལུ་ཕར་འབད་བ་ཅིན་ཏེ་ཁོང་ཁོ་རའི་མངའ་སྡེ་མངའ་སྡེ་ནང་ལུ་ཕར་ད་མངའ་སྡེ་གི་མིང་ར་ཏེ་ང་བཅས་ར་ཐོན་ཤུགས་དང་འཁྲིལ་ཏེ་གིས་སྦེ་བཏགས་བཏགསཔ་ཨ་ནི་བཟུམ་གྱི་འདུག་པ་ལགས། ཨ་ནི་འབདཝ་ད་ང་བཅས་ནཱ་ལུ་ཨ་ནི་བཟུམ་འོས་འབབ་མེདཔ་ཨིན་ན་ལགས། ག་དེ་འདུག་ལགས། དེ་ཚུ་ཅིག་ནཱ་བུ་ཏེ་ད་གསུང་གྲོས་གནང་ཁྲིམས་ལུགས་རེ་བཟོ་འབད་བ་ཅིན་དེ་ཚུ་ཡང་གསུང་གྲོས་གནང་དགོཔ་ཁག་ཆེ་བས་ལགས། ཨ་ནི་འབདཝ་ད་ད་ནཱ་སྤྱི་ཚོགས་ཀྱི་འཐུས་མི་ཅིག་འབདཝ་ལས་ཞུ་དོ་བས་ལགས། ལགས། བཀའ་དྲིན་ཆེ་ལགས། ད་ཨ་ནི་ཚུ་གི་གོ་སྐབས་ཡང་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཏེ་ཧེ་མ་ཕྱག་ལཱ་གནང་མི་ཚུ་གིས་འབད་རུང་འདྲ་ཏེ་ད་ལྟོ་གཞུང་གིས་འབད་རུང་འདྲ་ཏེ་ཕྱག་ཞུ་སྟེ་ར་ཡོད། དེ་ཡང་ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་ཁ་མ་ཚང་འབད་བ་ཅིན་ཏེ་རྡོག་མ་དང་ཨ་ལན་ཅི་དེ་ལས་སེལ་ལོ། ཏེ་ཕར་ཤར་ཇོ་མོ་བཟང་ཁ་ལས་འགོ་བཟུང་སྟེ་འབད་དེ་ནུབ་སྲིབ་སུ་ཚུན་ཚོད་ཏེ་ག་ར་ཏེ་བ་ན་ཀོམ་འབད་རུང་ཏེ་ཨ་ནི་ཚུ་ག་ར་གླིང་འབད་བའི་ཏེ་ང་བཅས་ཚོང་འབྲེལ་གྱི་ཐོག་དོན་ལས་འབད་བའི་ཏེ་ཀོ་མར་ཤལ་ཕར་མིང་གི་དོན་ལས་ཕྱིར་ཚོང་གི་དོན་ལས་འོང་འབབ་ཀྱི་དོན་ལས་འབད་བའི་ཏེ་ཕྱག་ལཱ་ཨ་ནི་སྦེ་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ཁ་ཐོར་ས་འབད་བ་ཅིན་ཏེ་ཀེ་བ་ཨིན་པས། དེ་ལས་ཏེ་ཤིང་འབྲས་ཚུ་ཨིན་པས། སོས་སོས་ཚུ་ཨིན་པས་ལགས། ཏེ་སོས་སོས་འདྲ་མིན་སྣ་ཚོགས་འབད་བའི་ཏེ་ང་བཅས་ཕྱིར་ཚོང་སྦོམ་སྦེ་ར་འཐབ་ཨིན། ཏེ་ཀེ་བ་འབད་རུང་ཕྱིར་ཚོང་སྦོམ་སྦེ་ར་འཐབ་ཨིན་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་སྦེ་མི་རློབས་ཆུང་ཀུ་ཅིག་འབད་བའི་ཏེ་ཨ་ནི་པྲོ་ཌག་ཤཱན་བེལཊ་ཟེར་སླབ་མས་པ་ལགས། ཏེ་ཨ་ནི་གི་ཏེ་ས་གོ་གི་གནས་སྟངས་ནང་འཁྲིལ་ཏེ་འབད་བའི་ཏེ་ཐོག་ཅིག་ཏེ་གདམ་ཁ་རྐྱབ་སྟེ་འབད་བའི་ཏེ་ང་བཅས་འབྲུག་རྒྱལ་ཁབ་མཐའ་ཡས་འབད་བའི་ཏེ་མ་ཚུགས་པ་ཅིན་ཏེ་འདི་གིས་ཏེ་ཕྱིར་ཚོང་འཐབ་རུང་འབོར་ཚད་མིན་འདུག་པ་ལགས། ཏེ་བོ་ལུམ་མིན་འདུག་པ་ལགས། ཏེ་ཨ་ནི་ནང་འབདཝ་ད་ཚོང་འབྲེལ་འཐབ་རུང་འཐབ་མ་བཏུབ། ཏེ་ནང་འཁོད་ནང་ཏེ་ཚོང་འབྲེལ་འཐབ་གེ་ཟེར་བ་ཅིན་ཏེ་ད་ཅི་ཞུ་དོ་བཟུམ་ཅིག་ཨིན། ཏེ་ནཱ་ཐིམ་ཕུག་ནང་ཀེ་བ་འདི་ཊཱག་ལྔ་དེམ་ཅིག་འབག་འོང་པ་ཅིན་ཏེ་བཙོང་མི་ཚུགས་ལགས། ཏེ་ཧབ་ཏ་གཅིག་ལུ། ཏེ་ཨ་ནི་བཟུམ་ཅིག་འབད་འབདཝ་ད་ཏེ་ནང་འཁོད་ནང་ཨ་ནི་བཟུམ་ཅིག་འབད་ཏེ་ཕྱིར་ཚོང་འཐབ་ནི་གི་ཨ་ནི་ལམ་ལུགས་འདི་ཧེ་མ་ཡང་བསྟེན་ཏེ་ར་འདུག། ཏེ་ད་ལྟོ་འབད་རུང་ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ཏེ་ང་བཅས་ཏེ་མི་དབང་མངའ་བདག་རིམ་བྱོན་ཚུ་གི་ཏེ་ལམ་སྟོན་དང་འཁྲིལ་ཏེ་ ཏེ་ཨ་ནི་ནང་འཛུལ་ཨ་ནི་ཕྱག་ཞུ་བ་ཅིན་ཏེ་འདི་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཚུ་འགྲུབ་འབད་དེ་འབད་བ་ཅིན་མི་སེར་གྱི་རེ་བ་རེ་འདུན་མི་འགྲུབ་ནི་འདི་ཏེ་སྲིད་དཔེ་ར་མི་སྲིད་ཟེར་ཞུ་ནི་མས་ལགས། དཔེ་བཟུམ་ཅིག་འབད་བ་ཅིན་ཏེ་ད་ལྟོ་མི་དབང་རྒྱལ་བཙུན་རིན་པོ་ཆེ་གིས་འདི་ཏེ་རྒེད་འོག་རེ་རེ་ལུ་མཐུན་རྐྱེན་རེ་རེ་འབད་འབད་དེ་ཏེ་འདི་ལས་འགུལ་བརྩམས་ཏེ་ཡོད་ཟེར་ཞུ་ནི་མས་ལགས། འདི་གིས་འབད་འབད་དེ་ཏེ་ང་བཅས་ར་འབྲུག་རྒྱལ་ཁབ་ནང་གཡོག་གི་གོ་སྐབས་འོང་འབབ་ཏེ་མི་ཚུ་ལུ་ཁེ་ཕན་ག་དེམ་ཅིག་འབྱུང་ཡི་ག་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མཐུན་རྐྱེན་ཚུ་ཡང་ཏེ་བྲེནཌ་བྷུ་ཊཱན་གྱིས་ཡང་ཏེ་ཨ་ནི་སྦེ་པོརོ་མོཊ་འབད་དེ་ཡོད་ཟེར་ཞུ་ནི་མས་ལགས། ཏེ་གཉིས་པ་འབདཝ་ད་ཏེ་ད་རེས་ནངས་པ་ཁྲལ་གྱི་ཨིན་པས་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ཨ་ནི་རྒྱལ་སྲུང་གི་ཏེ་ལས་འགུལ་ཅིག་བརྩམས་འབད་འབད་དེ་ཏེ་ས་ཡ་གཅིག་ཏེ་ཨ་ནི་ཤིང་ཐོག་དངུལ་ཐོག་གི་ཤིང་ཐོག་གི་ཤིང་འབྲས་ཀྱི་ཏེ་ཨ་ནི་ལྕངམ་ཚུ་ཏེ་ག་ར་འབྲུག་རྒྱལ་ཁབ་མཐའ་དབུས་མེད་པར་གོང་བུ་གཅིག་ལུ་ཡང་མ་བཞག་པར་ཏེ་ག་ར་ལུ་ཏེ་ཨ་ནི་སྦེ་བཙུགས་འབདཝ་ད་འདི་གིས་དང་པ་ཏེ་ཨ་ནི་བདེ་སྲུང་ཚུ་ལུ་ཏེ་སྦྱོང་བརྡར་ཉམས་མྱོང་ཚུ་ཐོབ་ཨིན་པས། ན་གཞོན་ཨིན་པས། བདེ་སྲུང་འབད་རུང་ཏེ་ག་ར་ན་གཞོན་ཚུ་ཨིན་པས། ཏེ་ཉམས་མྱོང་ཐོབ་ཨིན་པས། ཏེ་གཉིས་པ་འབདཝ་ད་འདི་གིས་ཏེ་མི་སེར་ལུ་ཏེ་འོང་འབབ་ཏེ་དེ་ཏེ་ཤུལ་ལས་ཏེ་ཨ་ནི་རང་གི་གཟུགས་ཁམས་ལུ་ཕན་པའི་གི་ཏེ་གཟུགས་ཁམས་འཕྲོད་བསྟེན་དང་བསྟུན་པའི་གི་ཏེ་ཟས་བཅུད་དང་ཨ་ནི་ཚུ་ཏེ་ག་ར་ཏེ་ཤིང་འབྲས་ཚུ་འདྲ་མིན་སྣ་ཚོགས་ཏེ་ཨ་ནི་བཟུམ་ཅིག་སའི་གནས་སྟངས་དང་འཁྲིལ་ཏེ་ཁ་མཐོ་ས་གི་ཁ་དམའ་ས་གི་འབད་འབད་དེ་ཨ་ནི་བཟུམ་ཅིག་ཏེ་བཀྲམ་སྤེལ་འབད་འབད་དེ་ཏེ་ད་ལྟོ་ཏེ་ཨ་ནི་སྦེ་འདུག་ཟེར་ཞུ་ནི་སྦེ་ལགས། དེ་འབདཝ་ལས་བརྟེན་ཏེ་ང་གིས་འབད་བ་ཅིན་ཏེ་ཨ་ནི་བཟུམ་ཅིག་ཏེ་ལམ་སྟོན་ཡང་ཏེ་ང་བཅས་ར་མི་དབང་མངའ་བདག་རིམ་བྱོན་ཚུ་གིས་ཡང་ཏེ་ལམ་སྟོན་ཨ་ནི་སྦེ་མཛད་དེ་འདུག། དེ་ནང་ཏེ་ང་བཅས་ཏེ་ཕྱག་ཞུ་མི་ཚུ་གིས་ཡང་ཏེ་ག་ར་གིས་འབྲུག་མི་སེར་འབྲུག་པའི་མི་སེར་ག་ར་གིས་ཏེ་དེ་ནང་ཏེ་ཐུགས་ཀྱི་དགོངས་བཞེད་འགྲུབ་ནི་གི་འབད་བ་ཅིན་ཏེ་ང་བཅས་ཀྱི་ཏེ་ཨ་ནི་བཟའ་འཐུང་རང་མགོ་རང་འདྲོངས་ཏེ་ཕར་བཞག་སྟེ་ང་བཅས་ར་གི་འོང་འབབ་དང་ཨ་ནི་ཚུ་ཡང་ཏེ་འབོར་ཆེ་ཏོག་ཏོ་སྦེ་ཏེ་བཟོ་ནི་གི་ཏེ་འོས་འབབ་གནམ་མེད་ས་མེད་མཇལཝ་མས་ཟེར་ཞུ་ནི་སྦེ། ལགས། མི་གཞི་ལུ་ཅིག་ད་ང་རའི་དྲི་བ་མཇུག་ཅིག་ཞུ་གེ་ལགས། ད་ང་བཅས་ར་མཁས་མཆོག་ལ་ལུ་ཅིག་གིས་ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་གཞན་མི་དང་གནས་སྟངས་ཨ་ཙི་མི་འདྲ། ད་ང་བཅས་འབྲུག་རྒྱལ་ཁབ་ཀྱི་སོ་ནམ་པ་ཚུ་གིས་སོ་ནམ་གྱི་ལཱ་མཁས་མཆོག་རང་མེད་དེ་འབད་རུང་ལཱ་ཡང་རང་གིས་འབད། ལཱ་འབད་བ་གིས་མ་ཚད་ད་འདི་ཚོང་འབྲེལ་འཐབ་ནི་གི་གནས་སྐབས་ཡང་རང་གིས་སྟོན་སྡོད་དགོ་པས་ཟེར། ད་གཞན་ཁ་ལས་ཕར་འབད་བ་ཅིན་ཏེ་སོ་ནམ་པ་འདི་ཚུ་གིས་ལཱ་ར་ཏེ་ཁོ་ར་གི་མཁས་མཆོག་ཡང་འདི་ནང་ཨིན་མས། ད་སོ་ནམ་གྱི་ལཱ་འདི་འབད་ཞིནམ་ཏེ་མར་ལས་ལོ་ཐོག་འདི་ཐོན་མི་ག་ལས་འདི་ག་ར་རོགས་ཏེ་འདི་གི་མཁས་མཆོག་སོ་སོ་འོང་སྟེ་གིས་སྦེ་ཚོང་འབྲེལ་འཐབ་ཨ་ནི་སྦེ་ཏེ་ང་བཅས་སྟབས་མ་བདེཝ་ཐོན་མི་ཅིག་འདི་ལས་བརྟེན་ཏེ་འོང་ནི་མས་ཟེར་བའི་ལོ་རྒྱུས་བཤད་མི་རེ་ཐོན་ཡི་ལགས། འདི་ཚུ་ཅིག་ག་དེ་སྦེ་ཨིན་ན་ཟེར། ལགས། ད་མ་པ་ད་ལྟོ་ནཱ་སློབ་དཔོན་ཚང་གིས་ཏེ་ད་རྣོ་རྣོ་བའི་གི་ཤིང་ཁ་ལུ་ཟམ་ཟབ་པའི་བྱ་ཆ་ཟེར་བཟུམ་སྦེ་ད་ང་ར་ཞུ་ནི་སྦེ་སྡོད་མི་འདི་ར་ཏེ་ད་སྦེ་དྲི་བ་བཀོད་གནང་སྟེ་བཀའ་དྲིན་ཆེ་ཟེར་ཞུ་ནི་ལགས། ཨ་ནི་ད་ཨ་ནི་ང་བཅས་ར་ནཱ་ཅིག་ད་ང་བཅས་ར་ཚོང་སྒྱུར་ནི་འབད་བའི་སྐབས་དེ་ལུ་ཅིག་འདི་ད་ད་ཅི་ང་ཞུ་དོ་བཟུམ་སྦེ་རོགས་ཏེ་ད་ཚན་རིག་དང་བཟོ་སྐྲུན་དང་བསྟུན་པའི་གི་སྤུས་ཚད་ལེགས་བཅོས་འབད་ནི་འདི་ཨིན་མས་པ་ལགས། གཉིས་པ་ཟེརཝ་ད་ལུ་ང་བཅས་ཨ་ནི་ད་ལཱ་ཡོད་རུང་ཡོད་ས་ཅིག་ད་སོ་ནམ་གྱི་མཐུན་རྐྱེན་ཅིག་སྟོན་ནི་འབད་དེ་འབད་རུང་ར་ད་ཚོད་བསྲེ་གི་རིགས་བཏབ་ར་33ལྷགཔ་ཅིག་ཏེ་མ་གཞི་འབྲུག་རྒྱལ་ཁབ་ནང་ཐོནམ་མས་པ་ལགས། དེ་འབདཝ་ད་ལུ་ཏེ་དེ་གིས་རང་ལུ་ཕན་རླབས་ཆེ་ག་མི་ཆེ་ག་གདམ་ཁ་རྐྱབ་སྦེ་ཏེ་ད་ཨ་ནི་འབོར་ཚད་ཆེ་ཏོག་ཏོ་སྦེ་སྤུས་ཚད་ལེགས་ཤོམ་སྦེ་ཡོད་མི་འདི་ཚུ་ཨ་ཙི་ཅིག་ཤུགས་བཏོན་ཚུགསཔ་ཅིག་སྦེ་ཕྱག་ལཱ་གནང་ནི་འདི་ཁག་ཆེ་ལགས། གཉིས་པ་ཟེརཝ་ད་ཨ་ནི་ཚོང་སྒྱུར་གྱི་སྐབས་འདི་ལུ་གཅིག་འདི་ཏེ་ད་སོ་ནམ་གྱི་ལཱ་ཡང་རང་གིས་འབད། ཏེ་ཚོང་སྒྱུར་ཡང་རང་གིས་འཐབ། དེ་ལས་ཏེ་ཁྲལ་ཁྲལ་སྦེ་ཨིན་རུང་ཏེ་ད་ནཱ་གཞུང་འབྲེལ་ལུ་ག་ནི་ཡང་མེད་པར་ཏེ་རང་གིས་སྦེ་ཚོང་སྒྱུར་འཐབ་པའི་ཤུལ་ལས་ཚོང་འདི་རོགས་ཀྱིས་འབག་ཡར་ཅ་ལ་འདི་རོགས་ཀྱིས་འབག་ཡར་སོང་ལོག་དངུལ་མ་ཐོབ་པའི་གི་དཀའ་ངལ་དེ་སྦེ་ལེ་ཤ་ར་ཡོད་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ཏེ་ང་བཅས་ར་ནང་འཁོད་ནང་ལུ་ཡང་ཚོང་སྒྱུར་དེ་སྦེ་འཐབ་ནི་གི་ཐབས་ལམ་འདི་འདུག་ལགས། ཡོད་དེ་འབད་རུང་ར་ང་བཅས་ར་གོང་ཚད་ཀྱི་ཁྱད་པར་ཅིག་ཏེ་ད་མར་ལས་མི་སེར་སོ་ནམ་པ་འདི་ཚུ་ལུ་འདི་ཁོང་ར་ལུ་ཁོང་གི་ལཱ་གི་བརྩོན་ཤུགས་བསྐྱེད་བསྐྱེདཔ་གིས་ཁོང་གི་ཟད་འགྲོ་འགྱོ་འགྱོཝ་གི་ཟད་རྩིས་ཡང་མ་ཐོབ། ནཱ་ཉོ་ཟ་མི་གི་ཏེ་གོང་ཚད་གནམ་མེད་ས་མེད་མཐོ་ཡི་ཟེར་ཉོ་ཟ་བའི་གི་གནས་སྟངས་ཅིག་བྱུང་མ་ཚུགས། ཏེ་ཨ་ནི་ག་ཅི་ལོ་ད་བར་ན་ཀོ་ལས་ཀྱི་ཏེ་ད་ཚོང་རྐྱབ་མི་འདི་ཚུ་གིས་ཁེབ་ས་ཟ་ད་པས་ན་ཟེར་བ་ཅིན་བར་ན་ཀོ་ལས་ཀྱི་ཚོང་རྐྱབ་མི་འདི་ཚུ་གིས་ཁོང་ལུ་ཏེ་གནམ་མེད་ས་མེད་གྱོང་གུད་ཕོག་པའི་གི་ལོ་རྒྱུས་ཚུ་ར་འབདཝ་ད་ཨ་ནི་གིས་ཅིག་ང་བཅས་ག་ཏེ་ར་འབད་རུང་ཏེ་ད་ཚོང་ཐོན་ཤུགས་བཏོན་མི་གི་མི་སེར་འདི་ཚུ་ལུ་ཡང་ཁེ་ཕན་ཡོདཔ་ཅིག། ཏེ་ད་ཨ་ནི་བར་ན་ཚོང་སྒྱུར་འཐབ་མི་འདི་ཚུ་ལུ་ཡང་ཁེབ་ས་ཡོདཔ་ཅིག། ཏེ་དེ་ལས་ཏེ་ང་བཅས་ར་གི་ཉོ་ཟ་མི་འདི་ཚུ་གིས་ཡང་ཏེ་ཉོ་ཟ་ཚུགས་པའི་གི་གནས་སྟངས་ཅིག་བཟོ་ཚུགས་པ་ཅིན་ཏེ་ནང་འཁོད་ནང་ར་ཡོདཔ་ཅིག་ཧ་ལམ་ཅིག། ད་དཔེར་ན་ད་ད་ཅི་ནཱ་འཐུས་མི་གིས་ཞུ་དོ་བཟུམ་སྦེ་ཀེ་བ་བཟུམ་ ཅིག་འབད་བ་ཅིན་འདི་ཏེ་ད་ཐོན་ཤུགས་ཀྱི་འབོར་ཚད་ར་ཏེ་ད་ཅི་ནཱ་ལས་མེ་ཊིག་ཊོན་38ཟེར་སོང་མེ་ཊིག་ཊོན་38མེན་པར་ཏེ་གནམ་ལོ་2021ནང་འབད་བ་ཅིན་འདི་ཏེ་མེ་ཊིག་ཊོན་80ལྷག་སྟེ་སྦེ་ར་ཨ་ནེ་སྦེ་ཡོད་པའི་སྒང་ལས་ཏེ་ད་ཨ་ནི་འདི་ང་བཅས་ར་ནཱ་མི་རློབས་ཀྱིས་ར་མ་ལྕོགས་ནི་འདི་གིས་ཏེ་ཐོན་མི་ཚུགས་པས་ལགས། དེ་འབདཝ་ད་ལུ་ཐོན་ཨ་ནི་ནཱ་ལུ་ནང་འཁོད་ནང་སྤྱོད་ཚུགས་མི་འདི་ཏེ་ང་བཅས་ཀྱིས་གོང་ཚད་དང་ལྡན་ཏོག་ཏོ་སྦེ་ཨ་ནེ་སྦེ་འབད་བ་ཅིན་ཏེ་དེ་ལས་ང་བཅས་ནང་འདྲེན་འདི་འབད་མི་དགོ་པས་ལགས། ད་ཨ་ནི་ནང་འདྲེན་བཀག་ཐབས་འདི་ཅིག་ཁྲིམས་ལུགས་ཀྱི་ཐོག་ལས་སྦེ་བཀག་འཛིན་འབད་དགོ་འབད་དགོ་ཟེར་སླབ་མས། ཏེ་བཀག་འཛིན་འབད་ནི་མེན་པར་ང་བཅས་ར་ནཱ་གོང་ཚད་དང་ལྡན་ཏོག་ཏོ་སྦེ་ཏེ་ཚོང་སྒྱུར་ཅིག་ཏེ་སྒྲིག་ཚུགསཔ་སྦེ་ཏེ་ནཱ་ནང་ན་ར་ཉོ་སྒྲུབ་འབད་ཚུགས་པའི་གི་གནས་སྟངས་བཟོ་ད་པ་ཅིན་ཏེ་རང་བཞིན་གྱིས་ར་སྤུས་ཚད་འདི་ནཱ་གི་ལེགས་ཞིནམ་ལས་རང་བཞིན་གྱིས་ར་ཉོ་སྒྲུབ་འབད་མི་གིས་འདི་ར་གདམ་ཁ་རྐྱབ་འོང་ཟེར་ཞུ་ནི། ད་ཨ་ནི་ཚུ་ང་བཅས་ར་ག་ར་ཏེ་ད་གསུང་གྲོས་གནང་ཡི་གནང་ཡི་འབད་ཞིནམ་ལས་ཏེ་ཐབས་ལམ་འདི་ད་ཅི་ནཱ་རོགས་འཐུས་མི་གིས་ཞུ་དོ་བཟུམ་སྦེ་ང་བཅས་ར་མཐུན་སྒྲིག་གི་ཐོག་ལས་ད་གཞུང་རྐྱངམ་ཅིག་མེན་པར་འབད་ཞིནམ་ལས་ང་བཅས་ར་སྒེར་སྡེ་གི་ཁ་ཐུག་ལས་མི་སེར་གྱི་ཁ་ཐུག་ལས་ཏེ་ང་བཅས་ར་ཁྱད་ཆོས་འདི་ཚུ་གི་ཁ་ཐུག་ལས་ཏེ་དེ་སྦེ་མཐུན་སྒྲིག་གི་ཐོག་ལས་སྦེ་ཐབས་ལམ་སྒྲིག་སྟེ་གིས་སྦེ་ཏེ་བཟའ་འཐུང་གི་ཉེན་སྲུང་བཟོ་དགོ་པ་ཅིན་ཉེན་སྲུང་འདི་ཏེ་ད་ང་བཅས་ར་ཏེ་ཉེན་ཁ་མེདཔ་སྦེ་སྲུང་སྐྱོབ་བཟོ་དགོཔ་འདྲཝ་ཅིག་འབད་བ་ཅིན་ག་ར་ཏེ་ད་ཅ་ལ་གི་ལྷམ་པ་ཡང་མངམ་སྦེ་ཏེ་ཐབས་ལམ་སྒྲིག་ནི་གི་ཏེ་ལཱ་ཁག་འདུག། ག་ར་མཐུན་སྒྲིག་སྦེ་ར་ཏེ་ཕྱག་ལཱ་གནང་དགོ་པའི་བྱ་བ་མས་ཟེར་ཞུ་ནི་ལགས། ལགས་རྣམ་གསུམ་བཀའ་དྲིན་ཆེ་ལགས། ད་ཧ་ལམ་དུས་ཚོད་ཚང་ར་ཚང་སོང་། ཨིན་རུང་ད་མཇུག་བསྡུ་ནི་གི་དོན་ལུ་སྐར་ཆ་30དེ་ཅིག་ཕུལ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་བཟའ་འཐུང་ཉེན་སྲུང་འབད་ནི་གི་དོན་ལས་འདི་ཏེ་ཁྲིམས་ལུགས་བསྐྱར་ཞིབ་འབད་ནི་དང་དེ་ལས་སྲིད་བྱུས་ཚུ་ཡང་ཏེ་བསྐྱར་ཞིབ་འབད། དེ་ལས་ཏེ་འདི་གི་དུས་ཀྱི་དེང་སང་དང་འཁྲིལ་ཏེ་འབད་བའི་འདི་ཏེ་འཕྲུལ་ཆས་ཀྱི་ཐོག་ལས་ཕྱག་ལཱ་གནང་ནི་དང་དེ་ལས་ཏེ་རང་ལུ་ཁེ་ཕན་འབྲུག་རྒྱལ་ཁབ་ཀྱི་མི་སེར་ལུ་ཁེ་ཕན་སྦོམ་སྦེ་ཡོད། འགྲན་བསྡུར་ཡང་གནམ་མེད་ས་མེད་རྐྱབ་མ་དགོཔ་འབད་བའི་འདི་ཨ་ནི་ཚུ་གི་ཏེ་ཀམ་པེ་རེ་ཊིབ་ཨེཌ་ཝན་ཊེ་ཇེས་ཟེར་སླབ་མས། ཏེ་ཨ་ནི་ཚུ་གི་ཏེ་ཐོག་ཚུ་གདམ་ཁ་རྐྱབ་སྟེ་གསོ་རིམ་འདི་འཆར་གཞི་ཚུ་ཡང་ཏེ་འཆར་དངུལ་ཚུ་ཡང་ཏེ་བགོ་བཀྲམ་ཏེ་འདི་ཡང་ཏེ་ང་བཅས་བཟའ་འཐུང་འདི་ཁག་ཆེ་ར་ཆེ། ཏེ་འདི་གིས་ཏེ་གཡོག་གི་གོ་སྐབས་དང་དེ་ལས་གྲོང་གསེབ་ནང་ཏེ་སྡོད་མི་མི་སེར་ཚུ་གི་འོང་འབབ་ཡར་སེང་འབད་ནི་གི་དོན་ལས་ད་ཏེ་དབུལ་ཕོངས་ཀྱི་དཀའ་ངལ་འདི་རྩ་མེད་བཏང་ནི་གི་དོན་ལས་འབད་བ་ཅིན་འདི་ཏེ་ང་བཅས་ཀྱི་ཁ་ཐུག་ལས་ཏེ་ཨ་ནི་ནང་ཤུགས་ཁྲིམས་ལུགས་སྲིད་བྱུས་ཏེ་ཐབས་ཤེས་ཏེ་ཞབས་ཏོག་ཞུ་ཐངས་ཏེ་ཨ་ནི་ཚུ་ཡང་ཏེ་ལམ་ལུགས་ཨ་ཙི་བསྐྱར་བཟོ་རེ་འབད་འབད་དེ་ཕྱག་ཞུ་བ་ཅིན་ཏེ་གོ་སྐབས་སྦོམ་སྦེ་ར་མཇལཝ་ཨིན་པས་ཟེར་ཞུ་ནི་ཨིན། ལགས་ལགས། རྣམ་གསུམ་བཀའ་དྲིན་ཆེ། མཇུག་ར་ལགས་མི་གཞི་ལུ་སྐར་ཆ་30དེ་ཅིག། བཀའ་དྲིན་ཆེ་ལགས། ད་མ་གཞི་ང་བཅས་ར་བཟའ་འཐུང་གི་ད་ཟས་བཅུད་ཀྱི་ཉེན་སྲུང་གི་ལོ་རྒྱུས་སླབ་ད་ལུ་ཅིག་ཐོན་ཤུགས་ཐོན་ས་ལས་ར་ཏེ་སྤུས་ཚད་དང་ལྡན་ཏོག་ཏོ་འབོར་ཚད་དང་ལྡན་ཏོག་ཏོ་སྦེ་བཏོན་ནི་འདི་ཁག་ཆེ་ལགས། ད་འདི་ནང་ལུ་གཞུང་གི་ཁ་ཐུག་ལས་ཏེ་ད་ཅི་ནཱ་འཐུས་མི་གིས་ཞུ་དོ་བཟུམ་སྦེ་སོན་ལེགས་བཅོས་འབད་ནི་སོན་ཨིན་རུང་འདྲ་ལུད་ཨིན་རུང་འདྲ་ཆུ་ཨིན་རུང་འདྲ་ག་ཅི་ར་འབད་རུང་མཐུན་རྐྱེན་འདི་ཚུ་ཏེ་འཇམ་ཏོང་ཏོ་སྦེ་ཐོབ་ཚུགསཔ་དང་འཇམ་ཏོང་ཏོ་སྦེ་ལག་ལེན་འཐབ་ཚུགས་པའི་གི་གནས་སྟངས་ཏེ་སྤུས་ཚད་དང་ལྡན་ཏོག་ཏོ་སྦེ་ཐོབ་ནི་གི་གནས་སྟངས་འདི་བཟོ་དགོ་པས་ལགས། ད་ཨ་ནི་གུ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་ཏེ་ད་མཐུན་རྐྱེན་འབོར་ཆེ་ཏོག་ཏོ་སྦེ་ཐོན་མི་འདི་ཚུ་ཚོང་སྒྱུར་གྱི་ཐོག་ལས་ཀོ་མར་ཤལ་ཕར་མིང་འབད་དགོ་པས། ད་ཨ་ནི་གུ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་མས་ལགས། ད་གཉིས་པ་ཟེརཝ་ད་ལུ་ཏེ་ང་བཅས་ར་ཚོང་སྒྱུར་འཐབ་པའི་སྐབས་འདི་ལུ་ཏེ་ད་ཕན་རླབས་ཆེ་བའི་གི་ད་ཨེགསི་པོརཊ་ཕེ་སི་ལི་ཊེ་ཤཱན་ཟེར་ག་དེ་སྦེ་ཚོང་སྒྱུར་འཐབ་ནི་ཨིན་ན། ཏེ་དེ་བཟུམ་སྦེ་ཏེ་ང་བཅས་ར་མཐུན་རྐྱེན་གོང་ཚད་ལེགས་ཤོམ་ག་ཅི་གིས་ཐོབ་ཨིན་ན་དང་ག་ཏེ་ལུ་ཚོང་སྒྱུར་འཐབ་ཚུགསཔ་ཨིན་ན་གི་ཏེ་ད་གནས་སྟངས་འདི་ཚུ་ཏེ་གསལ་སྟོན་འབད་ནི་དང་མི་སེར་ལུ་ཡོན་ཏན་སྤྲོད་ནི་འདི་དེ་ལས་སྤུས་ཚད་ལེགས་བཅོས་འབད་ནི་གི་འཕྲུལ་ཆས་འདི་ཚུ་གོང་འཕེལ་བཏང་ནི། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་ནང་འཁོད་ནང་ལུ་འབད་བ་ཅིན་ཏེ་ག་དེ་སྦེ་མཐུན་སྒྲིག་ཚོང་སྒྱུར་མཐུན་སྒྲིག་ག་དེ་སྦེ་འབད་ན་འདི་ཚུ་གི་ཐབས་ལམ་འདི་ཚུ་གཞུང་གི་ཁ་ཐུག་ལས་སྒྲིག་སྟེ་ར་ཏེ་ད་དེ་སྦེ་ཕྱག་ཞུ་དོ། ཏེ་ང་བཅས་ར་མི་སེར་འདི་ཚུ་ཨིན་རུང་འདྲ་ཏེ་མི་སེར་སོ་ནམ་པ་ཨིན་རུང་འདྲ་སྒེར་སྡེ་གི་ཚོང་པ་འདི་ཚུ་ཨིན་རུང་འདྲ་ཏེ་ད་འདི་ཚུ་གི་ཁ་ཐུག་ལས་འབད་རུང་ཏེ་འདི་ཚུ་གཞུང་དང་ལྷན་ཁག་དང་གཅིག་ཁར་འབྲེལ་གཏོགས་འབད་དེ་གིས་འབད་ར་ཏེ་རྒྱབ་སྐྱོར་མཛད་གནང་པ་ཅིན་ཏེ་ང་བཅས་ར་ལོ་ངོ་ལེ་ཤ་མ་འགྱོཝ་ཅིག་གི་ནང་འཁོད་ནང་ར་ད་ཅི་ནཱ་འཐུས་མི་གིས་ཞུ་དོ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཏེ་ང་བཅས་ར་རྒྱལ་ཁབ་བཟའ་འཐུང་གི་མཐུན་རྐྱེན་ཅིག་འདི་ཏེ་རང་གིས་སྦེ་རང་ལང་པའི་གི་གནས་སྟངས་ཅིག་འགྱོ་ཚུགས་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ལགས། རྣམ་གསུམ་བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལོགས་སུ་སྦེ་ཏེ་འགྲེལ་བཤད་རྐྱབ་ཞུ་དགོཔ་མིན་ནུག། ནཱ་མི་རྗེ་དང་ཏེ་འཐུས་མི་ཁ་ཐུག་ལས་མ་བཏུབ་སྦེ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། གཅིག་ཁར་ལུ་ཏེ་ད་རིས་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། Kuzuzangpo, this is the English news. I'm Chonuzuk Selden. In the headlines. Health Ministry prepared for monkeypox outbreak. Man dies after getting stung by swarm of bees. Green Taro Women's Football Club and United Ladies reach finals of the Thimphu Women's Open Championship. The Health Ministry says they are prepared for monkeypox should there be an outbreak in the country. The World Health Organization recently declared monkeypox a global health emergency. The ministry says they have enhanced the surveillance system at entry points and will be getting test kits from WHO. According to the regional director of WHO Southeast Asia, everyone needs to be prepared to curtail its further spread as there are still many unknowns about the virus. Although the risk in the region is moderate for now, she said its potential for further spread is high. Globally, over 16,000 cases of monkeypox have been reported from 75 countries. India reported three cases and Thailand reported one case. And now, to help us better understand the monkeypox situation, we have in our studio Mr. Rinzin Jamtsho from the Health Ministry. Welcome, la. My first question is, how prepared is the ministry, la, for monkeypox? Yes, thank you for the questions, la. Well, from the start of the monkeypox diseases in the country about 2 months back, Ministry of Health started to plan the contingency plan, and also we had some actions being taken. At this point of time, we still do not have the cases. So alert system and surveillance is very, very important. So that we have in place, and we developed the guideline for the management of the monkeypox and disseminated to our health centers, and our chief medical officers and the health workers, they train their colleagues, and for the management, we are quite comfortable right now. Coming to the surveillance, since we have flights to some countries, and we also import the foreign workers, and Bhutanese are keep on going and coming, so there are some risk of importation. So, considering this risk, we started the health declaration, meaning there is a form to declare by the passengers in the aircraft that we started since one month ago. In that, we have the signs and symptoms to be noted, and we have the health worker at the airport, and they will be alerted if there is anyone with signs and symptoms among the passengers. And coming to the point of entry at the ground crossing, there are like Phuentsholing, Samdrup Jongkhar, Samtse, Gelephu. So there are some risk because the cases have been confirmed in India. About three cases have been reported, and of course, there are other countries, other neighboring countries have not yet reported. So considering the risk of being imported from our neighboring countries, of course, we have alerted all our hospital friends, especially the CMOs. If they find anyone with suspected signs and symptoms, so they are supposed to report to us, and that is through the alert system we have established at Royal Centre for Disease Control, meaning our health workers should call us, or we also get the SMS through the system. Yes. So, and we also created lots of advocacy materials, and that has been disseminated through all the social media handles, and we also disseminated the same materials to all the districts to be disseminated by our health workers. Yes, talking about signs and symptoms, what are the symptoms that we're keeping an eye out for, la? The signs and symptoms, basically, it starts with fever, and then joint pains, muscle pain, and then especially the lymph node. Then after 3 to 5 days after getting infection, then it starts with the rashes and also formation of the blisters on the face, hands, and also extremities, and it spreads to other parts of the body, la. Yes, so a lot of the symptoms are similar to COVID-19, other than the actual blisters showing up, memo la. How does it spread, la? Well, even in the symptoms, that's not very same, because the COVID-19 has a cough and fever, and then, of course, there's no blister in the COVID-19. So, coming to the spread, it mainly involves the body fluids la, body fluids and the droplets while coughing. So transmission is through close contact or coming into very close to the person who is infected la. Yes. And how much at risk are we of having another outbreak? I mean, and another pandemic or an outbreak of monkeypox in this case? Well, as everybody knows that it is not really contagious because it is not airborne, unlike the COVID-19. So even in terms of the risk and the severity, so far there has been reported cases of only three deaths, and of course the WHO feels that it is rapidly spreading now because 16,000 has been reported and it has been spread to 75 countries, and WHO feels that there can be many cases who are not detected. So this could be the reason why WHO is considering it as an emergency. Of course, even Bhutan has the risk because we have guests coming in from many other endemic, sorry, countries where the monkeypox is reported, and especially India and Thailand. Yes. And WHO does say that monkeypox is not life-threatening, yet it is now classified as global health emergency. So what are your views on that? Well, of course it is not life-threatening, but then if it is spreading like anything and it goes widespread, then of course there are risk for those who are immunocompromised, meaning those who are having the diseases, comorbidities, and children and pregnant women, because there are report of the mother to child transmission too. So that is why if there are large outbreaks, then there can be many casualties. So this could be the possible reason for the WHO considering this as emergency la. So this sounds quite similar to the COVID-19 cases too, mmo la, where we are watching it out, especially for people with pre-existing conditions, mmo la, and children, younger children. With COVID-19 restrictions and measures almost being lifted and relaxed, mmo la, around the borders now, how, like, are there any, you've mentioned the surveillance, but will there, let's say there's an outbreak in the country, how would that affect Bhutan opening its doors to the international tourists? Yes, well, considering the mode of transmission and also the severity of the virus, so especially coming to the mode of transmission, since it is just a droplet infection and through the body fluid, it is not airborne. So even the infection, the site of the infection is, unlike the COVID-19, it is the exterior part of the body, especially the skin. But the COVID-19, it affects the lungs. So that is why it is airborne. It is airborne too. So the risk of the outbreak, if we are going in the current mode of the interventions and the carefulness, I think we can prevent the outbreak, and particularly because this is not really contagious like other airborne diseases. And what if there is a case, la? Will the patient be quarantined and isolated, like in the case of COVID-19? Well, the signs and symptoms shows that the infection is all outside, and it is very easy to identify whether the person is having the monkeypox or other diseases. So that means it is very easy to contact trace. So we are not really planning to quarantine the people or isolate because, say example, if I get this monkeypox, I definitely have to stay at home because I have all the signs, blisters on my hands and on the face. So I think it is very easy to advise people to self-quarantine or self-isolate themselves if we at all identify la. Yes. And so the people wouldn't have to worry about another lockdown happening? I don't think la, yeah, considering the mode of transmission, the severity of the infection, and also the contingency plan that we have. So we are quite confident, and we have done lots of activities for this prevention, and of course we have room for further strengthening the contingency plan and the preventive measures ལགས། ལགས་ལགས། Thank you so much for taking this time out ལགས། And now an update on the COVID situation. The country detected 259 cases of COVID-19 in the past week. Chhukha reported the highest with 116 cases, followed by Samdrup Jongkhar with 52 cases. There are currently 134 active cases. A total of 60,368 cases have been detected across the country so far. A 48-year-old man has been killed in Samdrup Jongkhar after being stung by a swarm of bees. The incident happened yesterday at Matanga at around 11 a.m. Three other men were also injured in the incident. All four are employees of Bhutan Telecom and were carrying out maintenance works in the area. According to a source, the bees had built their hive inside an electric pole. The deceased had difficulty breathing and died while on the way to the hospital. The other three are said to be in stable condition. The High Court upheld the District Court's judgment to acquit the former executive director and two general managers of the RICBL in the Nubri Capital investment case. The judgment was passed last week. The former ED and general managers were accused of irrational investment in the Nubri Capital, a capital fund management company. The Office of the Attorney General appealed to the High Court in April, accusing the three officials of failing to declare a conflict of interest, abuse of function, and forgery. The OAG also accused RICBL of bypassing investment guidelines and investing 100 million ngultrum in the Nubri Capital at an interest rate of 9% in February 2013. After 3 days, Nubri Capital reinvested 108 million ngultrum in the RICBL at an interest rate of 11.75%. The OAG stated that this is against the regulations for the issue of corporate bond 2012. As per the judgment, the decision to invest in Nubri Capital was made by the RICBL's Asset and Liability Committee. Moreover, the committee had also asked the Accounts and Finance Department to compare interest rates offered by banks and fund management companies. It was found that Nubri Capital had the highest interest rate. The judgment stated that all this proved that the former executive director Sonam Dorji, although a promoter and shareholder of Nubri Capital, had not influenced the management to invest in Nubri Capital. It said the evidence proved that it was done in line with the existing regulations. Sonam Dorji, prior to setting up Nubri Capital, had submitted his resignation to the RICBL. However, the board requested him to continue his service and promoted him to ED. The judgment also stated that Sonam Dorji's letter declaring his conflict of interest was not forged. The OAG accused Sonam Dorji of forging a backdated letter declaring conflict of interest to make it appear that he had given authority to the general managers in signing the investment contract agreement. The OAG backed this claim on the fact that the date of the letter fell on Losar holiday. However, as per the judgment, the office had been fully operational on that day as audit works were ongoing. While the court acquitted Sonam Dorji of forgery and abuse of function, he was given the benefit of doubt for the charge of failing to declare conflict of interest. As per the judgment, while there is circumstantial evidence of conflict of interest since he is the promoter of Nubri Capital, it could not be proven beyond a reasonable doubt. The court therefore deferred discharge. The court also acquitted the two general managers who were charged with alleged abuse of function as they only executed decision taken by the committee. The OAG forwarded the case to the Thimphu District Court in 2019. With camera person Sherab Gyaltshen, Kinley Dem, BBS News. The decade-old water shortage issue has finally come to an end for the people of Uzurong Gewog in Trashigang. It's been addressed by the Desung Water Project, which began in June last year. The water project was inaugurated yesterday. People in four chiwogs under Uzurong Gewog have been grappling with unreliable drinking water supply for over a decade. Besides water pipe and tank leakages, drying water sources affected the water supply. To ease the problem, more than 100 Desuups were deployed in June last year. Sourcing the water from about 27 kilometers away from the Gewog, the Desuups constructed around 13 water tanks. With the project's completion, the people can now fetch water from their doorstep. They have used thicker pipes. In the past, the contractor used thin ones which used to get damaged easily. I had to do maintenance daily to supply water to the people. Life was difficult without water, but now we are relieved with the new water supply. I am thinking of venturing into vegetable cultivation as we have reliable water unlike in the past. We are extremely happy to get the new water supply. His Majesty has supported us by providing Desuups to work for the new water supply. We shall forever remain grateful for this support. The project was supposed to complete by the beginning of this year. However, it got delayed as the pipelines had to be laid on rugged terrain. Due to this, the project cost escalated from 10 million ngultrum to more than 28 million ngultrum. The project is expected to benefit around 442 households of four chiwogs under the Gewog. For Sonam Dargay in Trashigang, Sonam Pem for BBS News. This year, the farmers of Changchubling village in Sarpang transplanted paddy later than usual. This was due to the ongoing construction of the irrigation water supply. Farmers are not happy with the irrigation pipes that are small to distribute sufficient water for their rice fields. Usually, paddy transplantation season begins from mid-June and ends by mid of this month. But this season, 12 households here started transplanting paddy in their 25 acres of paddy fields only at the beginning this month. It was delayed by 2 weeks. The construction of the irrigation water supply, which began this April, was temporarily halted so that farmers could transplant paddy saplings. Besides delay paddy transplantation, farmers said the irrigation water released through a single pipe is not enough for all their farms. So they are suggesting the officials to replace the existing pipes with a bigger sized pipe or install additional pipes. The irrigation source is located almost 2 kilometers away from the rice fields. यो सिङ्गल पाइपले चाहिँ अब बेलैमा भयो भने पनि अब रोपे Installing double pipes will be enough to water our farms. This small sized pipe is not enough to soak our fields. Due to this, we are not able to reap maximum benefits of the new irrigation facilities. सुख लागेको थियो, मन खुसी लागेको थियो हजुर। जुलाई 1मा मात्रै पानी। The irrigation pipes were connected near our fields on 1st of this month. However, the size of the pipe is small, so it doesn't cover all our farms. खानुभएको हो कि जस्तो लाग्यो मेरो विचारमा चाहिँ। Two households stopped transplanting paddy since the fields are at the end and water cannot reach there. कुलोबाट आउँदाखेरि चाहिँ हामीलाई पुग्थ्यो। It was sufficient when we had access from our old water supply system. This time it is late to transplant our paddy due to shortage of water supply. This could be due to the small size of the pipe. सानो भएर होला, पानी पुगेन र अब यसरी बाँझो रह्यो sir. The Chuzom Gup clarified that the district administration used appropriate sized pipes, which should be enough to water the fields. ཆུ་རྫིང་ཡོད་རུང་ཨེ་སི་ཅིབ་ཀྱི་ནང་ལུ་ད་ས་ཙམ་ཅིག་མེན་པར་རྡོ་ཡང་ནང་ཁོངས་ནང་ལས་ཕར། I feel most of these paddy fields are a mix of soil and sand particles, which absorbs a lot of water. Hence, those at the end remain without water. ཨ་ནི་སྦེ་སྦེ་མར་མཇུག་ལས་མར་གྱི་ཨ་རིང་འདི་ཚུ་ནང་ལས་ཕར་འདི་ལྷོད་ར་མི་ཚུགས་པས་ལགས། The district engineer said they will address the issue once the construction of the irrigation facilities resumes. The project is being executed at a cost of more than 8 million ngultrum under the Small Development Fund. It is expected to be complete by next month. For Karma Wangdi in Sarpang, Kinley Dem, BBS News. The Green Tara Women's Football Club will face United Ladies in the finals of the Thimphu Women's Open Championship. The match will be played at Changlimithang Stadium tomorrow and will kick off at 6 p.m. In yesterday's semi-final match, United Ladies defeated Panchali Women's FC 3-0. United Ladies were the table toppers of Pool B. Meanwhile, the Pool A leaders, Green Tara Women's FC, thrashed Druk Girls 8-1 on Saturday. Green Tara Women's FC and United Ladies are both undefeated. Eight teams were divided into two groups, with the top two teams from each pool going through to the semis. Green Tara Women's FC have had a very dominating run in the championship, having won every match so far and with the highest tally of goals scored in the tournament. The odds are very much in their favor. However, United Ladies, who have four wins and a draw, will look to break the undefeated streak of Green Tara Women's FC and win the championship. The championship is aimed at enhancing women's football development and encouraging women to take part in football for a healthy lifestyle. Tshering Dendup, BBS News. The number of Australians admitted to hospitals with COVID-19 hit a record of about 5,500 today. According to international media, this is due to the spread of the highly contagious new Omicron subvariants. The figure has grown since last month as the BA4 and BA5 strains became dominant. Some experts say the BA5 strain can be as infectious as measles. The number of those in hospitals is the highest since the emergence of the coronavirus, exceeding January's high of about 5,400 during the first wave of Omicron infections. Daily death tolls have also risen, topping 100 on Saturday for the first time. According to media reports, many frontline workers in hospitals are also sick or in isolation, worsening the healthcare crisis. During a harsh winter with both COVID-19 and the flu virus circulating, authorities have recommended the use of masks indoors and urgent booster doses of vaccine, while telling businesses to allow work from home. Australia has given two doses to about 95 percent of those older than 16, although just about 71 percent have had booster shots. The country has recorded about 9 million COVID-19 cases and more than 11,000 deaths so far. Tshering Zam, BBS News. A reminder of the headlines now. Health Ministry prepared for monkeypox outbreak. Man dies after getting stung by swarm of bees. And Green Tara Women's Football Club and United Ladies reach finals of the Thimphu Women's Open Championship. In the weather, the next 3 days are expected to be cloudy with moderate rain over isolated places in the south. The rest of the country can expect mostly cloudy weather with light rain. That brings us to the end of the news. For more details and updates, visit us at www.bbs.bt. You can also find us on Facebook, Twitter, YouTube, and Instagram. Thank you for watching. I'm Chunizuk Selden. Take care and goodbye. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. The Bhutan Telecom Limited informs that the Bhutan Telecom dealership is open to all business entities from 1st of September 2022. The dealership form is available on the website and the BT counters. Please submit the form within 31st of August 2022. For more information, please call 1600. ཝའེ་ཚེ་རིང་། ང་ཨིན་ཝའེ་རྡོ་རྗེ། ཏེ་ཁྱོད་ག་དེ་སྦེ་ལེགས་ཤོམ་སྦེ་ར་ཡོད་ག། ཝའེ་ང་ལུ་ཆ་རོགས་ཅིག་འབད་གནང་ཝའེ། ཨོ་རྡོ་རྗེ་ཝའེ། ད་ཡུན་རིངམོ་ར་ཡར་སོང་སྨོ་ལོ་རྒྱུས་ར་མེད་པར། ཡོད་ཝའེ་ང་ལེགས་ཤོམ་སྦེ་ར་ཡོད་སྨ་རེ། ཏེ་ག་ཆ་རོགས་ཅིག་འབད་དགོཔ་ཐོན་སོང་སྨོ་ཁོ་རེ། ཝའེ་ང་ལུ་ཁྱིམ་ནང་གི་ལུ་ལཱ་འབད་མི་ཅིག་ངེས་པར་དུ་དགོཔ་ཐོན་སོངམ་ཨིན་ཟེར། ཏེ་དེ་འབད་ནི་དེ་གིས་ཁྱོད་ཀྱིས་ཕར་ས་མཚམས་ཀྱི་ཕྱི་ཁ་ལས་ང་ལུ་ལཱ་འབད་མི་ཅིག་འཚོལ་གནང་ཟེར་སླབ་ནི་སྦེ་ཨིན་ཏེ། ཏེ་ཟླཝ་རེ་ལུ་དངུལ་ཕོགས་10000་རེ་བྱིན་འོང་ང་གིས། གཙོ་བོ་ར་ལཱ་འབད་མི་འདི་ཁྱོད་ཀྱིས་འཚོལ་ཚུགས་པ་ཅིན་ནཱ་ཁྱིམ་འོང་ནི་གི་ཐད་ཁར་ལྷོདཔ་ད་འདི་ སྟབས་མ་བདེཝ་ག་ནི་ཡང་མེད། ང་ཤེས་པ་དེ་ཁྱོད་ངོ་ཤེས་ལེ་ཤ་ཡོད་ཟེར། ཨའོ་ཨ་ནི་དེ་སྦེ་ང་འབད་མི་ཚུགས་མས་ཁོ་རེ། དེ་དེ་ཁྲིམས་ལས་འགལ་ལགས་ཅིག་ཨིནམ་ལས་སྡུག་ས་ཚུད་ནི་ཉེན་ཁ་འདུག་མེན་ན་ཏེ། རྩ་བའི་ཝའི། སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཁྱོད་ར་ལཱ་འབད་མི་དེ་ར་འཚོལ་གནང་ཤིག། གཞན་མི་ག་ར་ང་ར་གིས་འབད་འོང་། ཏེ་ངེའི་ཁྱིམ་ནང་ལུ་ལཱ་གཡོག་འབད་ནི་གི་དོན་ལུ་རྐྱངམ་ཅིག་མ་གཏོགས་གཞན་མི་ག་ནི་ཡང་མེད། ཁྱོད་ཤེས་མེན་ན་ཏེ་ཝའི། རྩ་བའི་དེ་མ་འབད་ཨའི། ཝའི། དེ་དེ་ཞབས་དྲང་། ད་མ་ཧིའུ་མེན་ཊེ་ཕི་ཀིང་ཟེར་མི་ནག་ཚོང་འཐབ་པའི་ཉེས་ཁྲིམས་ང་བཅས་ར་གཉིས་ཆ་ར་ལུ་ཕོག་སྟེ་བཙོན་ཁྲིམས་ཆ་ཞུ་སྡོད་དགོཔ་ཐོན་འོང་མས། The National Mushroom Center advises the general public not to collect wild mushroom which you are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to your area, as it may be completely different species and could be poisonous. The urban collectors who are not familiar with different mushrooms in the forest should avoid mushroom hunting. The NMC also requests the parents not to send your children for wild mushrooms collection. In case if anyone feels sick after consuming mushroom, visit the nearest health center and report about the consumption of mushroom to the health staff. Further, as mushroom absorbs any substance from the substrate on which it grows, avoid collection from polluted areas. Restrain from being careless with wild mushrooms. It can kill you and your loved ones. Auntie, why does it rain? Because the clouds can't hold the water in anymore. Oh. ཨ་པ། ཨོ། ཨ་ནི་ལའིཊ་ག་ཏེ་འོང་། ད་ཨ་ནི་ལའིཊ་འདི་ག་ཅི་ལས་བཏོན་འོང་ནི། གློག་མེ་ལས་བཏོན་འོང་མས་ཏེ། Oh, little kitty, don't overeat sugar. Good question. གུ་རམ་ལེ་ཤ་བཟའ་ནི་འདི་ལེགས་ཤོམ་མེན་པ་ཏེ། ཨ་ག་ཅི་སྦེ། ཨ་ནི་མངར་རྫས་འདི་ནང་ལུ་གུ་རམ་ལེ་ཤ་ཡོད་ནི་འདི་གིས་ང་བཅས་རའི་གཟུགས་ཁར་གནོད་འོང་པ་ཏེ། Mummy, why should I brush my teeth? To protect your teeth from germs, Toko baby. དྲི་བ་དྲི་ཞིནམ་ལས་ཡོན་ཏན་ཚུ་ལྷབ་ནི། རྒྱང་མཐོང་གསུམ་པའི་གི་ཐོག་ལས་ཁྱོད་ཀྱིས་ཉིནམ་རེ་ལུ་ཡོན་ཏན་གསརཔ་རེ་ལྷབ་ཚུགས་པའི་རེ་བ་བསྐྱེད་དོ། You become what you learn. BBS Channel 3. Learn something. My name is Norbu. My name is Regita Gurung. My name is Pema Wangmo. My name is Meenakshi. So for me, I think gender is one's sense of, I think, sense of their own identity, and I personally see it as a social construct. And also now with intersectionality, more like being a very important, I think, phase of gender studies. For me, I feel like gender is not just who you are, but also all the social, economical attributes of your own identity that interferes with the way you experience social constructs, you know, like the way you're being treated, like, go to the members. So I feel like now gender is a very complex word, but that everybody has a significant, I think, relation with it, and hence the dialogue has to be continued in what does gender say, and then I'll pass it on to you. Okay, thank you very much. So for me, gender is an identity, as you said. An identity that you recognize, not recognized by someone else, and how you explore that identity. Who are you? What do you represent? Who do you represent? How do you represent yourself? So from your behavior to your expression, to the way that you express yourself, to the way that you represent yourself to other people, I think that is what gender means to me, because personally, that's how my journey as a queer individual has been. So through the process, I think that's how my definition for gender developed. Yes. Because it was first knowing one's identity, and then knowing what else comes under that identity. For example, your behavior and how your body reacts to such identities. So basically, that's what gender is for me. So, yeah. So gender for me is, like, I agree with two of you. Gender is something that's who you are. It's you're identifying who you are, how you express yourself, and that's what gender for me is. Gender basically is an identity that is imposed upon you by the society. Basically, once you are born as a boy or a girl, there are some expectations, responsibilities, attributes, and limitations and expectations that is imposed upon you as a boy or a girl. So that for me is gender. To look from a broader perspective, I think that the roles that we have as men and women, for now, to look at the binary system, is influenced by society. Because when I was growing up, my mother was a bread earner, but my father was unemployed. And when I was small, what I thought was, "Okay, my mom's working, my dad's not," and it was it. But as I grew up, my teachers told me, "Why is your dad not employed? And why is your mother employed? Shouldn't your mother stay back?" But for me, they were just doing what they can as parents. And that has allowed me to, you know, develop the mindset that men and women were equal. But as I grew up, I questioned a lot of things on gender, as should men be better than women? And then I was stuck on that notion until I actually went, you know, until I actually volunteered on with queer and with organizations that work towards gender, and I explore, and I knew that there were more than just men and women, and I knew that the responsibilities were influenced by society, not ourselves, and that when it comes to gender, it was not, the norms were not, you know, they were not important. It was what we wanted to do as genders. And that's how, you know, I had to learn something and then unlearn something and learn something new and better that was more inclusive. So I think it is more socially influenced than we think. I think actually that's a very good example of how a child should be brought up in a family. Because usually, when a child is born, a child is born as a son or a daughter, not as gender. Gender is actually learned through the process. So actually that learning process starts from the family. So if you have a family where father is very strict, authoritarian, mother is submissive and doing all the things, the children, when they grow, they will learn. That as gender. They will look at their father and mother as role models. True. And when they grow up, the son will be more authoritative, thinking that my father is used to beat my mother, my father used to control the family affairs, so I should have that authority when I grow up. True. And the daughter will also have the same thing, that, "Oh, I have to be respectful to my husband because my mother used to do all these things." So that's why these gender roles and gender role and responsibilities are actually changing, and it's always changing. So it's a good idea, and this change should actually start from the family and then become so community and society. So that's why, as young adults going to be fathers and mothers very soon in near future, I think you should practice that. Yes. If you practice equality in your family, the role, if you share the roles and responsibilities between father and mother, your children will learn these things. Yes, and sir. As you, when you grow up, you will have all these ideas. Yes. Or I can, yes. If you become a wife, you will think that I am equal to my husband. I should not listen to him. I should not be controlled by him. I should have equal say in the family matters. Yes, sir. And as husband, you also think that I should share my roles and responsibilities, yes, opportunities, everything with my wife. Yes, so this will be inculcated in you when you grow up. Yes, ma'am. Just to add to that, like, because this is going to go to a broader range of audience more now, that you don't necessarily need to start a family. Now we have social media, a very big platform, everybody is on it, to advocate for this woman, the removal of gender roles, to encourage one to just be confident in themselves, their abilities, and break barriers like that. We can also do that through social media as young people. So we can start now without a family also. We can, like, continue talking on this, promoting this now. So that's why when you talk about gender, people usually think, "Oh, gender means promoting only women." It's not that. You know, when you really talk, now see, that's what we were saying. You have to go beyond just the term, you know, the face value of the term. When you talk about gender, there's so many men who are also suffering because of this gender, you know, they impose that you are the bread earner. Yes. And when he really wants to be at home and he feels his wife can do better than me, and he should go and be at home, but it's because, again, the outsiders will talk about something. Yes. Because they're not being able to do what they want to do. True. And of course, not saying, not denying that, the fact that, of course, now maybe I'm again trying to be very, I mean, like, very gender, maybe I'm going back to my gender stereotypical thing. But I think normally people would understand is, of course, mothers are a little softer, and mothers, because they give birth, they are, I think, more, like, they are more, I mean, what do you say, looking after the baby, the small baby, they are more like a softer, affectionate, and yes, wherever you are appropriate, and maybe you be working that, seminar, mothers are there, and yes, we agree with that. If you have to do something very strong work, and all, of course, we want our men to go and do it because the strength-wise they are good. We are not denying those capabilities, never. So again, what the viewers might think that, ད་ཨ་ནི་ཚུ་གིས་ད་husband and wife ལ་ཕོ་དང་མོ་གི་ལོ་རྒྱུས་སླབ་ཞིནམ་ལས now they are making all jeopardize བཟོ་མས་ཟེར། Yes, ma'am. We are not talking about that. What you are saying is resources and capabilities, really. It all comes down to this. Yes. Why we talk about mothers? Because yes, children are more close to mother because for 9 months, the baby has been with mother all the time. They have, like, you know, very divine, I must say, a very invisible, what, a connection, right? Like, they have this middle, and we are not denying that. We are not, you know, making mother, like, away from that because of our gender thing. We are not a real that, what do you say that? A very dogmatic, like, feminist kind of thing. That, you know, we're not saying that at all. But then, like, gender equality, while we are living our life, let's look at the resource and capabilities and work with him, but don't get influenced by outsiders. Yes. That's what. Yeah, madam, that kind of issue. One thing about the physical strength. Now, physical strength is actually determined by gene, and it is actually not being able to be changed properly. So even if you look at animal kingdom, if you look at a cow and a bull, usually bulls are more stronger, bulls are more violent, and they used to even fight. So that idea of men and women, physical strength, we cannot change. What we are talking is the soft power, which is the roles, responsibilities, opportunities, privileges, and expectations and limitations. We are talking about those components, not about physical strength. In terms of physical strength, because of our genes, men will be more stronger physically, and they will be more violent because of their chromosomal changes. And this is where I personally think we need to do away with the heteronormative lens of men and women, strong or not. Example, I know I'm stronger than so many men. Yeah. It's not just a matter of gender, la. Your age, your height, your weight, more like your mental health, all of these factors play a big role. So it's not just one's assigned sex that gives you the strength. Yeah. So essentializing men and women, I think, is still gonna be problematic because we are again boxing how a man should be. Right now, when we say, okay, men are stronger than women, what about men who are being abused by women? Yes. You know, like, then they would be like, they would question their own gender also and their own identity. So I personally think removing from that heteronormative lens, rather than thinking about how, like, based on your resources, based on your capabilities, yes, who's the better fit? Yes. Yeah. So not using gender in that. So I feel like when it comes to roles, even in a family, in a society, it should not be based on gender only la. It's not that women are smarter, more maternal, or that men are, like, you know, more stronger physically, but more about in that particular stance, in that particular situation, the demographic na, who is a better fit? Yes. Yes. Sometimes I think children are safer with fathers. Yeah. If mothers are alcoholic, yes, if mothers are bad, yes, obviously we would like to have the baby with the mother more, father more. So looking at the resource and capabilities, because audience should not take it, yeah, again, no? Have take that we are talking only about, you know, so, I mean, Yeah, so this one, as you said, actually, this sex component is not included in gender component. Sex and gender are different. Okay. And they, if you consider component of sex into gender, then I think we will be, yes, mixing the idea. Whole new So that's why what I'm saying is, sex is sex. It is an inborn character, yes, which will be very difficult to change. Yes. And gender, we say, is changeable. Yes. It is always changing, and we need to change because we are talking about gender inequality, not about sex inequality. Yes, yes. That sex inequality we cannot rule out. Yes. So that's why we are talking about gender inequality. Yes. Men, boys are also victims. Yes. Victims, right? And what we saw, very few cases that have come, you know, violence cases that come against boys and men. You know, I think they are really facing very, I mean, like, they're facing a lot of challenges to come out. Yes. Again, because of all the gender that's been influenced by external forces. I'm a boy, I'm a man, and how will I say this outside? People will then. So what we are trying to do is we're trying to advocate again, saying that, no, please come out. Yes. You are a victim, means you're, like, you know, when you feel you are in trouble, you must come out and share. Yes. So that's why I'm saying equally men and boys are also are victim of this gender, you know, of this gender-based violence and then our gender, that stereotypical thing. So it's a big problem in Bhutan. It is prevalent, and whatever the data that we see right now, 70% now, is also all in the iceberg. Okay. We have not actually gone into the rural, you know, the very remote part of the country. What NCWC study 2017 against violence against women shows us the prevalence of violence, intimate partner violence is very high. Yes. It's 40%, okay, in the rural areas compared to 25% in the urban. And whatever comes to us right now is more or less from the urban, where there is a road access, yes, you know, people think, what about those roads? We have not reached them, not done our work adequately. So we feel that we need to do a lot. That's why again, every time saying, reminding our young people, do a lot. So yeah, a few years ago, you know, Very safe. From Youth Advocacy Network Bhutan, we had a workshop with international, with other countries. So during that workshop, the theme was violence against women. But us Bhutanese, the group of Bhutanese that were there, we chose the topic violence against men because we believe that there were already many stakeholders that provided services towards women, violence against women. And there was already help there, but we wanted to see the perspective from violence against men. And that's when we realized that Bhutan had one stone unturned, and when we actually looked under that stone, there was so many issues. There was neglect, there was ignorance of the problem, and there was self-stigma. Okay, I cannot tell them my problem because I am a man. Because the gender norms that are enforced on men and the expectations that come. So I do believe that violence against men is out there so much, and currently they are not able to tell because of the gender norms that are very much present. You know, how is the evidence? How we can find out that men are also victim? The rate of suicide is among young men very high. Yes. Yes. Why would they take their life? It's not easy to take one's life, you know. Yes, ma'am. So look at the suicide cases, and it only shows men are in problem. Yes. The problem is, I don't know how many of those men who commit suicide really came out with the problem and shared the problem. When we talk about gender-based violence against women and girls, usually antagonist group constantly says, like, "But what about men? What about men?" I don't think we can use that as an argument. We should not be bringing out issues of men when talking about women's issues. Yes. I think Yes, we need to talk about men's issues. We need to talk about gender-based violence against men, you know, and boys. But that can go hand in hand. I don't think we should be, like, let's say, reducing the focus on gender-based violence against women and girls to focus more on men and boys. So this should go on hand in hand. And the reason why I say this is because if you look at social media, most Bhutanese are on social media, and Bhutanese are very vocal in terms of our comments and our opinions. But it's saddening to see how Bhutanese raise up the issue of, what about men? What about the men victims? Whenever there's an issue of, let's say, a rape, like rape against, like, I think violence against women and girls, so if you only bring up the issue of male victims and survivors when talking about female victims and survivors, that just means that your intentions in the very first place was not genuine, sir. That's why I feel like this should always go in hand in hand, and we should not, like, demean or derogate one focus for the other. I just want to make that clear, though. My name is Pema Wangmo, and I'm currently studying in Chuamjang Tamlu Secondary School, and I'm in grade 10. So I'm from Changji Youth Center, younger circle, and I'm joining the conversation. Thank you. So I think we can, like, set the tone by firstly explaining what SAWGSC is, so that it's a term that is an umbrella term for all, everyone, straight, heterosexual, and the queer. Queer means is the umbrella term for the community. And SAWGSC is for everyone, literally everyone. There is no limitations. Everyone that is human. Can you share the Yes, yes. So if we go SAWGSC, SO means sexual orientation. GIE means gender identity and expression, and SC means sexual characteristics. So sexual orientation means how your body is attracted to, how your body behaves. Gender identity and expression, what is your gender identity? How you represent yourself? Are you man, woman, queer? And sex characteristics means biologically, who are you? I am male, I am female, I am intersex. So those kind of terms under. I think it's very important to have this term because it allows us to differentiate between sexual orientation, especially between gender and sex, which is very much needed in our community. I think if we actually understand this term, I think there will not be mistakes such as, okay, we're talking about gender, male and female. So I think those conversations will no longer occur when you talk about the SAWGSC community. Whenever I meet someone, I say, okay, I'm non-binary. My pronouns are they, them, their, and it. And then I go away. And I hear, okay, that man, ཁོ་གི. The fact isn't that, okay, I want them to learn my pronouns immediately. No, they can try. And I want that try there. I don't want them to learn immediately. ཁོང་གིས་འབད་བ་ཅིན, like, in Dzongkha, I usually ask my friends to say ཁོང, not ཁོ. But even if they accidentally say ཁོང, no, sorry, ཁོང. He, so, no, no, sorry, they. If try was there, sorry, if they're trying to, you know, understand it, that's enough. Because that's the progress that we're talking about right now. So that's at an individual level. At an interpersonal level, whenever we're dealing with the community, only when they're in front of us, in front of them, we talk about them and then the other individuals who are, like, I think mostly the cisgendered and straight community. Not to stereotype, but that's how I feel. Only when we're in front of them, they consider our queerness. But as soon as we're gone, they conform us back into their stereotypes. So that's what I feel at an interpersonal level. And at a societal level, that's when the policies come in. Because the current policies, before the review, was very heteronormative and binary. Yes. Men and women, men and women. So I think whenever people talk about men and women, people like me, who are non-binary, are completely left out. That's why the policy, gender equality policy, is being reviewed. So that's why I feel Bhutan is being progressed, but right now it's an acknowledgement. But through this gender policy review, I do feel that Bhutan is taking a huge step towards acceptance. So that is how I feel. Actually, it's my first time hearing about this pronunciation. That's okay. Yeah, that's okay. Like, before, like, in our group friends, like, we used to, if, like, we see someone, like, being, like, how should I describe it? Like, Sorry, but I will use gay. But if the other person is gay, like, we used to say, how should we call her? Or, like, should we call him or her? Like, should we call that person Acho or Achi? Like, we have questioning our minds. So, like, this is what we think. And I don't think we have this curriculum about the LGBTQ. Yes. CSEs should implement this. But the example, the way you said, more gay, but the actual, gay is one sexual orientation. More. I think you meant gender identity, different one, but more feminine do, masculine do, what are they projecting themselves? That can confuse one. Like, but when it comes to sexual orientation, you don't know that. That's where I said, no, like, stereotyping the community. And this can be, I think, done through any comprehensive sexual education, more like the implementation of that, because that way the children get the right access to information by professionals. And because the CSE now, even I know that the queer community's voices and opinions have been taken into consideration. That's why it will make it more inclusive. So I really do hope that more students are aware of it. So, and I'm very curious now. You know what? What curious? I want her to know now. Please answer her. She wants to know whether she should call you what. Oh, okay. So I am gay, ba? So that's my sexual orientation. But my gender འདི non-binary, ba? So ང་གི pronouns འབད་བ་ཅིན་འདི they, them, their. How does she call you? རྫོང་ནང་འབད་བ་ཅིན་ཁྱེད་ང་ལུ་ཁོང་སླབ་དོ་མོ་ཤིག། ད་འབདན་ཁྱེད་ང་ལུ། How do you call her? Call you they? You can call me ཁོང་ཟེར་སོང་ན། ང་ལུ། Usually, yes, when it comes to that part, this is my personal opinion, I as a non-binary individual feel very uncomfortable with the achu term because there's achu and ajim and there's no umbrella term. And so you can just call me Sangay. Oh. Yeah, just call me by my name. Yes. Achu, Sangay. There will be people who will be okay with you calling them achu. So, but as long as you ask more, how do you watch? Not assume what. And that's the first step we take towards acknowledging, accepting, and embracing the queer community. Yes, because it's also a learning platform for me about these kinds of, because usually from my side, till what I have been doing over these years till now is that when I see somebody wearing gho, having short hairs, even sometimes long hairs, I usually considered, presume that I can address that person as he. And if there is somebody who comes in kira, long hair, all these things, I usually consider that it is okay to say she for that person. So that has been my approach. And I, as you have been, two of you have been saying, that I did not have this idea of actually asking. Do I need to ask, oh, how can I address you? Or he or she or by what? So that is a learning for me. Yes. And that I will try to practice that. Yes. So, but when it comes to the policy and the society's reaction to this community, personally, I have no problem with that because it's their right. It's their way of life. So there is no issue. But from the broader aspect of society and the policies, I do not actually have not much idea what are the laws in place for the service provision, what are the other supports that they need. So I think the supports that you need, I think you all will represent and you can actually take to a platform and ask for your rights. Yes. And from, as a service providers also, at the moment, our services are meant usually for men and women. And even the service users are mainly men and women. We did not see much clients availing services from this community. So maybe there may be some barriers in availing the services, and also as a service providers, we are not much aware. So I think there is a gap which needs to be filled, actually bridged now. Yes. Definitely, very much. So you got our problem? Yes. The policy would be a framework. So the policy, yeah, that policy, I think we should really take it and implementation. Yes. I think we're really heading towards really more like the gross national happiness. The goal of gross national happiness, everybody should be happy. Yeah. And knowing that, we also have to make sure that each one of us should be taking care of yourself. Yes. You are the best person to take care of yourself. Yes. And when you are actually cannot do after all this effort to protect yourself, make yourself happy, you have still problem, and then there are others who can maybe help you to maybe inspire you, but at the end, the effort should be coming from yourself only. So that's exactly what we want to actually pass it on to our young people. Yes. That inspiration is just 1% contribution, whereas 99% is the perspiration, and that must come from the individual. Yes. That message should go with. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. The Bhutan Telecom Limited informs that the Bhutan Telecom dealership is open to all business entities from 1st of September 2022. The dealership form is available on the website and the BT counters. Please submit the form within 31st of August 2022. For more information, please call 1600. ཝའི་ཚེ་རིང་། ང་ཨིན་ཝའི་རྡོ་རྗེ། ཏེ་ཁྱོད་ག་དེ་སྦེ་ལེགས་ཤོམ་སྦེ་ར་ཡོད་ག། ཝའི་ང་ལུ་ཆ་རོགས་ཅིག་འབད་གནང་ཝའི། ཨོ་རྡོ་རྗེ་ཝའི། ད་ཡུན་རིངམོ་ར་ཡར་སོ་སྨོ། ལོ་རྒྱུས་ར་མེད་པར། ཡོད་ཝའི་ང་ལེགས་ཤོམ་སྦེ་ར་ཡོད་སྨ་རེ། ཏེ་ག་ཆ་རོགས་ཅིག་འབད་དགོཔ་ཐོན་སོང་སྨོ་ག་རེ། ཝའི་ང་ལུ་ཁྱིམ་ནང་གི་ལུ་ལཱ་འབད་མི་ཅིག་ངེས་པར་དུ་དགོཔ་ཐོན་སོངམ་ཨིན་ཟེར། ཏེ་དེ་འབད་ནི་དེ་གིས་ཁྱོད་ཀྱིས་ཕར་ས་མཚམས་ཀྱི་ཕྱི་ཁ་ལས་ང་ལུ་ལཱ་འབད་མི་ཅིག་འཚོལ་གནང་ཟེར་སླབ་ནི་སྦེ་ཨིན་ཏེ། ཏེ་ཟླཝ་རེ་ལུ་དངུལ་ཕོགས་10000་རེ་བྱིན་འོང་ང་གིས། གཙོ་བོ་ར་ལཱ་འབད་མི་འདི་ཁྱོད་ཀྱིས་འཚོལ་ཚུགས་པ་ཅིན་ནཱ་ཁྱིམ་འོང་ནི་གི་ཐད་ཁར་ལྷོདཔ་ད་འདི་སྟབས་མ་བདེཝ་ག་ནི་ཡང་མེད། ང་ཤེས་པ་ཏེ་ཁྱོད་ངོ་ཤེསཔ་ལེ་ཤ་ཡོད་ཟེར། ཨའོ་ཨ་ནི་དེ་སྦེ་ང་འབད་མི་ཚུགས་མས་ཁོ་རེ། དེ་འདི་ཁྲིམས་ལས་འགལ་ལཱ་ཅིག་ཨིནམ་ལས་སྡུག་ས་ཚུད་ནི་ཉེན་ཁ་འདུག་མེན་ན་ཏེ། ཙའི་ཝའི། སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཁྱོད་ར་ལཱ་འབད་མི་འདི་ར་འཚོལ་གནང་ཤིག། གཞན་མི་ག་ར་ང་ར་གིས་འབད་འོང་། ཏེ་ངེའི་ཁྱིམ་ནང་ལུ་ལཱ་གཡོག་འབད་ནི་གི་དོན་ལུ་རྐྱངམ་ཅིག་མ་གཏོགས་གཞན་མི་ག་ནི་ཡང་མེད། ཁྱོད་ཤེས་མེན་ན་ཏེ་ཝའི། ཙའི་དེ་མ་འབད་ཨའི། ཝའི་འདི་དེ་ཞབས་དྲང་། ད་མ་ཧིའུ་མེན་ཊེ་ཕི་ཀིང་ཟེར་མི་ནག་ཚོང་འཐབ་པའི་ཉེས་ཁྲིམས་ང་བཅས་ར་གཉིས་ཆ་ར་ལུ་ཕོག་སྟེ་བཙོན་ཁྲིམས་ཆ་ཞུགས་སྡོད་དགོཔ་ཐོན་འོང་མས། The National Mushroom Center advises the general public not to collect wild mushroom which you are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to your area, as it may be completely different species and could be poisonous. The urban collectors who are not familiar with different mushrooms in the forest should avoid mushroom hunting. The NMC also requests the parents not to send your children for wild mushrooms collection. In case if anyone feels sick after consuming mushroom, visit the nearest health center and report about the consumption of mushroom to the health staff. Further, as mushroom absorbs any substance from the substrate on which it grows, avoid collection from polluted areas. Restrain from being careless with wild mushrooms. It can kill you and your loved ones. Auntie, why does it rain? Because the clouds can't hold the water in anymore. Oh. Appa. Oh. ཨ་ནི་ལའིཊ་ག་ཏེ་འོང་། ད་ཨ་ནི་ལའིཊ་འདི་ག་ཅི་ལས་ཏེ་ནོ་ནི་གློག་མེ་ལས་ཏེ་ནོ་མེན་ཏེ། Oh, little kitty, don't overeat sugar. Good question. གུ་རམ་ལེ་ཤ་ཟ་ནི་འདི་ལེགས་ཤོམ་མེན་པས་ཏེ། ཨ་ག་ཅི་སྦེ། ཨ་ནི་མངར་རྫས་འདི་ནང་ལུ་གུ་རམ་ལེ་ཤ་ཡོད་ནི་འདི་གིས་ང་བཅས་རའི་གཟུགས་ཁར་གནོད་འོང་པ་ཏེ། Mummy, Mommy, why should I brush my teeth? To protect your teeth from germs, baby. དྲི་བ་དྲི་ཞིནམ་ལས་ཡོན་ཏན་ཚུ་ལྷབ་ནི། རྒྱང་མཐོང་གསུམ་པའི་གི་ཐོག་ལས་ཁྱོད་ཀྱིས་ཉིནམ་རེ་ལུ་ཡོན་ཏན་གསརཔ་རེ་ལྷབ་ཚུགས་པའི་རེ་བ་བསྐྱེད་དོ། Kuzuzangpo, this is the English news. I'm Chunu Selden. In the headlines. Health Ministry prepared for monkeypox outbreak. Man dies after getting stung by swarm of bees. Green Taro Women's Football Club and United Ladies reach finals of the Thimphu Women's Open Championship. The Health Ministry says they are prepared for monkeypox should there be an outbreak in the country. The World Health Organization recently declared monkeypox a global health emergency. The ministry says they have enhanced the surveillance system at entry points and will be getting test kits from WHO. According to the regional director of WHO Southeast Asia, everyone needs to be prepared to curtail its further spread as there are still many unknowns about the virus. Although the risk in the region is moderate for now, she said its potential for further spread is high. Globally, over 16,000 cases of monkeypox have been reported from 75 countries. India reported three cases and Thailand reported one case. And now, to help us better understand the monkeypox situation, we have in our studio Mr. Rinzin Jamtsho from the Health Ministry. Welcome, la. My first question is, how prepared is the ministry, la, for monkeypox? Yes, thank you for the questions, la. Well, from the start of the monkeypox diseases in the country about 2 months back, Ministry of Health started to plan the contingency plan, and also we had some actions being taken. At this point of time, we still do not have the cases. So alert system and surveillance is very, very important. So that we have in place, and we developed the guideline for the management of the monkeypox and disseminated to our health centers, and our chief medical officers and the health workers, they train their colleagues, and for the management, we are quite comfortable right now. Coming to the surveillance, since we have flights to some countries, and we also import the foreign workers, and Bhutanese are keep on going and coming, so there are some risk of importation. So, considering this risk, we started the health declaration, meaning there is a form to declare by the passengers in the aircraft that we started since one month ago. In that, we have the signs and symptoms to be noted, and we have the health worker at the airport, and they will be alerted if there is anyone with signs and symptoms among the passengers. And coming to the point of entry at the ground crossing, there are like Phuentsholing, Samdrup Jongkhar, Samtse, Gelephu. So there are some risk because the cases have been confirmed in India. About three cases have been reported, and of course, there are other countries, other neighboring countries have not yet reported. So considering the risk of being imported from our neighboring countries, of course, we have alerted all our hospital friends, especially the CMOs. If they find anyone with suspected signs and symptoms, so they are supposed to report to us, and that is through the alert system we have established at Royal Centre for Disease Control, meaning our health workers should call us, or we also get the SMS through the system. Yes. And we also created lots of advocacy materials, and that has been disseminated through all the social media handles, and we also disseminated the same materials to all the districts to be disseminated by our health workers. Yes, talking about signs and symptoms, what are the symptoms that we're keeping an eye out for ལགས? The signs and symptoms, basically, it starts with fever, and then joint pains, muscle pain, and then especially the lymph node. Then after 3 to 5 days after getting infection, then it starts with the rashes and also formation of the blisters on the face, hands, and also extremities, and it spreads to other parts of the body ལགས. Yes, so a lot of the symptoms are similar to COVID-19, other than the actual blisters showing up memo ལགས. How does it spread ཏེ་ལགས? Well, even in the symptoms, that's not very same because the COVID-19 has a cough and fever, and then, of course, there's no blister in the COVID-19. So it's coming to the spread, it mainly involves the body fluids ལགས, body fluids and the droplets while coughing. So transmission is through close contact or coming into very close to the person who is infected ལགས. Yes. And how much at risk are we of having another outbreak? I mean, and another pandemic or an outbreak of monkeypox in this case? Well, as everybody knows that it is not really contagious because it is not an airborne, unlike the COVID-19. So even in terms of the risk and the severity, so far there has been reported cases of only three deaths, and of course the WHO feels that it is rapidly spreading now because 16,000 has been reported and it has been spread to 75 countries, and WHO feels that there can be many cases who are not detected. So this could be the reason why WHO is considering it as an emergency. Of course, even Bhutan has the risk because we have guests coming in from many other endemic, sorry, countries where the monkeypox is reported, and especially India and Thailand. Yes, and WHO does say that monkeypox is not life-threatening, yet it is now classified as global health emergency. So what are your views on that? Well, of course it is not life-threatening, but then if it is spreading like anything and it goes widespread, then of course there are risk for those who are immunocompromised, meaning those who are having the diseases, comorbidities, and children and pregnant women, because there are report of the mother to child transmission too. So that is why if there are large outbreaks, then there can be many casualties. So this could be the possible reason for the WHO considering this as emergency ལགས. So this sounds quite similar to the COVID-19 cases too mo ལགས, where we are watching it out, especially for people with pre-existing conditions mo ལགས, and children, younger children. With COVID-19 restrictions and measures almost being lifted and relaxed mo ལགས, around the borders now, how, like, are there any, you've mentioned the surveillance, but let's say there's an outbreak in the country, how would that affect Bhutan opening its doors to the international tourists? Yes, well, considering the mode of transmission and also the severity of the virus, so especially coming to the mode of transmission, since it is just a droplet infection and through the body fluid, it is not a airborne. So even the infection, the site of the infection is, unlike the COVID-19, it is the exterior part of the body, especially the skin. But the COVID-19, it affects the lungs. So that is why it is a airborne. It is airborne too. So the risk of the outbreak, if we are going in the current mode of the interventions and the carefulness, I think we can prevent the outbreak, and particularly because this is not really contagious like other airborne diseases. And what if there is a case ལགས? Will the patient be quarantined and isolated like in the case of COVID-19? Well, the signs and symptoms shows that the infection is all outside, and it is very easy to identify whether the person is having the monkeypox or other diseases. So that means it is very easy to contact trace. So we are not really planning to quarantine the people or isolate because, say example, if I get this monkeypox, I definitely have to stay at home because I have all the signs, blisters on my hands and on the face. So I think it is very easy to advise people to self quarantine or self isolate themselves if we at all identify. Yes. And so the people wouldn't have to worry about another lockdown happening. I don't think, like, yeah, considering the mode of transmission, the severity of the infection, and also the contingency plan that we have, so we are quite confident, and we have done lots of activities for this prevention, and of course we have room for further strengthening the contingency plan and the preventive measures la. ལགས་ལགས། Thank you so much for taking this time out la. And now an update on the COVID situation. The country detected 259 cases of COVID-19 in the past week. Chhukha reported the highest with 116 cases, followed by Samdrup Jongkhar with 52 cases. There are currently 134 active cases. A total of 60,368 cases have been detected across the country so far. A 48-year-old man has been killed in Samdrup Jongkhar after being stung by a swarm of bees. The incident happened yesterday at Matanga at around 11 a.m. Three other men were also injured in the incident. All four are employees of Bhutan Telecom and were carrying out maintenance works in the area. According to a source, the bees had built their hive inside an electric pole. The deceased had difficulty breathing and died while on the way to the hospital. The other three are said to be in stable condition. The High Court upheld the District Court's judgment to acquit the former executive director and two general managers of the RICBL in the Nubri Capital investment case. The judgment was passed last week. The former ED and general managers were accused of irrational investment in the Nubri Capital, a capital fund management company. The Office of the Attorney General appealed to the High Court in April, accusing the three officials of failing to declare a conflict of interest, abuse of function, and forgery. The OAG also accused RICBL of bypassing investment guidelines and investing 100 million ngultrum in the Nubri Capital at an interest rate of 9% in February 2013. After 3 days, Nubri Capital reinvested 108 million ngultrum in the RICBL at an interest rate of 11.75%. The OAG stated that this is against the regulations for the issue of corporate bond 2012. As per the judgment, the decision to invest in Nubri Capital was made by the RICBL's Asset and Liability Committee. Moreover, the committee had also asked the Accounts and Finance Department to compare interest rates offered by banks and fund management companies. It was found that Nubri Capital had the highest interest rate. The judgment stated that all this proved that the former executive director Sonam Dorji, although a promoter and shareholder of Nubri Capital, had not influenced the management to invest in Nubri Capital. It said the evidence proved that it was done in line with the existing regulations. Sonam Dorji, prior to setting up Nubri Capital, had submitted his resignation to the RICBL. However, the board requested him to continue his service and promoted him to ED. The judgment also stated that Sonam Dorji's letter declaring his conflict of interest was not forged. The OAG accused Sonam Dorji of forging a backdated letter declaring conflict of interest to make it appear that he had given authority to the general managers in signing the investment contract agreement. The OAG backed this claim on the fact that the date of the letter fell on Losar holiday. However, as per the judgment, the office had been fully operational on that day as audit works were ongoing. While the court acquitted Sonam Dorji of forgery and abuse of function, he was given the benefit of doubt for the charge of failing to declare conflict of interest. As per the judgment, while there is circumstantial evidence of conflict of interest since he is the promoter of Nubri Capital, it could not be proven beyond a reasonable doubt. The court therefore deferred discharge. The court also acquitted the two general managers who were charged with alleged abuse of function, as they only executed decision taken by the committee. The OAG forwarded the case to the Thimphu District Court in 2019. With camera person Sherab Gyaltsen, Kinley Dem, BBS News. The decade-old water shortage issue has finally come to an end for the people of Uzurong Gewog and Trashigang. It's been addressed by the Desung Water Project, which began in June last year. The water project was inaugurated yesterday. People in four chiwogs under Uzurong Gewog have been grappling with unreliable drinking water supply for over a decade. Besides water pipe and tank leakages, drying water sources affected the water supply. To ease the problem, more than 100 Desuups were deployed in June last year. Sourcing the water from about 27 kilometers away from the Gewog, the Desuups constructed around 13 water tanks. With the project's completion, the people can now fetch water from their doorstep. They have used thicker pipes. In the past, the contractor used thin ones which used to get damaged easily. I had to do maintenance daily to supply water to the people. Life was difficult without water, but now we are relieved with the new water supply. I am thinking of venturing into vegetable cultivation as we have reliable water unlike in the past. We are extremely happy to get the new water supply. His Majesty has supported us by providing Desuups to work for the new water supply. We shall forever remain grateful for this support. The project was supposed to complete by the beginning of this year. However, it got delayed as the pipelines had to be laid on rugged terrain. Due to this, the project cost escalated from 10 million ngultrum to more than 28 million ngultrum. The project is expected to benefit around 442 households of four chiwogs under the Gewog. For Sonam Dargay in Trashigang, Sonam Pem for BBS News. This year, the farmers of Changchubling village in Sarpang transplanted paddy later than usual. This was due to the ongoing construction of the irrigation water supply. Farmers are not happy with the irrigation pipes that are small to distribute sufficient water for their rice fields. Usually, paddy transplantation season begins from mid-June and ends by mid of this month. But this season, 12 households here started transplanting paddy in their 25 acres of paddy fields only at the beginning this month. It was delayed by 2 weeks. The construction of the irrigation water supply, which began this April, was temporarily halted so that farmers could transplant paddy saplings. Besides delay paddy transplantation, farmers said the irrigation water released through a single pipe is not enough for all their farms. So they are suggesting the officials to replace the existing pipes with a bigger sized pipe or install additional pipes. The irrigation source is located almost 2 kilometers away from the rice fields. यो सिङ्गल पाइपले चाहिँ अब बेलैमा भयो भने पनि अब रोप्यो भने Installing double pipes will be enough to water our farms. This small sized pipe is not enough to soak our fields. Due to this, we are not able to reap maximum benefits of the new irrigation facilities. सुख लागेको थियो, मन खुसी लागेको थियो हजुर। जुलाई 1मा मात्रै पानी। The irrigation pipes were connected near our fields on 1st of this month. However, the size of the pipe is small, so it doesn't cover all our farms. सानो भएको हो कि जस्तो लाग्यो मेरो विचारमा चाहिँ। Two households stopped transplanting paddy since their fields are at the end and water cannot reach there. कुलोबाट आउँदाखेरि चाहिँ हामीलाई पुग्थ्यो। It was sufficient when we had access from our old water supply system. This time it is late to transplant our paddy due to shortage of water supply. This could be due to the small size of the pipe. सानो भएर होला, पानी पुगेन र अब यसरी बाँझो रहेछ। The Chuzom Gup clarified that the district administration used appropriate sized pipes, which should be enough to water the fields. ཆུ་རྫིང་ཡོད་རེ་ཟེར་ཚིག་གི་ནང་ལུ་ས་ཙམ་ཅིག་མེན་པར་རྡོ་ཡང་ནང་ཁོངས་ནང་ལས་ཕར། I feel most of these paddy fields are a mix of soil and sand particles, which absorbs a lot of water. Hence, those at the end remain without water. ཨ་ནི་སྦེ་སྦེ་མར་མཇུག་ལས་མར་གྱི་ཨ་རིང་འདི་ཚུ་ནང་ལས་ཕར་འདི་ཡོད་ར་མི་ཚུགས་པས་ལགས། The district engineer said they will address the issue once the construction of the irrigation facilities resumes. The project is being executed at a cost of more than 8 million ngultrum under the Small Development Fund. It is expected to be complete by next month. For Karma Wangdi in Sarpang, Kinley Dem, BBS News. The Green Tara Women's Football Club will face United Ladies in the finals of the Thimphu Women's Open Championship. The match will be played at Changlimithang Stadium tomorrow and will kick off at 6 p.m. In yesterday's semi-final match, United Ladies defeated Panchali Women's FC 3-0. United Ladies were the table toppers of Pool B. Meanwhile, the Pool A leaders, Green Tara Women's FC, thrashed Druk Girls 8-1 on Saturday. Green Tara Women's FC and United Ladies are both undefeated. Eight teams were divided into two groups, with the top two teams from each pool going through to the semis. Green Tara Women's FC have had a very dominating run in the championship, having won every match so far and with the highest tally of goals scored in the tournament. The odds are very much in their favor. However, United Ladies, who have four wins and a draw, will look to break the undefeated streak of Green Tara Women's FC and win the championship. The championship is aimed at enhancing women's football development and encouraging women to take part in football for a healthy lifestyle. Tshering Dendup, BBS News. The number of Australians admitted to hospitals with COVID-19 hit a record of about 5,500 today. According to international media, this is due to the spread of the highly contagious new Omicron subvariants. The figure has grown since last month as the BA4 and BA5 strains became dominant. Some experts say the BA5 strain can be as infectious as measles. The number of those in hospitals is the highest since the emergence of the coronavirus, exceeding January's high of about 5,400 during the first wave of Omicron infections. Daily death tolls have also risen, topping 100 on Saturday for the first time. According to media reports, many frontline workers in hospitals are also sick or in isolation, worsening the healthcare crisis. During a harsh winter with both COVID-19 and the flu virus circulating, authorities have recommended the use of masks indoors and urgent booster doses of vaccine, while telling businesses to allow work from home. Australia has given two doses to about 95% of those older than 16, although just about 71% have had booster shots. The country has recorded about 9 million COVID-19 cases and more than 11,000 deaths so far. Tshering Zam, BBS News. A reminder of the headlines now. Health Ministry prepared for monkeypox outbreak. Man dies after getting stung by swarm of bees. And Green Tara Women's Football Club and United Ladies reach finals of the Thimphu Women's Open Championship. In the weather, the next 3 days are expected to be cloudy with moderate rain over isolated places in the south. The rest of the country can expect mostly cloudy weather with light rain. That brings us to the end of the news. For more details and updates, visit us at www.bbs.bt. You can also find us on Facebook, Twitter, YouTube, and Instagram. Thank you for watching. I'm Chunizuk Selden. Take care and goodbye. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. The Bhutan Telecom Limited informs that the Bhutan Telecom dealership is open to all business entities from 1st of September 2022. The dealership form is available on the website and the BT counters. Please submit the form within 31st of August 2022. For more information, please call 1600. ཝའི་ཚེ་རིང་། ང་ཨིན་ཝའི་རྡོ་རྗེ། ཏེ་ཁྱོད་ག་དེ་སྦེ་ལེགས་ཤོམ་སྦེ་ར་ཡོད་ག། ཝའི་ང་ཆ་རོགས་ཅིག་འབད་ན་ཝའི། ཨོ་རྡོ་རྗེ་ཝའི། ད་ཡུན་རིངམོ་ར་ཡར་སོང་སྨོ་ལོ་རྒྱུས་ར་མེད་པར། ཡོད་ཝའི་ང་ལེགས་ཤོམ་སྦེ་ར་ཡོད་སྨ་རེ། ཏེ་ག་ཆ་རོགས་ཅིག་འབད་དགོཔ་ཐོན་སོང་སྨོ་ཁོ་རེ། ཝའི་ང་ལུ་ཁྱིམ་ནང་གི་ལུ་ལཱ་འབད་མི་ཅིག་ངེས་པར་དུ་དགོཔ་ཐོན་སོངམ་ཨིན་ཟེར། ཏེ་དེ་འབད་ནི་དེ་གིས་ཁྱོད་ཀྱིས་ཕར་ས་མཚམས་ཀྱི་ཕྱི་ཁ་ལས་ང་ལུ་ལཱ་འབད་མི་ཅིག་འཚོལ་གནང་ཟེར་སླབ་ནི་སྦེ་ཨིན་ཏེ། ཏེ་ཟླཝ་རེ་ལུ་དངུལ་ཕོགས་10000་རེ་བྱིན་འོང་ང་གིས། གཙོ་བོ་ར་ལཱ་འབད་མི་འདི་ཁྱོད་ཀྱིས་འཚོལ་ཚུགས་པ་ཅིན་ནཱ་ཁྱིམ་འོང་ནི་གི་ཐད་ཁར་ལྷོདཔ་ད་འདི་སྟབས་མ་བདེཝ་ག་ནི་ཡང་མེད། ང་ཤེས་པ་ལས་ཁྱོད་ངོ་ཤེས་ལེ་ཤ་ཡོད་ཟེར། ཨའོ་ཨ་ནི་དེ་སྦེ་ང་འབད་མི་ཚུགས་མས་ཁོ་རེ། དེ་འདི་ཁྲིམས་ལས་འགལ་ལཱ་ཅིག་ཨིནམ་ལས་དོགས་ས་ཚུད་ནི་ཉེན་ཁ་འདུག་མེན་ན་ཏེ། ཙའི་ཝའི། སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཁྱོད་ར་ལཱ་འབད་མི་འདི་ར་འཚོལ་གནང་ཤིག། གཞན་མི་ག་ར་ང་ར་གིས་འབད་འོང་། ཏེ་ངེའི་ཁྱིམ་ནང་ལུ་ལཱ་གཡོག་འབད་ནི་གི་དོན་ལུ་རྐྱངམ་ཅིག་མ་གཏོགས་གཞན་མི་ག་ནི་ཡང་མེད། ཁྱོད་ཤེས་མེན་ན་ཏེ་ཝའི། ཙའི་དེ་མ་འབད་ཨའི། ཝའི་འདི་དེ་ཞབས་དྲང་། ད་མ་ཧིའུ་མེན་ཊེ་ཕི་ཀིང་ཟེར་མི་ནག་ཚོང་འཐབ་པའི་ཉེས་ཁྲིམས་ང་བཅས་ར་གཉིས་ཆ་ར་ལུ་ཕོག་སྟེ་བཙོན་ཁྲིམས་ཆ་ཞུ་སྡོད་དགོཔ་ཐོན་འོང་མས། The National Mushroom Center advises the general public not to collect wild mushroom which you are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to your area, as it may be completely different species and could be poisonous. The urban collectors who are not familiar with different mushrooms in the forest should avoid mushroom hunting. The NMC also requests the parents not to send your children for wild mushrooms collection. In case if anyone feels sick after consuming mushroom, visit the nearest health center and report about the consumption of mushroom to the health staff. Further, as mushroom absorbs any substance from the substrate on which it grows, avoid collection from polluted areas. Restrain from being careless with wild mushrooms. It can kill you and your loved ones. Auntie, why does it rain? Because the clouds can't hold the water in anymore. Oh. ཨ་པ། ཨོ། ཨ་ནི་ལའིཊ་ག་དེ་འོང་། ད་ཨ་ནི་ལའིཊ་འདི་ག་ཅི་ལས་བཏོན་འོང་ནི། གློག་མེ་ལས་བཏོན་འོང་མི་འདི། Oh, little kitty, don't overeat sugar. Good question. གུ་རམ་ལེ་ཤ་ཟ་ནི་འདི་ལེགས་ཤོམ་མེན་པ་ཏེ། ཨ་ག་ཅི་སྦེ། ཨ་ནི་མངར་རྫས་འདི་ནང་ལུ་གུ་རམ་ལེ་ཤ་ཡོད་ནི་འདི་གིས་ང་བཅས་རའི་གཟུགས་ཁར་གནོད་འོང་པ་ཏེ། Mommy, why should I brush my teeth? To protect your teeth from germs, Toko baby. དྲི་བ་དྲི་ཞིནམ་ལས་ཡོན་ཏན་ཚུ་ལྷབ་ནི། རྒྱང་མཐོང་གསུམ་པའི་གི་ཐོག་ལས་ཁྱོད་ཀྱིས་ཉིནམ་རེ་ལུ་ཡོན་ཏན་གསརཔ་རེ་ལྷབ་ཚུགས་པའི་རེ་བ་བསྐྱེད་དོ། Become what you learn. BBS Channel 3. Learn something. My name is Norbu. My name is Rekita Gurung. My name is Pema Wangmo. My name is Meenakshi. So for women, I think gender is one's sense of, I think, sense of their own identity, and I personally see it as a social construct. And also now with intersectionality more like being a very important, I think, phase of gender studies. For me, I feel like gender is not just who you are, but also all the social, economical attributes of your own identity that interferes with the way you experience social constructs, you know, like, the way you're being treated, like, go to the members. So I feel like now gender is a very complex word, but that everybody has a significant, I think, relation with it, and hence the dialogue has to be continued in what does gender say, and then I'll pass it on to you. Okay, thank you very much. So for me, gender is an identity, as you said. An identity that you recognize, not recognized by someone else, and how you explore that identity. Who are you? What do you represent? Who do you represent? How do you represent yourself? So from your behavior to your expression, to the way that you express yourself, to the way that you represent yourself to other people, I think that is what gender means to me, because personally, that's how my journey as a queer individual has been. So through the process, I think that's how my definition for gender developed. Yes. Because it was first knowing one's identity, and then knowing what else comes under that identity. For example, your behavior and how your body reacts to such identities. So basically, that's what gender is for me. So, yeah. So gender for me is, like, I agree with two of you. Gender is something that's who you are. It's you're identifying who you are, how you express yourself, and that's what gender for me is. Gender basically is an identity that is imposed upon you by the society. Basically, once you are born as a boy or a girl, there are some expectations, responsibilities, attributes, and limitations and expectations that is imposed upon you as a boy or a girl. So that for me is gender. To look from a broader perspective, I think that the roles that we have as men and women, for now, to look at the binary system, is influenced by society. Because when I was growing up, my mother was a bread earner, but my father was unemployed. And when I was small, what I thought was, "Okay, my mom's working, my dad's not," and it was it. But as I grew up, my teachers told me, "Why is your dad not employed? And why is your mother employed? Shouldn't your mother stay back?" But for me, they were just doing what they can as parents. And that has allowed me to, you know, develop the mindset that men and women were equal. But as I grew up, I questioned a lot of things on gender, should men be better than women? And then I was stuck on that notion until I actually went, you know, until I actually volunteered on with queer and with organizations that work towards gender, and I explored, and I knew that there were more than just men and women, and I knew that the responsibilities were influenced by society, not ourselves, and that when it comes to gender, the norms were not, you know, they were not important. It was what we wanted to do as genders. And that's how, you know, I had to learn something and then unlearn something and learn something new and better that was more inclusive. So I think it is more socially influenced than we think. I think actually that's a very good example of how a child should be brought up in a family. Because usually, when a child is born, a child is born as a son or a daughter, not as gender. Gender is actually learned through the process. So actually that learning process starts from the family. So if you have a family where father is very strict, authoritarian, mother is submissive and doing all the things, the children, when they grow, they will learn. They will look at their father and mother as role models. And when they grow up, the son will be more authoritative. thinking that my father is used to beat my mother, my father used to control the family affairs, so I should have that authority when I grow up. And the daughter will also have the same thing that, oh, I have to be respectful to my husband because my mother used to do all these things. So that's why these gender roles and gender role and responsibilities are actually changing, and it's always changing. So it's a good idea, and this change should actually start from the family, and then become community and society. So that's why, as young adults going to be fathers and mothers very soon in near future, I think you should practice that. Yes. If you practice equality in your family, the role, if you share the roles and responsibilities between father and mother, your children will learn these things. Yes, and sir. As you, when you grow up, you will have all these ideas. Yes. Or I can, if you become a wife, you will think that I am equal to my husband. I should not listen to him. I should not be controlled by him. I should have equal say in the family matters. Yes, sir. And as husband, you also think that I should share my roles and responsibilities, yes, opportunities, everything with my wife. Yes. So this will be inculcated in you when you grow up. Sir. Just to add to that, like, because this is going to go to a broader range of audience more now, that you don't necessarily need to start a family. Now we have social media, a very big platform, everybody is on it, to advocate for this, you know, removal of gender roles, to encourage one to just be confident in themselves, their abilities, and break barriers like that. We can also do that through social media as young people. So we can start now without a family also. We can, like, continue talking on this, promoting this now. Yeah. So that's why when you talk about gender, people usually think, oh, gender means promoting only women. It's not that. You know, when you really talk Dawsi, that's what we were saying. You have to go beyond just the term, you know, the face value of the term. When you talk about gender, there's so many men who are also suffering because of this gender, you know, the imposed that you are the bread earner. Yes. And when he really wants to be at home and he feels his wife can do better than me, and he should go and be at home, but it's because, again, the outsiders will talk about something. Yes. Because they're not being able to do what they want to do. True. And of course, not saying, not denying that, the fact that, of course, now maybe I'm again trying to be very, I mean, like, very gender, maybe I'm going back to my gender stereotypical thing. But I think normally people would understand is, of course, mothers are a little softer, and mothers, because they give birth, they are, I think, more, like, they are more, I mean, what do you say, looking after the baby, the small baby, they are more like a softer, affectionate, and yes, wherever you are appropriate, and maybe you be working that, seminar, mothers are there, and yes, we agree with that. If you have to do something very strong work, and all, of course, we want our men to go and do it because the strength-wise they are good. We are not denying those capabilities, never. So again, not the viewers might think that, ah, ད་ཨ་ནི་ཚུ་གིས་ད་husband and wife ལ་ཕོ་དང་མོ་གི་ལོ་རྒྱུས་སླབ་ཞིནམ་ལས now they are making all jeopardize བཟོ་མས་ཟེར། Yes. We are not talking about that. What you are saying is resources and capabilities, really. It all comes down to this. Yes. Why we talk about mothers? Because yes, children are more close to mother because for 9 months, the baby has been with mother all the time. They have, like, you know, very divine, I must say, a very invisible, what, a connection, right? Like, they have this middle, and we are not denying that. We are not, you know, making mother, like, away from that because of our gender thing. We are not real that, what do you say that? A very dogmatic, like, feminist kind of thing. That, you know, we're not seeing that at all. But then, like, gender equality, while we are living our life, let's look at the resource and capabilities and work with him, but don't get influenced by outsiders. Yes. That's what. Yeah, madam, that kind of one thing about the physical strength. Now, physical strength is actually determined by gene, and it is actually not being able to be changed properly. So even if you look at animal kingdom, if you look at a cow and a bull, usually bulls are more stronger, bulls are more violent, and they used to even fight. So that idea of men and women, physical strength, we cannot change. What we are talking is the soft power, which is the roles, responsibilities, opportunities, privileges, and expectations and limitations. We are talking about those components, not about physical strength. In terms of physical strength, because of our genes, men will be more stronger physically, and they will be more violent because of their chromosomal changes. This is where I personally think we need to do away with the heteronormative lens of men and women, strong or something. Example, I know I'm stronger than so many men. Yeah. It's not just a matter of gender, like your age, your height, your weight, more like your mental health, they go to all of these factors play a big role. So it's not just one's assigned sex that gives you the strength. Yeah. So essentializing men and women, I think, is still gonna be problematic because we are again boxing how a man should be. Yes. Right now, when we say, okay, men are stronger than women, what about men who are being abused by women? Yes. You know, then they would be like, they would question their own gender also and their own identity. So I personally think removing from that heteronormative lens, rather than thinking about how, like, based on your resources, based on your capabilities, who's the better fit? Yes. Yeah. So not using gender in that. So I feel like when it comes to roles, even in a family, in a society, it should not be based on gender only, la. It's not that women are smarter, more maternal, or that men are, like, you know, more stronger physically, but more about in that particular stance, in that particular situation, the demographic, na, who is a better fit? Yes. Yes. Sometimes I think children are safer with fathers. Yeah. If mothers are alcoholic, if mothers are bad, obviously we would like to have the baby with the mother more, father more. So looking at the resource and capabilities, because audience should not take it again, no? Have take that we are talking only about, you know, so, Yeah, so this one, as you said, actually, this sex component is not included in gender component. Sex and gender are different. Okay. And they, if you consider component of sex into gender, then I think you will be mixing the idea. Whole new So that's why what I'm saying is, sex is sex. It is an inborn character, which will be very difficult to change. Yes. And gender, we say, is changeable. Yes. It is always changing, and we need to change because we are talking about gender inequality, not about sex inequality. Yes. That sex inequality we cannot rule out. Yes. So that's why we are talking about gender inequality. Yes. Men, boys are also victims of violence. And what we saw, very few cases that have come, you know, violence cases that come against boys and men. You know, I think they are really facing very, I mean, like, they're facing a lot of challenges to come out. Yes. Again, because of all the gender that's been influenced by external force. I'm a boy, I'm a man, and how will I say this outside? People will then. So what we are trying to do is we're trying to advocate again, saying that, no, please come out. Yes. You are a victim, means you're, like, you know, when you feel you are in trouble, you must come out and share. Yes. So that's why I'm saying equally men and boys are also are victim of this gender, you know, of this gender-based violence and then our gender, that stereotypical thing. So it's a big problem in Bhutan. It is prevalent, and whatever the data that we see right now, 70% is also only the iceberg. We have not actually gone into the rural, you know, the very remote part of the country. What NCWC study 2017 against violence against women shows us the prevalence of violence, intimate partner violence is very high. Yes. It's 40%, okay, in the rural areas compared to 25% in the urban. And whatever comes to us right now is more or less from the urban, where there is a road access, you know, people think, what about those roads? We have not reached them, not done our work adequately. So we feel that we need to do a lot. That's why again, every time saying, reminding our young people, do a lot. So yeah, a few years ago, you know, Very safe. from Youth Advocacy Network Bhutan, we had a workshop with international, with other countries. So during that workshop, the theme was violence against women. But us Bhutanese, the group of Bhutanese that were there, we chose the topic violence against men because we believe that there were already many stakeholders that provided services towards women, violence against women. And there was already help there, but we wanted to see the perspective from violence against men. And that's when we realized that Bhutan had one stone unturned, and when we actually looked under that stone, there was so many issues. There was neglect, there was ignorance of the problem, and there was self-stigma. Okay, I cannot tell them my problem because I am a man. Because the gender norms that are enforced on men and the expectations that come. So I do believe that violence against men is out there so much, and currently they are not able to tell because of the gender norms that are very much present. You know, how is the evidence? How we can find out that men are also victim? the rate of suicide is among young men very high. Yes. Why would they take their life? It's not easy to take one's life, you know. Yes, no. So look at the suicide cases, and it only shows men are in problem. Yes. The problem is, I don't know how many of those men who commit suicide really came out with the problem and shared the problem. When we talk about gender-based violence against women and girls, usually antagonist group constantly says, like, "But what about men? What about men?" I don't think we can use that as an argument. We should not be bringing out issues of men when talking about women's issues, though. Yes. I think, yes, we need to talk about men's issues. We need to talk about gender-based violence against men, women, and boys. But that can go hand in hand. I don't think we should be, like, let's say, reducing the focus on, like, gender-based violence against women and girls to focus more on men and boys. So this should go on hand in hand. And the reason why I say this is because if you look at social media, most Bhutanese are on social media, and Bhutanese are very vocal in terms of our comments and our opinions. But it's saddening to see how Bhutanese raise up the issue of, "What about men? What about the men victims?" Whenever there's an issue of, let's say, a rape, like rape against, like, I think violence against women and girls, so if you only bring up the issue of male victims and survivors when talking about female victims and survivors, that just means that your intentions in the very first place was not genuine, so it shouldn't have been that. That's why I feel like this should always go in hand in hand, and we should not, like, demean or derogate one focus for the other. I just want to make that clear, though. My name is Pema Wangmo, and I'm currently studying in Shamjang Tamra Secondary School, and I'm in grade 10. So I'm from Changji Youth Center, younger circle, and I'm joining the conversation. Thank you. So I think we can, like, set the tone by firstly explaining what SAWGSC is, so that it's a term that is an umbrella term for all, everyone, straight, heterosexual, and the queer. Queer means is the umbrella term for the community. And SAWGSC is for everyone, literally everyone. There is no limitations. Everyone that is human. Yes, yes. So if we go SAWGSC, SO means sexual orientation. GIE means gender identity and expression, and SC means sexual characteristics. So sexual orientation means how your body is attracted to, how your body behaves. Gender identity and expression, what is your gender identity? How you represent yourself? Are you man, woman, queer? And sex characteristics means biologically, who are you? I am male, I am female, I am intersex. So those kind of terms under. I think it's very important to have this term because it allows us to differentiate between sexual orientation, especially between gender and sex, which is very much needed in our community. I think if we actually understand this term, I think there will not be mistakes such as, okay, we're talking about gender, male and female. So I think those conversations will no longer occur when you talk about the SAWGSC community. Whenever I meet someone, I say, "Okay, I'm non-binary. My pronouns are they, them, their, and it." And then I go away. And I hear, okay, that man, ཁོ་གི. The fact isn't that, okay, I want them to learn my pronouns immediately. No, they can try. And I want that try there. I don't want them to learn immediately. ཁོང་གིས་འབད་བ་ཅིན, like, in Dzongkha, I usually ask my friends to say ཁོང, not ཁོ. But even if they accidentally say ཁོང, no, sorry, ཁོང. He, so, no, sorry, they. If try was there, sorry, if they're trying to, you know, understand it, that's enough. Because that's the progress that we're talking about right now. So that's at an individual level. And at an interpersonal level, whenever we're dealing with the community, only when they're in front of us, in front of them, we talk about them and then the other individuals who are, I think, mostly the cisgendered and straight community. Not to stereotype, but that's how I feel. Only when we're in front of them, they consider our queerness. But as soon as we're gone, they conform us back into their stereotypes. So that's what I feel at an interpersonal level. And at a societal level, that's when the policies come in. Because the current policies, before the review, was very heteronormative and binary. Yes. Men and women, men and women. So I think whenever people talk about men and women, people like me, who are non-binary, are completely left out. That's why the policy, gender equality policy, is being reviewed. So that's, That's why I feel Bhutan is being progressed, but right now it's an acknowledgement. But through this gender policy review, I do feel that Bhutan is taking a huge step towards acceptance. So that is how I feel. Actually, it's my first time hearing about this pronunciation. You know, that's okay. Yeah, that's okay. Like, before, like, in our group friends, like, we used to, if, like, we see someone, like, being, like, how should I describe it? Like, sorry, but I will use gay. But if the other person is gay, like, we used to say, how should we call her? Or, like, should we call him or her? Like, should we call that person Acho or Achi? Like, we have question in our minds. So, like, this is what we think. And I don't think we have this curriculum about the LGBTQ. Yes. Yeah. CSEC should implement this. Like, for example, the way you said, mo, gay, but the Acho and Achi, gay is one sexual orientation. Mo, I think you meant gender identity, different one, but mo, feminine do, masculine do, what are they projecting themselves? That can confuse one. But when it comes to sexual orientation, you don't know that. That's where I said, stereotyping the community. And this can be, I think, done through any comprehensive sexual education, mo, the implementation of that, because that way the children get the right access to information by professionals. And because the CSEC now, even I know that the queer community's voices and opinions have been taken into consideration. So that's why it will make it more inclusive. So I really do hope that more students are aware of it. So, and I'm very curious now. You know what? What curious? I want her to know now. Please answer her. She wants to know whether she should call you what. Oh, okay. So I am gay, ba? So that's my sexual orientation. But my gender འདི non-binary, ba? So ང་གི་ pronouns འབད་བ་ཅིན་འདི་ they, them, their. How does she call you? So རྫོང་ནང་འབད་བ་ཅིན་ཁྱེད་ང་ལུ་ཁོང་སླབ་རུང་བཏུབ་སྨོ་ཤིག། ད་འབདན་ཁྱེད་ང་ལུ་ How do you call her? Call you they? You can call me ཁོང་ཟེར་ཁོང་ན། ང་ལུ་ usually, yes, when it comes to that part, this is my personal opinion, I as a non-binary individual feel very uncomfortable with the Acho term, because there's Acho and Ajim, and there's no umbrella term. And so you can just call me Sangay. Yeah, just call me by my name. Yes. Acho སླབ་དགོ་སངས་རྒྱས། There will be people who will be okay with you calling them Acho. So, but as long as you ask mo, how do you watch? ནཱ་ལས་assume མ་འབད་བ་ཅིན, that's the first step we take towards acknowledging, accepting, and embracing the queer community. Yes, because it's also a learning platform for me about these kinds of, because usually from my side, till what I have been doing over these years till now is that when I see somebody wearing gho, having short hairs, even sometimes long hairs, I usually considered, presume that I can address that person as he. And if there is somebody who comes in kira, long hair, all these things, I usually consider that it is okay to say she for that person. So that has been my approach. And I, as you have been, two of you have been saying, that I did not have this idea of actually asking. Do I need to ask, oh, how can I address you? Or he or she or by what? So that is a learning for me. Yes. And that I will try to practice that. Yes. So, but when it comes to the policy and the society's reaction to this community, personally, I have no problem with that because it's their right. It's their way of life. So there is no issue. But from the broader aspect of society and the policies, I do not actually have not much idea what are the laws in place for the service provision, what are the other supports that they need. So I think the supports that you need, I think you all will represent and you can actually take to a platform and ask for your rights. Yes. And from, as a service providers also, at the moment, our services are meant usually for men and women. And even the service users are mainly men and women. We did not see much clients availing services from this community. So maybe there may be some barriers in availing the services. Agree. And also as a service providers, we are not much aware. Okay. So I think there is a gap which needs to be filled, actually bridged now. Yes. That's definitely very much. So now you got our problem. Yes. The policy would be a framework. So the policy, yeah, that policy, I think we should really take it and implementation. Yes. I think we're really heading towards really more like the gross national happiness. The goal of gross national happiness, everybody should be happy. Yeah. And knowing that, we also have to make sure that each one of us should be taking care of yourself. Yes. You are the best person to take care of yourself. Yes. And when you are actually cannot do after all this effort to protect yourself, make yourself happy, you have still problem, and then there are others who can maybe help you to maybe inspire you, but at the end, the effort should be coming from yourself only. So that's exactly what we want to actually pass it on to our young people. Yes. That inspiration is just 1% contribution, whereas 99% is the perspiration, and that must come from the individual. Yes. That message should go with. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. The Bhutan Telecom Limited informs that the Bhutan Telecom dealership is open to all business entities from 1st of September 2022. The dealership form is available on the website and the BT counters. Please submit the form within 31st of August 2022. For more information, please call 1600. ཝའི་ཚེ་རིང་། ང་ཨིན་ཝའི་རྡོ་རྗེ། ཏེ་ཁྱོད་ག་དེ་སྦེ་ལེགས་ཤོམ་སྦེ་ར་ཡོད་ག། ཝའི་ང་ཆ་རོགས་ཅིག་འབད་གནང་ཝའི། ཨོ་རྡོ་རྗེ་ཝའི། ད་ཡུན་རིངམོ་ར་ཡར་སོང་སྨོ་ལོ་རྒྱུས་ར་མེད་པར། ཡོད་ཝའི་ང་ལེགས་ཤོམ་སྦེ་ར་ཡོད་སྨ་རེ། ཏེ་ག་ཆ་རོགས་ཅིག་འབད་དགོཔ་ཐོན་སོང་སྨོ་ཁོ་རེ། ཝའི་ང་ལུ་ཁྱིམ་ནང་གི་ལུ་ལཱ་འབད་མི་ཅིག་ངེས་པར་དུ་དགོཔ་ཐོན་སོངམ་ཨིན་ཟེར། ཏེ་དེ་འབད་ནི་དེ་གིས་ཁྱོད་ཀྱིས་ཕར་ས་མཚམས་ཀྱི་ཕྱི་ཁ་ལས་ང་ལུ་ལཱ་འབད་མི་ཅིག་འཚོལ་གནང་ཟེར་སླབ་ནི་སྦེ་ཨིན་ཏེ། ཏེ་ཟླཝ་རེ་ལུ་དངུལ་ཕོགས་10000་རེ་བྱིན་འོང་ང་གིས། གཙོ་བོ་ར་ལཱ་འབད་མི་འདི་ཁྱོད་ཀྱིས་འཚོལ་ཚུགས་པ་ཅིན་ནཱ་ཁྱིམ་འོང་ནི་གི་ཐད་ཁར་ལྷོདཔ་ད་འདི་སྟབས་མ་བདེཝ་ག་ནི་ཡང་མེད། ང་ཤེས་པ་ལས་ཁྱོད་ངོ་ཤེས་ལེ་ཤ་ཡོད་ཟེར། ཨའོ་ཨ་ནི་དེ་སྦེ་ང་འབད་མི་ཚུགས་མས་ཁོ་རེ། དེ་འདི་ཁྲིམས་ལས་འགལ་ལཱ་ཅིག་ཨིནམ་ལས་དོགས་ས་ཚུད་ནི་ཉེན་ཁ་འདུག་མེན་ན་ཏེ། ཙའི་ཝའི། སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཁྱོད་ར་ལཱ་འབད་མི་དེ་ར་འཚོལ་གནང་ཤིག། གཞན་མི་ག་ར་ང་ར་གིས་འབད་འོང་། ཏེ་ངེའི་ཁྱིམ་ནང་ལུ་ལཱ་གཡོག་འབད་ནི་གི་དོན་ལུ་རྐྱངམ་ཅིག་མ་གཏོགས་གཞན་མི་ག་ནི་ཡང་མེད། ཁྱོད་ཤེས་མེན་ན་ཏེ་ཝའི། ཙའི་དེ་མ་འབད་ཨའི། ཝའི་འདི་དེ་ཞབས་དྲུང་། ད་མ་ཧིའུ་མེན་ཊ་རེ་ཕི་ཀིང་ཟེར་མི་ནག་ཚོང་འཐབ་པའི་ཉེས་ཁྲིམས་ང་བཅས་ར་གཉིས་ཆ་ར་ལུ་ཕོག་སྟེ་བཙོན་ཁྲིམས་ཆ་ཞུ་སྡོད་དགོཔ་ཐོན་འོང་མས། The National Mushroom Center advises the general public not to collect wild mushroom which you are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to your area, as it may be completely different species and could be poisonous. The urban collectors who are not familiar with different mushrooms in the forest should avoid mushroom hunting. The NMC also requests the parents not to send your children for wild mushrooms collection. In case if anyone feels sick after consuming mushroom, visit the nearest health center and report about the consumption of mushroom to the health staff. Further, as mushroom absorbs any substance from the substrate on which it grows, avoid collection from polluted areas. Restrain from being careless with wild mushrooms. It can kill you and your loved ones. Auntie, why does it rain? Because the clouds can't hold the water in anymore. Oh. ཨ་པ། ཨོ། ཨ་ནི་ལའིཊ་ག་ཏེ་འོང་། ད་ཨ་ནི་ལའིཊ་འདི་ག་ཅི་ལས་ཏེ་ནོ་ནི་གློག་མེ་ལས་ཏེ་ནོ་མས་ཏེ། kitty. Don't overeat sugar. Good question. གུ་རམ་ལེ་ཤ་ཟ་ནི་འདི་ལེགས་ཤོམ་མེན་པ་ཏེ། ཨཔ་ག་ཅི་སྦེ། ཨ་ནི་མངར་རྫས་འདི་ནང་ལུ་གུ་རམ་ལེ་ཤ་ཡོད་ནི་འདི་གིས་ང་བཅས་རའི་གཟུགས་ཁར་གནོད་འོང་པ་ཏེ། Mommy, why should I brush my teeth? To protect your teeth from germs, baby. དྲི་བ་དྲི་ཞིནམ་ལས་ཡོན་ཏན་ཚུ་ལྷབ་ནི། རྒྱང་མཐོང་གསུམ་པའི་གི་ཐོག་ལས་ཁྱོད་ཀྱིས་ཉིནམ་རེ་ལུ་ཡོན་ཏན་གསརཔ་རེ་ལྷབ་ཚུགས་པའི་རེ་བ་བསྐྱེད་དོ།